སོ་ནམ་པ་འདི་ཚུ་གིས་སོ་ནམ་གྱི་ཐོན་སྐྱེད་འདི་ཚུ་ཕྱི་རྒྱལ་ལུ་ཚོང་འབྲེལ་འཐབ་ནི་གི་གོ་སྐབས་བཟོ་ནི་གི་དོན་ལས་ད་རེས་ཐིམ་ཕུག་ལུ་སྦེ་ཡོངས་འབྲེལ་གྱི་རིམ་ལུགས་ཅིག་སྒོ་འབྱེད་འབད་ནུག། དེ་ཕྱི་དངུལ་མ་རྩ་གཞི་བཙུགས་ཀྱི་འཕྲུལ་རིག་ལས་སྡེ་ཅིག་སྦེ་ཐོ་བཀོད་འབད་ཡོད་མི་གི་ཡོངས་འབྲེལ་རིམ་ལུགས་འདི་ཚོང་ཉོ་མི་འདི་ཚུ་གི་དོན་ལས་རིན་མེད་སྟོང་པ་སྦེ་ཨིན་རུང་སོ་ནམ་པ་འདི་ཚུ་གིས་ཐོན་དངུལ་ཀྲམ་500་དང་ཞབས་ཏོག་བྱིན་མི་འདི་ཚུ་གིས་སྟོང་ཕྲག་རེ་སྤྲོད་དགོ་ནི་ཨིན་པས། ཏེ་རིམ་ལུགས་འདི་གིས་སྦེ་སོ་ནམ་པ་འདི་ཚུ་ལུ་ཚོང་ལཱ་འབད་ནི་དང་འོས་འབབ་དང་ལྡན་པའི་གི་གོང་ཚད་མཐོ་ཤོས་ཐོབ་ནི་གི་དོན་ལས་རྒྱལ་སྤྱི་གི་གནས་ཚད་ཁར་ལུ་ཐོན་ཤུགས་འདི་ཚུ་གསལ་སྟོན་འབད་དེ་སྦེ་ཡར་དྲག་བཏང་ནི་ནང་ལུ་ལྷན་ཐབས་འབད་ནི་ཨིན་པས། On these platforms, the farmers have the option to upload the photo of the རིམ་ལུགས་འདི་ནང་སོ་ནམ་པ་ཚུ་གིས་ཁོང་རའི་ཐོན་སྐྱེད་འདི་ཚུ་གི་པར་ཚུ་བཏབ་ཞིནམ་ལས་བརྡ་དོན་ཁ་གསལ་ཚུ་བཙུགས་ཚུགས། དེ་ཚུ་བཙུགས་ཚར་ཞིནམ་ལས་བརྡ་དོན་དེ་ཚུ་ཁོང་མཁོ་འདོད་བསྐྱེད་མི་ཚུ་གིས་ཡང་ཤེས་ཚུགསཔ་གིས་མ་ཚད་སོ་ནམ་པ་ཚུ་ལས་གོང་ཚད་རིན་བསྡུར་ཚུ་ཡང་འབད་ཚུགས། And the interested buyers can request for the quotations from the farmers. རྒྱ་གར་ཅེན་ནའི་ལུ་སྦེ་འགོ་འདྲེན་འཐབ་མི་Asia Pacific Down Syndrome Federation ཟེར་མི་ལུང་ཕྱོགས་ཀྱི་རྩེད་རིགས་ཀྱི་འགྲན་བསྡུར་ནང་ལས་བཀྲ་ཤིས་སྒང་བཀང་ལུང་ལུ་ཡོད་མི་གི་དྲག་ཚོགས་རིག་རྩལ་སྦྱོང་བརྡར་ལྟེ་བའི་གི་སློབ་ཕྲུག་བཞི་གིས་རྟགས་མ་རྒྱལ་ཐོབ་ནུག། ཏེ་དེ་སྐྱེས་ལོ་21་ལང་མི་ཀུན་དགའ་རབ་གསལ་གྱིས་རྩེད་རིགས་ཀྱི་དབྱེ་ཁག་གཉིས་ནང་ལུ་གསེར་གྱི་རྟགས་མ་གཉིས་ཐོབ་ནུག། དེ་བཟུམ་སྦེ་སྐྱེས་ལོ་23་ལང་མི་རྣམ་རྒྱལ་དབང་མོ་གིས་རྩེད་རིགས་ཀྱི་དབྱེ་ཁག་གཉིས་ནང་ལས་གསེར་གྱི་རྟགས་མ་གཅིག་དང་དངུལ་གྱི་རྟགས་མ་གཉིས་ཐོབ་ཡོདཔ་ཨིན་པས། ཏེ་དེ་ལས་སྐྱེས་ལོ་23་ལང་མི་གྲུབ་བསྟན་དཔལ་མོ་དབང་མོ་གིས་རྩེད་རིགས་ཀྱི་དབྱེ་ཁག་གཅིག་ནང་ལུ་དངུལ་གྱི་རྟགས་མ་གཅིག་དང་སོ་སོ་གཅིག་ནང་ལུ་ལི་གི་རྟགས་མ་གཅིག་ཐོབ་ནུག། ཏེ་ད་རུང་སྐྱེས་ལོ་21་ལང་མི་འཇམ་དབྱངས་རྡོ་རྗེ་གིས་མི་ཊར་25་གི་བང་རྒྱུག་དང་སྤུ་མདོག་གཡུག་ནི་གི་དབྱེ་ཁག་དེ་ཚུ་ནང་ལུ་དངུལ་གྱི་རྟགས་མ་རེ་ཐོབ་ཡོདཔ་ཨིན་པས། ཏེ་འགོ་དཔོན་དེ་ཚུ་དང་འཁྲིལཝ་ད་ལུ་འགྲན་བསྡུར་དེ་ནང་ལུ་འབྲུག་རྒྱལ་ཁབ་ཀྱི་གྲལ་ཁར་གཏོགས་ནི་དེ་ད་རེས་འགོ་དང་པ་ཨིན་རུང་རྟགས་མ་དེ་སྦེ་སྟོན་ཚུགས་མི་དེ་གྲུབ་འབྲས་སྦོམ་ཤོས་ཅིག་ཨིན་པས་བཤད་ཅི། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་དེ་ཕྱི་རུ་ཁམས་ཅིག་ལས་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་བྱང་ཁ་ཐུག་གི་ས་གནས་ཁག་དེ་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་དེ་ཞུ་གེ། ནངས་པ་རང་ཟླ་12པའི་ཚེས་21་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་དེ་ཚུ་བཟང་རུང་དབུལ་པོ་ལ་གདོང་ཕོག་མི་ལུ་བསྟུན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་དེ་ཚུ་ཙམ་ཅིག་མ་གཏོགས། གཞན་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ས་ཐག་རིང་སར་འགྲོ་འགྲུལ་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་མགྱོནམ་སྐྱེལ་ལེན་འབད་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་དེ་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་12པའི་22་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་དེ་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་དེ་ཚུ་ཙམ་ཅིག་མ་གཏོགས། གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་ཞི་རྒྱས་དབང་དྲག་གི་སྦྱིན་སྲེག་འབད་ནི་དང་ཀླུ་མཆོད་ནི་དེ་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་དེ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། དཔལ་ལྡན་འབྲུག་པའི་ཆོས་སྡེ་ལྟེ་བ་གཞུང་གྲྭ་ཚང་དགེ་འདུན་གཙུག་ལག་འདུས་ཚོགས་ཀྱིས་དཔལ་མི་དབང་མངའ་བདག་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ནི་དང་མི་དབང་མཆོག་གི་ཐུགས་ཀྱི་དགོངས་བཞེད་འབད་མེད་ལྷུན་གྱིས་གྲུབ་ནིའི་དོན་ལུ་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་དཔལ་ཆེན་རྡོ་རྗེ་གཞོན་ནུའི་སྒྲུབ་ཆེན་འདི་གཞུང་གྲྭ་ཚང་གི་གཙུག་ལག་སློབ་དཔོན་གྱིས་དབུ་གཙོས་པའི་རྟ་མགོ་དང་མདོ་སྡེ་ནང་ལས་འཛིན་གྲྭ་9་པ་ཚང་མི་དགེ་སློང་ཞལ་གྲངས་300་ལྷག་ཙམ་གྱིས་རང་ཟླ་12པའི་28་ལུ་ས་ཆོག་29་ལུ་དཀྱིལ་འཁོར་རྒྱན་བཀོད་གནམ་གང་ལས་རང་ཟླ་དང་པའི་ཚེས་3་ཚུན་སྒྲུབ་ཆེན་དངོས་གཞི་ཚེས་4་ལུ་མི་དབང་མངའ་བདག་རིན་པོ་ཆེ་འཁྲུངས་སྐར་དང་བསྟུན་ཏེ་དངོས་གྲུབ་བླང་བ་གནང་ཞིནམ་ལས་གཟིམ་རིམ་དགུ་པ་མཐར་འཁྱོལ་བའི་དུས་སྟོན་བརྩི་སྲུང་དང་འབྲེལ་ལག་ཁྱེར་གནང་སྟེ་གྲོལ་གནང་ནི་ཨིནམ་ལས་གོང་གི་ཚེས་གྲངས་འདི་ཚུ་ནང་ལུ་རྒྱལ་ཁབ་མཐའ་དབུས་མེད་པའི་འབྲུག་མི་དད་པ་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། བསམ་གྲུབ་ལྗོངས་མཁར་རྫོང་ཁག་ཕུན་ཚོགས་ཐང་རྒེད་འོག་ཁ་སྨད་ཐང་རིག་འཛིན་གླིང་བཤད་གྲྭ་གིས་གསལ་བསྒྲགས་འབད་མི་ནང་འཛམ་གླིང་ཞི་བདེ་དང་མི་དབང་ཡབ་སྲས་སྐུ་ཚེ་ཞབས་པད་བརྟན་ཅིང་མཛད་འཕྲིན་རྒྱས། དེ་ལས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་སྣ་ཐུགས་འདུན་ཡིད་བཞིན་དུ་འགྲུབ་པའི་སྨོན་ལམ་ལུ་དམིགས་ཏེ་ལོ་ལྟར་ཚེས་10་དེ་སྤྱི་ཟླ་2པའི་སྤྱི་ཚེས་10་ལས་12་རང་ཟླ་12པའི་ཚེས་24་ལས་25་ཚུན་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17462518་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་སྒང་རྫོང་ཁག་རྐང་པར་རྒེད་འོག་བླ་མའི་དགོན་པ་སྒྲུབ་དབང་སྨོན་ལམ་རབ་བཟང་གི་གདན་ས་ལུ་རང་ཟླ་དང་པའི་ཚེས་5ལུ་ལོ་ལྟར་གནང་སྲོལ་ཡོད་པའི་བླ་མའི་སྐུ་མཆོད་གནང་ནི་དང་ཚེས་6ལས་ཉིན་གྲངས་བཞི་གི་རིང་མ་ཎི་གསེར་ཕྲེང་བགྱང་ནི་མཇུག་ལུ་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ལྡན་སྦྱིན་བདག་ཡོངས་དང་མ་ཎི་བགྱང་མི་ཕོ་མོ་ག་ར་ཚེས་4ལུ་འཛོམས་གནང་ཟེར་ཚོགས་པའི་འཐུས་མི་ཚུ་གིས་ཞུ་བ་འབདཝ་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་ནེ་པཱལ་ལུ་གནམ་གྲུའི་ཐོག་ལས་ཉིནམ་11དང་བཱསི་ཀྱི་ཐོག་ལས་ཉིནམ་13གྱི་རིང་གནས་སྐོར་འཁྱིད་ནིའི་ལས་རིམ་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་མ་ཚད་ལས་སྡེ་དེ་ལོ་ངོ་16གི་ཉམས་མྱོང་ཡོདཔ་ད་འབྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀོཊ་དང་སེཕ་ཊི་བུཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་25དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000 དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། ཨེ་ཌུ་ཀེར་སི་ཀིལ་གྱིས་གསལ་བསྒྲགས་འབད་མི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་ཨེ་ཌུ་ཀེར་སི་ཀིལ་རིན་མེད་སྟོང་པ་སྦེ་ལག་ལེན་འཐབ་སྟེ་ཡོད་མི་དེ་སྤྱི་ཟླ་2པའི་སྤྱི་ཚེས་17ལས་ལོག་ཤུལ་ལས་ཁྱབ་བསྒྲགས་མ་འབད་ཚུན་ལག་ལེན་འཐབ་མི་ཚུགས་ཟེར་ཨིན་མས། འབྲུག་གི་བཟའ་ཆས་བཅའ་ཁྲིམས་2005ཅན་མ་དང་འཁྲིལ་ཏེ་གསོ་བའི་ལྷན་ཁག་འོག་གི་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་རྒྱལ་ཡོངས་བཟའ་ཆས་ཉེན་སྲུང་གི་ལམ་ལུགས་སྒྲིང་སྒྲིང་བཟོ་ཐབས་ལུ་བཟའ་ཆས་ནང་འདྲེན་ཚད་འཛིན་ལམ་ལུགས་ཅིག་ལག་ལེན་འཐབ་ནི་ཟེར་ཨིན་མས། དེ་ཡང་ད་ལྟོ་འགོ་བཙུགས་པའི་སྐབས་ལམ་ལུགས་དེ་ཉེན་ཁ་ཆེ་བའི་ཟས་བཅུད་ཀྱི་ཐད་ཁར་ཁག་ཆེ་བའི་བཟའ་འཐུང་གི་རིགས་ཅིག་སྦེ་ཆ་བཞག་མི་ཆུམ་དང་ཨ་ཡོ་ཌའིཛ་ཚྭ་ཚུ་ལུ་ལག་ལེན་འཐབ་ནི་ཟེར་ཨིན་མས། ཏེ་སྤྱི་ཟླ་6པའི་སྤྱི་ཚེས་1ལས་འབད་བ་ཅིན་ནང་འདྲེན་འབད་མི་དང་བཟའ་འཐུང་ཚོང་འབྲེལ་འཐབ་མི་ཚུ་གིས་བཟའ་འཐུང་གི་ཉེན་སྲུང་དང་སྤུས་ཚད་ཀྱི་དགོས་མཁོ་ཚུ་ངེས་པར་དུ་ལག་ལེན་འཐབ་དགོ་ཟེར་ཨིནམ་ད་ག་དེམ་ཅིག་སྦེ་དེ་ལུ་མ་གནས་པ་ཅིན་འབྲུག་གི་བཟའ་ཆས་བཅའ་ཁྲིམས་དང་དེ་གི་བཅའ་ཡིག་དང་སྒྲིག་གཞི་ཚུ་དང་འཁྲིལ་ཁྲིམས་མཐུན་དང་ལེན་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bfda.gov.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་དག་པ་ཅིག་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུ་https://erecruit.bt/ གི་ཐོག་ལུ་སྤྱི་ཟླ་2པའི་སྤྱི་ཚེས་27ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་ཨང་403གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕུན་ཚོགས་གླིང་རྩེད་རིགས་ཚོགས་པ་དང་བཀྲ་ཤིས་ཚོང་ལས་སྡེ་ཚན་གཉིས་མཉམ་འབྲེལ་གྱི་ཐོག་རང་ལོ་ཟླ་བཞིའི་ཐོག་སྤྱི་ཟླ་2པའི་སྤྱི་ཚེས་23ལས་དྲག་ཤོས་ཨོ་རྒྱན་རྡོ་རྗེ་རྗེས་དྲན་གྱི་མདའ་རྩེད་འགྲན་བསྡུར་ཐེངས་16པ་དེ་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཐུས་དངུལ་ཀྲམ་20000བཙུགས་ཏེ་སྤྱི་ཟླ་2པའི་སྤྱི་ཚེས་16ཉིན་མ་ཆུ་ཚོད་2ཀྱི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་GSM དང་RCP ལས་འགུལ་ཞབས་ཏོག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་2པའི་སྤྱི་ཚེས་26དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་12ལས་13ཚུན་དངུལ་ཁང་གི་ཀོར་བེང་ཀིང་སིས་ཊམ་ཡར་དྲག་བཟོ་ནི་གི་ལཱ་ཚུ་འབད་ནི་ཨིནམ་ལས་གཤམ་འཁོད་ཚེས་གྲངས་དང་འཁྲིལ་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་མི་དེ་ལས་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་མི་ཚུགས་ནི་དང་ཡན་ལག་ཡིག་ཚང་ཚུ་ཡང་སྒོ་བསྡམ་བཞག་ནི་ཟེར་མས། ཏེ་སྤྱི་ཟླ་2པའི་སྤྱི་ཚེས་8ལས་11ཚུན་འབད་བ་ཅིན་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་ཚུགས་ནི་ཨིན་རུང་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་ནིའི་ཞབས་ཏོག་ལག་ལེན་འཐབ་མི་ཚུགས་ནི་མས། དེ་བཟུམ་སྦེ་ར་སྤྱི་ཟླ་2པའི་སྤྱི་ཚེས་14ལས་འབད་བ་ཅིན་ཡོངས་འབྲེལ་ཐོག་གི་དངུལ་འབྲེལ་ཞབས་ཏོག་ཚུ་ལོག་སྟེ་ར་སྤྱོད་ཚུགས་ནི་ཨིན་རུང་ཡན་ལག་ཡིག་ཚང་ཚུ་འབད་བ་ཅིན་སྤྱི་ཚེས་16ལས་རྐྱངམ་ཅིག་ཨ་རྟག་ཧ་ལུགས་སྦེ་སྒོ་ཕྱེ་ནི་ཟེར་མས། དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གད་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་རེ་ལུ་སྤྱི་ལོ་2026དང་སྤྱི་ལོ་2027ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནིའི་གོ་སྐབས་བྱིན་ནི་ཟེར་ཞུ་ནི། འབྲུག་གི་བཙག་འཐུ་ལྷན་ཚོགས་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577དང་579ཅན་མ་དང་འཁྲིལ་གཤམ་འཁོད་ཀྱི་འདེམས་ཁོངས་ནང་ལུ་དུས་མིན་བཙག་འཐུ་འགོ་འདྲེན་འཐབ་ནི་ཟེར་མས། དེ་ཡང་དབང་འདུས་ཕོ་བྲང་རྫོང་ཁག་རྗེ་ན་རྒེད་འོག་སྒར་གཞིས་ཁ་ཨོམ་ཆེ་སྒང་སྤྱི་འོག་གི་ཚོགས་པ་དང་དེ་བཟུམ་སྦེ་རུ་སྦིས་ས་རྒེད་འོག་འཛམ་ཐིང་སྤྱི་འོག་ཚོགས་པ་གཉིས་རང་སོའི་ཁས་བླངས་ཀྱི་ཐོག་ལས་དགོངས་ཞུ་འབད་དེ་ཡོདཔ་ལས་བརྟེན་ཨིན་མས། ཚོགས་རྒྱན་གྱི་ཉིནམ་འདི་སྤྱི་ཟླ་3པའི་སྤྱི་ཚེས་2ལུ་ཨིནམ་ད་ཁ་གསལ་གྱི་དོན་ལུ་དུས་མིན་བཙག་འཐུ་འགོ་འདྲེན་འཐབ་མི་ངོས་ལེན་འགོ་དཔོན་སྦེ་བསྐོ་བཞག་འབད་དེ་ཡོད་པའི་རྫོང་ཁག་བཙག་འཐུ་འགོ་དཔོན་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་གོང་ཞུའི་གཟུགས་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བརྡ་དོན་དང་འཕྲུལ་རིག་ལས་སྡེ་ཚུ་གིས་ERPརིམ་ལུགས་བཟོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་གི་སྤྱི་ཚེས་26དྲོ་པ་ཆུ་ཚོད་10གྱི་ནང་འཁོད་བཙུགས་ཞིནམ་ལས་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.nppf.org.bt ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་བཀྲ་ཤིས་སྒང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་ཌི་ནི་པོན་ཀོན་སི་ཊརཀ་ཤཱན་གྱིས་ཁེ་རི་ཡ་དི་གི་འཁོར་ལམ་མོང་སྒར་པ་ཁ་དྲང་གི་ཉེ་འདབས་ལུ་ཡོད་པའི་དུར་ད་རི་ཟམ་བཟོ་སྐྲུན་གྱི་ལཱ་འགོ་བཙུགས་ཅི་ཟེར་མས། ཟམ་བཟོ་སྐྲུན་གྱི་ལཱ་ཚུ་ལེགས་ཤོམ་སྦེ་འབད་ནིའི་དོན་ལུ་སྤྱི་ཟླ་2པའི་གི་སྤྱི་ཚེས་9ལས་ལམ་འགྲུལ་པ་ཚུ་གིས་གཤམ་འཁོད་ཀྱི་དུས་ཚོད་དང་བསྟུན་འགྲོ་འགྲུལ་མཛད་གནང་ཟེར་ཨིནམ་ད་དེ་སྦེ་བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་ག་ར་གིས་བཟོད་པ་བཞེས་གནང་ཟེར་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་གི་སྤྱི་ཚེས་23ལུ་གཞིས་ཆགས་ལས་ཁུངས་དང་རྫོང་ཁག་བདག་སྐྱོང་གཉིས་ཀྱི་བར་ན་ཆིངས་ཡིག་ཅིག་བཟོ་ཡོདཔ་བཞིན་དུ་ལས་ཁུངས་ཀྱི་ཁ་ཐུག་ལས་དུས་ཅི་གི་རྩིས་ལོའི་ནང་ལུ་ཤར་པ་དང་ལུགས་གཉིས་རྒེད་འོག་འབྲུག་རྒྱལ་སྡིངས་ཁ་ལུ་ཁྲོམ་གྱི་འཆར་གཞི་གསརཔ་བཟོ་ནི་གཏན་འཁེལ་འགྱོ་སྟེ་ལཱ་ཚུ་སྒེར་གྱི་གྲོས་བསྟུན་ཡིག་ཚང་ལུ་སྤྲོད་དེ་ཡོད་ཟེར་ཨིན་མས། དེ་འབདཝ་ལས་ཁྲོམ་གྱི་ས་ཁོངས་ནང་ལུ་བརྩིས་པའི་ས་ཆ་ཚུ་ནང་བཟོ་སྐྲུན་དང་ཁྲམ་སྤོ་སོར་གྱི་རིགས་ཚུ་ཁྲོམ་གྱི་འཆར་གཞི་བཟོ་སྟེ་ཆ་འཇོག་མ་གྲུབ་ཚུན་བཀག་ཆ་འབད་དེ་བཞག་དགོ་པའི་གྲོས་ཐག་བཅད་དེ་ཡོད་ཟེར་ཨིནམ་ད་ཡང་ཆེད་དུ་ཁྲོམ་གྱི་ས་ཁོངས་ནང་ལུ་བརྩིས་པའི་ས་ཆ་ནང་ལུ་སྤྱི་ཟླ་2པའི་སྤྱི་ཚེས་1ལས་བཟོ་སྐྲུན་དང་ཁྲམ་སྤོ་སོར་གྱི་ལས་སྣ་ཚུ་ཁྲོམ་འཆར་གཞི་གི་ལཱ་གཞུང་གིས་ཆ་འཇོག་མ་གྲུབ་ཚུན་ངོས་ལེན་མི་འབད་ཟེར་ཨིན་མས། དཔལ་ལྡན་འབྲུག་པའི་ཆོས་སྡེ་ལྟེ་བ་གཞུང་གྲྭ་ཚང་དགེ་འདུན་གཙུག་ལག་འདུས་ཚོགས་ཀྱིས་དཔལ་མི་དབང་མངའ་བདག་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ནི་དང་མི་དབང་མཆོག་གི་ཐུགས་ཀྱི་དགོངས་བཞེད་འབད་མེད་ལྷུན་གྱིས་གྲུབ་ནིའི་དོན་ལུ་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་དཔལ་ཆེན་རྡོ་རྗེ་གཞོན་ནུའི་སྒྲུབ་ཆེན་འདི་གཞུང་གྲྭ་ཚང་གི་གཙུག་ལག་སློབ་དཔོན་གྱིས་དབུ་གཙོས་པའི་རྟ་མགོ་དང་མདོ་སྡེ་ནང་ལས་འཛིན་གྲྭ་དགུ་པ་ཚང་མི་དགེ་སློང་ཞལ་གྲངས་300ལྷག་ཙམ་གྱིས་རང་ཟླ་12པའི་28ལུ་ས་ཆོག་29ལུ་དཀྱིལ་འཁོར་རྒྱན་བཀོད་གནམ་གང་ལས་རང་ཟླ་དང་པའི་ཚེས་3ཚུན་སྒྲུབ་ཆེན་དངོས་གཞི་ཚེས་4ལུ་མི་དབང་མངའ་བདག་རིན་པོ་ཆེ་འཁྲུངས་སྐར་དང་བསྟུན་ཏེ་དངོས་གྲུབ་བླང་བ་གནང་ཞིནམ་ལས་གཟིམ་རིམ་དགུ་པ་མཐར་འཁྱོལ་དུས་སྟོན་བརྩི་སྲུང་དང་འབྲེལ་ལག་ཁྱེར་གནང་སྟེ་གྲོལ་གནང་ནི་ཨིནམ་ལས་གོང་གི་ཚེས་གྲངས་འདི་ཚུ་ནང་ལུ་རྒྱལ་ཁབ་མཐའ་ཡས་མེད་པའི་འབྲུག་མི་དད་པ་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་ནེ་པཱལ་ལུ་གནམ་གྲུའི་ཐོག་ལས་ཉིནམ་11དང་བཱས་ཀྱི་ཐོག་ལས་ཉིནམ་13གྱི་རིང་གནས་སྐོར་འཁྱིད་ནིའི་ལས་རིམ་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་མ་ཚད་ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་ད་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་བཟའ་ཆས་བཅའ་ཁྲིམས་2005ཅན་མ་དང་འཁྲིལ་ཏེ་གསོ་བའི་ལྷན་ཁག་འོག་གི་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་རྒྱལ་ཡོངས་བཟའ་ཆས་ཉེན་སྲུང་གི་ལམ་ལུགས་སྒྲིང་སྒྲིང་བཟོ་ཐབས་ལུ་བཟའ་ཆས་ནང་འདྲེན་ཚད་འཛིན་ལམ་ལུགས་ཅིག་ལག་ལེན་འཐབ་ནི་ཟེར་ཨིན་མས། དེ་ཡང་ད་ལྟོ་འགོ་བཙུགས་པའི་སྐབས་ལམ་ལུགས་དེ་ཉེན་ཁ་ཆེ་བའི་ཟས་བཅུད་ཀྱི་ཐད་ཁར་ཁག་ཆེ་བའི་བཟའ་འཐུང་གི་རིགས་ཅིག་སྦེ་ཆ་བཞག་མི་ཆུམ་དང་ཨ་ཡོ་ཌའིཛ་ཚྭ་ཚུ་ལུ་ལག་ལེན་འཐབ་ནི་ཟེར་ཨིན་མས། ཏེ་སྤྱི་ཟླ་དྲུག་པའི་སྤྱི་ཚེས་1ལས་འབད་བ་ཅིན་ནང་འདྲེན་འབད་མི་དང་བཟའ་འཐུང་ཚོང་འབྲེལ་འཐབ་མི་ཚུ་གིས་བཟའ་འཐུང་གི་ཉེན་སྲུང་དང་སྤུས་ཚད་ཀྱི་དགོས་མཁོ་ཚུ་ངེས་པར་དུ་ལག་ལེན་འཐབ་དགོ་ཟེར་ཨིནམ་ད་ག་དེ་ཅིག་སྦེ་དེ་ལུ་མ་གནས་པ་ཅིན་འབྲུག་གི་བཟའ་ཆས་བཅའ་ཁྲིམས་དང་དེ་གི་བཅའ་ཡིག་དང་སྒྲིག་གཞི་ཚུ་དང་འཁྲིལ་ཁྲིམས་མཐུན་དང་ལེན་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bfda.gov.bt ནང་ལུ་གཟིགས་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་12ལས་13ཚུན་དངུལ་ཁང་གི་ཀོར་བེང་ཀིང་སིས་ཊམ་ཡར་དྲག་བཟོ་ནི་གི་ལཱ་ཚུ་འབད་ནི་ཨིནམ་ལས་གཤམ་འཁོད་ཚེས་གྲངས་དང་འཁྲིལ་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་མི་དེ་ལས་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་མི་ཚུགས་ནི་དང་ཡན་ལག་ཡིག་ཚང་ཚུ་ཡང་སྒོ་བསྡམ་བཞག་ནི་ཟེར་མས། ཏེ་སྤྱི་ཟླ་གཉིས་པའི་སྤྱི་ཚེས་8ལས་11ཚུན་འབད་བ་ཅིན་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་ཚུགས་ནི་ཨིན་རུང་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་ནིའི་ཞབས་ཏོག་ལག་ལེན་འཐབ་མི་ཚུགས་ནི་མས། དེ་བཟུམ་སྦེ་ར་སྤྱི་ཟླ་གཉིས་པའི་སྤྱི་ཚེས་14ལས་འབད་བ་ཅིན་ཡོངས་འབྲེལ་ཐོག་གི་དངུལ་དོན་ཞབས་ཏོག་ཚུ་ལོག་སྟེ་ར་སྤྱོད་ཚུགས་ནི་ཨིན་རུང་ཡན་ལག་ཡིག་ཚང་ཚུ་འབད་བ་ཅིན་སྤྱི་ཚེས་16ལས་རྐྱངམ་ཅིག་ཨ་རྟག་ཧ་ལུགས་སྦེ་སྒོ་ཕྱེ་ནི་ཟེར་མས། དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་གནང་ཟེར་མས། ཕུན་ཚོགས་གླིང་རྩེད་རིགས་ཚོགས་པ་དང་བཀྲ་ཤིས་ཚོང་ལས་སྡེ་ཚན་གཉིས་མཉམ་འབྲེལ་གྱི་ཐོག་རང་ལུགས་མདའ་གཞུའི་ཐོག་སྤྱི་ཟླ་གཉིས་པའི་སྤྱི་ཚེས་23ལས་དྲག་ཤོས་ཨོ་རྒྱན་རྡོ་རྗེ་རྗེས་དྲན་གྱི་མདའ་རྩེད་འགྲན་བསྡུར་ཐེངས་16པ་དེ་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཐུས་དངུལ་ཀྲམ་སྟོང་ཕྲག་20བཙུགས་ཏེ་སྤྱི་ཟླ་གཉིས་པའི་སྤྱི་ཚེས་16ཉིནམ་ཆུ་ཚོད་2ཀྱི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་གྱིས་གསལ་བསྒྲགས་འབད་མི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་ཨེ་ཌུ་ཀེར་སི་ཀིལ་རིན་མེད་སྟོང་པ་སྦེ་ལག་ལེན་འཐབ་སྟེ་ཡོད་མི་དེ་སྤྱི་ཟླ་གཉིས་པའི་སྤྱི་ཚེས་17ལས་ལོག་ཤུལ་ལས་ཁྱབ་བསྒྲགས་མ་འབད་ཚུན་ལག་ལེན་འཐབ་མི་ཚུགས་ཟེར་ཨིན་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་ཆགས་དོ་ཨིན་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་ནི་སྦེ་ཆགས་དོ་ཨིན་པས་ཟེར། ཏེ་ཆོས་ཟབ་ས་དུས་ཟབ་ས་ཡོད་དེ་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་ཨིན་པས་ཟེར། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་འཛམ་གླིང་གཅིག་གྱུར་གྱི་དུས་ཚོད་ནང་འཕྲུལ་རིག་གོང་འཕེལ་གྱི་འགྲོས་དང་བསྟུན་གོ་སྐབས་ཚུ་ཐེམ་ཐེ་ཁ་ལས་ཕར་ཐོནམ་ཨིན་པས་ཟེར་ཞུ་ནི། ཨིན་རུང་ལ་ལུ་གིས་ཧུང་སྒོམ་ས་ལ་ལུ་གིས་ཕེ་སྒོམ་ནི་དེ་གིས་དེ་དང་བསྟུན་ཏེ་སྦེ་གི་ཉེན་ཁ་ཚུ་ཡང་ཚར་གཅིག་བ་ཚར་གཅིག་གདོང་ལེན་ཅན་ཅིག་སྦེ་ཐོནམ་ཨིནམ་ལས་རིམ་གཟིགས་མི་ཀུན་གྱིས་མཁྱེན་ཟེར་ཞུ་ནི་ལགས། དཔྱེ་འབདན་ང་བཅས་ར་མི་སྡེ་བརྡ་བརྒྱུད་ཟེར་འབད་ནི་མིན་འདུག། གློག་རིག་དང་ཡོངས་འབྲེལ་ཚུ་ནང་ལུ་འདྲཝ་མ་འདྲ་བའི་གི་རྣམ་པ། ཚུལ་མིན་གྱི་ལག་ལེན་ཨིན་པས། ཁྲིམས་འགལ་གྱི་བྱ་ངན་ཨིན་པས། གཡོ་སྒྱུ་དང་མགུ་སྐོར་ཚུ་ཉིནམ་གཅིག་བ་ཉིནམ་གཅིག་ཚར་གཅིག་བ་ཚར་གཅིག་འདྲ་མི་འདྲ་སྦེ་ཐོན་པའི་སྒང་ལས་དེ་དང་བསྟུན་ཏེ་སྦེ་གི་གདོང་ལེན་འབད་ནི་དེ་ང་བཅས་ར་མི་སྡེ་གི་ཉེན་སྲུང་ཟེར་འབད་ནི་མིན་འདུག། སྒྲིག་དང་ཁྲིམས་ལུགས་རྒྱུན་སྐྱོང་འཐབ་མི་གི་གཙུག་སྡེ་འགན་ཁུར་ཅན་འདི་རྒྱལ་གཞུང་འབྲུག་གི་འགག་སྡེ་ཨིནམ་ལས་བརྟེན་ཏེ་གིས་སྦེ་ད་རེས་ཀྱི་ལས་རིམ་ནང་ལུ་སྐུ་མགྲོན་ར་འབད་རུང་ང་བཅས་ར་རྒྱལ་གཞུང་འབྲུག་གི་འགག་སྡེ་ནང་ལས་ཁྲིམས་འགལ་དང་ལག་ལེན་གྱི་གཙོ་འཛིན་དམག་སྤྱི་པ་སངས་རྡོ་རྗེ་ང་ར་དང་གཅིག་ཁར་ནཱ་བཞུགས་ཏེ་གིས་སྦེ་ཡོད་ཟེར། ནཱ་དམག་སྤྱི་གི་ཁ་ཐུག་ལས་མི་སྡེ་ལུ་ཕན་པའི་གི་ལམ་སྟོན་དང་བསླབ་བྱ་ཚུ་ས་གོ་ཐེམ་ཐེ་ཁ་ལས་ཕར་གནང་བ་གིས་མ་ཚད་འཕྲལ་འཕྲལ་ར་ང་བཅས་རྒྱང་བསྒྲགས་ཀྱི་ཐོག་ལས་དེ་བཟུམ་མའི་གི་གོ་བརྡ་གི་ལས་རིམ་དམིགས་བསལ་སྦེ་ར་ཏེ་ཞལ་གྱིས་བཞེས་གནང་སྟེ་གིས་སྦེ་ང་བཅས་ལུ་དེ་བཟུམ་མའི་གི་དུས་ཚོད་བཏོན་གནང་མི་ལུ་བཀའ་དྲིན་ཆེ། ལས་རིམ་ནང་ལུ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་ཅི་ན་ཧིང་གཞེས་ཧིང་ཅིག་ཁ་ལས་ར་ནཱ་དམག་སྤྱི་དང་གཅིག་ཁར་འབྲེལ་བ་འཐབ་དྲིས་ལན་འབད་ནི་གི་གོ་སྐབས་ལེ་ཤ་ཐོབ་འབདཝ་ད་ཁྲིམས་སྲུང་འགག་སྡེ་གི་ཁ་ཐུག་ལས་ད་རེས་དུས་ཚོད་དང་བསྟུན་ཏེ་སྦེ་གི་ཐབས་ཤེས་གནས་སྐབས་བཏོན་ཏེ་གིས་སྦེ་ཨོན་ལའིན་སི་ཀེམ་ཟེར་སླབ་མས་ལགས། ད་རེས་ནངས་པ་འབདན་གློག་རིག་གི་ཐོག་ལས་སྦེ་ཁྲིམས་འགལ་གྱི་བྱ་ངན་འདྲཝ་མ་འདྲཝ་འཐབ་མི་ཚུ། ད་ད་རེས་ར་འབད་རུང་ཡང་ང་བཅས་ཀྱིས་ཨ་ནེ་སྦེ་མཇལཝ་ད་ལུ་ཐང་ཐིག་ཅིག་ས་ཅིག་སྦེ་ཡོད་དོ་བཟུམ་སྦེ་མཐོངམ་མས་ཟེར། ཨ་ནི་འབདཝ་ད་ཁྲིམས་སྲུང་གི་ཁ་ཐུག་ལས་གནས་སྟངས་འདི་ཚུ་ག་དེ་སྦེ་གཟིགས་དོ་ག་ཟེར། དེ་ལས་གནས་སྟངས་འདི་དང་བསྟུན་ཏེ་སྦེ་གི་གདོང་ལེན་འདི་ཚུ་ག་ཅི་ར་མཛད་དོ་ག་ཟེར་མི་ཅིག་ལས་སྦེ་འགོ་བཙུགས་གེ་ཟེར་ལགས། ད་རེས་སྐབས་ཅིག་མང་ཤོས་ཅིག་ར་ག་ཅི་ལས་ཐོན་དོ་ཟེར་བ་ཅིན་ཏེ་ཧེ་མ་ར་Australian dollar, US dollar exchange བཙོང་ནི་བཙོང་མི་དང་ཉོ་མི་གི་བར་ན་གི་སྟབས་མ་བདེཝ་ལེ་ཤ་ཐོན་དོ་ལགས། བཙོང་མི་དང་ཉོ་མི་གི་བར་ན་ལུ། ད་བཙོང་མི་འདི་ཕར་ཕྱི་གི་རྒྱལ་ཁབ་ལས་མས། མང་ཤོས་ཅིག་ར་ད་ཕར་ཨོསི་ཊེ་ལི་ཡ་ར་ཨིན་མས། ང་བཅས་ཀྱིས་ད་ལྟོ་ལེགས་ཤོམ་སྦེ་བརྟག་ཞིབ་འཐབ་འཐབཝ་ད་ལུ་ཕར་ལས་ཨོསི་ཊེ་ལི་ཡན་ཌོ་ལར་བཙོང་ནི་ཡོད། ཡུ་ཨེསི་ཌོ་ལར་བཙོང་ནི་ཡོད་ཟེར་སླབ་སྟེ་གིས་སྦེ་ཉོ་མི་ཡང་འདུག། བཙོང་མི་གིས་ཏེ་བཙོང་ནི་ཡོད་ཟེར་སླབ་སྟེ་གིས་སྦེ་དེ་སྦེ་འབད། དེ་ལས་ང་བཅས་རའི་གི་འབྲུག་པའི་མི་འདི་ཚུ་གིས་ད་ཨིན་ར་ཨིནམ་འདྲས་མནོ་སྟེ་གིས་སྦེ་ཏེ་ཏི་རུ་ཨ་ནེམ་ཅིག་ད་ཨ་ནེམ་ཅིག་བཙུགས་ཟེར་སླབ་སྦེ་ཏི་རུ་ཕར་བཏང་། ཏེ་ལོག་ཌོ་ལར་བཏང་ནི་མེད། ཏེ་མི་འདི་ག་སོང་མི་བྱང་། ཏེ་ཨ་ནི་བཟུམ་མའི་སྟབས་མ་བདེཝ་ཐོན་མི་ལེ་ཤ་ཡོད་ཟེར་ཞུ་ནི་སྦེ་དང་པ། གཉིས་པ་འདི་ད་ཀྲིབ་ཊོ་ཀ་རེན་སི་ཟེར་མས། ཀྲིབ་ཊོ་ཀ་རེན་སི་གི་སྟབས་བདེཝ་མ་བདེཝ་ཡང་ཐོན་དོ། ད་འདི་ནང་ཡང་ཅོག་ར་འཐད། ཀྲིབ་ཊོ་ཀ་རེན་སི་གི་འབད་རུང་ར་མི་ཅིག་མི་ངོམ་ཅིག་གིས་ད་ང་ཀྲིབ་ཊོ་ཀ་རེན་སི་བཙོང་ནི་ཡོད། ཏེ་ཉོ་མི་ཡོད་པ་ཅིན་ཟེར། ཏེ་འདི་དང་གཅིག་ཁར་ལུ་ད་མི་སེར་ང་བཅས་མི་སེར་ག་གིས་གུ་མ་ཤེས་མི་འདི་ཚུ་གིས་ཏི་རུ་བཙུགས། ཏི་རུ་བཙུགས་ཚརཝ་ཅིག་ད་དེ་སྦེ་བཙོང་མི་ཡོད་ཟེར་མི་འདི་གིས་ཏེ་ག་སོང་གུ་སོང་མེད་པར་རོགས་ཏི་རུ་འདི་འབག་སྦེ་ཡར་སོཔ་མས། གསུམ་པ་ད་ང་བཅས་ཀྱི་ཁྱིམ་གྱི་སྐྱིད་ར་གི་སྐོར་ལས་ house rent advertisement། ཁྱིམ་རོགས་ཁྱིམ་སྟོངམ་ཅིག་ག་ཏེ་གུ་ད་ལུ་ཕར་འགྱོ་ཅི་འབད་བ་ཅིན་མི་ངོམ་ཅིག་གིས་ད་ཁྱིམ་འདི་ང་གི་ཨིན། ད་ཁྱིམ་འདི་སྟོངམ་ཡོད། ཏེ་དེ་ལས་ཁྱིམ་ནང་སྡོད་མི་ཡོད་པ་ཅིན་ཟེར་སླབ། དེ་ལས་ཨེཌ་ཝཱནསི་ལེན། ཌི་པོ་ཟིཊ་འདི་ཚུ་ལེན། ཨེཌ་ཝཱནསི་འདི་ཚུ་ལེན། མི་མང་ཤོས་ཅིག་ལས་ཏེ་དེ་ལས་ཏི་རུ་ཨ་ནི་སྦེ་ལེན་སྦེ། དེ་ལས་ད་རུང་ དགའ་སོ་མགུ་སོ་མེད་པར་འགྱོ། ཏེ་མི་སེར་ཏི་རུ་བཙུགས་མི་འདི་ཚུ་དཀའ་ངལ་ཐོན། ཏེ་འདི་དང་གཅིག་ཁར་ཏེ་ཁྲིམས་སྲུང་ལུ་སྙན་ཞུ་འབད། གཅིག་ཨ་ནི་འདུག་ཟེར། ཨ་ནི་ཚུ་ག་ར་སེམས་དགོཔ་འདི་ཁག་ཆེ་ཟེར་ཞུ་ནི་ཨིན། དེ་ལས་གཅིག་འདི་investment opportunity། ཡ། ད་ཁྱོད་ཏི་རུ་ཨ་ནེམ་ཅིག་བཙུགས་ཤིག། ཏི་རུ་10000་བཙུགས། ང་80000་བཟོ་བྱིན་གེ། 20་བཙུགས། 40་བཟོ་བྱིན་གེ་ཟེར་སླབ། ཨ་ནི་བཟུམ་སྦེ་ཨོ་ཕར་བྱིན་མས། ཏེ་ང་བཅས་མི་འདི་ཚུ་གིས་ཨིན་ར་ཨིནམ་འདྲས་མནོ་སྟེ་གིས་སྦེ་ཏེ་བཙུགས། ཏེ་དེ་ལས་རོགས་ཀྱིས་ཏི་རུ་མ་ཡང་བཟུམ་ཅིག་བཙུགས་ཚར་བའི་སྒང་ལས་ད་རུང་མི་འདི་དགའ་སོ་མགུ་སོ་མེད་པར་བྱུང་། ཏེ་དེ་ལས་རང་གིས་ཏི་རུ་མ་ཐོབ། དེ་ལས་ཁྲིམས་སྲུང་ལུ་སྙན་ཞུ། གཅིག་འདི་ལོ་ཊ་རི་པ་རའིཛ། ད་ཁྱོད་ཀྱིས་ལོ་ཊ་རི་པ་རའིཛ་ཐོབ་ཆི་ནུག། ལོ་ཊ་རི་པ་རའིཛ་ཐོབ་མི་ནང་ལུ་ད་ལོ་ཊ་རི་པ་རའིཛ་འདི་ལེན་ནི་གི་དོན་ལས་ཁྱོད་ཀྱིས་ཏི་རུ་ཨ་ནི་བཏང་དགོ། ཨ་ནེམ་ཅིག་བཏང་དགོ་པས། ཨ་ནེམ་ཅིག་བཏང་དགོ་པས། ཨ་ནེམ་ཅིག་བཏང་དགོ་པས་ཟེར་སླབ་སྟེ་གིས་སྦེ་ད་རུང་མི་ངོམ་འདི་ཨ་ནི་བཟུམ་སྦེ་མགུ་སྐོར་རྐྱབ། ཏེ་ད་རུང་ཏི་རུ་མ་ཡང་བཟུམ་ཅིག་བཙུགས་ཚརཝ་ཅིག་དེ་ལས་མི་དགའ་སོ་མགུ་སོ་མེད། འདི་དང་འཁྲིལ་འཁྲིལ་གྱི་སྙན་ཞུ་འབད། ཏེ་དེ་ལས་ཨོན་ལའིན་ཤོ་པིང་ཟེར་ད་མ་ཡང་བཟུམ་ཅིག་འདུག། ཨོན་ལའིན་ཤོ་པིང་མ་འདྲཝ་མ་འདྲཝ་འདུག། ཏེ་དེ་ལས་ཨོན་ལའིན་ཤོ་པིང་ནང་ལུ་ད་དཔེ་མ་ཤེས་པ་ཅིན་ང་བཅས་ནང་ལུ་ཅ་ལ་ཨ་ནི་སྦེ་ཡོད་ཨ་ནི་སྦེ་ཡོད་ཟེར་ཨེཌ་ཝར་ཊའིཛ་འབདཝ་མས་ཁོང་གིས། ཨེཌ་ཝར་ཊའིཛ་ཨོན་ལའིན་ནང་ག་ཅི་ཐོབ་པས་སྨོ་ལགས། ཨེཌ་ཝར་ཊའིཛ་འབདཝ་མས། གདན་མལ་ཆ་སྒྲོམ་ཕི་རིཇ་འདྲཝ་མ་འདྲཝ་ཨ་ནི་ཐོབ་ཨ་ནི་ཐོབ་ཨ་ནི་ཐོབ། གོང་ཨ་ནེམ་ཅིག་ཨ་ནེམ་ཅིག་ཨ་ནེམ་ཅིག། ང་བཅས་ཀྱིས་ཁྱོད་ཧོམ་ཌེ་ལི་ཝ་རི་ཁྱིམ་ནང་བསྐྱལ་བྱིན་གེ། ཏི་རུ་ཨ་ནེམ་ཅིག་ཏེ་ཨེཌ་ཝཱནསི་ཨ་ནེམ་ཅིག་གནང་ད་ང་བཅས་ཁྱིམ་ནང་བསྐྱལ་གེ་ཟེར་སླབ། ཏེ་ཨ་ནི་བཟུམ་སྦེ་འབད་ད་རུང་ཏི་རུ་འདི་ཕར་བཙུགས་ཚརཝ་ཅིག་ཏེ་དེ་ལས་མི་འདི་དགའ་སོ་མགུ་སོ་མེད། སོང་ཚུད་མ་ཐོབ། འདི་དང་འཁྲིལ་འཁྲིལ་གྱི་སྙན་ཞུ་འབད་ད་རུང་། ཏེ་འདི་ཚུ་ག་ཅི་སེམས་དགོ་པས། དེ་ལས་OTP ཤེ་རིང་། OTP ཤེ་རིང་འདི་དང་ལོ་ཊ་རི་པ་རའིཛ་འདི་ཅོག་ར་འཐད་ད། ད་དོན་དག་ག་ཡང་མེད་པར་ཁྱོད་ཀྱི་OTP འདི་ང་ལུ་གནང་ད། ད་ཁྱོད་ཡང་ལོ་ཊ་རི་པ་རའིཛ་ཝིན་འབད་ནུག། ཡང་ཁྱོད་ལུ་ཐོབ་ལམ་ཨ་ནེམ་ཅིག་འདུག། ཁྱོད་ལུ་གིཕཊ་ཨ་ནེམ་ཅིག་འདུག། ཁྱོད་ལུ་ཅ་ལ་ཨ་ནེམ་ཅིག་བསྐྱལ་དགོ་པས། ཨ་ནི་དང་འཁྲིལ་ཏེ་ཁྱོད་OTP ཤེར་འབད་ད་པ་ཅིན་ང་ཁྱོད་ལུ་བཏང་གེ་ཟེར་སླབ། ད་OTP འདི་ཤེར་འབད་ཚརཝ་ཅིག་ཨ་ནི་མི་OTP ལེན་མི་འདི་གིས་OTP འདི་གི་ཐུརུ་ལས་སྦེ་ཨའི་ཌེན་ཊི་ཀཱཌ་དང་འདི་ཚུ་ག་ཡང་ནམ་བར་འདི་ཁོང་ལུ་སྤྲོད་ཚརཝ་ཅིག་ཁོང་གིས་ཏེ་ངེ་གི་ཨེ་ཀའུནཊ་ནང་འཛུལ་ཏེ་གིས་སྦེ་ངེ་གི་ཏི་རུ་བཏོན། ཏེ་འདི་དང་འཁྲིལ་འཁྲིལ་གྱི་སྙན་ཞུ་ད་རུང་པུ་ལིསི་ནང་ལུ། ཏེ་དེ་ལས་མི་འདི་དགའ་སོ་མགུ་སོ་མེདཔ་ཐལ། ཏེ་ཨ་ནི་བཟུམ་འདི་ཚུ་ད་མང་ཤོས་ཅིག་ར་ད་རེས་སྐབས་ཅིག་ད་ང་བཅས་ཨོན་ལའིན་སི་ཀེམ་ཟེར་མི་འདི་ཨ་ནི་བཟུམ་ཚུ་ནང་ལུ་འབདཝ་མས་མི་ངོམ་འདི་ཚུ་གིས། ཏེ་མི་ངོམ་བཀྲ་མ་ཤིསཔ་འདི་ཚུ་བྱ་ངན་འབད་མི་ཚུ་གིས་ཁྲིམས་འགལ་གྱི་ལཱ་འབད་མི་ཚུ་གིས་མང་ཤོས་ཅིག་ར་ཨ་ནི་བཟུམ་ནི་འབདཝ་མས། ལགས། ཅིག་ཁྲིམས་སྲུང་གི་ཁ་ཐུག་ལས་ད་ཉམས་རྒུདཔ་འདི་ཚུ་གིས་སྙན་ཞུ་འབད་ལོག་ཞིབ་དཔྱད་ཀྱི་ས་གོ་ནང་འགྱོ། ཏེ་ཉམས་རྒུདཔ་ཚུ་དང་འབྲེལ་བ་རེ་འཐབ་འབདཝ་ད་ལུ་ཁོང་གིས་ཧ་གོ་དང་མ་གོ་བའི་གི་ཁྱད་པར་ཅིག་ཆགས་དོ་འདྲས་ཟེར། ད་ཧ་གོ་ནི་གི་ཐད་ཁར་ལྷོད་པ་ཅིན་ཧ་འདི་ནང་ཏེ་ར་གོ་རན་ཅི་ཟེར། ནཱ་དམག་སྤྱི་ཁྱོད་ར་གིས་དབུ་གཙོས་ཏེ་གིས་སྦེ་ལེ་ཤ་གོ་བརྡ་གི་ལས་རིམ་སློབ་གྲྭ་ནང་ལས་ཕར་འབད་ནི་མིན་འདུག། ཤེས་ཡོན་གཙུག་སྡེ་ཁག་ལས་ཕར་དེ་བཟུམ་སྦེ་མི་སྡེ་ནང་ལས་ཕར་ལེ་ཤ་འགོ་འདྲེན་འཐབ་པ་གིས་མ་ཚད་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཡང་ཨ་ནི་བཟུམ་མའི་གི་གོ་བརྡ་གི་ལས་རིམ་ནང་གཙོ་བོ་བཏོན་ཏེ་གིས་སྦེ་ར་ཕྱག་ཞུ་དོ་ཟེར། ཨིན་རུང་ཡང་ཞིབ་དཔྱད་འབདཝ་ད་ལུ་ཨ་ནི་ཉམས་རྒུདཔ་འདི་ཚུ་ཏེ་ཁེབ་ས་གི་དབང་ལུ་ཐལ་ཏེ་གིས་སྦེ་ར་འབད་དོ་ག། ཡང་ཅིན་ཧ་ར་མ་གོ་བར་འབད་དོ་ག་གི་གནས་སྟངས་ཅིག་ག་དེ་སྦེ་བྱུངམ་མས་ག་ཟེར་ལགས། ད་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་མས། ད་ནཱ་གིས་གསུང་དོ་བཟུམ་སྦེ་ང་བཅས་ཁྲིམས་སྲུང་གཙོ་ཁང་གི་ཁ་ཐུག་ལས་ང་ར་གིས་འགོ་འདྲེན་འཐབ་སྟེ་གིས་སྦེ་ང་བཅས་ཀྱི་ཆབ་འོག་དང་སྡེ་ཚན་འདི་ཚུ་གི་ཁ་ཐུག་ལས་རོགས་མ་ཆབ་འོག་འགོ་དང་སྡེ་ཚན་འགོ་དཔོན་འདི་ཚུ་ང་བཅས་ག་ར་གི་ཁ་ཐུག་ལས་གོ་བ་བརྡ་སྤྲོད་སྤེལཝ་སྤེལ་ས་ར་ཨིན། སི་ཀུལ་གྱི་སློབ་ཕྲུག་ལུ་མི་སེར་ལུ་མི་སེར་ཡོངས་ལུ་འདྲཝ་མ་འདྲཝ་སྡེ་ཚན་ལུ་ད་ང་བཅས་གོ་བ་བརྡ་སྤྲོད་སྤེལ་མི་གྲངས་སུ་ཚུད་མི་ལས་མ་ཚུད་མི་མངམ་འདུག། གཅིག་འདི་གཅིག་ལ་ལུ་ཅིག་ཚུད་མི་འདི་ཚུ་གིས་ཧ་གོཝ་མས། ཧ་གོ་སྟེ་གིས་སྦེ་ཏེ་གཟིམ་མས་རོགས། ད་མ་ཚུད་མི་ལེ་ཤ་འདུག། ལ་ལུ་ཅིག་ནི་ཨ་ནི་ཨིན་མས། ལ་ལུ་ཅིག་ཧ་མ་གོ་མ་ཤེས་མ་མཐོང་། ལ་ལུ་ཅིག་ཤེས་ཏེ་མཐོང་སྟེ་གིས་སྦེ་ར་ད་ང་བཅས་སྟབས་བདེ་ཏོག་ཏོ་འཁྲིལ་ཏེ་གིས་སྦེ་ད་ཏི་རུ་ཅིག་བཟོ་ཐབས་ཅིག་ཡོད་པ་ཅིན་ཡང་ཏི་རུ་ཅིག་ཐོབ་ལམ་ཅིག་ཡོད་པ་ཅིན་ཏེ་བཟོ་ད་གེ་འབད་ད་གེ་མནོ་སྟེ་གིས་སྦེ་འབདཝ་མ་གཏོགས་ཅིག་ཏེ་འདི་ནང་ལུ་ཏེ་དོན་དག་འདི་ང་གིས་གནམ་མེད་ས་མེད་མ་མཐོང་ཟེར་ཞུ་ནི་ཨིན། ད་མི་སེར་ལ་ལུ་ཅིག་ཤེས་མི་ཡང་འདུག། མ་ཤེས་མི་ཡང་འདུག། ཤེས་མི་འདི་ཚུ་གིས་དེ་སྦེ་འབདཝ་ད་འདི་ང་བཅས་ར་ཧ་ལས་མས། མ་ཤེས་མི་གིས་དེ་སྦེ་འབད་དཔ་འདྲཝ་ཅིག་འབད་བ་ཅིན་ད་ང་བཅས་ཀྱིས་རྩོད་གཞི་ཞིབ་དཔྱད་རྐྱབ་ད་ལུ་དྲི་བ་མ་བཏུབ་བཏུབ་སྦེ་དྲིས་ད་དོ། ག་དེ་སྦེ་ཚུད་སོཔ་སྨོ། ག་དེ་སྦེ་འགོ་བཙུགས་ཅི། ག་དེ་སྦེ་ཁྱོད་ཏི་རུ་དེ་སྦེ་བཙུགས་དགོཔ་བྱུང་སོཔ་སྨོ། ག་ཅི་ལས་བརྟེན་ཏེ་གིས་སྦེ་མི་འདི་ཁྱོད་ངོ་ཤེསཔ་ཨིན་ན། མི་ངོ་ཤེས་ཏེ་བཙུགས་སོཔ་སྨོ། ད་མི་འདི་ལུ་ག་ཅི་སྦེ་ཁྱོད་ཀྱིས་དེ་ཚུན་ཚོད་བློ་གཏད་དེ་གིས་སྦེ་བདེན་འཛིན་རིག་སྟེ་གིས་སྦེ་དེ་སྦེ་འབད་དགོཔ་ཐལ་སོཔ་སྨོ། ཟེར་མི་འདི་ཚུ་གི་དྲི་བའི་སྒང་ལས་འདི་དང་འཁྲིལ་འཁྲིལ་གྱི་ཧིང་སངས་ས་ཅིག་ལན་ཐོབ་ར་མི་ཐོབ་པས། ལན་མ་ཐོབ་པའི་སྒང་ལས་ད་ང་བཅས་ཀྱིས་ལོག་ཅི་ལོག་ཅི་སླབ་མི་འདི་མི་གོངམ་ང་བཅས་ར་རེ་རེ་བཞིན་དུ་གི་འགན་ཁུར། འགན་ཁུར་འདི་འབག། འགན་ཁུར་འདི་འབགཔ་ད་ལུ་དབྱེ་བ་མ་བཏུབ་བཏུབ་སྦེ་རྐྱབ་ནི་འདི་ལཱ་འདི་ཨིནམ་ཨིན་ན་མེནམ་ཨིན་ན་ཁྲིམས་འགལ་གྱི་ལཱ་ཨིན་ན་མེན་ན་བརྟག་ཞིབ་རྐྱབ་སྟེ་གི་སྦེ་ཨིནམ་མེནམ་བརྟག་ཞིབ་མ་བཏུབ་བཏུབ་སྦེ་རྐྱབ་སྟེ་གི་སྦེ་ཏེ་ང་བཅས་ར་གི་བདེན་པ་འདི་ཚུ་ང་བཅས་ར་གི་འགན་ཁུར་འབག་སྟེ་གི་སྦེ་ལག་ལེན་འཐབ་འདྲཝ་ཅིག་འབད་བ་ཅིན་འདི་བཟུམ་འདི་སྟབས་མ་བདེཝ་འདི་ཐོན་ར་མི་ཐོན་མནོཝ་མས། གཅིག་འདི་ཊིཀ་ཊོཀ་ནང་ཨིན་པས་ཟེར། སྡེ་ཚན་བཟོ་སྟེ་གི་སྦེ་ཚུལ་མིན་གྱི་གནས་སྟངས་ལེ་ཤ་མཇལཝ་ཨིན་པས་ཟེར། འདི་ཚུ་གི་ཐད་ཁར་ལྷོད་རུང་ཡང་ང་བཅས་ཀྱིས་འདི་མི་སྡེ་ནང་ལུ་སྟབས་མ་བདེཝ་ཅིག་འདི་གིས་ར་བཟོ་དོ་ཟེར་གི་ས་ཆ་འབག་མི་མི་ཤེསཔ་མཐོངམ་ཚུ་གིས་ལེ་ཤ་ཤེས་ནི་འདུག། ང་བཅས་ཀྱིས་ཨ་ནི་སྦེ་བལྟ་སྟེ་གི་སྦེ་འབད་རུང་ང་བཅས་ཀྱིས་འདི་ཚུ་ས་གོ་ལང་དགོ་པའི་གི་གནས་སྟངས་ཅིག་སྦེ་ར་མཇལཝ་མས་ཟེར། ཨ་ནི་གི་ཐད་ཁར་ལྷོད་རུང་ཡང་ཁྲིམས་སྲུང་གི་ཁ་ཐུག་ལས་གནས་སྟངས་ཅིག་ག་དེ་སྦེ་གཟིགས་དོ་ག། ད་ང་བཅས་མི་སྡེ་བརྡ་བརྒྱུད་འདི་ང་བཅས་ར་མི་སེར་གྱི་རང་དབང་མས། ད་རའིཊ་མས་སྨོ། རང་གི་རང་དབང་ཨིན་མས། རང་གིས་ལག་ལེན་འཐབ་ཆོག་པས། འབད་ཆོག་པས། བཅའ་ཆོག་པས། དེ་ནང་ང་བཅས་ག་ཡང་ཞུ་ནི་མེད། དེ་འབདཝ་ད་མི་སྡེ་བརྡ་བརྒྱུད་འདི་ང་བཅས་ཀྱིས་ལེགསཔ་ཅིག་གི་དོན་ལས་ལག་ལེན་འཐབ་ཚུགས་པས། མ་ལེགསཔ་ཅིག་གི་དོན་ལས་ལག་ལེན་འཐབ་ཚུགས་པས། ང་བཅས་ཀྱིས་ཁྲིམས་དང་འཁྲིལ་འཁྲིལཝ་གི་ལག་ལེན་འཐབ་བཞག་སོངམ་འདྲཝ་ཅིག་འབད་བ་ཅིན་ག་ཅི་ཡང་ཞུ་དགོཔ་མིན་འདུག་ལགས། ཁྲིམས་ལས་འགལ་ཏེ་གི་སྦེ་ལག་ལེན་འཐབ་བཞག་སོངམ་འདྲཝ་ཅིག་འབད་བ་ཅིན་ཏེ་འདི་ཁྲིམས་འགལ་ཨིན། ཏེ་སྟབས་མ་བདེཝ་འདུག་ཟེར་ཞུ་ནི་ཨིན། མི་ངོམ་རང་ལུ་ཏེ་ཉེན་ཁ་ཕོག། ད་འདི་ནང་ལུ་དཔེ་མ་ཤེསཔ་འདྲཝ་ཅིག་འབད་བ་ཅིན་ད་ལ་ལུ་ཅིག་གིས་ཊིཀ་ཊོཀ་ནང་ལུ་ཐོན་སྦེ་ཊིཀ་ཊོཀ་ནང་ལུ་ཐོན་སྦེ་ཏེ་ང་བཅས་རའི་རྫོང་ཁག་གི་ཐོག་ལས་སྦེ་ཁ་བཏང་མི། ལུང་ཕྱོགས་ཀྱི་ཐོག་ལས་སྦེ་ཁ་བཏང་མི། ཤར་ཕྱོགསཔ་ལོ་རྔ་ལོགཔ་ལོ་ལྷོ་མཚམས་ལོ་ཟེར་ཨ་ནི་བཟུམ་སྦེ་ལོ་རྒྱུས་རེ་སླབ་མི་འདུག། ཊིཀ་ཊོཀ་ནང་ཐོན་སྦེ། ཏེ་འདི་ཚུ་མ་ཆོག་པའི་གི་ལཱ་ཨིན། མ་རུང་བའི་གི་ལཱ་ཨིན། ང་བཅས་རྒྱལ་ཁབ་ཆུང་ཀུ་འདི་ནང་ལུ་མི་རློབས་ཟེར་རུང་གནམ་མེད་ས་མེད་མེད། རྫོང་ཁག་ཟེར་རུང་ཡང་ཁལ་གཅིག་ར་ཨིན་མས་ཟེར། འདི་ཚུ་ག་ར་འཆམ་ཏོག་ཏོ་སྦེ་སྡོད་དགོ་ཟེར། ད་མི་རེ་རེ་གཉིས་གཉིས་ཀྱིས་མི་རེ་རེ་གཉིས་གཉིས་ཀྱིས་འདི་བཟུམ་སྦེ་ཊིཀ་ཊོཀ་ནང་ལུ་ཐོན་པའི་སྒང་ལས་མི་ག་ཡང་སྤྲོ་དཔ་མས། མི་ག་ཡང་གི་ཐུགས་སྤྲོ་དཔ་མས། མི་ག་ཡང་དེ་ལས་འདྲཝ་མ་འདྲཝ་མནོ་བསམ་བཏང་ནི་འགོ་བཙུགས་དཔ་མས། ཏེ་ཨ་ནི་འབདཝ་ད་ལུ་ཁྲིམས་འགལ་གྱི་ལཱ་ཨིན། དེ་སྦེ་ཟེར་མ་ད་དེ་འབད་མི་ཆོག། ཏེ་ང་བཅས་ཀྱིས་འཛིན་བཟུང་འབད་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཁྲིམས་ཕོགཔ་ངེས་ཏིག་ཨིན་ཟེར་ཞུ་ནི་ཨིན། ཏེ་དེ་ལས་ཅིག་ཨ་ནི་མས། གླུ་འདྲཝ་མ་འདྲཝ་ཨ་ནི་བཟུམ་སྦེ་ཁ་བཏང་མི། དོན་དག་ག་ཡང་མེད་པར་ཊིཀ་ཊོཀ་ནང་ལུ། གཉིས་པ་འདི་ད་ང་བཅས་ཀྱིས་སླབ་དོ་བཟུམ་ཅིག་འབད་བ་ཅིན་སྙན་ཞུ་ཉོགས་བཤད་བརྡུང་ས་ས་གོ་སྙན་ཞུ་འབད་ས་ས་གོ་ཅིག་སྦེ་ཁོང་གིས་ལེན་དོ་མེན་ན་མནོ་བའི་དོགས་པ་ཨིན། ཊིཀ་ཊོཀ་ནང་ལུ་ཊིཀ་ཊོཀ་ནང་ལུ་ད་མི་ངོམ་ང་ར་གིས་སྟབས་མ་བདེཝ་འདི་ནང་ལུ་བཤདཔ་མས། སྙན་ཞུ་རེ་ཉོགས་བཤད་རེ་ཨིན་འདི་ནང་ལུ་བཤདཔ་མས། ཏེ་འདི་བཤད་ས་ས་གོ་ཨིན་ན། འདི་བཤད་ས་ས་གོ་ཨིན་ན། འདི་ནང་ལུ་བཤད་དགོ་མི་རྒྱུ་མཚན་འདི་ག་ཅི་ཨིན་ན། དོན་དག་ག་ཅི་སྨོ། དོན་དག་ཅིག་ཡོདཔ་འོང་། དོན་དག་ག་ཅི་སྨོ་དེ་སྦེ་བཤད་དགོ་མི་འདི། བཤད་ས་ས་གོ་ཡོདཔ་ཏེ། སྙན་ཞུ་དང་ཉོགས་བཤད་བཤད་ས་ས་གོ་ཡོད། དང་པ་ར་ཁྲིམས་འགལ་གྱི་འབདན་ཁྲིམས་སྲུང་ཨིན་མས། ཏེ་དེ་ལས་ལས་སྡེ་དང་ལས་ཁུངས་འདྲཝ་མ་འདྲཝ་ལེ་ཤ་ཡོད། ཏེ་ཉོགས་བཤད་དང་སྙན་ཞུ་འབད་ས་ས་གོ་རྩོད་གཞི་དང་འཁྲིལ་ཏེ་གི་སྦེ། ཏེ་འདི་ཚུ་ནང་ལས་ཕར་འགྱོ་སྟེ་གི་སྦེ་ཏེ་སྙན་ཞུ་འབད་ཉོགས་བཤད་བཀལ་ཏེ་གི་སྦེ་འབད་དེ་གི་སྦེ་ཏེ་དེ་ལས་རུང་ཡར་སོངམ་འདྲཝ་ཅིག་འབད་བ་ཅིན་འདི་དང་འཁྲིལ་འཁྲིལ་གྱི་ཞིབ་དཔྱད་འབད་འོང་། འབྲས་བུ་ཐོན་འོང་། ཏེ་དོན་དག་ག་ཡང་མེད་པའི་གི་ཊིཀ་ཊོཀ་ནང་ལུ་དེ་སྦེ་ཐོན་ཏེ་གི་སྦེ་འདྲཝ་མ་འདྲཝ་གི་ཉོགས་བཤད་བརྡུང་འདྲཝ་མ་འདྲཝ་གི་གཏམ་སླབ་འདྲཝ་མ་འདྲཝ་གི་ལོ་རྒྱུས་སླབ་ད་དུ་ཏེ་འདི་ཁྱོད་འབད་རུང་ང་འབད་རུང་མནོ་བསམ་ཐེབས་ཅིག་བཏང་དགོཔ་མས། མི་དེ་སྦེ་ཐོན་ཏེ་གི་སྦེ་སླབ་མི་འདི་ཚུ་འབད་རུང་མནོ་བསམ་ཐེབས་ཅིག་བཏང་དགོཔ་འདུག། དེ་སྦེ་ཟེར་མ་ད་ཟེར་སླབ་ནི། རང་གི་སྟབས་མ་བདེཝ་ཨིན། སྟབས་མ་བདེཝ་སེལ་ས་ས་གོ་ཡོད། ས་གོ་འདི་ནང་ར་འགྱོ་སྟེ་གི་སྦེ་སེལ་ནི་མས། ས་གོ་ནང་འགྱོ་སྟེ་གི་སྦེ་སེལཝ་ད་ལུ་སེལ་མ་བྱིནམ་འདྲཝ་ཅིག་འབད་བ་ཅིན་ཏེ་ཞུ་ས་ས་གོ་ཁག་ལེ་ཤ་ཡོད། ཏེ་ཨ་ནི་ཚུ་ལུ་ཞུ་ནི་ར་མས། ཏེ་དེ་ཊིཀ་ཊོཀ་ནང་ལུ་ར་དེ་སྦེ་ཏེ་བཤད་པ་རྐྱབ་དགོཔ་མིན་འདུག་ཟེར་ཞུ་ནི་སྦེ། སེམས་ནང་ཟེར་ནངས་པ་གནངས་ཚེ་རང་ལུ་ཐོ་ཕོག། རང་ལུ་ཉེན་ཁ་ཕོག། རང་ལུ་ཁྲིམས་འགལ་གྱི་ཏེ་སྟབས་མ་བདེཝ་ཐོན་པའི་སྒང་ལས་ཏེ་རང་གུ་ཕོག་པའི་སྒང་ལས་ཏེ་ལཱ་ཁག་བཏང་འོང་ཟེར། ཏེ་གཅིག་འདི་ད་ཨ་ནི་གཅིག་འདི་ཨ་ནི་མས། ད་ཨ་ནི་གི་ཐོག་ལས་སྦེ་ཏེ་སེག་ཤུ་ཨལ་ཧེ་རེསི་མེནཊ་ཟེར་སླབ་སྟེ་གི་སྦེ་ཌའི་རེཀཊ་ཨ་ནི་བཟུམ་སྦེ་ཨ་ནི་བཟུམ་སྦེ་སྐོར་ལས་ཡང་ཉོགས་བཤད་བརྡུང་། ཏེ་སྙན་ཞུ་འབད་མི་འདུག། ཏེ་འདི་ཚུ་ཡང་ཅོག་ར་འཐད་ད་ཅི་ཞུ་དོ་བཟུམ་སྦེ། གཅིག་འདི་ད་ང་བཅས་ཀྱི་ཨ་ནཱ་ལུ་ཊིཀ་ཊོཀ་ནང་ལུ་སྡེ་ཚན་བཟོ་གུ་རུབ་བཟོ་རྩེདམོ་རྩེཝ་མས། ཁོང་ར་གེམ་རྩེཝ་མས། དེ་ལས་གེམ་རྩེདམོ་རྩེཝ་ད་ལུ་ཁྲིམས་བཀལཝ་མས། གཅིག་གིས་གཅིག་ལུ། ད་ཁྲིམས་འདྲཝ་མ་འདྲཝ་གུས་འདྲ་སི་སི། ད་ང་བཅས་ཀྱི་དབྱིན་སྐད་ནང་འབད་བ་ཅིན་indecent, you know, acts, indecent acts. ཨི་ལི་གཱལ་ཨིན་ཨ་ནི་ཚུ་ག་ར། ཏེ་ཨ་ནི་བཟུམ་སྦེ་འདྲཝ་མ་འདྲཝ་འབད་ནི་འདུག། ཏེ་ང་བཅས་འདི་ཧ་མི་གོ་བས། ད་ཁྱོད་དང་ང་མཇལཝ་ད་ལུ་ཨ་ནི་བཟུམ་སྦེ་གཟིགསཔ་ད་ལུ་ག་ཅི་ཧ་གོ་བས། ག་ཅི་ལུ་མནོ་ནི་སྨོ། ག་ཅི་འབདཝ་མས་ཟེར་མནོཝ་སྨོ། ག་ཅི་སྦེ་འབད་ཨིན་ན་ཟེར་མནོཝ་སྨོ། ཏེ་འདི་ག་ཅི་སྦེ་འབད་དགོཔ་ཨིན་ན། ད་ཨ་ནི་འབད་མི་འདི་ཚུ་གིས་ཐུགས་ཁར་བསྣམས་ཏེ་གི་སྦེ་ཐུགས་ཞིབ་གནང་དགོཔ་འདི་ཁག་ཆེ་ཟེར་ཞུ་ནི་སྦེ། འདི་འབད་དེ་གི་སྦེ་ཕན་པ་ག་ལུ་འདུག། མི་ངོམ་ཁོ་ར་ལུ་ཡོདཔ་ཨིན་ན། ཕ་ལོམ་འདི་ལུ་ཡོདཔ་ཨིན་ན། ང་བཅས་ར་གི་རྒྱལ་ཁབ་ལུ་ཡོདཔ་ཨིན་ན། ཏེ་ག་ལུ་ཡོདཔ་ཨིན་ན་འདི་འབད་དེ་གི་སྦེ། ཏེ་འདི་ཐུགས་ཞིབ་ལེགས་ཤོམ་སྦེ་གནང་ཞིནམ་ད་འདི་མ་མཛད་པར་གཟིམ་དགོཔ་འདི་ཁག་ཆེ་ཟེར་ཞུ་ནི་སྦེ། དེ་སྦེ་མཛད་མ་ད་ཟེར་འདི་ཚུ་ག་ར་ཁྲིམས་འགལ་གྱི་ལཱ་བྱ་བ་ངན་པ་གི་ལཱ་ཨིན་ཟེར། ལགས། འཕྲོ་མཐུད་དེ་ར་འདི་གུ་ར་ཞུ་དགོ་པས་ཟེར། ད་ད་རིས་ནངས་པ་འབདན་ཡོངས་འབྲེལ་གྱི་མཐུན་རྐྱེན་མི་ག་ར་གིས་སྤྱོད་ས་ཡོངས་གྲགས་ཅན་འདི་ར་ཊིཀ་ཊོཀ་འདི་ར་ཨིན་པས་ཟེར། ཏེ་ནཱ་ལས་གསུང་མི་འདི་ག་ར་བདེན་པས་ཟེར་ཞུ་ནི་ལགས། ང་བཅས་ར་གི་གནས་སྟངས་དེ་སྦེ་ར་མཇལཝ་མས་ཟེར། ཨིནམ་ད་ལུ་ཊིཀ་ཊོཀ་ནང་ལུ་ཨ་ནི་བཟུམ་མའི་གི་གནས་སྟངས་ཚུལ་མིན་གྱི་ཁྲིམས་འགལ་གྱི་བྱ་ངན་མགོ་སྐོར་ལེ་ཤ་ཕི་ནང་ལུ་རྣམ་པ་སྣ་ཚོགས་སྦེ་མཐོང་འབདཝ་ད་ལུ་ཕི་ནང་ལས་ཉོགས་བཤད་བཀོད་མི་ར་ཁྲིམས་སྲུང་གི་ས་གོ་ནང་མ་འོང་པ་མ་འོང་ཚུན་ཚོད་ར་ཁྲིམས་སྲུང་གི་ཕི་གནས་སྟངས་ཚུ་མཐོང་མི་ཚུ་ཞིབ་དཔྱད་འབད་ནི་ཡོད་ག་ཟེར། ཁྲེ་ཁྲེ་ཁྱེད་ཨ་ནི་སྦེ་འབད་དེ་མེན་ན་ཟེར། ཉོགས་བཤད་མ་ལྷོད་པའི་གི་ཧེ་མ་ལས་ར་ཁྲིམས་སྲུང་གི་ཁ་ཐུག་ལས་འགན་ཁུར་ཐེབས་ཅིག་ག་ཅི་བསྣམ་དོ་ག་ཟེར་མི་ཅིག། ད་ཧེ་མ་ར་ང་བཅས་ཀྱི་ཁྲིམས་སྲུང་གི་འདི་སྙན་ཞུ་དང་འཁྲིལ་ཏེ་གི་སྦེ་ལཱ་འབད་དགོ་ལགས། ཁྲིམས་ལུགས་དང་འཁྲིལ་ཏེ་འབད་བ་ཅིན་ཁྲིམས་འགལ་གྱི་ལཱ་གི་སྙན་ཞུ་ཅིག་འབད་མི་དགོ། མ་པ་ལ་ལུ་ཅིག་འདི་སྙན་ཞུ་འབད་མི་ཡང་མི་དགོ། སྙན་ཞུ་འབད་མི་མེད་པར་ཡང་ང་བཅས་འབད་ཚུགས། ཞིབ་དཔྱད་འབད་ཚུགས་ལགས། ད་ཨ་ནི་འབདཝ་ད་ལུ་ད་མང་ཤོས་ཅིག་ར་ང་བཅས་ལུ་སྙན་ཞུ་མ་ལྷོདཔ་ཚུན་ཚོད་མི་མཐོང་པས་པ་ལགས། ང་བཅས་ཀྱིས་སོ་ཤལ་མི་ཌི་ཡ་ནང་ལས་ཕར་ཨ་ནི་ཚུ་ལེ་ཤ་ཅིག་ར་མི་མཐོང་པས་པ་ང་བཅས་ཀྱིས། བཊ་ང་བཅས་ཀྱིས་མཐོང་མི་འདི་ཚུ་ང་བཅས་ཀྱིས་མཐོང་མི་འདི་ཚུ་ག་ར་ལྟ་རྟོག་འབད་དོ་ལགས། ལྟ་རྟོག་འབད་དེ་གི་སྦེ་ཨིནམ་སྦེ་ཐོན་ཏེ་གི་སྦེ་ད་རྫུན་རྐྱབ་འདྲཝ་ཅིག་འབད་བ་ཅིན་ང་བཅས་ར་གིས་ཞིབ་དཔྱད་རྐྱབ་སྟེ་གི་སྦེ་ཁྲིམས་འགལ་དང་འཁྲིལ་འཁྲིལ་བའི་གི་ང་བཅས་ལཱ་འབད་ར་འབད་འོང་ཟེར་ཞུ་ནི་སྦེ། དེ་འབདཝ་ད་མང་ཤོས་ཅིག་ར་ང་བཅས་ཀྱིས་མི་མཐོང་པས། མཐོང་མི་འདི་ཚུ་ང་བཅས་ཀྱིས་ཁྲིམས་ལུགས་དང་འཁྲིལ་ཏེ་གི་སྦེ་ལཱ་འབད་ནི། ཏེ་མ་མཐོང་མི་འདི་ཚུ་འབད་རུང་ད་ང་བཅས་ལྟ་རྟོག་འབད་ནི་འགོ་བཙུགས་ཡི་ཟེར་ཞུ་ནི་སྦེ། ང་བཅས་ར་གི་ད་ང་བཅས་ར་གི་སའི་བར་ཡུ་ནིཊ་གི་ཁ་ཐུག་ལས་ལྟ་རྟོག་འབད་ནི་འགོ་བཙུགས་ཅི། ཏེ་ཨ་ནི་འགོ་བཙུགསཔ་ད་ལུ་ད་ག་གིས་ར་འབད་རུང་ར་དེ་བཟུམ་གྱི་བྱ་བ་ངན་པ་འདི་གཟིམ་སྟེ་གི་སྦེ་འབད་གནང་། དེ་སྦེ་གཟིམ་མ་ད་ལྟ་རྟོག་འབད་དོ། ཏེ་ལྟ་མ་དོན་དག་ག་ཡང་མེད་པར་ར་ནང་དོག་སར་ཚུད་ནི་གི་ཉེན་ཁ་འདུག། ང་བཅས་ཁ་ཐུག་ལས་འདི་ག་ཡང་ནང་དོག་སར་མ་ཚུད་ནི་གི་འཆར་གཞི། ང་བཅས་ཀྱིས་གོ་བ་བརྡ་སྤྲོད་ལས་རིམ་འབད་མི་འདི་ར་ག་ཡང་ར་གོ་བ་བརྡ་སྤྲོད་ནང་ཚུད་མ་བཅུག་ཅིག་ཟེར་སྨོན་ལམ་བཏབ་སྟེ་གི་སྦེ་གོ་བ་བརྡ་སྤྲོད་སྤེལཝ་མ་གཏོགས་ཅིག་ང་བཅས་ལུ་ཁེབ་ས་གཞན་ག་ཡང་མེད། ཏེ་ང་བཅས་ཁ་ཐུག་ལས་འདི་ག་ཡང་ར་སྟབས་མ་བདེཝ་ནང་ཚུད་མ་བཅུག་ཟེར། ད་སྟབས་མ་བདེ་ད་རང་མི་གོམ་རེ་རེ་གིས་ཧ་གོ་སྟེ་གི་སྦེ་ཕྱག་ལཱ་མ་གནང་པར་སྦེ་ཏེ་དེ་བཟུམ་སྦེ་སྟབས་མ་བདེཝ་ནང་ཚུད་སོང་པ་ཅིན་ང་བཅས་ཁྲིམས་འགལ་དང་ཁྲིམས་ལུགས་དང་འཁྲིལ་ཏེ་གི་སྦེ་ལཱ་འབད་དེ་གི་སྦེ་ཏེ་ང་བཅས་དམ་དྲག་ར་བཏང་ནི་ཟེར་ཞུ་ནི། ལགས་ལགས། ད་ཅི་འདི་ད་ཅི་ནཱ་ལས་བཀའ་གནང་མི་སྦེ་ཨོན་ལའིན་གེམ་བིང་འདི་གནམ་མེད་ས་མེད་ཤུགས་ཐལ་དོ་ཟེར། ད་ན་ཧིང་གཞེས་ཧིང་ཅིག་ཁ་ལས་ར་དེ་བཟུམ་མའི་གི་བྱཝ་ལེ་ཤ་ཐོན་ཏེ་གི་སྦེ་འཛིན་བཟུང་ཡང་འབད་ལ་ལུ་ཁྲིམས་ཡང་ཕོག་སྟེ་གི་སྦེ་འདུག་ཟེར། ཨིན་རུང་ད་རེས་འཕྲུལ་རིག་གི་གོམ་པ་མདུན་དུ་སྤོ་ཡི་སྤོ་ཡི་སྦེ་འགྱོཝ་ད་ལུ་ཚར་གཅིག་བ་ཚར་གཅིག་ཨ་ནི་བཟུམ་མའི་གི་རྩེདམོ་རྩེ་ནི་གི་རིགས་འདྲཝ་མ་འདྲཝ་ཐོན། ཏེ་ཨ་ནི་སྦེ་ཐོན་པའི་སྒང་ལས་ཨ་ནི་བཟུམ་གྱི་ཐད་ཁར་ལྷོདཔ་ད་འདི་ད་ཁྲིམས་སྲུང་གི་འགན་ཁུར་མ་བཟོད་ཟེར་ཞུ་ནི་མེད། བཟོདཔ་ལས་བརྟེན་ཏེ་གི་སྦེ་ད་རེས་བྱ་ངན་འབད་མི་ཚུ་དོ་དམ་གྱི་འོག་ལུ་ལ་ལུ་བཙོན་ཁང་ནང་ལས་ཕར་ཡོད་མི་འདི་གྲུབ་འབྲས་སྦེ་བརྩི་དགོ་པས་ཟེར། ཨིན་རུང་ད་རུང་ཐེབས་སྦེ་བཟོད་དགོ་པས། ཨ་ནི་བཟུམ་མའི་གི་མི་ཤེསཔ་མཐོངམ་ཚུ་གིས་རེ་བ་རེ་ཆེ་བསྐྱེད་མི་ང་བཅས་ར་གིས་བལྟ་སྟེ་འབད་རུང་གེམ་བིང་ཟེར་རྒྱན་རྣོ་རྣོ་ཅིག་བཞག་དེ་ལས་ཐེམ་ཐད་ཁ་ལས་ཕར་རང་ལས་བརྟེན་ཏེ་གི་སྦེ་མི་ངོམ་བཀྲ་མ་ཤིསཔ་ཅིག་རེ་རེ་གཉིས་གཉིས་ལས་བརྟེན་ཏེ་གི་སྦེ་རང་གི་ཕམ་སྤུན་ཆ་གཉེན་ཉེཝ་ཚུ་དེ་ནང་ལུ་སྟབས་མ་བདེཝ་ཚུད་སའི་གི་གནས་སྟངས་ཡང་ང་བཅས་ཀྱིས་ལེ་ཤ་མཇལཝ་ཨིན་པས་ཟེར། ཨ་ནི་གི་ཐད་ཁར་ལྷོདཔ་ད་ད་ཁྲིམས་སྲུང་གི་ཁ་ཐུག་ལས་ཁྲིམས་དང་ཁྲིམས་ལས་ལྷག་སྟེ་གི་སྦེ་ང་བཅས་ལྟ་རྟོག་འབད་ནི་ཨིན་ཟེར། ལྟ་རྟོག་འབད་བ་གིས་མ་ཚད་ད་བཟུམ་འབད་བ་ཅིན་དེ་ཡངས་ཆག་ག་ནི་ཡང་མེད་པར་ང་བཅས་ཀྱིས་དམ་དམ་སྦེ་ར་ཕྱག་ཞུ་ནི་ཨིན་ཟེར་མི་ཅིག་ཡོད་ག་ཟེར། ཨོན་ལའིན་གེམ་བིང་གི་ཐད་ཁར་ལྷོདཔ་ད་ད་ང་བཅས་ལོ་གཅིག་ལོ་གཅིག་གོ་བ་བརྡ་སྤྲོད་སྤེལཝ་སྤེལ་ས་ཨིན། ད་རུང་ཡང་Department of Law and Order, Home Ministry གི་ཁ་ཐུག་ལས་ཡང་ཧེ་མ་ལས་གོ་བ་བརྡ་སྤྲོད་སྤེལཝ་སྤེལ་ས་ཨིན། ང་བཅས་ཁྲིམས་སྲུང་གི་ཁ་ཐུག་ལས་འཕྲོ་མཐུད་དེ་གི་སྦེ་ར་སྤེལཝ་སྤེལ་ས་ཨིན། ག་དེ་སྦེ་ག་དེམ་ཅིག་འབད་རུང་ར་ད་མི་སེར་གྱིས་ཨོན་ལའིན་གེམ་བིང་དེ་སྦེ་རྩེ་མི་འདི་ཚུ་གིས་ཉན་ཁུངས་མིན་འདུག། ད་ཨ་ནི་གནམ་མེད་ས་མེད་སྟབས་མ་བདེཝ་ཅིག་མས། ང་བཅས་ར་ཁྲེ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 ་ཧ་མི་གོ་བས། ཨོ་ག་ཅི་ཨིན་ན་སྨོ་མནོ་སྟེ་གི་སྦེ། ད་ང་བཅས་མི་སེར་འདི་ཚུ་མི་ར་ཨིན་ན་སྨོ། ད་མི་འབད་བ་ཅིན་འདི་ཧ་གོ་དགོཔ་ཅིག་མས། ག་ཅི་སྦེ་ཧ་མ་གོ་ཨིན་ན་སྨོ་ཟེར་བའི་གི་ང་བཅས་ར་དོགས་པ་ཆགསཔ་མས། ཏེ་ཨིན་ཏེ་ར་འབད་ཅི་རུང་འདི་ཚུ་ག་ར་ཏི་རུ་ལས་བཏོན་ཏེ་གི་མས། ཏེ་ཏི་རུ་ཅིག་བཟོ་ནི་གི་ཐབས་ཤེས་གནས་སྐབས་ཅིག་ཏི་རུ་ཅིག་དགོ་པའི་གི་ཐབས་ཤེས་གནས་སྐབས་ཅིག་གི་ཐོག་ལས་སྦེ་འབད་དོ་བཟུམ་སྦེ་ང་བཅས་ཀྱིས་དེ་སྦེ་མཐོངམ་མས། ཨིན་ཡང་དེ་སྦེ་ར་ཨིན་མས་ཟེར་ཞུ་ནི་ཨིན། ད་རེས་སྐབས་ཅིག་མང་ཤོས་ཅིག་ར་ནཱ་གིས་ཐུགས་ཁར་བསྣམ་དགོཔ་ནཱ་གིས་ཧ་གོ་དགོཔ་འདི་མང་ཤོས་ཅིག་ར་ད་ཨོན་ལའིན་གེམ་བི་ལིང་ནང་ག་ཅི་ག་ཅི་མི་སེར་འདི་ཚུ་གིས་དེ་སྦེ་གེམ་བི་ལིང་འབད་མི་འདི་ཚུ་གིས་ག་ཅི་རྩེདཔ་སྨོ་ཟེར་བ་ཅིན་ཌའིསི་མས། ཤོ་ཌའིསི་ཨིན་མས་ག་ལགས། ནམ་བར་ཚུ་བཞག་ནམ་བར་རྩིས་དེ་ལས་ཌའིསི་ཟེར་མི་འདི་མས། དང་པ་ར་ཌའིསི། མི་གུ་རུབ་བཟོ། མི་གུ་རུབ་བཟོ། དེ་ལས་གུ་རུབ་མང་ཡང་བཟོཝ་ཅིག་ནཱ་བཙུགས་བཞག། དེ་ལས་ཌའིསི་ཤོ་འདི་ཨ་ནི་སྦེ་བཀོ་སྦེ་ཤོ་ལྔ་དྲུག་དེ་ཅིག་ཨ་ནི་སྦེ་བཀོ་ཅི། ཏེ་ཨ་ནི་ལས་ཤོ་ག་མངམ་ནམ་བར་ག་མངམ་ཐོན་མི་འདི་མི་ཁལ་གཅིག་དེ་ཅིག་ཡོད་པ་ཅིན་མི་ཁལ་གཅིག་དེ་ཅིག་ལས་ད་མི་ཁལ་གཅིག་གིས་མི་ཏི་རུ་སྟོང་ཕྲག་རེ་སྟོང་ཕྲག་གཉིས་གསུམ་གསུམ་རེ་སྟོང་ཕྲག་རེ་རེ་བཙུགས་མི་འབདཝ་འདྲཝ་ཅིག་འབད་བ་ཅིན་ད་སྟོང་ཕྲག་རེ་བཙུགས་པ་ཅིན་ཐོབ་ལོ་ནི་ཌབ་བཱལ་མས། སྟོང་ཕྲག་གཉིས་ཐོབ་ནི་མས། ཁྱོད་རྒྱལ་སོང་པ་ཅིན་སྟོང་ཕྲག་གཉིས། ད་སྟོང་ཕྲག་ཁལ་གཅིག་བཙུགས་ད་པ་ཅིན་མི་ཁལ་གཅིག་ནང་ལས་སྟོང་ཕྲག་ཁལ་གཅིག་བཙུགས་ད་པ་ཅིན་ཐོབ་མི་མི་གཅིག་མས། ཁྱོད་སྟོང་ཕྲག་གཅིག་བཙུགས་མི་འདི་ཁྱོད་སྟོང་ཕྲག་གཉིས་ཐོབ་མས། སྟོང་ཕྲག་18་འདི་ཨོར་ག་ནའི་ཛར་འདི་གིས་སླབ་ཨིན་མས། གཅིག་ཨ་ནི་ཨ་ནི་སྦེ་རྩིཝ་མས་ཟེར། གཉིས་འདི་ཝིལ་ཨོཕ་ཕོར་ཅུན་ཟེར། ཧ་ལ་ཨ་ནི་སྦེ་མེ་ལ་རྐྱབ་ས་ལུ་དེ་ནང་ཁིར་ཁིར་གི་མི་འདི་ཅོག་ར་འཐད་ལགས། ཌའིསི་དང་ཨ་ནི་ཡང་ད་རུང་མི་གུ་རུབ་བཟོ། ཏེ་དེ་ལས་ཌའིསི་གི་དེ་ལས་ཨ་ནི་ཏི་རུ་བཙུགས་བཅུག། དེ་ལས་དེ་ཡང་ཌབ་བཱལ་ཨོར་ཊི་པཱལ་ཝཊ་ཨེ་ཝར་སྨོ། ཌབ་བཱལ་འབད་རུང་ཡང་ཊི་པཱལ་འབད་རུང་མི་ཁལ་གཅིག་ཡོདཔ་ཅིག་ཨི་ཝན་ཊི་པཱལ་1000་གི་ཊི་པཱལ་འབད་བ་ཅིན་3000་མས་ཏེ། 17,000་ལུསཔ་མས་ཏེ། ཏེ་གཅིག་ཨ་ནི་མང་ཤོས་ཅིག་ར་ཨ་ནི་འབདཝ་མས། ཨོན་ལའིན་ནང་ལུ་ཊིཀ་ཊོཀ་ནང་ལུ་ཝཊསི་ཨེཔ་ནམ་བར་ཝཊསི་ཨེཔ་ཊེ་ལི་གརམ་ཊིཀ་ཊོཀ་ནང་ལུ་ཝཊསི་ཨེཔ་ནམ་བར་བྱིན། ང་གིས་ཝཊསི་ཨེཔ་ནམ་བར་བྱིན། ངེ་གི་ཝཊསི་ཨེཔ་ནམ་བར་འདི་ནང་ལུ་དེ་ལས་ཊིམ་འདི་ཚུ་འཛུལ་ཤིག་ཟེར་སླབ་སྦེ་ག་ར་ཁྱོད་ངེའི་ཝཊསི་ཨེཔ་ནམ་བར་འདི་ཕར་ཨེཌ་རྐྱབ་ཅི། དེ་ལས་ཝཊསི་ཨེཔ་ནང་འགྱོ་ཅི། ཏེ་དེ་ལས་ཁྱོད་ཨ་ནཱ་ལུ་འཛུལ་ཚུགས་པས། ཏེ་ག་ར་ཨ་ནི་སྦེ་འཛུལ་བཅུགཔ་མས་ཁོང་གིས། ཏེ་ཨ་ནི་སྦེ་འཛུལ་སྦེ་རྩེདམོ་འདི་དེ་སྦེ་རྩེཝ་མས། གཅིག་འདི་གསུམ་པ་འདི་ལ་གའོ་ལ་གའོ་ཟེར་མི་འདི། ད་མིང་ཡང་ལ་གའོ་ལ་གའོ་ཨིན་མས། ཏེ་ང་བཅས་ཨ་ནི་ཇན་ཌ་ལོ་མུ་ཀུཊ་ལོ་ཟེར་མི་ཨ་ནི་བཟུམ་འདུག་མེན་ན་ལགས། ཤོ་བཟུམ་སྦེ་ར། ཏེ་དེ་ལས་ཨ་ནི་ཤོ་འདི་ཡང་ད་ཏེ་བཅུ་ཐམ་བརྒྱད་དགུ་བཅུ་ཐམ་སྦེ་བཙུགས་ཏེ་འདུག། དེ་ཡང་ཅོག་ར་འཐད་མི་གུ་རུབ་བཟོ། དེ་ལས་ཨ་ནི་ཁོང་གིས་ཨ་ནི་མ་ཤོ་བཟུམ་སྦེ་དེམ་འབདཝ་ཅིག་ཨ་ནི་ཇན་ཌ་མངམ་ཐོན་ཡང་མུ་ཀུཊ་ཟེར་མི་མངམ་ཐོན། ད་ཏེ་ཨ་ནི་ཚུ་ག་མངམ་ཐོན་མི་འདི་གིས་རྒྱལ་ཐོབ་མས། འདི་ལུ་གཞན་ག་ཡང་ཕར་སྤྲོད་མི་མས། ཏེ་ཨ་ནི་བཟུམ་གེམ་འདི་ཏི་རུ་200་ལས་འགོ་བཙུགས་ཏེ་གི་སྦེ་ལེ་ཝེལ་འདི་ཏི་རུ་2000་ལུ་ཕར་འགྱོཝ་མས། ཏེ་ལེ་ཝེལ་ད་ལེ་ཝེལ་འདི་རང་གི་འབད་ཁུངས་དང་འཁྲིལ་ཏེ་མས་པ་ཨོར་ག་ནའི་ཛར་གྱི། ཏེ་ཨ་ནི་འབདཝ་ད་ལུ་ཏེ་སྟབས་མ་བདེཝ་ཨ་ནི་བཟུམ་ཐོན་ཏེ་ལེ་ཤ་ཐོན་གི་ཨ་ནི་རྩིཝ་རྩི་ས་སྡོདཔ་མས། ད་ལྟོ་ཚུན་ཚོད་ང་བཅས་ཀྱིས་ འཛིན་པ་ཅིན་ཁྲིམས་དང་འཁྲིལ་འཁྲིལ་གྱི་གནས་སྟངས་གུ་ཐུག་ནི་ཨིན་པས་ཟེར། དེ་དང་བསྟུན་པ་ཅིན་དེ་དང་བསྟུན་ཏེ་སྦེ་གི་ཁྲིམས་དང་ཉེས་བྱ་ཚུ་ཡངས་ཆག་མེད་པར་བཀལ་ནི་ཨིན་ཟེར་དེ་སྦེ་བཀའ་གནངམ་ཨིན་པས། བཀའ་དྲིན་ཆེ་ཟེར། དེ་དེ་སྦེ་ར་མཛད་དགོཔ་འདུག་ཟེར་ཞུ་ནི་ལགས། ཨོན་ལའིན་སི་ཀེམ་འདི་ཚུ་ག་ར་ཨོན་ལའིན་གྱི་ཁྲིམས་འགལ་གྱི་ལཱ་འབད་དོ་བ་ལགས། མི་སྡེ་བརྡ་བརྒྱུད་ནང་ལུ་ཨོན་ལའིན་གྱི་ཁྲིམས་འགལ་གྱི་ལཱ། ཨོན་ལའིན་ནང་འབད་མི་ཚུ་འདི་སྤྱིར་བཏང་ལུ་གནམ་མེད་ས་མེད་དཀའ་ངལ་ཡོད། སྤྱིར་བཏང་ལུ་སྟབས་མ་བདེཝ་ཡོད། གཅིག་ནང་སྤྱིར་བཏང་ལུ་དཀའ་ངལ་ཡོད། འཛིན་བཟུང་འབད་བ་གནམ་མེད་ས་མེད་དཀའ་ངལ་སྦོམ་ཡོད་ཟེར་ཞུ་ནི། དེ་འབདཝ་ད་ང་བཅས་ཀྱིས་བདའ་མ་བཟུང་ནི་ཡང་མེད། བདའ་བཟུང་མི་བཟུང་མི་ར་ཡོད། བདའ་མ་བཟུང་མི་མ་བཟུང་མི་ར་ཡོད། བདའ་མ་བཟུང་མི་འདི་ཚུ་ང་བཅས་བདའཝ་བདའ་ས་ར་འདི་འོང་། བདའ་བཟུང་མི་འདི་ཚུ་ང་བཅས་དམ་དྲག་ཅིག་ར་འགྱོ་ནི། ད་ཌིཔ་ཕེཀ་གི་ཐད་དུ་ག་ལྷོདཔ་ད་ཨེ་ཨའི་གི་ཁ་ཐུག་ལས་ཀྱི་ཨེ་ཨའི་རི་ལེ་ཊེཌ་གི་ཨ་ནི་སྟབས་མ་བདེཝ་འདི་ཨ་ནི་ཨིན་ལགས། མི་སྡེ་བརྡ་བརྒྱུད་ཀྱི། ད་ཨེ་ཨའི་འདི་རོགས་ག་ཅི་འབད་དེ་གི་སྦེ་ག་ཅི་འབད་དེ་གི་སྦེ་བང་བབ་སྨོ་འཛམ་གླིང་ནང་ལུ། རོགས་ཨེ་ཨའི་བཟོ་མི་འདི་ཚུ་གིས་ཨེ་ཨའི་འདི་ང་བཅས་འཛམ་གླིང་གི་མི་སེར་དང་འཛམ་གླིང་གི་མི་སེར་དང་རྒྱལ་ཁབ་ལུ་ཕན་མི་གི་ཐོག་ལས་སྦེ་འབག་འོང་མི། ཏེ་ཨ་ནི་འབག་འོང་ནི་གི་སྦེ་འབད་ཚར་ཞིནམ་ད་ད་ཕན་མི་གི་ལཱ་འདི་འབད་ནི་འདི་འདི་གིས་གནམ་མེད་ས་མེད་ཕན་ཐོགས། ང་རའི་ཁ་ཐུག་ལས་ཨ་ནི་སྦེ་མཇལཝ་ད་འདི་ད་ང་ཨེ་ཨའི་གི་ད་ཊེཀ་ནི་ཀལ་གྱི་ཨེགསི་པརཊ་ཡང་མེན། ང་ད་མཁས་མཆོག་ཡང་མེན། ཨིན་རུང་འབད་བ་ཅིན་ང་བཅས་ཨ་ནི་སྦེ་རོགས་མི་སྡེ་བརྡ་བརྒྱུད་ནང་ལས་ཕར་མཇལཝ་ད་ལུ་ཏེ་ང་བཅས་ཀྱིས་ཨ་ནི་སྦེ་ཧ་གོཝ་མས། ཏེ་འདི་ང་བཅས་རའི་གི་རྒྱལ་ཁབ་ད་རྒྱལ་ཁབ་འདྲཝ་མ་འདྲཝ་ནང་ལས་ཕར་གནམ་མེད་ས་མེད་ཤུགས་བཏོན་ཏེ་གནམ་མེད་ས་མེད་དར་ཁྱབ་འགྱོ་སྟེ་རྒྱལ་ཁབ་ཡར་རྒྱས་གོང་འཕེལ་བཏང་ནི་གི་འཆར་གཞི་འདི་ཚུ་སྒྲིག་སྟེ་འབད་དེ་རོགས་ཡར་རྒྱས་འགྱོ་སྟེ་ད་ང་བཅས་ནཱ་ད་ལྟོ་ང་བཅས་ནཱ་ཡང་ཐོན་ཏེ་སོང་ ཏེ་ཐོན་མི་འདི་མ་པ་ང་བཅས་རའི་རྒྱལ་ཁབ་གོང་འཕེལ་གྱི་ཕྱག་ལཱ་གནང་དོ་རུང་གནང་མི་འདི་ཚུ་གིས་འདི་འབདཝ་ད་མི་བྱ་བ་ངན་པ་འབད་མི་འདི་ཚུ་གིས་ཏེ་སྟབས་མ་བདེཝ་ཨ་ནི་སྦེ་བཟོ་དོ་ཡོདཔ་མས། ཏེ་དེ་སྦེ་བཟོ་མི་འདི་བ་འདི་ད་ལཱ་ལེགས་ཤོམ་ཅིག་འབད་དཔ་འདྲཝ་ཅིག་འབད་བ་ཅིན་ཕན་ཐོགས་ནི་མས། ཏེ་ང་བཅས་རའི་རྒྱལ་ཁབ་ལུ་ཕན་མི་ལཱ་ཅིག། ད་རྒྱལ་ཁབ་ལུ་ཕན་མི་ལཱ་མེན་པར་ཏེ་བྱ་བ་ངན་པ་ཨ་ནི་སྦེ་འབད་དེ་གིས་སྦེ་གཅིག་གིས་གཅིག་ཏེ་བང་བཙོང་གཅིག་གིས་གཅིག་བཙུགས་འཐམ་ཚུད་ཏེ་གཅིག་གིས་གཅིག་དབང་བཙོང་བང་བཙོང་ཨ་ནི་སྦེ་སྡོད་ཡོདཔ་མས། ཏེ་ཨ་ནི་འབདཝ་ད་ལུ་དཀའ་ངལ་འདུག་ཟེར་ཞུ་ནི་སྦེ། ད་AIགི་སྟབས་མ་བདེཝ་གཉིས་འདུག་འདི་ནང་ལུ། གཅིག་འདི་AI generated nude pictures ཟེར་སླབ་ཨིན་ལགས། AI generated, AIགི་ཐྲུ་ལུ་རོགས་AI is such a mechanism, is such a machine, AI relatedགི་ཨ་ནི་འབདཝ་ད་ལུ་ཏེ་རོགས་ཨ་ནཱ་ལུ་ཁོང་གིས་མི་ངོམ་འདི་ཚུ་གི་པར་འདི་ཚུ་འདྲཝ་མ་འདྲཝ་བཟོ་ཚུགས་པས། ཁྱོད་ཀྱི་གཟུགས་ཁ་ལུ་པར་མ་འདྲཝ་ཅིག་མགུ་ཏོ་མ་འདྲཝ་ཅིག་བཙུགས་ཚུགས་པས། གཟུགས་མ་འདྲཝ་ཅིག་བཀལ་ཚུགས་པས། AIགི་ཨ་ནི་generated nude picture ཟེར་མི་འདི་གུ་ཨ་ནི་བཟུམ་སྦེ་འབད་དེ་གིས་སྦེ་ད་རོགས་བུམོ་ངོམ་ཅིག་གིས་མོ་ར་གི་མགུ་ཏོ་འདི་འཐུ་ཞིནམ་ད་གཞན་སོ་སོ་གི་རྒྱལ་མོ་ཅིག་གི་མགུ་ཏོ་གུ་བཀལ་ཏེ་གིས་སྦེ་ཏེ་ཨ་ནི་བཟུམ་སྦེ་ཧེ་རེསི་འབདཝ་མས། ཌི་ཕེམ་འབདཝ་མས། བེལེཀ་མེལ་འབདཝ་མས། ཏེ་ཨ་ནི་ཅིག་ཨ་ནི་འབདཝ་མས། ཨ་ནི་བཟུམ་རྩོད་གཞི་ཅིག་ཡོད་ང་བཅས། དེ་རྩོད་གཞི་འདི་ང་བཅས་མི་ངོམ་འདི་ད་བཟུམ་ཅིག་རྩོད་གཞི་ཡར་བཏང་སྟེ་ཡོད། ད་ལྟོ་OAGནང་ལུ། ཏེ་རྩོད་གཞི་ད་ལྟོ་འབད་བའི་སྒང་ར་ཨིན། ད་རུང་ཅིག་འོང་སྟེ་ཡོད། ད་ལྟོ་རྩོད་གཞི་གཉིས་ཐོན་ཡི། ཐིམ་ཕུག་སེན་ཊྲལ་པོ་ལིསི་སི་ཊེ་ཤཱན་ནང་ལུ་ད་རུང་ཨ་ནི་བཟུམ་སྦེ་ར་འབད་མི། གཅིག་ཨ་ནི་མས། གཉིས་འདི་ད་ང་བཟུམ་སྦེ་བཟོ་ཞིནམ་ད་ང་ད་ལྟོ་BBSལུ་གསུང་གྲོས་ཕུལ་དོ་སྨོ་ལགས། ད་ཨ་ནི་བཟུམ་སྦེ་AIགི་AI generated voice recording ཟེར་སླབ་དོ་བཟུམ་སྦེ་audio recordings, voice recording ཟེར་སླབ་དོ་བཟུམ་སྦེ་ད་ང་གིས་ཨ་ནི་སྦེ་སླབ་མི་འདི་ད་ལྟོ་ག་ཅི་ཨིན་ན་ང་གིས་མཁྱེན། ད་ང་གིས་ཨ་ནི་གུ་ར་ད་ཁོང་གི་AIགི་ཨ་ནི་རོགས་ཊེཀ་ནོ་ལོ་ཇི་འདི་གིས་འབད་ཞིནམ་ད་ད་ཨ་ནཱ་ལུ་མ་འདྲཝ་མ་འདྲཝ་སླབ་ཚུགས། ང་གིས་མ་འདྲཝ་མ་འདྲཝ་སླབ་བཟོ་ཚུགས། ལུ་ཨིན་མི་གིས་མེན་པར་མེན་མི་གིས་སླབ་བཟོ་ཚུགས། མེན་མི་གིས་ཨིན་མི་སླབ་བཟོ་ཚུགས། ཏེ་ཨ་ནི་གཉིས་འདུག། ད་ལྟོ་སྟབས་མ་བདེཝ་དཀའ་ངལ་འདི། ད་མི་AIགི་ལག་ལེན་འཐབ་སྟེ་གིས་སྦེ་ལཱ་འབད་མི་འདི་ཚུ་གིས་ཨ་ནི་བཟུམ་སྦེ་ད་མི་མེདཔ་བཏང་ནི་གི་འཆར་གཞི་བརྩམས་ཏེ་གིས་སྦེ་མི་མེདཔ་བཏང་ནི་གི་འཆར་གཞི་བརྩམས་ཏེ་གིས་སྦེ་ཨ་ནི་བཟུམ་སྦེ་བྱ་བ་ངན་པ་འབདཝ་མས། ཏེ་འདི་འདི་མ་དང་ཕུ་ལས་མ་རུང་བའི་ལཱ་ཨིན། འདི་འདི་མ་དང་ཕུ་ལས་ཁྲིམས་འགལ་གྱི་ལཱ་ཨིན། ད་བཟུང་བཟུང་ས་ཡོད་ང་བཅས། ད་ལྟོ་འདི་ཀེསི་གཉིས་སྦེ་མ་ཐོན། ད་དེ་ལས་ཕར་ད་མངམ་ཐོན་ནི་ཉེན་ཁ་འདུག། ད་ང་བཅས་མི་སེར་ཡོངས་ཀྱིས་འཛེམ་དགོཔ་ཁག་ཆེ། མི་སེར་ཡོངས་དྲན་པ་བསྟེན་དགོཔ་ཁག་ཆེ། མི་སེར་ཡོངས་ཀྱིས་ཏེ་རང་རང་གི་འགན་ཁུར་འབག་སྟེ་གིས་སྦེ་དེ་གིས་དེ་བཟུམ་མའི་བྱ་བ་ངན་པ་ནང་ལུ་ཚུད་མ་ཚུགས་ནི་གི་ཁག་ཆེ། ཏེ་ཨ་ནི་ར་ཁག་ཆེ། ཏེ་མི་བྱ་བ་ངན་པ་འབད་མི་འདི་ཚུ་འབད་རུང་ར་དེ་བཟུམ་གྱི་ལག་ལེན་འཐབ་མི་འདི་ཚུ་འབད་རུང་ར་མནོ་བསམ་ཐེབས་ཅིག་ར་བཏང་སྟེ་སྦེ་དེ་སྦེ་ཟེར་མ་ད། ང་བཅས་ར་གི་མི་དེ་སྦེ་མེདཔ་བཏང་མ་ད་ཟེར་ཞུ་ནི་ཨིན། ད་ང་ལས་ལོགས་སུ་སྦེ་མི་ཞུ་ལགས། ཅིག་ཨ་ནི་ད་རེས་ཀྱི་གནས་སྟངས་ཚུ་མཇལཝ་ད་ལུ་ཉམས་རྒུདཔ་ཚུ་ལུ་བསླབ་བྱ་དང་ལམ་སྟོན་ཅིག་ནཱ་ཏེ་ར་ཁག་ཆེ་ཟེར། རྒྱལ་ཁབ་ཨམ་ཅིག་གནམ་ལངས་ཐེམ་ཐེ་ཁ་ལས་ཕར་གོ་བརྡ་ཤེས་ཡོན་གྱི་རིམ་པ་ཚུ་མ་འདྲཝ་སྦེ་ཐོབ་སྟེ་འབད་རུང་ང་ཉམས་རྒུདཔ་ཨིན་ཟེར་ཉོགས་བཤད་བཀོད་པར་འོང་འབད་མི་ཚུ་ལུ་བསླབ་བྱ་དང་ལམ་སྟོན་རེ་ཁག་ཆེ་ནི་མས་ཟེར། ཉོགས་བཤད་བཀོད་པར་མ་འོངས་པ་ད་རེས་ལས་རིམ་གཟིགས་མི་ཚུ་ཡང་མ་འོངས་པ་ནང་ཉམས་རྒུདཔ་སྦེ་འོང་ནི་གི་ཉེན་ཁ་རེ་ཐོན་སྲིད་ནི་མས་ཟེར། ཨ་ནི་འབདཝ་ད་ཨ་ནི་བཟུམ་མའི་གི་གཡོ་སྒྱུ་དང་མགུ་སྐོར་འོག་ལུ་མ་ཚུད་པར་རང་གིས་རང་དྲནམ་བཟུང་སྟེ་གིས་སྦེ་འགན་ཁུར་དང་ས་ཆ་ཐེབས་སྦེ་འབག་སྟེ་གིས་སྦེ་དེ་ལུ་འཛུལ་མ་ད་ཟེར། དྲནམ་བཏོན་གནང་ཟེར་མི་གི་བསླབ་བྱ་དང་ལམ་སྟོན་ཅིག། ད་ང་བཅས་རའི་ཁྲིམས་སྲུང་གི་གཙོ་ཁང་གི་ཁ་ཐུག་ལས་ཏེ་ཁྲིམས་སྲུང་གི་ཆ་འོག་གི་ཁ་ཐུག་ལས་ཁྲིམས་སྲུང་གི་སྡེ་ཚན་གྱི་ཁ་ཐུག་ལས་ང་བཅས་ར་ག་ར་རབ་རུབ་བཏང་སྟེ་གིས་སྦེ་ག་དེ་དྲག་དྲག་རྩ་འགེངས་ཏེ་གིས་སྦེ་རབ་རུབ་བཏང་སྟེ་གིས་སྦེ་ད་ང་བཅས་མི་སེར་ལུ་མི་སྡེ་ལུ་རྒྱལ་ཁབ་ལུ་ཕན་པ་ཅིག་མནོ་སྟེ་གིས་སྦེ་ཕན་པའི་གི་ལཱ་འདི་ཚུ་རྩ་འགེངས་ཏེ་གིས་སྦེ་ར་ཕྱག་ཞུ་དོ་ཟེར་ཞུ་ནི་ཨིན། ཏེ་ང་བཅས་ཀྱིས་རྩ་འགེངས་ཏེ་གིས་སྦེ་ཕྱག་ཞུཝ་ད་ལུ་ང་བཅས་མི་སེར་གྱི་རྒྱབ་སྐྱོར་དགོ་པས། མི་སེར་གྱི་རྒྱབ་སྐྱོར་འདི་ད་ང་བཅས་གོ་བ་བརྡ་སྤྲོད་ལས་རིམ་སྤེལཝ་སྤེལ་ས་ཨིན། མི་སེར་གྱི་རྒྱབ་སྐྱོར་འདི་ད་ཨ་ནི་བཟུམ་སྦེ་བྱ་བ་ངན་པ་གི་ལཱ་ནང་ལུ་ཚུད་མ་སོང་། འབད་མི་ཡོདཔ་འདྲཝ་ཅིག་འབད་བ་ཅིན་ལྟ་རྟོག་པ་འབད་མི་ང་བཅས་རྐྱངམ་ཅིག་མེན། ང་བཅས་ར་རྒྱལ་ཁབ་ཀྱི་མི་སེར་ག་ར་ལྟ་རྟོག་འབད་མི་ཨིན་པས། ད་ཨ་ནི་བཟུམ་འབད་མི་ཡོད་དེ་གིས་སྦེ་མཁྱེན་ཏེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་སྙན་ཞུ་འབད་གནང་། ང་བཅས་ཁྲིམས་འགལ་དང་འཁྲིལ་ཏེ་གིས་སྦེ་ཁྲིམས་ལུགས་དང་འཁྲིལ་ཏེ་གིས་སྦེ་ལཱ་འབད་གེ། ཏེ་དེ་ལས་མི་སེར་འདི་ཚུ་ག་ར་མི་རེ་རེ་གཉིས་གཉིས་ཀྱིས་ཏེ་ང་བཅས་ནཱ་ཏེ་མི་སྡེ་ལུ་སྟབས་མ་བདེཝ་བཟོ་བཅུག་ནི་མེན་པར་མི་སེར་རེ་རེ་གཉིས་གཉིས་ང་བཅས་མི་སྡེ་སྟབས་མ་བདེཝ་བཟོ་མི་འདི་ཚུ་ང་བཅས་ཀྱིས་དམ་བཏགས་ཏེ་གིས་སྦེ་ང་བཅས་མི་སྡེ་འདི་སྟབས་བདེ་ཏོག་ཏོ་སྦེ་བཟོ་བཞག་ནི་གི་འཆར་གཞི་ཨིན་ཟེར་ཞུ་ནི་དང་པ། གཉིས་པ་ལྷོདཔ་ད་ལུ་ད་ལྟོ་ང་བཅས་རྒྱལ་ཁབ་ནང་ལུ་ད་ཕྱག་ལཱ་སྦོམ་ག་དེ་སྦེ་གནང་དོ་ཁྱོད་ར་གིས་ག་ར་གིས་ང་བཅས་ར་མཁྱེན་ས་ཨིན། མཁྱེན་ས་ཨིན། མི་དབང་ཞབས་ཁོ་ར་མཆོག་སྐུ་འོ་བརྒྱལ་ཕྱག་ལཱ་མང་བཟོ་ཅིག་གནང་སྟེ་གིས་སྦེ་ཏེ་ད་རིས་ང་བཅས་མར་GMC ཟེར་ ཏེ་མར་དགེ་ལེགས་ཕུག་ལུ་ཕྱག་ལཱ་འདི་བཟུམ་སྦོམ་གནང་པའི་སྒང་ཨིན། ཕྱག་ལཱ་འདི་བཟུམ་གནངམ་ད་ལུ་ད་ང་བཅས་མི་སེར་རེ་རེ་གཉིས་གཉིས་ཀྱིས་སྟབས་བདེཝ་མ་བདེཝ་ཨ་ནི་ཁྱོམ་ཁྱིམ་བཏོནམ་ད་ལུ་གནམ་མེད་ས་མེད་ཏེ་ཐོ་ཕོག་ནི་གི་དང་བར་ཆད་ཕོག་ནི་གི་ཉེན་ཁ་འདུག། ཏེ་དེ་སྦེ་མཛད་མ་ད་ཟེར་ཞུ་ནི། ད་ང་བཅས་ར་རྒྱལ་ཁབ་ལུ་ཕན་མི་གི་གོང་འཕེལ་གྱི་ཕྱག་ལཱ་འདི་བཟུམ་སྦོམ་ཞབས་ཁོ་ར་ཐུགས་ཚ་གྱང་བཞེས་ཏེ་གི་སྦེ་ཐུགས་ཚ་སྟེ་བཞེས་ཏེ་གི་སྦེ་ཕྱག་ལཱ་འདི་བཟུམ་གནངམ་ད་ལུ་ང་བཅས་ཁ་ཐུག་ལས་རྒྱབ་སྐྱོར་དང་རོགས་རམ་འབད་གེ་ཕྱག་ཞུ་གེ། རྒྱབ་སྐྱོར་དང་རོགས་རམ་ཟེར་རུང་ར་རང་རེ་རེ་བཞིན་དུ་གིས་འགན་ཁུར་འདི་ཧྲིལ་བུམ་སྦེ་འབག་སྟེ་གི་སྦེ་ཏེ་དེ་ལས་ང་བཅས་ར་མི་སྡེ་འདི་ནང་ལུ་ཁྲིམས་འགལ་དང་སྨྱོ་རྫས་ཀྱི་སྟབས་བདེཝ་མ་བདེཝ་འདི་ཚུ་ཧིང་སངས་ས་ང་བཅས་ར་ག་ར་རབ་རུབ་བཏང་སྟེ་གི་སྦེ་བཟོ་གེ་ཟེར་བའི་གི་ང་རའི་ཁ་ཐུག་ལས་གསོལ་འདེབས་ཨིན། ཏེ་ད་ལྟོ་ཚུན་ཚོད་མི་སེར་གྱི་ཁ་ཐུག་ལས་ང་བཅས་རའི་གོ་བ་བརྡ་སྤྲོད་དང་འཁྲིལ་ཏེ་གི་སྦེ་རྒྱབ་སྐྱོར་ར་ཧྲིལ་བུམ་སྦེ་གནང་སྟེ་ཡོད། ད་རུང་དེ་ལས་ཕར་ད་དེ་ལས་ཐེབས་ཅིག་ར་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ང་བཅས་རའི་ཁ་ཐུག་ལས་འབད་རུང་རྩ་འགེངས་ཕྱག་ཞུ་གེ། ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ། བསླབ་བྱ་མ་བཏུབ་བཏུབ་སྦེ་གནང་ཡི་ཟེར། ཁྲིམས་སྲུང་གི་རེ་བ་དང་འཁྲིལ་ཏེ་ནཱ་ལས་ཕར་ག་ཅི་ར་འབད་དགོ་རུང་ད་རེས་བ་ལྷག་སྦེ་ད་རེས་བ་དྲག་སྦེ་དུས་ཚོད་དང་བསྟུན་ཏེ་གི་སྦེ་ཕྱག་ལཱ་གནང་ཚུགས་པའི་གི་རེ་བ་དང་སྨོན་ལམ་ང་བཅས་ཁ་ཐུག་ལས་ཡོད་ཟེར། བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ། འབྲུག་གི་བཙག་འཐུ་ལྷན་ཚོགས་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577དང་579ཅན་མ་དང་འཁྲིལ་གཤམ་འཁོད་ཀྱི་འདེམས་ཁོངས་ནང་ལུ་དུས་མིན་བཙག་འཐུ་འགོ་འདྲེན་འཐབ་ནི་ཟེར་མས། དེ་ཡང་དབང་འདུས་ཕོ་བྲང་རྫོང་ཁག་རྗེ་ན་རྒེད་འོག་སྒར་གཞིས་ཁ་ཨོམ་ཆེ་སྒང་སྤྱི་འོག་གི་ཚོགས་པ་དང་དེ་བཟུམ་སྦེ་རུ་སྦིས་ས་རྒེད་འོག་འཛམ་ཐིང་སྤྱི་འོག་ཚོགས་པ་གཉིས་རང་སོའི་ཁས་བླངས་ཀྱི་ཐོག་ལས་དགོངས་ཞུ་འབད་དེ་ཡོདཔ་ལས་བརྟེན་ཨིན་མས། ཚོགས་རྒྱན་གྱི་ཉིནམ་འདི་སྤྱི་ཟླ་3པའི་སྤྱི་ཚེས་2ལུ་ཨིནམ་ད་ཁ་གསལ་གྱི་དོན་ལུ་དུས་མིན་བཙག་འཐུ་འགོ་འདྲེན་འཐབ་མི་ངོས་ལེན་འགོ་དཔོན་སྦེ་བསྐོ་བཞག་འབད་དེ་ཡོད་པའི་རྫོང་ཁག་བཙག་འཐུ་འགོ་དཔོན་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་གོང་ཞུའི་གཟུགས་པོ་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བརྡ་དོན་དང་འཕྲུལ་རིག་ལས་སྡེ་ཚུ་གིས་ERPརིམ་ལུགས་བཟོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་གི་སྤྱི་ཚེས་26དྲོ་པ་ཆུ་ཚོད་10གྱི་ནང་འཁོད་བཙུགས་ཞིནམ་ལས་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.nppf.org.bt ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་བཀྲ་ཤིས་སྒང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་ཌི་ནི་པོན་ཀོན་སི་ཊ꯭ރག་ཤཱན་གྱིས་ཁེ་རི་ཡར་སྡེ་གི་འཁོར་ལམ་མོང་སྒར་པ་ཁ་གྲངས་ཀྱི་ཉེ་འདབས་ལུ་ཡོད་པའི་དུར་ད་རི་ཟམ་བཟོ་སྐྲུན་གྱི་ལཱ་འགོ་བཙུགས་ཅི་ཟེར་མས། ཟམ་བཟོ་སྐྲུན་གྱི་ལཱ་ཚུ་ལེགས་ཤོམ་སྦེ་འབད་ནིའི་དོན་ལུ་སྤྱི་ཟླ་2པའི་གི་སྤྱི་ཚེས་9ལས་ལམ་འགྲུལ་པ་ཚུ་གིས་གཤམ་འཁོད་ཀྱི་དུས་ཚོད་དང་བསྟུན་འགྲོ་འགྲུལ་མཛད་གནང་ཟེར་ཨིནམ་ད་དེ་སྦེ་བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་ག་ར་གིས་བཟོད་པ་བཞེས་གནང་ཟེར་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་གི་སྤྱི་ཚེས་23ལུ་གཞིས་ཆགས་ལས་ཁུངས་དང་རྫོང་ཁག་བདག་སྐྱོང་གཉིས་ཀྱི་བར་ན་ཆིངས་ཡིག་ཅིག་བཟོ་ཡོདཔ་བཞིན་དུ་ལས་ཁུངས་ཀྱི་ཁ་ཐུག་ལས་དུས་ཅི་གི་རྩིས་ལོའི་ནང་ལུ་ཤར་པ་དང་ལུགས་གཉིས་རྒེད་འོག་འབྲུག་རྒྱལ་སྡིངས་ཁ་ལུ་ཁྲོམ་གྱི་འཆར་གཞི་གསརཔ་བཟོ་ནི་གཏན་འཁེལ་འགྱོ་སྟེ་ལཱ་ཚུ་སྒེར་གྱི་གྲོས་བསྟུན་ཡིག་ཚང་ལུ་སྤྲོད་དེ་ཡོད་ཟེར་ཨིན་མས། དེ་འབདཝ་ལས་ཁྲོམ་གྱི་ས་ཁོངས་ནང་ལུ་བརྩིས་པའི་ས་ཆ་ཚུ་ནང་བཟོ་སྐྲུན་དང་ཁྲམ་སྤོ་སོར་གྱི་རིགས་ཚུ་ཁྲོམ་གྱི་འཆར་གཞི་བཟོ་སྟེ་ཆ་འཇོག་མ་གྲུབ་ཚུན་བཀག་ཆ་འབད་དེ་བཞག་དགོ་པའི་གྲོས་ཐག་བཅད་དེ་ཡོད་ཟེར་ཨིནམ་ད་ཡང་ཅིན་དུ་ཁྲོམ་གྱི་ས་ཁོངས་ནང་ལུ་བརྩིས་པའི་ས་ཆ་ནང་ལུ་སྤྱི་ཟླ་2པའི་སྤྱི་ཚེས་1ལས་བཟོ་སྐྲུན་དང་ཁྲམ་སྤོ་སོར་གྱི་ལས་སྣ་ཚུ་ཁྲོམ་འཆར་གཞི་གི་ལཱ་གཞུང་གིས་ཆ་འཇོག་མ་གྲུབ་ཚུན་ངོས་ལེན་མི་འབད་ཟེར་ཨིན་མས། དཔལ་ལྡན་འབྲུག་པའི་ཆོས་སྡེ་ལྟེ་བ་གཞུང་གྲྭ་ཚང་དགེ་འདུན་གཙུག་ལག་འདུས་ཚོགས་ཀྱིས་དཔལ་མི་དབང་མངའ་བདག་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ནི་དང་མི་དབང་མཆོག་གི་ཐུགས་ཀྱི་དགོངས་བཞེད་འབད་མེད་ལྷུན་གྱིས་གྲུབ་ནིའི་དོན་ལུ་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་དཔལ་ཆེན་རྡོ་རྗེ་གཞོན་ནུའི་སྒྲུབ་ཆེན་འདི་གཞུང་གྲྭ་ཚང་གི་གཙུག་ལག་སློབ་དཔོན་གྱིས་དབུ་གཙོས་པའི་རྟ་མགོ་དང་མདོ་སྡེ་ནང་ལས་འཛིན་གྲྭ་དགུ་པ་ཚང་མི་དགེ་སློང་ཞལ་གྲངས་300ལྷག་ཙམ་གྱིས་རང་ཟླ་12པའི་28ལུ་ས་ཆོག་29ལུ་དཀྱིལ་འཁོར་རྒྱན་བཀོད་གནམ་གང་ལས་རང་ཟླ་དང་པའི་ཚེས་3ཚུན་སྒྲུབ་ཆེན་དངོས་གཞི་ཚེས་4ལུ་མི་དབང་མངའ་བདག་རིན་པོ་ཆེ་འཁྲུངས་སྐར་དང་བསྟུན་ཏེ་དངོས་གྲུབ་བླང་བ་གནང་ཞིནམ་ལས་གཟིམ་རིམ་དགུ་པ་མཐར་འཁྱོལ་བའི་དུས་སྟོན་བརྩི་སྲུང་དང་འབྲེལ་ལག་ཁྱེར་གནང་སྟེ་གྲོལ་གནང་ནི་ཨིནམ་ལས་གོང་གི་ཚེས་གྲངས་འདི་ཚུ་ནང་ལུ་རྒྱལ་ཁབ་མཐའ་དབུས་མེད་པའི་འབྲུག་མི་དད་པ་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་ནེ་པཱལ་ལུ་གནམ་གྲུའི་ཐོག་ལས་ཉིནམ་11དང་བཱསི་གི་ཐོག་ལས་ཉིནམ་13གྱི་རིང་གནས་སྐོར་འཁྱིད་ནིའི་ལས་རིམ་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་མ་ཚད་ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་ད་འབྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་བཟའ་ཆས་བཅའ་ཁྲིམས་2005ཅན་མ་དང་འབྲེལ་ཏེ་གསོ་བའི་ལྷན་ཁག་འོག་གི་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་རྒྱལ་ཡོངས་བཟའ་ཆས་ཉེན་སྲུང་གི་ལམ་ལུགས་སྒྲིང་སྒྲིང་བཟོ་ཐབས་ལུ་བཟའ་ཆས་ནང་འདྲེན་ཚད་འཛིན་ལམ་ལུགས་ཅིག་ལག་ལེན་འཐབ་ནི་ཟེར་ཨིན་མས། དེ་ཡང་ད་ལྟོ་འགོ་བཙུགས་པའི་སྐབས་ལམ་ལུགས་དེ་ཉེན་ཁ་ཆེ་བའི་ཟས་བཅུད་ཀྱི་ཐད་ཁར་ཁག་ཆེ་བའི་བཟའ་འཐུང་གི་རིགས་ཅིག་སྦེ་ཆ་བཞག་མི་ཆུམ་དང་ཨ་ཡོ་ཌའིཛ་ཚྭ་ཚུ་ལུ་ལག་ལེན་འཐབ་ནི་ཟེར་ཨིན་མས། ཏེ་སྤྱི་ཟླ་དྲུག་པའི་སྤྱི་ཚེས་1ལས་འབད་བ་ཅིན་ནང་འདྲེན་འབད་མི་དང་བཟའ་འཐུང་ཚོང་འབྲེལ་འཐབ་མི་ཚུ་གིས་བཟའ་འཐུང་གི་ཉེན་སྲུང་དང་སྤུས་ཚད་ཀྱི་དགོས་མཁོ་ཚུ་ངེས་པར་དུ་ལག་ལེན་འཐབ་དགོ་ཟེར་ཨིནམ་ད་ག་དེམ་ཅིག་སྦེ་དེ་ལུ་མ་གནས་པ་ཅིན་འབྲུག་གི་བཟའ་ཆས་བཅའ་ཁྲིམས་དང་དེ་གི་བཅའ་ཡིག་དང་སྒྲིག་གཞི་ཚུ་དང་འཁྲིལ་ཁྲིམས་མཐུན་དང་ལེན་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bfda.gov.bt ནང་ལུ་གཟིགས་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་12ལས་13ཚུན་དངུལ་ཁང་གི་ཀོར་བེང་ཀིང་སིས་ཊམ་ཡར་དྲག་བཟོ་ནི་གི་ལཱ་ཚུ་འབད་ནི་ཨིནམ་ལས་གཤམ་འཁོད་ཚེས་གྲངས་དང་འཁྲིལ་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་མི་དེ་ལས་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་མི་ཚུགས་ནི་དང་ཡན་ལག་ཡིག་ཚང་ཚུ་ཡང་སྒོ་བསྡམ་བཞག་ནི་ཟེར་མས། ཏེ་སྤྱི་ཟླ་གཉིས་པའི་སྤྱི་ཚེས་8ལས་11ཚུན་འབད་བ་ཅིན་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་ཚུགས་ནི་ཨིན་རུང་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་ནིའི་ཞབས་ཏོག་ལག་ལེན་འཐབ་མི་ཚུགས་ནི་མས། དེ་བཟུམ་སྦེ་ར་སྤྱི་ཟླ་གཉིས་པའི་སྤྱི་ཚེས་14ལས་འབད་བ་ཅིན་ཡོངས་འབྲེལ་ཐོག་གི་དངུལ་འབྲེལ་ཞབས་ཏོག་ཚུ་ལོག་སྟེ་ར་སྤྱོད་ཚུགས་ནི་ཨིན་རུང་ཡན་ལག་ཡིག་ཚང་ཚུ་འབད་བ་ཅིན་སྤྱི་ཚེས་16ལས་རྐྱངམ་ཅིག་ཨ་རྟག་ཧ་ལུགས་སྦེ་སྒོ་ཕྱེ་ནི་ཟེར་མས། དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་གནང་ཟེར་མས། ཕུན་ཚོགས་གླིང་རྩེད་རིགས་ཚོགས་པ་དང་བཀྲ་ཤིས་ཚོང་ལས་སྡེ་ཚན་གཉིས་མཉམ་འབྲེལ་གྱི་ཐོག་རང་ལུགས་ཟླ་ཞུའི་ཐོག་སྤྱི་ཟླ་གཉིས་པའི་སྤྱི་ཚེས་23ལས་དྲག་ཤོས་ཨོ་རྒྱན་རྡོ་རྗེ་རྗེས་དྲན་གྱི་མདའ་རྩེད་འགྲན་བསྡུར་ཐེངས་16པ་དེ་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཐུས་དངུལ་ཀྲམ་20000བཙུགས་ཏེ་སྤྱི་ཟླ་གཉིས་པའི་སྤྱི་ཚེས་16ཉིན་མ་ཆུ་ཚོད་2ཀྱི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་གྱིས་གསལ་བསྒྲགས་འབད་མི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་ཨེ་ཌུ་ཀེར་སི་ཀིལ་རིན་མེད་སྟོང་པ་སྦེ་ལག་ལེན་འཐབ་སྟེ་ཡོད་མི་དེ་སྤྱི་ཟླ་གཉིས་པའི་སྤྱི་ཚེས་17ལས་ལོག་ཤུལ་ལས་ཁྱབ་བསྒྲགས་མ་འབད་ཚུན་ལག་ལེན་འཐབ་མི་ཚུགས་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རེས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། འབྲུག་རྒྱལ་ཁབ་ཀྱིས་རྒྱལ་སྤྱིའི་དཔེ་སྟོན་ནགས་ཚལ་གྱི་སྡེ་ཚན་ནང་འཛུལ་ནི་གི་དོན་ལས་གྲ་སྒྲིག་འདི་ཚུ་འབད་དོ་ཡོདཔ་ཨིན་པས། བཀྲ་ཤིས་སྒང་བཀང་ལུང་ལུ་ཡོད་མི་དྲག་ཚོགས་རིག་རྩལ་སྦྱོང་བརྡར་ལྟེ་བའི་གི་སློབ་ཕྲུག་བཞི་གིས་རྒྱ་གར་ལུ་སྦེ་འགོ་འདྲེན་འཐབ་མི་གི་རྩེད་རིགས་ཀྱི་འགྲན་བསྡུར་ནང་ལས་རྟགས་མ་བརྒྱད་ཐོབ་ནུག། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། འབྲུག་རྒྱལ་ཁབ་ཀྱིས་རྒྱལ་སྤྱིའི་དཔེ་སྟོན་གྱི་ནགས་ཚལ་སྡེ་ཚན་ནང་འཛུལ་ནི་གི་དོན་ལས་གྲ་སྒྲིག་འདི་ཚུ་འབད་དོ་ཡོདཔ་ཨིན་པས། ཏེ་སྡེ་ཚན་འདི་གིས་རྒྱལ་ཁབ་འདི་ཚུ་ལུ་ནགས་ཚལ་སྲུང་སྐྱོབ་འབད་ནི་དང་འཚོ་བའི་གི་གནས་སྟངས་ཡར་དྲག་བཏང་ནི་དེ་ལས་གོང་འཕེལ་འདི་ཚུ་འདྲ་མཉམ་སྦེ་བཟོ་ནི་ནང་ལུ་ཕན་ཐོགས་དོ་ཡོདཔ་ཨིན་པས། ཏེ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་ཤུལ་མའི་གི་ལོ་གསུམ་གྱི་ནང་འཁོད་ལུ་མཉམ་འབྲེལ་གྱི་ཐོག་ལས་སྦེ་འཛིན་སྐྱོང་འཐབ་མི་དཔེ་སྟོན་ནགས་ཚལ་སྦོམ་ཅིག་གཞི་བཙུགས་འབད་ནི་གི་འཆར་གཞི་འདི་ཚུ་ཡོདཔ་ཨིན་པས། ཨེ་ཤི་ཡན་ལུང་ཕྱོགས་དཔེ་སྟོན་ནགས་ཚལ་གྱི་མཐུན་འབྲེལ་ཡང་ན་RMFN Asia ནང་ལུ་ད་རེས་ཐའི་ལེནཌ་དང་རྒྱ་ནག་རྒྱ་གར་ཇ་པཱན་དང་ཨིན་ཌོ་ནེ་ཤི་ཡ་དེ་ལས་ཕི་ལི་པིནསི་བརྩིས་ཏེ་རྒྱལ་ཁབ་དྲུག་གི་དཔེ་སྟོན་ནགས་ཚལ་ཚུ་ཚུདཔ་ཨིན། ཏེ་ད་ལྟོ་འབད་བ་ཅིན་འབྲུག་དང་ཝེཊ་ནམ་རྒྱལ་ཁབ་གཉིས་ཀྱིས་ཡང་འཐུས་མི་སྦེ་འཛུལ་ཞུགས་འབད་ནིའི་དོན་ལུ་ཤུགས་བཏོན་པའི་བསྒང་ར་ཡོདཔ་ཨིན་པས། For the model forest, it not just manage only one topic, but several དཔེ་སྟོན་ནགས་ཚལ་ཟེར་མི་འདི་ལམ་སྲོལ་དང་གཞུང་སྐྱོང་དེ་ལས་སྒྲིག་ཁྲིམས་ཚུ་བརྩིས་ཏེ་གནད་དོན་ལེ་ཤ་ཅིག་ར་ཁྱབ་ཚུགསཔ་ཨིན་མས། ཏེ་འབྲུག་ལུ་ལམ་སྲོལ་དང་རང་བཞིན་གནས་སྟངས་ཀྱི་གཞི་འགྱམ་ལེགས་ཤོམ་ཡོདཔ་ལས་འབྲུག་ཡང་སྡེ་ཚན་དེ་གི་འཐུས་མི་སྦེ་འཛུལ་ཞུགས་འབད་ཚུགས་པའི་རེ་བ་ཡོད། Bhutan has a rich of cultural and also the environment. ཞལ་འཛོམས་སྐབས་འབྲུག་གིས་སྤུ་ན་ཁ་དབང་འདུས་ཀྱི་ས་ཆའི་གནས་སྟངས་འདི་དཔེ་སྟོན་ནགས་ཚལ་ཅིག་སྦེ་གྲོས་འཆར་བཀོད་ཡོདཔ་ད་ནགས་ཚལ་ཁྱབ་ཚད་འདི་ཡང་རྫོང་ཁག་གཉིས་ཀྱི་ནང་ཧེག་ཊར་འབུམ་ལྔ་ལྷགཔ་ཅིག་ཡོདཔ་ད་འདི་ནང་མི་72000་དེ་ཅིག་སྡོད་དོ་ཡོདཔ་ཨིན་མས། དེ་མ་ཚད་ས་ཁོངས་བརྒྱ་ཆ་68དེ་ཅིག་ཚལ་མ་གིས་གང་ཡོདཔ་ད་འདི་ནང་སྐྱེ་ལྡན་རིམ་ལུགས་མ་འདྲཝ་དང་གཙང་ཆུ་ཉམས་སྲུང་ས་ཁོངས་དེ་ལས་ཁྱིམ་གུང་པ་4000་ལྷགཔ་ཅིག་འདྲེས་དོ་ཡོད་པའི་གྲོང་སྡེ་ནགས་ཚལ་135དེ་ཅིག་ཡོདཔ་ཨིན་མས། ད་ལྟོ་ད་གོ་སྐབས་སྦོམ་ཐོབ་ལས་རོགས་ཕྱི་ཁ་གི་ད་གཙུག་སྡེ་སྦོམ་འདི་ཚུ་གཅིག་ཁར་ལུ་ད་འདི་ནང་ལུ་མ་དངུལ་གྱི་རྒྱབ་སྐྱོར་འབད་དེ་འབད་རུང་ད་འཚོ་བའི་གནས་མི་སེར་ཚུ་གི་འཚོ་བའི་གནས་སྟངས་ཡར་རྒྱས་གཏང་ནི་གི་ཏེ་གོ་སྐབས་ཏེ་ལས་སྣ་འདྲེན་ནི་འདི་ཚུ་ག་ར་རོགས་ཕྱི་རྒྱལ་གཙུག་སྡེ་འདི་ཚུ་དང་གཅིག་ཁར་ལུ་ད་འབྲེལ་བ་འཐབ་སྟེ་གི་སྦེ་ད་གནམ་མེད་ས་མེད་ལེགས་ཤོམ་འབད་ཚུགས་པའི་གི་འོས་འབབ་ཅིག་ཡོད་ནི་འདི་གིས་ཏེ་ང་བཅས་ཀྱིས་ད་ལྟོ་ད་མགྱོགས་སུ་ཅིག་སྦེ་ར་ད་འགོ་བཙུགས་ནི་གི་ད་ལས་རིམ་སྒྲིག་དོ་ཟེར་ཞུ་ནི། ནགས་ཚལ་དང་གླིང་གར་ཞབས་ཏོག་ལས་ཁུངས་ཀྱིས་སླབ་མི་ནང་དཔེ་སྟོན་ནགས་ཚལ་འདི་གིས་དམིགས་བསལ་གྱི་གནམ་གཤིས་ཀྱི་ཉེན་ཁ་དང་གོང་འཕེལ་གྱི་ནུས་ཤུགས་ཡར་སེང་འགྱོ་མི་དང་བསྟུན་ལས་ཁུངས་ཁག་དང་བདག་སྐྱོང་ཚུ་གི་བར་ན་མཉམ་འབྲེལ་སྒྲིང་སྒྲིང་བཟོ་ནི་གི་ཐབས་ལམ་ཚུ་བྱིན་ཚུགས་དོ་ཡོདཔ་ཨིན་མས། ཨིན་རུང་རྒྱལ་སྤྱིའི་མཁས་མཆོག་ཚུ་གིས་སླབ་མི་ནང་ལས་འགུལ་འདི་མཐར་འཁྱོལ་ཅན་ཅིག་སྦེ་འགྱོ་དགོ་པ་ཅིན་མཉམ་འབྲེལ་ལུ་རག་ལས་ནི་ཨིནམ་སྦེ་བཤད་ཅི། The challenge is really getting everyone to the same table and understanding. གདོང་ལེན་སྦོམ་ཤོས་ཅིག་འདི་ག་ར་མཉམ་གཅིག་སྡོད་ཞིནམ་ལས་མི་སྡེ་དང་ས་གནས་གཞུང་སྒེར་སྡེ་དང་མཁས་མཆོག་ཚུ་དགོ་མི་གི་ཐད་ཁར་ཧ་གོ་ཚུགས་ནི་འདི་ཨིན། ཨ་ནི་མི་ག་ར་གིས་ལས་འགུལ་གྱི་གཞི་བཀོད་དང་བཟོ་བཀོད་འདི་ནང་གྲལ་གཏོགས་འབད་དགོཔ་ཨིནམ་ད་ཡར་རྒྱས་ཀྱི་དོན་ལུ་མཉམ་འབྲེལ་འབད་ནི་འདི་གདོང་ལེན་ཅིག་ཨིན། A unified approach, a bottom-up approach. ཏེ་འགོ་དཔོན་ཚུ་གིས་འབད་བ་ཅིན་གནམ་གཤིས་གནས་སྟངས་ཀྱི་ནུས་ཤུགས་དང་ནགས་ཚལ་མེ་རྐྱེན་གོང་འཕེལ་གྱི་ལཱ་དང་མི་སྡེའི་ལམ་ལུགས་ཚུ་ཉམས་འགྱོ་མི་ལུ་བརྟེན་མཉམ་འབྲེལ་གྱི་ཐོག་ལས་ལཱ་འབད་དགོཔ་འདི་གལ་ཅན་ཅིག་སྦེ་ཐོན་ཏེ་ཡོདཔ་སྦེ་བཤད་ཅི། གལ་སྲིད་མཐར་འཁྱོལ་བྱུང་པ་ཅིན་འབྲུག་གིས་དཔེ་སྟོན་ནགས་ཚལ་60ལྷགཔ་ཅིག་ཡོད་མི་འཛམ་གླིང་ཡོངས་ཁྱབ་ཀྱི་སྡེ་ཚན་ནང་འཛུལ་ཞུགས་འབད་དེ་ནགས་ཚལ་དང་སྐྱེ་ལྡན་རིགས་སྣ་ཚུ་འཛམ་གླིང་གི་གནས་ཚད་ཁར་གསལ་སྟོན་འབད་ཚུགས་ནི་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འབྲུག་དང་ཇ་པཱན་རྒྱལ་ཁབ་ཀྱི་བར་ན་ལུ་མཐུན་ལམ་གཞི་བཙུགས་འབད་དེ་མི་ལོ་40འཁོར་བའི་གི་དུས་སྟོན་དང་འབྲེལ་ཏེ་སྦེ་ད་རེས་ཐིམ་ཕུག་ལུ་ས་རུད་ཀྱི་ཉེན་ཁ་མར་ཕབ་འབད་ནི་གི་དོན་ལས་གནང་སྦྱིན་གྱི་གན་ཡིག་གུ་ལུ་མཚན་རྟགས་བཀོད་ནུག། ཏེ་དངུལ་ཀྲམ་ས་ཡ་156དེ་ཅིག་གནས་པའི་གི་གནང་སྦྱིན་དེ་གིས་རྒྱལ་ཁབ་ནང་ལུ་ས་རུད་ཀྱི་ཉེན་ཁ་དེ་ཚུ་དབྱེ་ཞིབ་འབད་ནི་དང་བཀག་ཐབས་འབད་ནི་གི་དོན་ལས་གནས་ཚད་དང་ལྡན་པའི་གི་ས་ཆ་བརྟག་དཔྱད་ཀྱི་འཕྲུལ་ཆས་དེ་ཚུ་མཁོ་སྒྲུབ་འབད་ནི་ཨིན་པས། ཏེ་ད་རེས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ལྕོགས་གྲུབ་གོང་འཕེལ་གཏང་ནི་གི་དོན་ལས་ལོ་གསུམ་གྱི་ཁྱད་རིག་མཉམ་འབྲེལ་གྱི་ལས་འགུལ་ཅིག་སྒོ་འབྱེད་འབད་དོ། དེ་ཇ་པཱན་གྱི་སྤྱི་མཉམ་འབྲེལ་ལས་སྡེ་གི་གནས་སྡུད་སྐུ་ཚབ་གཙོ་འཛིན་གྱིས་སླབ་མི་ནང་ལས་འགུལ་འདི་ལུ་བརྟེན་ཏེ་སྦེ་གཞི་རྟེན་མཐུན་རྐྱེན་གྱི་ཏེ་ཉེན་སྲུང་ཡར་དྲག་གཏང་ནི་དང་འབྲུག་དང་ཇ་པཱན་རྒྱལ་ཁབ་ཀྱི་བར་ན་གི་མཐུན་ལམ་འདི་ཧེང་སྐལ་ར་སྒྲིང་སྒྲིང་བཟོ་ནི་ནང་ལུ་ཕན་ཐོགས་འོང་ཟེར་ཨིན་པས། གསོ་བའི་ལྷན་ཁག་གིས་རྒྱལ་ཁབ་ནང་སློབ་ཕྲུག་བརྒྱ་ཆ་70་ལྷགཔ་ཅིག་ལུ་རྣམ་ཅོ་མ་གོ་མི་གི་བརྟག་དཔྱད་འདི་ཚུ་འབད་ནུག། ཏེ་གནད་དོན་དེ་ཐིམ་ཕུག་ལུ་གོ་ནི་དང་ཉན་ནི་དེ་ལས་སླབ་ནི་ཟེར་བའི་གི་ལས་རིམ་ཅིག་འགོ་འདྲེན་འཐབ་ས་ལུ་བཤད་དེ་ཡོདཔ་ད་ལས་རིམ་དེ་ད་རེས་མཇུག་བསྡུ་ཡོདཔ་ཨིན་པས། ཏེ་ལས་རིམ་དེ་རྣམ་ཅོ་དང་རྣམ་ཅོ་མ་གོ་མི་གི་ནད་འདི་ཚུ་ཧ་སུབ་ཅིག་སྦེ་བརྟག་དཔྱད་འབད་དེ་བག་ཟོན་གྱི་ཐབས་ལམ་འདི་ཚུ་སྟོན་ནི་ནང་ལུ་ལྷན་ཐབས་འབད་ནི་གི་དོན་ལས་འགོ་འདྲེན་འཐབ་ཡོདཔ་ཨིན་པས། རྒྱལ་ཁབ་ནང་སློབ་ཕྲུག་འབུམ་གཅིག་དང་སྟོང་ཕྲག་15་ལྷགཔ་ཅིག་ལུ་བརྟག་དཔྱད་འབད་མི་དང་བསྟུན་སློབ་ཕྲུག་1450་ལྷགཔ་ཅིག་ལུ་སྨན་བཅོས་འབད་དགོཔ་ཐོན་ནུག། ད་རུང་ལྷན་ཁག་དང་འཁྲིལཝ་ད་སློབ་ཕྲུག་ཚུ་ལུ་རྣམ་ཅོ་གོ་ནི་གི་ཅ་ཆས་600་ཡང་བྱིན་ཡི་ཟེར་བཤད་ཅི། ཏེ་སློབ་གྲྭ་ཚུ་ནང་བརྟག་དཔྱད་ཚུ་འབད་ནི་གི་དོན་ལས་གསོ་བའི་ལྷན་ཁག་གིས་སློབ་གྲྭ་ནང་གི་གསོ་བའི་འགོ་འདྲེན་པ་500་མ་ལངམ་ཅིག་ལུ་སྦྱོང་བརྡར་ཚུ་བྱིན་ཡོདཔ་ཨིན་མས། ཤིས་སྒང་བཀྲ་ཤིས་གཡང་རྩེ་པདྨ་དགའ་ཚལ་དང་བསམ་གྲུབ་ལྗོངས་མཁར་གྱི་TOT་འབད་སྦེ་ཕར་གྱི་ཧེལཐ་ཀོ་ཨོར་ཌི་ནེ་ཊར་ཚུ་ཊེན་འབད་སྦེ་དེ་ལས་ཁོང་གིས་ག་ར་ཨ་ལུ་འདི་ཚུ་འབད་ཚར་ཡི་ཟེར་ཕར་ལས་ཨ་ནི་གནང་བ་ཅིག་བསྐྱལ་སྦེ་ཏེ་ཨ་ནི་འདི་གནམ་མེད་ས་མེད་སེམས་དགའ་མི་གི་ལོ་རྒྱུས་ཨིན། ག་ཅི་སྦེ་ཟེར་བ་ཅིན་ང་བཅས་ཨ་ལུ་འདི་ཚུ་གི་རྣམ་ཅོ་ཆུང་ཀུ་ནང་ལས་ར་བཅོ་ཐབས་ཅིག་ཡོད་པ་ཅིན་ང་བཅས་ཤུལ་ལས་འབྲུག་པའི་གི་མི་འདི་བདེ་ཏོག་ཏོ་ལེགས་ཤོམ་དང་རྒྱལ་ཁབ་ལུ་ཕན་ཐོགས་མི་ཅིག་བཟོ་འགྱོ་ནི་མས་ཟེར། བྱིན་མ་བཏུབ་པར་དེ་ལས་སི་ཀིརིན་འབདཝ་ད་ལུ་དཀའ་ངལ་ཨ་ཙི་རེ་བྱུང་ཡི་ལགས། དེ་འབདཝ་ད་ལུ་ང་བཅས་ཀྱིས་ད་ཀོན་སེནཊ་མ་བྱིན་མི་ཨ་ལུ་འདི་ཚུ་ལུ་འདི་ང་བཅས་ཀྱིས་ཨ་ནི་སི་ཀི་རི་ནིང་ད་ཕོརསི་འབད་སྦེ་གནང་བ་མེད་པར་སྦེ་འདི་མ་འབད་ཟེར་ཞུ་ནི་སྦེ་ཨིན་ལགས། ད་རུང་གསོ་བའི་ལྷན་ཁག་གིས་ཨ་ལུ་མ་སྐྱེས་600860་ལྷགཔ་ཅིག་ལུ་ཡང་རྣམ་ཅོ་མ་གོ་མི་བརྟག་དཔྱད་ཚུ་འབད་ཡོདཔ་ད་དེ་ཡང་ལུང་ཕྱོགས་གཙོ་བསྟེན་སྨན་ཁང་གཉིས་དང་རྒྱལ་ཡོངས་གཙོ་བསྟེན་སྨན་ཁང་ཚུ་ནང་འགོ་འདྲེན་འཐབ་ནུག། སོ་ནིའུ་བོརན་ཧི་ཡ་རིང་སི་ཀི་རི་ནིང་འདི་ང་བཅས་ཀྱི་MCH་ལ་སྨོ་ལགས། Mother and Child་གི་ཧེལཐ་གི་ཀོན་ཊི་ནིའུ་ཨེ་ཤཱན་སྦེ་ནི་ནང་ལུ་བཙུགས་ཏེ་ཨིན་སི་ཊི་ཊིའུཊ་འབད་འབདཝ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ལས་ད་སི་ཀུལ་གོ་ཡིང་ཅིལ་ཌེན་གྱི་ཧི་ཡ་རིང་སི་ཀི་རི་ནིང་བཟུམ་ཅིག་འབད་བ་ཅིན་འདི་ང་བཅས་སློབ་གྲྭ་ནང་ལུ་ད་ཧེལཐ་སི་ཀི་རི་ནིང་ཟེར་ཟེར་ཡོད་སྨོ་ལགས། ཨ་ནཱ་ལུ་ཨིན་སི་ཊི་ཊིའུཊ་འབད་འབདཝ་ཨིན་ཟེར་ཞུ་ནི་སྦེ་ཨིན་ལགས། མ་གཞི་དངུལ་ཀྲམ་ས་ཡ་4550000་གནས་པའི་ལས་རིམ་འདི་སྤྱི་ལོ་2021་ལུ་ལོ་གསུམ་གྱི་ལས་རིམ་ཅིག་སྦེ་འགོ་བཙུགས་ཡོད་རུང་ནད་ཡམས་ཀྱི་གནས་སྟངས་ལས་བརྟེན་ན་ཧིང་ཚུན་ཚོད་ཕར་འགྱངས་འབད་དགོཔ་ཐོན་ཏེ་འདུག། ད་རུང་ལས་རིམ་འདི་ནང་རྣམ་ཅོ་དང་འབྲེལ་བའི་ཚན་རིག་བརྟག་དཔྱད་ཁང་དང་པ་འདི་གཞི་བཙུགས་འབད་ཡོདཔ་མ་ཚད་ལུང་ཕྱོགས་གཙོ་བསྟེན་སྨན་ཁང་ནང་ཐོས་སྒྲ་རིག་པའི་ཞབས་ཏོག་ཚུ་ཡང་ཡར་དྲག་བཏང་ནུག། དེ་མ་ཚད་འབྲུག་ལུ་རྣམ་ཅོ་དང་འབྲེལ་བའི་གཤག་བཅོས་ཁག་15་ཡང་འགོ་འདྲེན་འཐབ་ཡོདཔ་ཨིན་མས། ཏེ་ད་རེས་མེཌ་ཊོ་ནིཀ་ལེབ་ཟེར་མི་ལས་རིམ་གྱིས་གསོ་བའི་ལྷན་ཁག་ལུ་རྣམ་ཅོ་གོ་ནི་གི་མཐུན་རྐྱེན་700་ཞལ་འདེབས་སྦེ་བྱིན་ཡོདཔ་ད་མཐུན་རྐྱེན་ཚུ་ཡང་མི་རྒན་རྒས་ཚུ་ལུ་བྱིན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མའི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཧེ་མའི་ལོ་གཉིས་ཀྱི་ནང་འཁོད་ལུ་ཁྲིམས་རྩིས་ཀྱི་ཚད་གཞི་དེ་བརྒྱ་ཆ་23་ལྷགཔ་ཅིག་གིས་མར་ཕབ་སོང་ཡོདཔ་ཨིན་པས། ཏེ་དེ་སྤྱི་ལོ་2024་ལུ་ཉེས་སྐྱོན་གྱི་གནད་དོན་2000་མ་ལངམ་ཅིག་འབད་ས་ལས་ན་ཧིང་02,000་ལྷགཔ་ཅིག་ལུ་མར་ཕབ་སོང་སྟེ་འབད་འདུག། ཏེ་གནད་དོན་དེ་ད་རེས་གནས་ཚུལ་ཞལ་འཛོམས་ཚོགས་པའི་གི་སྐབས་ལུ་ནང་སྲིད་བློན་པོ་གིས་གསུངས་གནང་ནུག། དེ་དང་གཅིག་ཁར་སྤྱི་ལོ་2022་ལུ་ཁྲིམས་རྩིས་གནད་དོན་2000་ལྷགཔ་ཅིག་དང་སྤྱི་ལོ་2023་ལུ་3003་དེ་ཅིག་ལུ་ཡར་སེང་སོང་ཡོདཔ་ཨིན་པས། ཏེ་ནང་སྲིད་བློན་པོ་གིས་གསུངས་མི་ནང་ལུ་ཁྲིམས་ཀྱི་འདུན་ས་ལས་རྩོད་བཤེར་འབད་མི་གི་ཉེས་རྩོད་ཀྱི་གནས་སྟངས་དང་འཁྲིལ་ཏེ་འགྱོ་ནི་ཨིནམ་ལས་ཏེ་ཁྲིམས་རྩིས་ཀྱི་ཚད་གཞི་དེ་མར་ཕབ་སོང་ཡོདཔ་ཨིན་ན་དང་ཡར་སེང་འགྱོ་ཡོདཔ་ཨིན་ན་གི་ཐད་ཁར་ལུ་སླབ་མི་ཤེས་པས་ཟེར་ཨིན་པས། རྒྱལ་ཁབ་རང་རང་སོ་སོ་གིས་སྦེ་ཏེ་ཁོང་གི་ཚད་གཞི་འདི་ཚུ་དེ་སྦེ་བཀལ་བཏང་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་རོགས་འདི་ནང་ལུ་ང་བཅས་ཀྱིས་བྱ་ངན་འབད་མི་ཚུ་ཡང་ཏེ་ད་བྱ་ངན་གྱི་ནང་ལུ་དབྱེ་བ་ལེ་ཤ་སྦེ་འདུག། དེ་ལས་ཀྱི་ཚད་གཞི་འདི་ཚུ་ཡང་བཀལ་ཐངས་སོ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 ་སྦེ་རང་རང་སོ་གི་རྒྱལ་ཁབ་ཀྱི་དེ་སྦེ་འདུག། ཏེ་ཨ་ནི་འབདཝ་ད་ལུ་ད་ང་བཅས་ཀྱིས་འདི་མཐོ་བས་ཟེར་ཞུ་མི་ཤེས་པས། དམའ་བས་ཟེར་ཞུ་མི་ཚུགས་པས་ཟེར་ཞུ་ནི་ལགས། གཙོ་བོ་ར་ད་ང་བཅས་ར་གི་སེམས་ཁར་བཞག་དགོ་མི་འདི་ད་ང་བཅས་ར་གི་དང་པ་ར་བྱ་ངན་འདི་ག་དེ་དྲག་དྲག་མར་ཕབ་ནི། དེ་ལས་ད་ལྟོ་ཡར་གྱི་ཏེ་ད་ང་བཅས་ར་གི་བཙོན་ཁང་ནང་ལུ་ཡོད་མི་ཚུ་ཏེ་ང་བཅས་ཀྱིས་སྟབས་བདེ་ཏོག་ཏོ་སྦེ་ཏེ་ག་དེ་སྦེ་བཟོ་ནི་ཨིན་ན་ཏེ་ང་བཅས་ཀྱིས་ཨ་ནི་ཚུ་ལུ་ཏེ་དམིགས་པ་དེ་སྦེ་བསྐྱེད་དེ་སྦེ་ཡོད་ཟེར་ཞུ་ནི་ཨིན་ལགས། གཞུང་གིས་རྒྱལ་ཁབ་ནང་ལུ་སྒོང་རྡོག་གི་གོང་ཚད་ཡར་སེང་དང་སྒོང་རྡོག་མ་ལང་པའི་དཀའ་ངལ་འདི་སེལ་ནི་གི་དོན་ལས་སྒོང་རྡོག་ཤོག་སྒྲོམ་3000་ནང་འདྲེན་འབད་ནི་སྦེ་ཆ་འཇོག་འབད་ནུག། ཏེ་ད་རེས་སྒོང་རྡོག་ཊེ་རེ་ལུ་དངུལ་ཀྲམ་500་དེ་རེ་སླབ་དོ་ཡོདཔ་ད་དེ་སྦེ་ནང་འདྲེན་འཐབ་མི་དེ་གིས་སྒོང་རྡོག་དེ་ཚུ་གོང་ཚད་རན་ཏོག་ཏོ་སྦེ་བཀྲམ་ཚུགས་ནི་ཨིན་པས། ཏེ་ན་ཧིང་སྤྱི་ཟླ་8་པའི་གི་ནང་ལུ་རྒྱལ་ཁབ་ནང་འཁོད་ལུ་ཨ་ལུ་རེ་ལུ་སྒོང་རྡོག་རེ་ཟེར་བའི་ལས་རིམ་འདི་འགོ་བཙུགས་པའི་གི་ཤུལ་ལུ་སྒོང་རྡོག་གི་གོང་ཚད་དེ་ཡར་སེང་སོང་ཡོདཔ་ཨིན་པས། ཏེ་སོ་ནམ་དང་སྒོ་ནོར་ དྲུང་ཆེ་གིས་འབད་བ་ཅིན་རྒྱལ་ཁབ་ནང་ལུ་སྒོང་རྡོག་གི་ཐོན་ཤུགས་དེ་ཡར་སེང་འབད་ནི་གི་དོན་ལས་སྒོ་ནོར་ལས་ཁུངས་ཀྱི་འོག་ལུ་ཡོད་མི་གི་གཞུང་གི་བྱ་གསོ་སྐྱོང་ཁང་གསུམ་ནང་ལུ་བྱི་ཅུང་བཏོན་ནི་གི་ལཱ་དེ་ཚུ་འབད་དོ་ཟེར་ཨིན་པས། ཏེ་ད་ལྟོ་ཚུན་ཚོད་ལུ་བྱི་ཅུང་230,000ལྷགཔ་ཅིག་རྫོང་ཁག་16ནང་ལུ་བཀྲམ་ཚར་ཏེ་འབད་དོ། སོ་ནམ་པ་དེ་ཚུ་གིས་སོ་ནམ་གྱི་ཐོན་སྐྱེད་དེ་ཚུ་ཕྱི་རྒྱལ་ལུ་ཚོང་འབྲེལ་འཐབ་ནི་གི་གོ་སྐབས་བཟོ་ནི་གི་དོན་ལས་ད་རེས་ཐིམ་ཕུག་ལུ་སྦེ་ཡོངས་འབྲེལ་རིམ་ལུགས་ཅིག་སྒོ་འབྱེད་འབད་ནུག། ཏེ་ཕྱི་དངུལ་མ་རྩ་གཞི་བཙུགས་ཀྱི་འཕྲུལ་རིག་ལས་སྡེ་ཅིག་སྦེ་ཐོ་བཀོད་འབད་ཡོད་མི་གི་ཡོངས་འབྲེལ་རིམ་ལུགས་དེ་ཚོང་ཉོ་མི་དེ་ཚུ་གི་དོན་ལས་རིན་མེད་སྟོང་པ་སྦེ་ཨིན་རུང་སོ་ནམ་པ་དེ་ཚུ་གིས་འཐུས་དངུལ་ཀྲམ་500དང་ཞབས་ཏོག་བྱིན་མི་དེ་ཚུ་གིས་རེ་སྤྲོད་དགོ་ནི་ཨིན་པས། ཏེ་རིམ་ལུགས་དེ་གིས་སྦེ་སོ་ནམ་པ་དེ་ཚུ་ལུ་ཚོང་ལཱ་འབད་ནི་དང་འོས་འབབ་དང་ལྡན་པའི་གི་གོང་ཚད་ཐོབ་ནི་དེ་ལས་རྒྱལ་སྤྱི་གི་གནས་ཚད་ཁར་ལུ་ཐོན་ཤུགས་དེ་ཚུ་གསལ་སྟོན་འབད་དེ་འབད་ནི་ནང་ལུ་ཡར་དྲག་བཏང་ཚུགས་པའི་གི་རེ་བ་ཡོདཔ་ཨིན་པས། On these platforms, the farmers have the option to upload the photo of the རིམ་ལུགས་དེ་ནང་སོ་ནམ་པ་ཚུ་གིས་ཁོང་རའི་ཐོན་སྐྱེད་དེ་ཚུ་གི་པར་ཚུ་བཏབ་ཞིནམ་ལས་བརྡ་དོན་ཁ་གསལ་ཚུ་བཙུགས་ཚུགས། དེ་ཚུ་བཙུགས་ཚར་ཞིནམ་ལས་བརྡ་དོན་དེ་ཚུ་ཁོང་མཁོ་འདོད་བསྐྱེད་མི་ཚུ་གིས་ཡང་ཤེས་ཚུགསཔ་གིས་མ་ཚད་སོ་ནམ་པ་ཚུ་ལས་གོང་ཚད་རིན་བསྡུར་ཚུ་ཡང་འབད་ཚུགས། And the interested buyers can request for the quotations from the farmers. རྒྱ་གར་ཅེན་ནའི་ལུ་སྦེ་འགོ་འདྲེན་འཐབ་མི་Asia Pacific Down Syndrome Federation ཟེར་མི་ལུང་ཕྱོགས་ཀྱི་རྩེད་རིགས་ཀྱི་འགྲན་བསྡུར་ནང་ལས་བཀྲ་ཤིས་སྒང་བཀང་ལུང་ལུ་ཡོད་མི་གི་དྲག་ཚོགས་རིག་རྩལ་སྦྱོང་བརྡར་ལྟེ་བའི་གི་སློབ་ཕྲུག་བཞི་གིས་རྟགས་མ་བརྒྱད་ཐོབ་སྟེ་འབད་འདུག། ཏེ་དེ་སྐྱེས་ལོ་21ལང་མི་ཀུན་དགའ་རབ་གསལ་གྱིས་རྩེད་རིགས་ཀྱི་དབྱེ་ཁག་གཉིས་ནང་ལུ་གསེར་གྱི་རྟགས་མ་གཉིས་ཐོབ་ནུག། དེ་བཟུམ་སྦེ་སྐྱེས་ལོ་23ལང་མི་རྣམ་རྒྱལ་དབང་མོ་གིས་རྩེད་རིགས་ཀྱི་དབྱེ་ཁག་གཉིས་ནང་ལས་གསེར་གྱི་རྟགས་མ་གཅིག་དང་དངུལ་གྱི་རྟགས་མ་གཉིས་ཐོབ་ཡོདཔ་ཨིན་པས། དེ་ལས་སྐྱེས་ལོ་23ལང་མི་གྲུབ་བསྟན་དཔལ་མོ་དབང་མོ་གིས་རྩེད་རིགས་ཀྱི་དབྱེ་ཁག་གཅིག་ནང་ལུ་དངུལ་གྱི་རྟགས་མ་གཅིག་དང་སོ་སོ་གཅིག་ནང་ལུ་ལི་གི་རྟགས་མ་གཅིག་ཐོབ་ནུག། ཏེ་ད་རུང་སྐྱེས་ལོ་21ལང་མི་འཇམ་དབྱངས་རྡོ་རྗེ་གིས་མི་ཊར་25གི་བང་རྒྱུག་ནང་ལུ་བང་རྒྱུག་དང་དེ་བཟུམ་སྦེ་སྤུངས་རྡོ་གཡུག་ནི་གི་དབྱེ་ཁག་ནང་ལུ་དངུལ་གྱི་རྟགས་མ་རེ་ཐོབ་ཡོདཔ་ཨིན་པས། ཏེ་འགོ་དཔོན་དེ་ཚུ་དང་འཁྲིལཝ་ད་ལུ་འགྲན་བསྡུར་དེ་ནང་ལུ་འབྲུག་རྒྱལ་ཁབ་ཀྱི་གྲལ་ཁར་གཏོགས་ནི་དེ་ད་རེས་འགོ་དང་པ་ཨིན་རུང་རྟགས་མ་དེ་སྦེ་བཏོན་ཚུགས་མི་དེ་གྲུབ་འབྲས་སྦོམ་ཅིག་ཨིནམ་སྦེ་བཤད་ཅི། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་ཁ་གསལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་དེ་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། འབྲུག་རྒྱལ་ཁབ་ཀྱིས་རྒྱལ་སྤྱིའི་དཔེ་སྟོན་ནགས་ཚལ་གྱི་སྡེ་ཚན་ནང་འཛུལ་ནི་གི་དོན་ལས་གྲ་སྒྲིག་དེ་ཚུ་འབད་དོ་ཡོདཔ་ཨིན་པས། བཀྲ་ཤིས་སྒང་བཀང་ལུང་ལུ་ཡོད་མི་གི་དྲག་ཚོགས་རིག་རྩལ་སྦྱོང་བརྡར་ལྟེ་བའི་གི་སློབ་ཕྲུག་བཞི་གིས་རྒྱ་གར་ལུ་སྦེ་འགོ་འདྲེན་འཐབ་མི་གི་རྩེད་རིགས་འགྲན་བསྡུར་ཅིག་ནང་ལས་རྟགས་མ་བརྒྱད་ཐོབ་ནུག། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་བྱང་ཁ་ཐུག་གི་ས་གནས་ཁག་དེ་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་དེ་ཞུ་གེ། ནངས་པ་རང་ཟླ་12པའི་21གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་དེ་ཚུ་བཟང་རུང་དབུལ་པོ་ལ་གཏོང་ཕོད་མི་ལུ་བསྟུན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་དེ་ཚུ་ཙམ་ཅིག་མ་གཏོགས་གཞན་རབ་གནས་འབད་ནི་དང་རིག་གནས་ཡིག་ཚད་ལྷབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ས་ཐག་རིང་སར་འགྲོ་འགྲུལ་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་མགྱོནམ་སྐྱེལ་ལེན་འབད་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་དེ་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་12པའི་22གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་དེ་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་དེ་ཚུ་ཙམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་རིག་གནས་ཡིག་ཚད་ལྷབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཞི་རྒྱས་དབང་དྲག་གི་སྦྱིན་སྲེག་འབད་ནི་དང་ཀླུ་མཆོད་ནི་དེ་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་དེ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། དཔལ་ལྡན་འབྲུག་པའི་ཆོས་སྡེ་ལྟེ་བ་གཞུང་གྲྭ་ཚང་དགེ་འདུན་གཙུག་ལག་འདུས་ཚོགས་ཀྱིས་དཔལ་མི་དབང་མངའ་བདག་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ནི་དང་མི་དབང་མཆོག་གི་ཐུགས་ཀྱི་དགོངས་བཞེད་འབད་མེད་ལྷུན་གྱིས་གྲུབ་ནིའི་དོན་ལུ་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་དཔལ་ཆེན་རྡོ་རྗེ་གཞོན་ནུའི་སྒྲུབ་ཆེན་འདི་གཞུང་གྲྭ་ཚང་གི་གཙུག་ལག་སློབ་དཔོན་གྱིས་དབུ་གཙོས་པའི་རྟ་མགོ་དང་མདོ་སྡེ་ནང་ལས་འཛིན་གྲྭ་དགུ་པ་ཚང་མི་དགེ་སློང་ཞལ་གྲངས་300ལྷག་ཙམ་གྱིས་རང་ཟླ་12པའི་28ལུ་ས་ཆོག་29ལུ་དཀྱིལ་འཁོར་རྒྱན་བཀོད་གནམ་གང་ལས་རང་ཟླ་དང་པའི་ཚེས་3ཚུན་སྒྲུབ་ཆེན་དངོས་གཞི་ཚེས་4ལུ་མི་དབང་མངའ་བདག་རིན་པོ་ཆེ་འཁྲུངས་སྐར་དང་བསྟུན་ཏེ་དངོས་གྲུབ་བླང་དབང་གནང་ཞིནམ་ལས་གཟིམ་རིམ་དགུ་པ་མཐར་འཁྱོལ་དུས་སྟོན་བརྩི་སྲུང་དང་འབྲེལ་ལག་ཁྱེར་གནང་སྟེ་གྲོལ་གནང་ནི་ཨིནམ་ལས་གོང་གི་ཚེས་གྲངས་འདི་ཚུ་ནང་ལུ་རྒྱལ་ཁབ་མཐའ་ཡས་མེད་པའི་འབྲུག་མི་དད་པ་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་ཕུན་ཚོགས་ཐང་རྒེད་འོག་ཁ་སྨད་ཐང་རིག་འཛིན་གླིང་བཤད་གྲྭ་གིས་གསལ་བསྒྲགས་འབད་མི་ནང་འཛམ་གླིང་ཞི་བདེ་དང་མི་དབང་ཡབ་སྲས་སྐུ་ཚེ་ཞབས་པད་བརྟན་ཅིང་མཛད་འཕྲིན་རྒྱས། དེ་ལས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་སྣ་ཐུགས་འདུན་ཡིད་བཞིན་དུ་འགྲུབ་པའི་སྨོན་ལམ་ལུ་དམིགས་ཏེ་ལོ་ལྟར་ཚེས་10འདི་སྤྱི་ཟླ་2པའི་སྤྱི་ཚེས་10ལས་12། རང་ཟླ་12པའི་ཚེས་24ལས་25ཚུན་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17462518ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་སྒང་རྫོང་ཁག་རྐང་པར་རྒེད་འོག་བླ་མའི་དགོན་པ་སྒྲུབ་དབང་སྨོན་ལམ་རབ་བཟང་གི་གདན་ས་ལུ་རང་ཟླ་དང་པའི་ཚེས་5ལུ་ལོ་ལྟར་གནང་སྲོལ་ཡོད་པའི་བླ་མའི་སྐུ་མཆོད་གནང་ནི་དང་ཚེས་6ལས་ཉིན་གྲངས་བཞི་གི་རིང་མ་ཎི་གསེར་ཕྲེང་བགྱང་ནི་མཇུག་ལུ་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ལྡན་སྦྱིན་བདག་ཡོངས་དང་མ་ཎི་བགྱང་མི་ཕོ་མོ་ག་ར་ཚེས་4ལུ་འཛོམས་གནང་ཟེར་ཚོགས་པའི་འཐུས་མི་ཚུ་གིས་ཞུ་བ་འབདཝ་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་ནེ་པཱལ་ལུ་གནམ་གྲུའི་ཐོག་ལས་ཉིནམ་11དང་བཱས་ཀྱི་ཐོག་ལས་ཉིནམ་13གྱི་རིང་གནས་སྐོར་འཁྱིད་ནིའི་ལས་རིམ་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་མ་ཚད་ལས་སྡེ་དེ་ལོ་ངོ་16གི་ཉམས་མྱོང་ཡོདཔ་ད་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀོཊ་དང་སེཕ་ཊི་བུཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་25དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། ཨེ་ཌུ་ཀེར་སི་ཀིལ་གྱིས་གསལ་བསྒྲགས་འབད་མི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་ཨེ་ཌུ་ཀེར་སི་ཀིལ་རིན་མེད་སྟོང་པ་སྦེ་ལག་ལེན་འཐབ་སྟེ་ཡོད་མི་དེ་སྤྱི་ཟླ་2པའི་སྤྱི་ཚེས་17ལས་ལོག་ཤུལ་ལས་ཁྱབ་བསྒྲགས་མ་འབད་ཚུན་ལག་ལེན་འཐབ་མི་ཚུགས་ཟེར་ཨིན་མས། འབྲུག་གི་བཟའ་ཆས་བཅའ་ཁྲིམས་2005ཅན་མ་དང་འཁྲིལ་ཏེ་གསོ་བའི་ལྷན་ཁག་འོག་གི་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་རྒྱལ་ཡོངས་བཟའ་ཆས་ཉེན་སྲུང་གི་ལམ་ལུགས་སྒྲིང་སྒྲིང་བཟོ་ཐབས་ལུ་བཟའ་ཆས་ནང་འདྲེན་ཚད་འཛིན་ལམ་ལུགས་ཅིག་ལག་ལེན་འཐབ་ནི་ཟེར་ཨིན་མས། དེ་ཡང་ད་ལྟོ་འགོ་བཙུགས་པའི་སྐབས་ལམ་ལུགས་དེ་ཉེན་ཁ་ཆེ་བའི་ཟས་བཅུད་ཀྱི་ཐད་ཁར་ཁག་ཆེ་བའི་བཟའ་འཐུང་གི་རིགས་ཅིག་སྦེ་ཆ་བཞག་མི་ཆུམ་དང་ཨ་ཡོ་ཌའིཛ་ཚྭ་ཚུ་ལུ་ལག་ལེན་འཐབ་ནི་ཟེར་ཨིན་མས། ཏེ་སྤྱི་ཟླ་6པའི་སྤྱི་ཚེས་1ལས་འབད་བ་ཅིན་ནང་འདྲེན་འབད་མི་དང་བཟའ་འཐུང་ཚོང་འབྲེལ་འཐབ་མི་ཚུ་གིས་བཟའ་འཐུང་གི་ཉེན་སྲུང་དང་སྤུས་ཚད་ཀྱི་དགོས་མཁོ་ཚུ་ངེས་པར་དུ་ལག་ལེན་འཐབ་དགོ་ཟེར་ཨིནམ་ད་ག་དེ་ཅིག་སྦེ་དེ་ལུ་མ་གནས་པ་ཅིན་འབྲུག་གི་བཟའ་ཆས་བཅའ་ཁྲིམས་དང་དེ་གི་བཅའ་ཡིག་དང་སྒྲིག་གཞི་ཚུ་དང་འཁྲིལ་ཁྲིམས་མཐུན་དང་ལེན་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bfda.gov.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་དག་པ་ཅིག་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུ་https://erecruit.bt/གི་ཐོག་ལུ་སྤྱི་ཟླ་2པའི་སྤྱི་ཚེས་27ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་ཨང་40333གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕུན་ཚོགས་གླིང་རྩེད་རིགས་ཚོགས་པ་དང་བཀྲ་ཤིས་ཚོང་ལས་སྡེ་ཚན་གཉིས་མཉམ་འབྲེལ་གྱི་ཐོག་རང་ལུགས་མདའ་གཞུའི་ཐོག་སྤྱི་ཟླ་2པའི་སྤྱི་ཚེས་23ལས་དྲག་ཤོས་ཨོ་རྒྱན་རྡོ་རྗེ་རྗེས་དྲན་གྱི་མདའ་རྩེད་འགྲན་བསྡུར་ཐེངས་16པ་དེ་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཐུས་དངུལ་ཀྲམ་21000བཙུགས་ཏེ་སྤྱི་ཟླ་2པའི་སྤྱི་ཚེས་16ཉིནམ་ཆུ་ཚོད་2ཀྱི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་GSM དང་RCP ལས་འགུལ་ཞབས་ཏོག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་2པའི་སྤྱི་ཚེས་26དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་12ལས་13ཚུན་དངུལ་ཁང་གི་ཀོར་བེང་ཀིང་སིས་ཊམ་ཡར་དྲག་བཟོ་ནི་གི་ལཱ་ཚུ་འབད་ནི་ཨིནམ་ལས་གཤམ་འཁོད་ཚེས་གྲངས་དང་འཁྲིལ་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་མི་དེ་ལས་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་མི་ཚུགས་ནི་དང་ཡན་ལག་ཡིག་ཚང་ཚུ་ཡང་སྒོ་བསྡམ་བཞག་ནི་ཟེར་མས། ཏེ་སྤྱི་ཟླ་2པའི་སྤྱི་ཚེས་8ལས་11ཚུན་འབད་བ་ཅིན་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་ཚུགས་ནི་ཨིན་རུང་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་ནིའི་ཞབས་ཏོག་ལག་ལེན་འཐབ་མི་ཚུགས་ནི་མས། དེ་བཟུམ་སྦེ་ར་སྤྱི་ཟླ་2པའི་སྤྱི་ཚེས་14ལས་འབད་བ་ཅིན་ཡོངས་འབྲེལ་ཐོག་གི་དངུལ་འབྲེལ་ཞབས་ཏོག་ཚུ་ལོག་སྟེ་ར་སྤྱོད་ཚུགས་ནི་ཨིན་རུང་ཡན་ལག་ཡིག་ཚང་ཚུ་འབད་བ་ཅིན་སྤྱི་ཚེས་16ལས་རྐྱངམ་ཅིག་ཨ་རྟག་ཧ་ལུགས་སྦེ་སྒོ་ཕྱེ་ནི་ཟེར་མས། དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གད་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་རེ་ལུ་སྤྱི་ལོ་2026དང་སྤྱི་ལོ་2027ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནིའི་གོ་སྐབས་བྱིན་ནི་ཟེར་ཞུ་ནི། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ཀྱིས་ནཱ་ལས་མར་ཏེ་ཅ་ཆས་དང་ཏེ་ཞབས་ཏོག་གི་ཁྲལ་གྱི་སྐོར་ལས་ད་GST གི་སྐོར་ལས་ལོག་སྟེ་ར་ནཱ་ལས་མར་ལས་རིམ་ཅིག་ཕུལ་དོ་ཟེར་ཞུ་ནི་ལགས། ཏེ་ད་རིས་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ད་དྲི་བ་ཚུ་ཡང་ང་བཅས་ད་ལྟོ་ང་བཅས་ར་ཏེ་ཁྲོམ་ཁ་ལུ་ཚོང་རྐྱབ་མི་དང་ཚོང་ཉོ་མི་འདི་ཚུ་གི་བར་ན་ལུ་དེ་ནང་ལུ་ཏེ་དཀའ་ངལ་ལེ་ཤ་ར་ཐོན་ཏེ་ཡོདཔ་ལས་བརྟེན་ཏེ་གིས་སྦེ་ཅིག་ང་བཅས་ར་གོང་ཚད་འདི་ཚུ་ཡར་སེང་འགྱོ་ནུག་ཟེར་ཏེ་འདི་ར་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལྟོ་ཁྲོམ་ཁ་ལུ་ཡོད་པའི་གི་གནས་སྟངས་ཀྱི་ད་དྲི་བ་འདི་ཚུ་ད་རིས་ཏེ་ནཱ་ཞུ་སྟེ་གིས་སྦེ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ཏེ་ང་བཅས་ར་ནཱ་ཏེ་འོང་འབབ་དང་ཏེ་ཅ་དམ་ལས་ཁུངས་ནང་ལས་ཏེ་ད་རིས་ང་བཅས་ར་ལས་འགུལ་སྤྱི་ཁྱབ་ཏེ་ཀུན་བཟང་འཕྲིན་ལས་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཚུ་ར་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ཏེ་གཞི་བཙུགས་འབད་བའི་གི་ནམ་དུས་ལུ་ཏེ་ད་ལྟོ་ཁྲོམ་ཁ་ལུ་གནས་སྟངས་ཅིག་དཀའ་ངལ་ཅིག་ག་ཅི་འདུག་ཟེར་བ་ཅིན་ཏེ་ཚོང་གི་གོང་ཚད་འདི་གུ་ར་ཨིན་མས་ཟེར། ད་ཨ་ནི་འབདཝ་ད་ལུ་ཚོང་གི་གོང་ཚད་འདི་ཚུ་ད་ལྟོ་ཏེ་ཨ་རྟག་དང་མ་འདྲ་བའི་གི་ད་རིས་གོང་ཚད་འདི་ཏེ་ཅ་ནམ་ཡར་རེ་ཡར་སེང་ཅིག་གོང་ཚད་ཡར་སེང་འགྱོ་སྟེ་གིས་སྦེ་འདུག་ཟེར། ཏེ་ད་ང་བཅས་གོང་ཚད་ཡར་འཕར་གྱི་ད་ང་བཅས་ཁྲལ་གྱི་ལམ་ལུགས་གསརཔ་འོངམ་ད་ལུ་ཏེ་ད་རྣམ་རྟོག་ལང་མི་གི་གོང་ཚད་ཡར་འཕར་འགྱོ་ནུག་ཟེར་བའི་གི་ལོ་རྒྱུས་ལས་བརྟེན་ཏེ་གིས་སྦེ་ཏེ་ང་བཅས་མི་སེར་འདི་ཚུ་གནམ་མེད་ས་མེད་རྣམ་རྟོག་ལང་སྟེ་གིས་ཡོད་པའི་གི་བཟུམ་ཅིག་ཨིན་པས། ཏེ་འདི་ལུ་ད་ང་བཅས་ཀྱི་ཁ་ཐུག་ལས་ག་ཅི་ཞུ་ནི་སྨོ་ཟེར་བ་ཅིན་ལགས། ང་བཅས་ཀྱི་ཅ་ཆས་དང་ཞབས་ཏོག་འདི་ད་བསྟར་སྤྱོད་འདི་དབྱིན་ཟླ་དང་པ་ནང་ལས་འབད་ནི་ཨིན་ཟེར། ཏེ་ཆ་འཇོག་འདི་ཡང་ང་བཅས་སྤྱི་ཚོགས་ནང་ལས་བྱུང་མི་གི་ཉིནམ་ལས་འགོ་བཟུང་སྟེ་ང་བཅས་ཀྱི་ཨ་ནི་འདི་ཚུ་དཀའ་ངལ་འདི་ཚུ་ཐོན་ནི་མས་ཟེར་ང་བཅས་ཀྱིས་ཤེས་ཅི་ཟེར་ཞུ་ནི་ལགས། ཏེ་ཨ་ནི་གི་ཤེས་པའི་གི་མཐའ་མ་ལུ་ད་ཤེས་ཞིནམ་ལས་ང་བཅས་ར་ད་གཅིག་ཁར་མ་བཞག་ཟེར་དེ་འཕྲོ་ལས་ང་བཅས་ཀྱི་ཏེ་ཚོང་པ་ད་མང་ཆེ་ཤོས་ང་བཅས་ར་གི་ད་GST གི་ནང་ལུ་ཏེ་ལཱ་འབད་མི་གཙོ་བོ་ཅིག་ཏེ་ང་བཅས་ཀྱི་ཚོང་པ་འདི་ཚུ་སྦེ་འགྱོ་ནི་ཨིན་པས། འདི་ཡང་ཐོ་བཀོད་གྲུབ་པའི་གི་ཚོང་པ་འདི་ཚུ་འགྱོ་ནི་ཨིན་པས། ཏེ་ང་བཅས་ཀྱི་ཁ་ཐུག་ལས་ཁོང་ལུ་ཅིག་ག་ཅི་ཞུ་ཡི་ཟེར་བ་ཅིན་ཏེ་ད་སྤྱི་ལོ་2026དབྱིན་ཟླ་དང་པ་གི་ནང་ལས་ཅ་ཆས་དང་ཞབས་ཏོག་གི་ཁྲལ་གྱི་རིང་ལུགས་འདི་འགོ་བཙུགས་པའི་སྒང་ལུ་ཁྱོད་ཀྱི་ཁ་ཐུག་ལས་མནོ་མེད་ཚོར་མེད་ཀྱི་ཚོང་ཉོ་བཞག་བཞགཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་བཟུམ་གྱི་དཀའ་ངལ་ཐོན་འོང་ཟེར། ཏེ་ཨ་ནི་བཟུམ་སྦེ་མ་འབད་ཟེར། ཏེ་ཨ་ནི་གིས་ང་བཅས་ཀྱིས་གོ་བརྡ་སྤེལ་ཡི་ཟེར་ཞུ་ནི། ལགས། འདི་གི་ཤུལ་ལས་ང་བཅས་ཀྱི་ཚོང་པ་འདི་ཚུ་དབྱིན་ཟླ་དགུ་པ་ལས་དབྱིན་ཟླ་10པ་གི་བར་ན་ལུ་ང་བཅས་ཀྱིས་ཏེ་ཚོང་པ་འདི་ཚུ་དང་གཅིག་ཁར་ང་བཅས་ཀྱིས་ཁོང་སྦྱོང་བརྡར་ཕུལཝ་ད་ལུ་ང་བཅས་ཀྱིས་ཏེ་གོ་བརྡ་སྤེལ་ཡི་ཟེར་ཞུ་ནི། ལགས། ད་ཨ་ནི་སྦེ་ཟེར་བ་ཅིན་ཁྱོད་ལུ་དཀའ་ངལ་ཐོན་འོང་ཟེར། ད་ཨ་ནི་ཁྱོད་འདི་ཚུ་གིས་དེ་སྦེ་ཟེར་ནི་མི་འོང་ཟེར། ཏེ་ཨ་ནི་སྦེ་ཞུ་འབདཝ་ད་ལུ་ཏེ་ད་ལྟོ་གི་གནས་ཚད་ནང་ལུ་ང་བཅས་ད་རིང་ལུགས་གསརཔ་འདི་འགོ་བཙུགས་སྦེ་ཏེ་བདུན་ཕྲག་གཉིས་ཡར་སོང་། ད་ཨ་ནི་བཟུམ་སྦེ་འབདཝ་ད་ལུ་ཏེ་བདུན་ཕྲག་གཉིས་ཀྱི་ནང་ལུ་ཏེ་རོགས་ད་ང་བཅས་ཀྱི་ཁྱབ་བསྒྲགས་ལུ་གཞུང་གི་ཁྱབ་བསྒྲགས་ལུ་ཆ་བཞག་སྦེ་ ལཱ་འབད་མི་འདི་ཚུ་ལུ་གནམ་མེད་ས་མེད་དཀའ་ངལ་མིན་འདུག་ཟེར་ཞུ་ནི་ལགས། ཏེ་ང་བཅས་ཀྱི་མི་སྡེ་བརྡ་བརྒྱུད་ནང་ལུ་བལྟཝ་ད་ལུ་ཏེ་ད་མི་མངམ་ཅིག་གནམ་མེད་ས་མེད་ཐེབས་མ་ཐེབས་ཀྱི་གོང་ཚད་རྐྱབ་སྦེ་ཨ་ནི་བཟུམ་གྱི་ལོ་རྒྱུས་འདི་ཚུ་གསུངས་འབདཝ་ད་ལུ་མི་རྣམ་རྟོག་ལང་ནུག་ཟེར་ཞུ་ནི། ལགས། ཏེ་ངོ་མ་ང་བཅས་ཀྱི་གཞུང་གི་ཁ་ཐུག་ལས་མི་རྐང་བཙུགས་ཏེ་གིས་སྦེ་ཏེ་ཁྲོམ་བཤལ་རྐྱབ་སྦེ་ཚོང་ཁང་འདི་ཚུ་བལྟཝ་ད་ལུ་ཏེ་ལ་ལུ་ཅིག་ནང་ལུ་དེ་སྦེ་ཐོན་ནུག། ཏེ་མང་ཆེ་ཤོས་ཅིག་རུང་གཞུང་གི་ཁྱབ་བསྒྲགས་ལུ་ཆ་གནས་འབད་མི་འདི་ཚུ་ལུ་འདི་གིས་ཏེ་གནམ་མེད་ས་མེད་དཀའ་ངལ་ཅིག་མིན་འདུག། ལགས། ད་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ཏེ་མ་པ་ནཱ་བུ་གི་ཁ་ཐུག་ལས་འདི་ཏེ་གོ་བ་བརྡ་སྤྲོད་འདི་ཚུ་མཛད་ཡི་ཟེར་དེ་སྦེ་གསུངམ་ཨིན་མས། ད་སྤྱིར་བཏང་གནས་ཚུལ་ནང་ལུ་བལྟཝ་ད་ཅིག་འབད་བ་ཅིན་ཏེ་ལ་ལུ་ཚོང་བཙོང་མི་འདི་ཚུ་གི་ཁ་ཐུག་ལས་འབད་རུང་ད་རིས་ཧ་མ་གོ་བཟུམ་ཅིག་སྦེ། ཚོང་ཉོ་མི་འདི་ཚུ་གི་ཁ་ཐུག་ལས་འབད་རུང་ཧ་མ་གོ་བཟུམ་ཅིག་སྦེ། ད་ཨ་ནི་སྦེ་འབདཝ་ད་ལུ་ད་རིས་དཀའ་ངལ་བྱུང་མི་འདི་ངོ་མ་གཞན་དེ་ཅིག་གིས་འབད་བ་ཅིན་ཚོང་བཙོང་མི་འདི་ཚུ་གི་ཁ་ཐུག་ལས་ཧ་གོ་དོ་ཅིག་འབད་བ་ཅིན་ད་ད་རིས་ང་བཅས་ར་གི་ཅ་ཆས་དང་ཞབས་ཏོག་གི་ཁྲལ་འདི་ད་བཀལ་མ་ཆོག་མི་འདི་ཚུ་གི་ཁ་ཐུག་ལས་འབད་བ་ཅིན་ང་བཅས་བཀལ་མི་ཆོག་ཟེར་མི་འདི་ཏེ་ཤེསཔ་དོ་ཅིག་འབད་བ་ཅིན་གཅིག་ལས་བལྟ་བ་ཅིན་ཏེ་ཁོང་གི་ཁ་ཐུག་ལས་འདི་ཚུ་མི་བཀལ་ཟེར་དེ་སྦེ་མནོ་བསམ་བཏངམ་མས་ལགས། ཚོང་ཉོ་མི་གི་ཁ་ཐུག་ལས་འབད་རུང་ད་རིས་ཏེ་གོང་ཚད་ཡར་སེང་འགྱོ་ཅི་ར་ཝའི་ད་རིས་དེ་སྦེ་མེན་མས་ཟེར་མི་ཅིག་ཁོང་གིས་མནོ་བསམ་ཅིག་བཏང་སྟེ་གིས་སྦེ་ཁོང་གིས་དྲི་བ་བཀོད་ནི་གི་ཏེ་ཁོང་ལུ་འོས་འབབ་འདུག་པ་ལགས། ཚོང་རྐྱབ་མི་འདི་ཚུ་ལུ། འདི་ཚུ་ཡང་མཛད་ནི་མིན་འདུག་ཟེར། སྤྱིར་བཏང་འདི་ནང་ལུ་སྐད་ཅིག་རྐྱབ་སྟེ་གིས་སྦེ་མར་ག་ར་གིས་ད་ཚོང་གི་གོང་ཚད་གོང་འདི་ཡར་སེང་འགྱོ་སྟེ་གིས་སྦེ་འདུག་ཟེར་དེ་སྦེ་ར་སླབ་ཨིན་མས། ཨ་ནི་འབདཝ་ད་ལུ་ཧ་མ་གོ་གི་རྟགས་མཚན་ཅིག་ར་ཨིནམ་བཟུམ་ཅིག་དེ་སྦེ་ར་ཚོར་ཡི་ཟེར་ག་དེ་སྦེ་ཨིན་ན་ཟེར་མི་ཅིག་ལགས། ང་བཅས་མི་མང་གིས་ག་ཅི་ག་དེ་སྦེ་མཁྱེན་དགོཔ་སྨོ་ཟེར་བ་ཅིན་ག་ཅི་མཁྱེན་དགོཔ་སྨོ་ཟེར་བ་ཅིན་ང་བཅས་ཀྱི་ཅ་ཆས་དང་ཞབས་ཏོག་གི་རིང་ལུགས་ནང་ལུ་ཏེ་ཚོང་པ་ཡོད་རིགས་རྣམས་མི་ཚུད་ཟེར་ཞུ་ནི། ཡང་བསྐྱར་དུ་ཞུ་དོ། ས་ཡ་ལྔ་ལས་ལྷག་སྟེ་ཡོད་པ་ཅིན་ངེས་པར་དུ་ཐོ་བཀོད་གྲུབ་དགོ། ཏེ་དེ་མེན་པའི་གི་ས་ཡ་ཕྱེད་དང་གསུམ་ཡོད་པ་ཅིན་ཏེ་ང་རང་ཚུ་གི་དང་འདོད་དང་འཁྲིལ་ཏེ་གིས་སྦེ་ཏེ་ཐོ་བཀོད་གྲུབ་འབད་ཞིནམ་ལས་ཏེ་ཐོ་བཀོད་གྲུབ་ཚར་ཞིནམ་ལས་ཏེ་བསྡུ་ཆོག་ཟེར། འདི་ང་བཅས་ཀྱི་གཞུང་ཞུ་ས་ར་ཡོད། ཏེ་ཨིན་རུང་ཏེ་ད་ང་བཅས་ཀྱི་ཁྲལ་གྱི་ལམ་ལུགས་འདི་གསརཔ་འདི་འགོ་བཙུགས་སྦེ་ད་ལྟོ་བདུན་ཕྲག་གཉིས་པ་གི་མ་འགྱོ། ཏེ་ཨ་ནི་འབད་ནི་འདི་གིས་ཏེ་འདི་བདུན་ཕྲག་གཉིས་ཀྱི་ནང་ན་ལུ་འདི་ཏེ་ང་བཅས་ཀྱི་ཁ་ཐུག་ལས་འབད་དེ་འབད་རུང་འདི་བཟུམ་ཐོན་སྲིད་ཟེར་ར་ང་བཅས་ཀྱིས་ཨ་ནི་སྦེ་ར་མནོ་བསམ་བཏང་སྟེ་གིས་སྦེ་ང་བཅས་ཀྱིས་ཐབས་ལམ་འདི་ཚུ་ཨ་ནི་སྦེ་ར་སྒྲིག་སྟེ་ར་འབད་ཡི། ཏེ་ད་ཐོནམ་ཅིག་ང་བཅས་ཀྱིས་དེ་སྦེ་མ་བཞག་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཨ་ནི་བཟུམ་ཨ་ནི་བཟུམ་ཐོནམ་མས་ཟེར་མི་སེར་གྱི་ཁ་ཐུག་ལས་ཉོགས་བཤད་ཐོནམ་ཅིག་ཏེ་ང་བཅས་ཀྱིས་ལ་ལུ་ཅིག་གིས་ང་བཅས་ཀྱི་ད་མི་སྡེ་གི་བརྡ་བརྒྱུད་ནང་ལུ་ཕར་རྐྱངམ་ཅིག་བཙུགས་བཞགཔ་མས། ལགས། ཏེ་ལ་ལུ་ཅིག་གིས་ང་བཅས་ཐད་ཀར་དུ་ང་བཅས་ར་ད་ང་བཅས་ཀྱི་ཡིག་ཚང་ནང་ལུ་ཕར་ཁོང་གིས་ང་བཅས་ལུ་གསུངམ་ཨིན་མས། ཏེ་ཡིག་ཚང་ནང་ལུ་གསུང་མི་འདི་ཏེ་ལེའུ་ལགས་ང་བཅས་ཀྱི་འགན་ཁུར་ར་འདི་ཏེ་ང་བཅས་ཀྱིས་འབད་དོ། ཏེ་ད་ཚོང་ཁང་ནང་འགྱོ་འབད་ཞིནམ་ལས་འདི་མི་ཆོག་སྨ་རེ་ཟེར་ཨ་ནི་སྦེ་ཏེ་ཁྱོད་འབད་ནི་ཨིན་པ་ཅིན་ཐོ་བཀོད་གྲུབ་དགོ་ཟེར་ང་བཅས་ཀྱིས་གོ་བརྡ་འདི་ཚུ་སྤེལ་སྤེལ་ས་ར་ཡོད་ཟེར་ཞུ་ནི་ལགས། འདི་ཏེ་ང་བཅས་བསྟར་སྤྱོད་འབད་བའི་ཤུལ་ལས་མས་ལགས། ཏེ་བསྟར་སྤྱོད་མ་འབད་བའི་གི་ཧེ་མ་ལུ་ང་བཅས་ཀྱིས་ཏེ་ཚོང་པ་འདི་ཚུ་དང་གཅིག་ཁར་ལུ་ཏེ་ཞལ་འཛོམས་ལེ་ཤ་ཅིག་ཚོགས་ཡི་ཟེར་ཞུ་ནི། ང་བཅས་སྦྱོང་བརྡར་འབད་བའི་སྐབས་ལུ། ཏེ་ཨ་ནི་བཟུམ་འབདཝ་ད་ད་ང་བཅས་ཐིམ་ཕུག་བཟུམ་ཅིག་ཆ་བཞག་པ་ཅིན་འདི་ཏེ་ད་ཧ་ལམ་ཟླཝ་གཅིག་དེ་ཅིག་ར་ང་བཅས་ཀྱིས་ཏེ་ཚོང་པ་འདི་ཚུ་ཉིན་ལྟར་བཞིན་དུ་ཏེ་ང་བཅས་ཀྱིས་མི་300 400 500 ཨ་ནི་སྦེ་འབོ་སྟེ་གིས་སྦེ་ཏེ་ང་བཅས་ཀྱིས་ཚོང་པ་ཨ་ནི་སྦེ་འབོ་སྟེ་གིས་སྦེ་ང་བཅས་ཀྱིས་འབད་འབདཝ་གི་ལཱ་ཅིག་ཨིན། གཞན་བཟུམ་ཅིག་འབད་བ་ཅིན་འདི་བཟུམ་འདི་ཐོན་མི་སྲིད་ཟེར་ཞུ་ནི་ལགས། ཨིན་རུང་ཏེ་ད་ང་བཅས་ཀྱིས་ད་ཧ་གོ་མི་ཅ་གཅིག་དང་ཧ་མ་གོ་མི་ཅ་གཉིས་སྦེ་འགྱོཝ་ད་ལུ་ཐེངས་ཐེངས་ཁར་ཨ་ནི་སྦེ་འགྱོཝ་མས། ཏེ་ད་ལས་རིམ་ཨ་ནི་བཟུམ་གྱི་ཐོག་ལས་སྦེ་ད་རུང་ཡང་ང་བཅས་ཀྱིས་ཞུ་དོ་ཟེར་ཞུ་ནི་ལགས། ལགས། ཨ་ནི་བཟུམ་སྦེ་ཏེ་མི་སེར་ལུ་ཏེ་ཨ་ནི་བཟུམ་སྦེ་ད་གནམ་མེད་ས་མེད་འོས་འབབ་མེད་པའི་གི་ཏེ་ཁྲལ་བཀལ་མ་ཆོག་པའི་གི་ཏེ་ཁྲལ་འདི་ཚུ་བཀལ་མ་གནང་ཟེར། ཏེ་ཐོ་བཀོད་གྲུབ་ཚར་བ་ཅིན་ཏེ་ང་བཅས་ཞུ་ནི་མེད། ཐོ་བཀོད་མ་གྲུབ་པ་ཅིན་ཏེ་དེ་སྦེ་ཏེ་མཛད་ར་མ་ད་ཟེར་ང་བཅས་ཁ་ཐུག་ལས་ཏེ་ད་ཡང་བསྐྱར་དུ་ཏེ་ད་གོ་བ་བརྡ་སྤྲོད་ཨ་དེ་སྦེ་ཕུལ་དོ་ཟེར་ཞུ་ནི་ལགས། ད་ལྟོ་ཚོང་གི་གོང་ཚད་འདི་ཏེ་ད་རིས་ནཱ་བུ་གི་ཁ་ཐུག་ལས་ཅིག་ག་ཅི་གསུངམ་སྨོ་ཟེར་བ་ཅིན་ད་ང་བཅས་ར་སྔོན་མ་ད་རིས་ཚོང་བཙོང་མི་འདི་ཚུ་གི་ཁ་ཐུག་ལས་ཁོང་ང་བཅས་ར་སྔོན་མ་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་མ་བཀལ་བའི་གི་སྔོན་མ་ཏེ་ང་བཅས་ར་གི་སེལསི་ཊེགསི་ཨིན་མས་ལགས། དེ་སྒང་ལུ་བཙོང་ཁྲལ་འདི་ཨིན་མས། ཏེ་ཁོང་དེ་སྒང་ལུ་འབག་འོང་ནི་འདི་གིས་དེ་སྒང་ཁོང་གིས་བཙོང་ཁྲལ་འདི་སྤྲོད་ནུག་ཟེར། ད་རིས་ཚོང་བཙོང་མི་གི་ནམ་དུས་ལུ་དོ་རུང་དེ་གུ་ཇི་ཨེསི་ཊི་འདི་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་འདི་བཀལ་སྦེ་འབདཝ་ད་ལུ་གོང་ཚད་ཡར་སེང་འགྱོ་མི་འདི་དེ་ལས་བརྟེན་ཏེ་ཨིན་ཟེར་ནཱ་བུའི་ཁ་ཐུག་ལས་དེ་སྦེ་གསུངམ་ཨིན་མས་ཟེར། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་བཟུམ་མའི་གི་གནས་སྟངས་འདི་ཏེ་འདི་ག་དེམ་ཅིག་ད་འདི་གཏན་འཇགས་སྦེ་ར་དེ་སྦེ་ར་སྡོད་འོང་ག། ཡང་ཅིན་འདི་ད་ད་ལྟོ་དུས་ཡུན་ཆུང་ཀུ་ཅིག་གི་ནང་ན་ལུ་ཡང་འདི་ཚུ་ད་མགྱོགས་པ་ར་འདི་ཚུ་མེདཔ་འགྱོ་འོང་ཟེར་ཨིན་ན་ག་དེ་སྦེ་ཨིན་ན་ཅིག་ཟེར་མི་ཅིག། ལགས། ད་ཨ་ནི་མཁྱེན་དགོ་ལགས། ད་ང་བཅས་ཀྱི་ཚོང་གི་གོང་ཚད་ཡར་ཕར་ཡར་སོ་ཟེར་སླབ་ད་ལུ་ཏེ་ང་བཅས་ཀྱི་བཙོང་ཁྲལ་གྱི་རིང་ལུགས་ནང་ལུ་ཅ་ལ་འབད་བ་ཅིན་ང་བཅས་མིང་བཏགས་ཏེ་གིས་སྦེ་ཏེ་རྒྱལ་སྤྱི་གི་གནས་ཚད་ནང་ལུ་ཚོང་རྐྱབ་མི་གི་5800དེ་ཅིག་ཡོད་པ་ལགས། ང་བཅས་ཀྱི་ད་ཨ་ནི་ང་བཅས་ཀྱི་ད་Bhutan Trade Classification Schedule ཟེར་ཀི་ཏབ་ཅིག་ར་ཡོད། ཏེ་ཨ་ནི་ནང་ལུ་བལྟ་བ་ཅིན་ཚོང་རྐྱབ་ཨ་ནི་ད་5800དེ་ཅིག་ཡོད་ས་ལས་ཏེ་2200ལྷགཔ་ཅིག་ལགས། ཏེ་འདི་སྒང་བཙོང་ཁྲལ་ག་ནི་ཡང་མེདཔ་སྦེ་ཟི་རོ་རེ་ཊེཌ་སྦེ་སྡོད་ནུག་ལགས། ཏེ་ཨ་ནི་འདི་ཚུ་གུ་འབད་བ་ཅིན་འདི་བརྒྱ་ཆ་5འདི་ཡར་སེང་འགྱོ་ནི་གི་ཨ་ནི་འོས་འབབ་འདུག་པ་ལགས། ད་འདི་སྒང་ཟི་རོ་རེ་ཊེཌ་སྦེ་འདི་ཁྲལ་ཀླད་ཀོར་སྦེ་སྡོད་དོ་མས། ཏེ་ད་ལྟ་བརྒྱ་ཆ་5སྦེ་འོངམ་ད་ལུ་སྤྱིར་བཏང་གི་བརྒྱ་ཆ་5སྦེ་འོངམ་ད་ལུ་ཨ་ནི་ནང་ལུ་ཨ་ཙི་ཙི་འགྱོ་ནི་མས། ཏེ་ནི་མེན་པའི་གི་དེ་ལས་གཞན་འདི་འབད་བ་ཅིན་འདི་1700དེ་ཅིག་ལྷགཔ་ཅིག། ལགས། ཨའི་ཊམ་1700ལྷགཔ་ཅིག་ཏེ་བརྒྱ་ཆ་5སྦེ་ར་སྡོད་ནུག་ལགས། ལགས། ཏེ་འདི་གུ་འབད་བ་ཅིན་དོ་རུང་བརྒྱ་ཆ་5ཁོང་གིས་ད་ཚོང་པ་འདི་ཚུ་གིས་ མར་གསལ་སྟོན་འབད་དེ་གིས་སྦེ་ཏེ་སྟབས་བདེ་གི་ཨ་ནི་ལམ་ལུགས་དང་འཁྲིལ་ཏེ་འོངམ་གི་ཅ་ལ་ཙང་ཙང་ཡོད་པ་ཅིན་འདི་ལགས། ཏེ་བརྒྱ་ཆ་55འབདཝ་ད་བརྒྱ་ཆ་10ཐམ་དེ་རེ་འདི་ཏེ་ཁོང་གིས་བལྟཝ་ད་ལུ་ཡང་དེ་སྦེ་འགྱོ་ནི་བཟུམ་སྦེ་ར་འདུག་པ། ལགས་ལགས། ཏེ་ད་མང་ཆེ་ཤོས་ཨ་ནི་ནང་ལུ་ཅ་ལ་འདི་ག་ཅི་ཡོད་ཟེར་བ་ཅིན་ང་བཅས་ཀྱི་མང་ར་པེ་རི་ཤེ་བཱལ་ལགས། ལགས་ལགས། གནམ་མེད་ས་མེད་ཡུན་བརྟན་སྦེ་སྡོད་མ་བཏུབ་མི་གི་ང་ཏེ་ཅིག་འབད་བ་ཅིན་ང་བཅས་ཀྱི་ད་ཤ་ཉ། ལགས། དེ་ལས་ད་ང་བཅས་ཀྱི་བཟའ་འཐུང་གི་རིགས་རྣམས་འདི་ཚུ་མས་པ། ལགས། ཏེ་ད་ནི་ལས་མེན་པའི་ད་རི་མེ་ནིང་ད་ལྷག་ལུས་1900དེ་ཅིག་གི་རྩིས་དེ་ཅིག་ཏེ་བརྒྱ་ཆ་10ལས་ད་ལྔ་ལས་ལྷག་སྟེ་གི་སྦེ་ཡོད་མི་ཆ་ཁྱབ་ཨིན་མས། ལགས། ནི་ཚུ་ག་ར་བརྒྱ་ཆ་59འབདཝ་ད་ལུ་ཨ་ནི་འདི་ང་བཅས་ཀྱིས་གཟིགས་དགོ་ཟེར་ཞུ་ནི། ཨ་ནི་ནང་ལུ་ཏེ་ད་ང་བཅས་ཀྱིས་ད་དུས་རྒྱུན་དུ་ལག་ལེན་འཐབ་དགོ་པའི་གི་ཅ་ལ་ཅ་ཆས་འདི་ཚུ་ཨིན་མས་པ་ལགས། ལགས། ཨ་ནི་འདི་ཚུ་འདི་ག་ར་བརྒྱ་ཆ་མར་ཕབ་སྟེ་གི་འོངམ་ད་ལུ་ཏེ་ད་ཁོང་ར་གི་སི་ཊོག་རྙིངམ་ཡོད་ནི་འདི་གིས་ཨིན་མས། ཏེ་གཞན་འདི་ཅིག་འབད་བ་ཅིན་གསརཔ་འོང་མི་ག་ལས་འདི་ཏེ་ག་ར་ང་བཅས་ཁ་ཐུག་ལས་འབད་བ་ཅིན་གོང་ཚད་མར་འབབ་དགོ་ཟེར་མི་འདི་གནད་དོན་ཨ་ནི་ལས་བརྟེན་ཏེ་ཐོན་མི་ཟེར་ཞུ་ནི། ལགས། ཏེ་ནཱ་གིས་གསུངས་མི་མས། འདི་གཏན་འཇགས་ཀྱི་ཏེ་འདི་བཟུམ་སྦེ་སྡོད་འོང་ག་ཟེར། ཏེ་ང་བཅས་ཀྱི་བཟའ་འཐུང་གི་རིགས་རྣམས་འདི་ཚུ་འདི་དུས་ཚོད་ཁར་མ་བཟའ་བ་ཅིན་དེ་ལས་རུལ་ཡར་འགྱོ། དེ་ལས་ཨེགསི་ཌེཊ་འདི་ཚུ་མ་བཏུབ་སྦེ་ཡར་འགྱོ། ལགས། དེ་སྒང་ལས་རོགས་ང་བཅས་ཀྱི་གཞུང་གི་ལམ་ལུགས་དང་འཁྲིལཝ་ད་ལུ་ང་བཅས་ཀྱི་འབབ་རྟགས་ཀྱི་ལམ་ལུགས་དང་འཁྲིལཝ་ད་ལུ་འདི་བཙོང་མི་གིས་བཙོང་མི་ཆོག། ཉོ་མི་གིས་ག་དེམ་ཅིག་སྦེ་ཉོ་སྟེ་བཞེས་དོ་བ་ཅིན་ང་བཅས་ཀྱི་གཟུགས་ཁམས་འཕྲོད་བསྟེན་འདི་ཚུ་ལུ་ཡང་ཉེན་ཁ་ཡོད་པའི་གི་ཨ་ནི་ཅིག་སྦེ་འགྱོ་འོང་། ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ཁ་ཐུག་ལས་འབད་བ་ཅིན་འདི་གཏན་འཇགས་ཀྱི་མི་སྡོད་ཟེར་ལགས། ད་ང་བཅས་ཀྱི་ལམ་ལུགས་གསརཔ་ནང་ལས་ག་ཅི་ལོ་ལགས་རྙིངམ་ནང་ལས་གསརཔ་ནང་སྤོཝ་ད་ལུ་གཞི་བསྒྱུར་གྱི་ལས་རིམ་སྦོམ་ཅིག་འབད་ནི་འདི་གིས་ང་བཅས་ཀྱི་མི་གི་སྤྱོད་ང་བཅས་ཀྱི་སྤྱོད་པ་ར་ང་བཅས་བི་ཧེ་བི་ཡར་ཟེར་སླབ་མས་པ་ལགས། ལགས་ལགས། ཨ་ནི་ར་བསྒྱུར་བཅོས་འགྱོ་དགོ་པའི་གི་ལམ་ལུགས་ཅིག་ཨིན་ལགས། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ད་ལྟོ་གསརཔ་སྦེ་འོངམ་ད་ལུ་ཨ་ཙི་ཙི་མི་རྣམ་རྟོག་ལངམ་མས་པ། ལགས། ད་གཞི་བསྒྱུར་ག་ཅི་འབད་རུང་དེ་སྦེ་ར་ཨིན་ལགས། ད་སྔོན་མ་ལས་ར་ང་བཅས་ཀྱི་ཁྲལ་འདི་ཅ་ཆས་ཀྱི་ག་ཅི་གི་ཐད་ལས་འབད་རུང་ཁྲལ་འདི་ང་བཅས་ཀྱིས་མ་སྤྲོདཔ་མེན་ཟེར་ང་བཅས་ཀྱིས་སྤྲོད་སྤྲོད་ས་ར་སྡོད་དོ། དེ་འབདཝ་ད་ལུ་ད་རེས་འདི་ནང་ལུ་ང་བཅས་ཀྱིས་འབྱོར་བརྡ་འདི་ཚུ་ཐོབ་ནི་མེད་ཟེར། ཏེ་ད་རེས་འབད་བའི་སྒང་ལས་ཏེ་གཞི་བསྒྱུར་ནང་ལུ་མ་འདྲཝ་ཅིག་ཇི་ཨེསི་ཊི་ནང་ལུ་ད་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་ནང་ལུ་འབད་བ་ཅིན་ད་ང་བཅས་ར་གི་ད་འབྱོར་བརྡ་འདི་ཨིན་བོའིསི་འདི་མས་པ་ལགས། འདི་ཚུ་འདི་ཏེ་ཐད་རི་བ་རི་སྦེ་ར་ཐོབ་དགོ་ཟེར། ད་ཨ་ནི་འབདཝ་ད་ལུ་འདི་ཚུ་མི་འདི་ཚུ་གིས་ཧ་གོ་དགོཔ་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། ཚོང་རྐྱབ་མི་དང་ཞི་གཡོག་རྐྱབ་མི་ཏེ་སྤྱིར་བཏང་གི་ང་བཅས་ཀྱི་ད་ཤེས་ཡོན་ཡོད་མི་མི་འདི་ཚུ་གིས་ཏེ་ག་ར་མཁྱེན་པས་ཟེར་ཞུ་ནི། ལགས། ཏེ་ད་ང་བཅས་ཀྱི་ད་མཐའ་ཟུར་ནང་ལུ་ཕར་བཞུགས་མི་ང་བཅས་ཀྱི་ད་སོ་ནམ་པ་དང་དེ་ལས་ད་ཨ་ནི་བཟུམ་སྦེ་ད་ཤེས་བྱ་གི་ཡོན་ཏན་འདི་ཚུ་ལུ་མེད་མི་ད་ཁོང་གི་འབྲི་ལྷག་གི་ཡོན་ཏན་མེད་མི་འདི་ཚུ་མང་ཆེ་ཤོས་ཁོང་གིས་མི་ཤེས་མས་པ་ལགས། ལགས། ད་ཁོང་འདི་ཚུ་ལུ་ང་བཅས་གཞུང་གི་ཁ་ཐུག་ལས་ད་གཞུང་གི་ངོ་ཚབ་བཟུམ་ཅིག་སྦེ་ང་གིས་ད་རེས་ཞུ་དོ་ཅིག་འབད་བ་ཅིན་ལགས། ད་ང་བཅས་ཀྱིས་ཁྲལ་གསརཔ་འདི་ག་དེ་སྦེ་ཧ་གོ་དགོཔ་སྨོ་ཟེར་བ་ཅིན་ལགས། ཏེ་ཁྲལ་འདི་ཧེ་མ་ཡང་ང་བཅས་ཕུལ་ཕུལ་ས་ར་སྡོད་ཡི་ཟེར་ལགས། ལགས། བཙོང་ཁྲལ་གྱི་ནང་བཙོང་ཁྲལ་སྦེ་འདི་ཕུལ་ཏེ་སྡོད་ཡི་ཟེར་ལགས། ཏེ་བཙོང་ཁྲལ་གྱི་རིམ་ནང་ལུ་ང་བཅས་ཀྱིས་ཅིག་ག་ཅི་མ་བསྡུ་བས་ཟེར་བ་ཅིན་ང་བཅས་ཀྱི་མི་གི་ལུགས་སྲོལ་ཅིག་ག་ཅི་མ་བསྡུ་བས་ཟེར་བ་ཅིན་ཚོང་པ་གིས་ཨིན་རུང་མི་ལུ་འབྱོར་བརྡ་སྤྲོད་ནི་གི་ལམ་སྲོལ་མ་བསྡུ་བས། ལགས། ལ་ལུ་ཅིག་ནང་ལུ་འདི་ནང་ཁྱབ་ཆེ་དྲགས་མ་འགྱོ། ཏེ་ལ་ལུ་ཅིག་ནང་ལུ་འདི་ད་མི་སེར་གྱི་ཁ་ཐུག་ལས་འབད་དེ་འབད་རུང་ང་ཚོང་ཉོཝ་ད་ལུ་ཏེ་འདི་ནང་ལས་ཏེ་འབྱོར་བརྡ་ལེན་དགོ་ཟེར་མི་ད་ཅི་ང་བཅས་ར་ཡ་ང་བཅས་ཀོན་སུ་མར་པོརོ་ཊེག་ཤཱན་གྱི་དྲག་ཤོས་ཌི་ཇི་གི་ཁ་ཐུག་ལས་ཧིང་སངས་ས་སྦེ་གསུངས་ཏེ་ཡ་ལགས། ཁྲིམས་ར་ཡོད་དོ་མས། ལགས། ཁྲིམས་ཡོད་རུང་བསྟར་སྤྱོད་མ་འབད་ལུས་ལུས་ཀྱི་གནས་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི། ངེའི་ཁ་ཐུག་ལས་འབད་བ་ཅིན། ཏེ་ཨ་ནི་བཟུམ་འབདཝ་ད་ལུ་ད་ང་བཅས་མི་སེར་གྱིས་མཁྱེན་དགོཔ་འདི་ག་ཅི་སྨོ་ཟེར་བ་ཅིན་བཙོང་ཁྲལ་གྱི་རིམ་ནང་ལུ་ཅ་ལ་ཏི་རུ་1000གི་ཅ་ལ་ཉོ་དོ་ཅིག་འབད་བ་ཅིན་འདི་གི་ནང་ལུ་ཁྲལ་ཡང་འདུ་ཡི་ཟེར་ཧ་གོ་དགོ་ལགས། ལགས། ཏེ་ང་བཅས་ཀྱིས་མ་མཁྱེན་མི་མི་གིས་མ་མཁྱེན་མི་འདི་ཅ་ལ་གི་གོང་ཚད་ཏི་རུ་500སྦེ་སྡོད་དེ་འོང་ཁྲལ་500སྦེ་བཏབ་སྡོད་དེ་འོང་ག་མི་ཤེས་ཟེར་ཞུ་ནི། ཏེ་ཨ་ནི་བཟུམ་འབདཝ་ད་ལུ་ད་རེས་ང་བཅས་ཀྱི་ཅ་ཆས་དང་ཞབས་ཏོག་གི་ཁྲལ་འོངམ་ད་ལུ་ཁེ་ཕན་འདི་ག་ཅི་འབྱུང་ནི་སྨོ་ཟེར་བ་ཅིན་ང་བཅས་མི་མང་གི་ཁ་ཐུག་ལས་མཁྱེན་དགོཔ་འདི་ལགས། ཅ་ལ་གི་གོང་ཚད་འདི་ཏི་རུ་500ར་ཨིན། ཏེ་ཁྲལ་འདི་500གི་ཐོག་ཁ་ལུ་བརྒྱ་ཆ་5་འོ་གིས་བཏབ་མི་དགོ་ཟེར་མི་ཅིག་ཨ་ནི་འབདཝ་ད་ལུ་500གི་བརྒྱ་ཆ་5འདི་ག་དེམ་ཅིག་སྨོ་ཏེ་སྨོ་ལགས། ལགས། 25དེ་ཅིག་མས། ཏེ་ཨ་ནི་འབདཝ་ད་ལུ་ཨ་ནེམ་ཅིག་གི་ཁེ་ཕན་ཐོན་འོང་ཟེར་མི་སེར་ལུ། ད་ཨ་ནི་ཅིག་ཧ་གོ་དགོ་ཟེར་ཞུ་ནི་ལགས། ཏེ་ད་ལྟོ་མི་གིས་ཏེ་ད་ཅ་ཆས་དང་ཞབས་ཏོག་འོང་མི་ག་ལས་མི་སེར་ཉམ་ཆུང་འདི་ཚུ་འདི་ད་ཡར་ལོང་ར་མེདཔ་སྦེ་ལགས། ཏེ་ཁྲལ་བཀལ་དགོཔ་བཟུམ་སྦེ་གི་ཚོར་སྣང་འདི་ཚུ་བྱུང་ནུག། ཏེ་དེ་སྦེ་མེན་ཟེར་ང་བཅས་གཞུང་གི་ཁ་ཐུག་ལས་ཏེ་ད་ཧེ་མ་ཡང་ཕུལ་ཏེ་ར་ཏེ་ད་ལྟོ་གི་གནས་ཚད་ནང་འབད་བ་ཅིན་འདི་དྭངས་གསལ་ཅན་གྱི་ཁོ་ལས་དྭངས་གསལ་གྱི་ཐོག་ལས་སྦེ་ཏི་རུ་500གི་ཚོང་རྐྱབ་པ་ཅིན་500གུ་བརྒྱ་ཆ་5ཙམ་ཅིག་ཕོགཔ་ཟེར་མི་འདི། དེ་ཡང་གཞུང་གི་འབྱོར་འཛིན་དང་སྦྲགས་ཏེ་གིས་སྦེ་ལགས། ལམ་ལུགས་དང་འཁྲིལ་ཏེ་གིས་ཚོང་པ་ནང་ཚོང་པ་གིས་སྤྲོད་དགོཔ་ར་ཨིན་མས། ཏེ་ཉོ་མི་གིས་འབད་དེ་ར་ལེན་དགོཔ་ར་ཨིན་མས། འདི་ང་ཐོབ་ལོ་ང་མི་ཐོབ་ལོ་ཟེར་ང་བཅས་ཚོང་པ་དང་ཉོ་མི་གི་བར་ན་ལུ་མཚན་ཉིད་རྐྱབ་དགོཔ་དང་ཨ་ནི་བཟུམ་གྱི་ལམ་ལུགས་ཅིག་མེན་པས་ཟེར། ལགས། ཏེ་གཞི་བསྒྱུར་གྱི་ལས་རིམ་ཅིག་མཇུག་ལས་མཇུག་སུ་ཏེ་ང་བཅས་ལམ་ཨ་ནི་ལས་ར་འགྱོ་དགོ་ཟེར་ཞུ་ནི་ལགས། ལགས། ཅིག་ཧ་མ་གོ་མི་དོགས་པ་ཆགས་མི་འདི་ཏེ་ང་བཅས་ར་ཁྲལ་གུ་ཁྲལ་བཀལཝ་མས་ཟེར་དེ་སྦེ་ར་ཨིན་མས་ཟེར་ཞུ་ནི་ལགས། ད་མི་སེར་འདི་ཚུ་གིས་ཧ་གོ་ཡང་ལཱ་ཁག་བཏང་དོ་ཨིན་མས། དེ་ར་གིས་ཏེ་ཚོང་བཙོང་མི་འདི་ཚུ་གི་ཁ་ཐུག་ལས་རོགས་བུང་ཚོང་རྐྱབ་མི་ལས་ལེན་དགོ་པས། དེ་ལས་ཏེ་ཚོང་བཙོང་མི་གིས་དེ་ལས་ཏེ་ཚོང་ཉོ་མི་འདི་ཚུ་ལུ་བཙོང་མི་ག་ལས་ད་འདི་ནང་ལུ་ཚོང་བཙོང་ས་གི་ས་ཁོངས་གཉིས་གསུམ་དེ་ཅིག་འགྱོ་བའི་སྒང་ལས་ད་ཁྲལ་གུ་ཁྲལ་ཁྲལ་གུ་ཁྲལ་བཀལ་དོ་ བཟུམ་ར་མི་སེར་གྱིས་དེ་སྦེ་ཚོར་ཡི་མས། ད་ཨ་ནི་འབདཝ་ད་ལུ་ད་ཁྲལ་གུ་ཁྲལ་འདི་བཀལ་ནི་རྩ་ལས་ར་མེན་ཟེར་ད་རིས་ནཱ་གི་ཁ་ཐུག་ལས་དེ་སྦེ་གསུངམ་ཨིན་མས། འདི་ཚུ་ག་དེ་སྦེ། ཏེ་ཨ་ནི་འདི་ད་གནམ་མེད་ས་མེད་ང་བཅས་ཀྱི་ཅ་ཆས་དང་ཞབས་ཏོག་གི་ཁྲལ་གྱི་རིང་ལུགས་ཀྱི་ཁྱད་ཆོས་ཏེ་ངོ་མ་ཅིག་ཨ་ནི་ཨིན་ཟེར་ཞུ་ནི། ལགས། ད་ཨིང་སྐད་ནང་འབད་བ་ཅིན་འདི་ཊེགསི་ཀེ་རེ་ཌིཊ་ཟེར་སླབ་མས། ཊེགསི་ཀེ་རེ་ཌིཊ་འདི་ང་བཅས་ཀྱི་རྫོང་ཁ་ནང་ལུ་ང་གིས་ད་སྐད་སྒྱུར་ཅིག་སྦེ་ཞུ་དོ་ཅིག་འབད་བ་ཅིན་ང་བཅས་ཚོང་རྐྱབ་པའི་ནམ་དུས་ལུ་ང་བཅས་ཀྱིས་ཅ་ཆས་གུ་རྐྱངམ་ཅིག་ཅ་ལ་གུ་རྐྱངམ་ཅིག་ཚོང་མི་རྐྱབ་སྨོ་ལགས། ལགས་ལགས། ཞབས་ཏོག་ཡང་ཅིག་འོང་། དེ་ལས་ང་བཅས་ཀྱི་ཁང་གླ་འདི་ཚུ་ཡང་ལེན་འོང་། ག་རི་གི་ཊེན་སི་པོར་ཊེ་ཤཱན་ཨ་ནི་ག་ར་གུ་ཁྲལ་བཏབ་དགོ་པས་ལགས། ལགས། ཏེ་ཁྲལ་བཏབ་མི་འདི་འདི་ག་སེལསི་ཊེགསི་ནང་འབད་བ་ཅིན་འདི་ང་བཅས་ཕབ་ཆ་ཐོབ་ནི་ར་མིན་འདུག་ལགས། ད་ཇི་ཨེསི་ཊི་གི་ནང་ལུ་འདི་ད་ང་ཁ་ཙ་ཁ་ཉིནམ་ཞུ་ཡི། ད་ཅ་ལ་100ཅིག་གི་ཏི་རུ་100ཅིག་འབད་མི་གི་ཅ་ལ་ཅིག་ང་གིས་མར་ལས་ཕུན་ཚོགས་གླིང་ལས་བཏོན་ཏེ་མར་ཨིན་ང་རྒྱ་གར་རྒྱལ་ཁབ་ནང་ལས་ནང་འདྲེན་འབད་དེ་གིས་སྦེ་ཏེ་འབག་འོང་པའི་སྐབས་ལུ་བརྒྱ་ཆ་5འབད་དོ་ཅིག་ལགས། 5འགྱོ། ལགས། ཏེ་ད་ང་གིས་ཨ་ནི་ཅ་ལ་འདི་ནཱ་ལྷོད་འབད་ཞིནམ་ལས་མི་གཅིག་ལུ་ཏི་རུ་200སྦེ་བཙོང་པ་ཅིན་10ང་གིས་བསྡུ་དགོ་པས་ལགས་ཁོ་གིས། ལགས། ཏེ་བསྡུ་མི་ནང་ལས་ད་ངོ་མ་འདི་ཅ་ལ་གི་ཁྲལ་འདི་ག་དེམ་ཅིག་ཕོག་ཡི། ད་ང་བཅས་ཀྱིས་ངོ་མ་འདི་མར་བཅོས་མི་འབད་སར་ལྷོད་དགོ་པས་སྨོ་ལགས། ལགས་ལགས། ད་ང་བཅས་ཀྱིས་ཧོལ་སེ་ལར་ལོ་རི་ཊེ་ལར་ལོ་དེ་ལས་ཨ་ནི་བར་ན་མི་ཌལ་མེན་ད་བར་ན་གི་འདི་ཚུ་འདི་གནམ་མེད་ས་མེད་ཨ་ནི་མས་པ་ལགས། ད་ཁོང་ག་དེམ་ཅིག་ཡོདཔ་ཅིག་ང་བཅས་ཀྱི་ཅ་ལ་གི་གོང་ཚད་འདི་ཨ་ནི་ཡར་ཡར་འགྱོ་ནི་མས་ལགས། ཉེན་ཁ་འདུག་པ་ལགས། ཏེ་ད་ཅ་ཆས་དང་ཞབས་ཏོག་འོང་མི་སྒང་ལས་ཨ་ནི་བར་ན་གི་མི་འདི་ཚུ་དགོཔ་འདུག་ག་ང་བཅས་ཀྱིས་ཚོང་རྐྱབ་ད་ལུ། ལགས། ཨ་ནི་ཡང་ང་བཅས་ཚོང་པ་འདི་ཚུ་གིས་མཁྱེན་དགོ་ཟེར་ཞུ་ནི་ལགས། ཏེ་ཁྱོད་ར་གིས་ནང་འདྲེན་འབད་ཚུགས་པའི་ཅ་ལ་ཨིན་པ་ཅིན་ཁྱོད་ར་ཌའི་རེཀ་ཕྲང་སྟེ་ར་ནང་འདྲེན་འབད་སྦེ་རྐྱབ་པ་ཅིན་འདི་ལགས་ཁེ་ཕན་ཆེ་བས་ལགས། ཏེ་ཨ་ནི་བཟུམ་འབདཝ་ད་ལུ་མཐར་ཐུག་ལུ་འདི་ཅ་ཆས་དང་ཞབས་ཏོག་གི་ཁྲལ་གྱི་རིང་ལུགས་ནང་ལུ་མི་སེར་གྱིས་ག་ཅི་མཁྱེན་འོང་ཟེར་བ་ཅིན་ལགས། ཁྲལ་འདི་ད་བཙོང་མི་གི་སྨོ་ལགས། བཙོང་མི་གི་གནས་གོང་ག་དེམ་ཅིག་ཡར་སེང་འབད་ནུག། ལགས། གོང་ཚད་ཡར་སེང་ག་དེམ་ཅིག་འབད་ནུག། ཨ་ནི་གུ་རྐྱངམ་ཅིག་ཕོག་སྟེ་སྡོད་འོང་ཟེར་ཞུ་ནི་ལགས། ད་ཁོ་གིས་ད་ཅི་ཅ་ལ་འདི་ཏི་རུ་100ཅིག་སྦེ་ཉོ་འོང་ཡི་སྨོ་ལགས། ཏེ་ཏི་རུ་200སྦེ་བཙོངམ་མས། ཏེ་སྤྱིར་ཏི་རུ་200དང་100ཅིག་གི་བར་ན་ཁྱད་པར་ག་དེམ་ཡོད། ཏི་རུ་100ཅིག། ལགས། ཏི་རུ་100ཅིག་གུ་རྐྱངམ་ཅིག་ཁྲལ་ཕོག་སྟེ་སྡོད་འོང་ཟེར། ཏེ་ཧེ་མ་འབད་བ་ཅིན་འདི་ཏི་རུ་100ཧེ་མ་ཡང་100གུ་བཏབ་ཅི། ཤུལ་ལས་ཡང་100གུ་ཨ་ནི་སྦེ་རྩིས་རྐྱབ་སྦེ་ལེན་འོང་། ལགས། ཨ་ནི་འབདཝ་ད་ལུ་ཁྲལ་གུ་ཁྲལ་འདི་ཡོད་ཟེར། ད་ཅ་ཆས་དང་ཞབས་ཏོག་གི་ཁྲལ་ཇི་ཨེསི་ཊི་འོང་པའི་སྒང་ལས་ཁྲལ་གུ་ཁྲལ་མེད་ཟེར་སླབ་མི་འདི་ད་རུང་ཧེ་མ་བཙོང་མི་གི་ཕབ་ཆ་འདི་རུང་ཏི་རུ་5འདི་ཐོབ་ཅི་པ་ཏེ། ལགས། ཏི་རུ་10ནང་ལས་5ཕབ་སྦེ་ཏེ་མཇུག་ལུ་ཏི་རུ་5རྐྱངམ་ཅིག་སྤྲོདཔ་ད་ལུ་ཁོ་བཙོང་མི་གི་ཧེ་མ་གི་བཙོང་མི་གི་ཕབ་ཆ་འདི་ལེན་པའི་སྒང་ལས་ང་བཅས་མི་སེར་ལུ་ཅ་ལ་འདི་ཁེ་ཏོག་ཏོ་ཅ་ལ་གི་གོང་ཚད་འདི་ཁེ་ཏོག་ཏོ་འགྱོ་དགོ་ཟེར་མི་འདི་ཨ་ནི་གི་ནང་ལས་ཐོན་མི་ཟེར་ཞུ་ནི་ལགས། ད་ཅི་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་འདི་ནང་ལུ་ཁྲལ་ཡངས་ཆག་ཡོད་མི་འདི་ཚུ་ཏེ་ང་བཅས་ར་ད་ཨེ་སེན་ཤལ་ཨའི་ཊེམ་ཟེར་སྨོ་ལགས། ད་ངེས་པར་མཁོ་བའི་གི་ཏེ་ཅ་ཆས་ང་བཅས་ར་ཆུམ་འདྲཝ་དེ་ལས་ཏེ་ང་བཅས་ར་གི་མར་ཁུ་འདྲཝ་ད་འདི་ཚུ་གུ་ཨིན་མས་ཟེར་ཞུ་ནི་ལགས། ད་མར་ཁུ་ཟེརཝ་ད་ལུ་ད་ང་བཅས་ར་གི་ཏེ་ཧུམ་གྱི་རིགས་འདི་ཚུ་ཨིན་མས་པ་ལགས། ད་ཨ་ནི་ཚུ་འབདཝ་ད་ལུ་བཟའ་འཐུང་གི་རིགས་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་ངེས་པར་མཁོ་བའི་གི་ཅ་ཆས་ནང་ལུ་ཚུད་མི་འདི་ཚུ་ད་གཅིག་ལས་བལྟ་བ་ཅིན་ད་ང་བཅས་ཆུམ་ཟེར་བའི་སྒང་ལས་མི་སེར་འདི་ཚུ་གིས་སྤྱིར་བཏང་ད་ཆུམ་ག་ཡོད་ར་ཡོད་ཟེར་ཅིག་ཏེ་དེ་སྦེ་མནོ་བསམ་བཏང་མི་མས་ཟེར། ད་ཧུམ་གྱི་རིགས་ནང་ལུ་བཟུམ་ཅིག་འབད་བ་ཅིན་ཧུམ་གྱི་རིགས་ཡོད་ར་ཡོད་ཟེར་ཅིག་ཟེར་མནོ་བསམ་བཏང་མི་མས་ཟེར། ད་འདི་ཚུ་ཡང་ཏེ་ད་རིས་ལེགས་ཤོམ་སྦེ་ཏེ་ཧ་གོ་སྦེ་བལྟཝ་ད་ལུ་འདི་ཚུ་ག་ར་ཆུམ་ཟེར་བ་ལས་ཆུམ་ག་ར་མི་ཚུད་པས་ཟེར། ད་འབདཝ་ད་མི་སེར་གྱིས་ཧ་གོ་དགོཔ་འདི་ག་ནི་བ་གལ་ཆེ་ཟེར་ཞུ་ནི་ལགས། འདི་ཚུ་ག་ཅི་ག་ཅི་ར་ཚུད་དེ་ཡོདཔ་ཨིན་ན་ཟེར་མི་ཅིག་ལགས། གཅིག་གིས་ད་ངེས་པར་མཁོ་བ་ཟེར་སླབ་ཨིན་མས། མི་འདི་ཚུ་གིས་ཚྭ་ཚོད་ལྟོ་ཆུམ་མར་ཁུ་འདི་ཚུ། ཏེ་ཨ་ནི་འདི་ཚུ་འདི་ད་ཁྲལ་བཀལ་ཐབས་མིན་འདུག། ཏེ་ཕབ་ཆ་སྦེ་བཞག་དགོ་ཟེར་མི་འདི་ཏེ་ང་བཅས་སྤྱི་ཚོགས་ཀྱི་གྲོས་ཆོད་ཨིན་ཟེར་ཞུ་ནི། ལགས། ཏེ་སྤྱི་ཚོགས་ཀྱི་གྲོས་ཆོད་བྱུང་བཞིན་དུ་ཏེ་ད་རེས་ཀྱི་ང་བཅས་ཀྱིས་ཕབ་ཆ་ཐོབ་མི་གི་ཅ་ལ་ག་དེམ་ཅིག་ཡོད་ཟེར་བ་ཅིན་ཁག་དགུ་དེ་ཅིག་ཡོད་ཟེར་ཞུ་ནི། དང་པམ་འདི་ང་བཅས་ཆུམ་ཨིན། ལགས། ཏེ་ཆུམ་ཡང་ནཱ་སྐལ་བཟང་གིས་གསུངས་དོ་བཟུམ་སྦེ་ར་ཨིན། ཆུམ་ད་ཧ་མ་ལེ་ཤ་ཡོད། ལགས། ད་བཟུམ་སྦེ་འབདཝ་ད་ལུ་ག་ར་ཏེ་ཕབ་ཆ་ཐོབ་ག་ཟེར་ཅིག་མི་ཐོབ་ཟེར་ཞུ་ནི། ཏེ་ཕབ་ཆ་ད་ཕབ་ཆ་ཐོབ་མི་ཐོབ་ཟེར་ག་ཏེ་ལས་ཤེས་ཚུགས་ཟེར་བ་ཅིན་ང་བཅས་ད་མི་སེར་སྤྱིར་བཏང་གིས་མཁྱེན་མི་ཚུགས་ལགས་ཏེ། ལགས། ད་ང་བཅས་དུས་རྒྱུན་དུ་ཚོང་རྐྱབ་ཞུ་མི་ང་བཅས་ཀྱི་ཚོང་པ་སྦོམ་འདི་ཚུ་གིས་མཁྱེན་ཟེར། ད་ག་ཅི་སྨོ་ཟེར་བ་ཅིན་ང་བཅས་ཚོང་རྐྱབ་ད་ལུ་ཀོཌ་ཟེར། ལགས། ཅ་ནམ་རེ་རེ་ལུ་ནམ་བར་ཨང་གྲངས་རེ་རེ་བཏགས་ཏེ་ཡོད་པ། ང་བཅས་རྒྱལ་སྤྱི་གི་ལམ་ལུགས་ཨིན་ལགས། ལགས། ཏེ་ཆུམ་འབད་བ་ཅིན་འདི་10.06 ཨ་ནི་ད་ང་བཅས་ཀྱི་མིལ་ཨོར་སེ་མི་མིལ་ཟེར་ང་བཅས་ཀྱི་ཆུམ་ད་ང་བཅས་རྫོང་ཁ་ནང་ད་འཇམ་ཏོང་ཏོ་གི་སྦེ་ཐོག་ལས་ཞུ་དོ་ཅིག་འབད་བ་ཅིན་ང་བཅས་ཀྱི་མི་གིས་བཟའ་བཏུབ་མི་གི་ཆུམ་ད་ནང་འདྲེན་འབད་མི་གི་ཆུམ་ཨིན་མས། མངམ་ར་ལགས། ད་ང་བཅས་ཀྱི་ཨེསི་ཀེ་གོལཌ་ལོ་བཱསི་མ་ཏི་ལོ་ག་ཅི་ལོ་ཟེར་འདུག་པ་སྨོ། ལགས། མི་གིས་བཟའ་བཏུབ་མི་གི་ཆུམ་ལེ་ཤ་ཅིག་ཏེ་འདི་གི་ནང་ན་ཚུད་འོང་ཟེར་ཞུ་ནི། འདི་ཚུ་ག་ར་ཨ་ནི་ཕབ་ཆ་ཐོབ། ཨིན་རུང་ང་བཅས་ཀྱི་མ་ཚུད་མི་འདི་ག་ཅི་ཟེར་བ་ཅིན་ད་གཡུས་ཆུམ་ལོ། ལགས། འདི་ཚུ་གནམ་མེད་ས་མེད་ཚོང་འབྲེལ་འཐབ་ནི་མིན་འདུག། ང་བཅས་ལགས། གཡུས་སྒོ་ནང་ལུ་ཕར་ཁོང་ར་གིས་བཞེས་ནི་གི་དོན་ལས་རྐྱངམ་ཅིག་སླབ་མི་གི་རྐྱངམ་ཅིག་ཨིན་པས། ཏེ་ཨ་ནི་འདི་ཚུ་ཕབ་ཆ་མི་ཐོབ། ནི་མ་ཚད་ ང་བཅས་ཀྱིས་བྲོ་ཀན་རའིསི་ཟེར་སླབ་མས། ལགས། ད་བྲོ་ཀན་རའིསི་ཟེར་མི་འདི་ང་བཅས་ཀྱིས་མི་གིས་བཟའ་མ་བཏུབ་པའི་དེ་འབདཝ་ད་ད་ཆུམ་འཐགཔ་ད་ལུ་ཏེ་ཅ་ཆ་ཀྲུམ་ཀྲུམ་ཨ་ནི་བཟུམ་ཐོནམ་མས་པ་ལགས། ལགས་ལགས། ཨ་ནི་འདི་ཚུ་ང་བཅས་ཀྱི་ད་བི་ཡར་ཕེཀ་ཊི་རི་དང་ཏེ་ང་བཅས་ཀྱི་AWP་ལ་སོགས་པ་ད་ཆང་གི་བཟོ་སྐྲུན་འབད་མི་འདི་ཚུ་གིས་ནང་འདྲེན་འཐབ་དོ་མས། ལགས། ཏེ་ཨ་ནི་འདི་ཚུ་གུ་འབད་བ་ཅིན་ཕབ་ཆ་མེད་ཟེར། ཏེ་ཕབ་ཆ་མི་དགོ་མི་འདི་ཁོ་ར་ཚོང་ཁང་གི་དོན་ལས་འབག་འོང་པ་ཅིན་ཚོང་གི་དོན་ལས་འབད་བ་ཅིན་ཧེ་མ་བཏབ། དེ་ལས་ཤུལ་ལས་མར་ཁོ་ར་གི་ཅ་ལ་འདི་བཙོངམ་ད་ལུ་ཁོ་ར་ཕབ་ཆ་ལེན་སྦེ་ཏེ་ཀེ་རེ་ཌིཊ་སིས་ཊམ་ཟེར། ལགས། ཨ་ནི་ནང་འཛུལ་དགོ་ནི་འདི་གིས་མི་ཐོབ་ཟེར་ཞུ་མི་འདི་ཨ་ནི། ཏེ་ང་བཅས་ཀྱི་གཞན་མེན་པའི་གི་འདི་མེན་པའི་གི་ང་བཅས་ཀྱི་བཟའ་འཐུང་གི་རིགས་རྣམས་ལུ་ང་བཅས་ཀྱི་SK་གོལཌ་ལོ་ཞལ་ཆོམ་མཆོག་གྱུར་ལོ་ཟེར་ང་བཅས་ཡང་འདུག་པ་འདི་སྨོ་ལགས། ལགས། ད་ནཱ་ཚོང་ཁང་ནང་ཨ་ནི་འདི་ཚུ་འདི་ག་ར་ཚུད་འོང་ཟེར་ཞུ་ནི་འདི་གིས་གཅིག་ལགས། དེ་ལས་ཚྭ་མ་ཧོ་གི་ཐད་ཁར་ལྷོདཔ་ད་ལུ་ང་བཅས་ཀྱི་ད་ག་ཅི་ལོ་ལགས། ད་ཉིནམ་ལྔ་ཤར་གྱི་མེ་ཏོག་ཟེར་སླབ་མི་སྨོ་ལགས། ལགས། ད་ཨ་ནི་འདི་རོགས་ད་རྒྱལ་སྤྱི་གི་གནས་ཚད་ནང་ར་ཨ་ནི་སྦེ་ཚུད་དེ་འདུག་པ་ལགས། ལགས། ཏེ་འདི་ཚུ་ང་བཅས་ཀྱིས་གསརཔ་བཙུགས་བཙུགསཔ་ད་ཨ་ནི་སྦེ་འབདཝ་རྩ་ལས་ར་མེན། ཏེ་གནམ་ལོ་2021་ལུ་ང་བཅས་ཀྱིས་ཁྲིམས་དང་པ་བཞེངས་པའི་སྐབས་ལས་ར་རོགས་ཨ་ནི་འདུག་པ་ལགས། ལགས། ཏེ་ང་བཅས་ཀྱིས་འདི་སྤྲོ་ར་མ་སྤྲོ་ཟེར་ཞུ་ནི། ཏེ་འདི་རང་རྐྱབ་སྦེ་ར་རོགས་སྤྱི་ཚོགས་ཀྱིས་རང་རྐྱབ་སྦེ་བཞག་དགོ་ཟེར་གསུངས་ཞིནམ་ལས་ང་བཅས་ཀྱིས་འདི་རོགས་རང་རྐྱབ་སྦེ་ར་ཡར་སོང་ནུག། ཏེ་ཨ་ནི་འབདཝ་ད་ལུ་ཉིནམ་ལྔ་ཤར་གྱི་མེ་ཏོག་ཨ་ནི་ཉིནམ་ལྔ་ཤར་ལས་རྩ་རྩི་རྩི་བའི་གི་མ་ཧོ་ལགས། གི་ཏེ་འདི་དང་གཅིག་ཁར་ལུ་སོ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 འི་ལེ་ཤ་འདུག་པ་ལགས་སྨོ་ལགས། ཉིནམ་ལགས། ལྔ་ཤར་དང་མེ་ཏོག་གི་དང་དེ་ལས་ལ་ལུ་ད་མིགསི་སྦེ་འབད་ཨ་ནི་བཟུམ་ལགས། ཨ་ནི་འདི་ཚུ་གི་རིགས་རྣམས་འདི་ཚུ་ག་ར་ང་བཅས་ཀྱི་ད་ཡོངས་གྲགས་ལུ་ང་བཅས་ཀྱི་མི་སེར་སྤྱིར་བཏང་གི་ཏེ་བཟའ་སྤྱོད་འབད་མི་གི་མ་ཧོ་འདི་ཚུ་ཨ་ནཱ་ཚུད་འོང་། གཅིག་གཉིས་པ་ལགས། དེ་ལས་གསུམ་པ་འདི་ང་བཅས་ཀྱི་ད་པད་ཁ་མ་ཧོ་ད་ལགས། འབྲེལ་བའི་གི་མ་ད་ཡོད་མི་གི་ད་པད་ཁ་མ་ཧོ་ཙང་ཙང་སྦེ་ཨིན་པས། ལགས། དེ་ལས་ནི་ལས་པད་ཁ་མ་ཧོ་ད་སླ་བསྲེ་གོ་བསྲེ་འབད་མི་གི་ཨ་ནི་མ་ཧོ་འདི་ཚུ་འདུག་པ་ལགས། ཏེ་ཨ་ནི་འདི་ཚུ་རྐྱངམ་ཅིག་ཐོབ། འདི་མེན་པའི་གི་ང་བཅས་ཀྱི་ཌཱལ་ཌ་ལོ་དཀར་མེ་མ་ཧོ་ལོ་ཨོ་ལིབ་ཨོའིལ་ལོ་ག་ཅི་ལོ་ཟེར་མི་འདི་གཞན་མི་འདི་ཚུ་མི་ཐོབ་ཟེར་ཞུ་ནི་ལགས། ཏེ་ཨ་ནི་ཁག་གཉིས་རྐྱངམ་ཅིག་ཕབ་ཆ་ཐོབ། དེ་ལས་བཞི་པ་ནང་ལུ་ཏེ་ང་བཅས་ཀྱི་ཚྭ་གི་རིགས་རྣམས་ཏེ་ལྔ་དེ་ཅིག་ཚྭ་གི་ཧམ་པ་ལྔ་དེ་ཅིག་འདུག། ལགས། འདི་ཚུ་ག་ར་ཏེ་ཕབ་ཆ་ཐོབ་ཟེར་ཞུ་ནི། ལགས། དེ་ལས་འདི་ལས་ཏེ་འདི་ཚར་ཞིནམ་ལས་ཏེ་མཇུག་ར་ང་བཅས་ཀྱི་ཨམ་སྲུ་གི་ད་གཙང་རས་དང་ཨ་ལུ་གི་གཙང་རས་ཧ་གིས་དང་ནེབ་ཀིན་འདི་ཚུ་ཨིན་པས། ལགས། ཏེ་འདི་ཚུ་ག་ར་ཕབ་ཆ་ཐོབ། མཇུག་ར་ང་བཅས་ཀྱི་ཏེ་ང་བཅས་ཀྱི་དབང་པོ་སྐྱོན་ཅན་འདི་ཚུ་གིས་སྤྱོད་མི་ད་ལགས། རྐང་འཁོར། རྐང་འཁོར། ལགས། ལགས། རྐང་འཁོར་ལོ་ལགས། ཨ་ནི་འདི་ཚུ་ཐོབ་ཟེར། འདི་སྤྱི་ཚོགས་ཀྱི་འགྲེལ་བཤད་ཨིན་ཟེར། འདི་ད་ལྟོ་ཨ་ནི་སྦེ་འདི་གིས་ཏེ་ཨ་ནི་སྦེ་ཨིན་རུང་ཅིག་ཞུ་བ་ཅིན་ད་ང་བཅས་ཚོང་པ་འདི་ཚུ་གིས་ལ་ལུ་ཅིག་གིས་ཏེ་ད་ཨ་ནི་སྦེ་ཕབ་ཆ་ཐོབ་མི་དགོ་པས། ཁྲལ་བཀལ་ལགས། འདི་གིས་འབདཝ་མས་ཟེར་མི་གི་སྙན་ཞུ་འདི་ཚུ་ང་བཅས་ལུ་ལྷོད་དེ་གིས་ཡོད། ཏེ་ད་རེས་གོ་སྐབས་ཅིག་ནཱ་སྐལ་བཟང་ལགས་ཞུ་ནི། ད་ཨ་ནི་ཁག་ཆེ་ཤོས་ང་བཅས་ཧ་གོ་དགོཔ་འདི་ཨ་ནི་འདུག་པ་ལགས། ཅིག་ད་ཚོང་དཔོན་འདི་ཚུ་གི་ཁ་ཐུག་ལས་འབད་རུང་ད་ཧ་གོ་ཡི་གོ་ཡི་ར་ཨིན་རུང་ཏེ་ཧ་མ་གོ་བཟུམ་བཟོ་སྟེ་གིས་སྦེ་དེ་ལས་ཏེ་ང་བཅས་ར་མར་ཏེ་འབྱོར་བདག་གུ་འདི་ཚུ་ཡང་ཁྲལ་བཀལ་ཏེ་གིས་སྦེ་འོང་མི་ཡང་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཉེས་བྱ་དང་ད་འདི་ཚུ་ཁྲིམས་ལུགས་གུ་ཏེ་ག་དེ་སྦེ་ཡོད་ག་ཟེར་མི་ཚུ་ཡང་ལགས། ད་ཨ་ནི་ད་ཉེས་བྱ་མེདཔ་མེན། ཏེ་ད་ཨ་ནི་འདི་ང་བཅས་གོ་བ་བརྡ་སྤྲོད་གནམ་མེད་ས་མེད་འབད་དོ། ང་བཅས་ཀྱི་ཁ་ཐུག་ལས་ད་མི་འདི་ཚུ་ལུ་ད་ང་བཅས་ར་ཡོད་རྐང་མི་རྐང་བཙུགས་ཏེ་གིས་སྦེ་ར་ང་བཅས་ཀྱིས་འབད་དོ། ནི་མེན་པའི་གི་ང་བཅས་ད་BBS་ནང་འོང་སྟེ་གིས་ཨ་ནི་སྦེ་འབད་དོ། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ད་ཚར་གཅིག་གཉིས་འདི་ཏེ་མི་གིས་ཏེ་གོ་བ་བརྡ་སྤྲོད་མ་ཐོབ་ལས་བརྟེན་ཏེ་གིས་ཏེ་འཛོལ་སྲིད་པས་ཟེར་ཞུ་ནི། ལགས། དེ་ལས་ཚར་གཉིས་གསུམ་འབད་བའི་སྒང་ལས་ཏེ་འདི་ཞེ་དོགས་འབད་མི་བཟུམ་སྦེ་མི་འགྱོ་ག་ཟེར་ང་རའི་ཁ་ཐུག་ལས་འབད་བ་ཅིན། ཏེ་ཨ་ནི་བཟུམ་སྦེ་ཞེ་དོགས་འབད་མི་ཏེ་ཐོན་སོང་པ་ཅིན་དེ་ལས་ང་བཅས་ཀྱི་གཞུང་གི་ཁྲིམས་དང་འཁྲིལ་ཏེ་གིས་ར་ང་བཅས་ཀྱིས་ཁྲིམས་བཀལ་འོང་ཟེར་ཞུ་ནི། ཏེ་ད་ལྟོ་ང་བཅས་ཀྱིས་ད་ཨ་ནི་ཀམ་པི་ལེན་ཏེ་ད་མི་གི་ནང་ལས་འོང་དེས་པ་ལགས། ལགས། ཏེ་ང་བཅས་ཀྱིས་འདི་ཚུ་ལཱ་འབད་བའི་སྒང་ཡོད། ཏེ་ང་བཅས་ཀྱིས་ད་རུང་ཁོ་ར་གི་ཁྱིམ་གུ་ཁོ་ར་གི་ཚོང་ཁང་ནང་འགྱོ་སྟེ་གིས་ང་བཅས་ཀྱིས་གོ་བརྡ་སྤྲོད་འབད་འོང་། ཏེ་འདི་འབད་ཞིནམ་ལས་ང་བཅས་ཀྱིས་ཐོ་བཞག་འོང་། ལགས། ཏེ་དང་པམ་གཉིས་པམ་ནང་ལུ་ཏེ་ང་བཅས་ཆ་རོགས་འབད་དགོ་པས། ལགས། ད་རུང་རིང་ལུ་གསརཔ་སྦེ་འབདཝ་ད་ཧ་མ་གོ་མི་འདུག། ཏེ་གསུམ་པམ་བཞི་པམ་ནང་ལས་འབདཝ་ད་ལུ་ཏེ་ད་ང་བཅས་བདག་སྐྱོང་གི་ཁ་ཐུག་ལས་ཏེ་ལྟ་མ་ཨ་ནི་ཉེས་བྱ་དང་ཉེས་ཆད་འདི་ཚུ་འབད་བ་ཅིན་ཏེ་སྟོང་ཕྲག་ལྔ་ལས་ས་ཡ་གཅིག་གི་བར་ན་འདུག་ཟེར། ཏེ་དེ་སྦེ་ཟེར་མ་ད་ཟེར་ངེའི་ཁ་ཐུག་ལས་ཨ་ནི་ཅིག་ཞུ། ལགས་ལགས། ད་སྤྱིར་བཏང་ད་རེས་ཏེ་ང་བཅས་ར་GST་འདི་ལགས། ད་ཅ་ཆས་དང་ཞབས་ཏོག་གི་ཁྲལ་འདི་གཞི་བཙུགས་འབད་བའི་གི་ནམ་དུས་ལུ་ད་འདི་ནང་ལུ་ང་བཅས་ར་གི་ཅ་ཆས་ཀྱི་རིགས་འདི་ཚུ་ཏེ་ཅ་ནམ་གྱི་རིགས་འདི་ཚུ་ཡེ་རེ་ཡེ་ཚད་ཅིག་གོང་ཡར་སེང་འགྱོ་དགོཔ་ཟེར་ཏེ་རྩ་ལས་ར་མིན་འདུག་པ་ལགས། ལ་ལུ་ཡར་སེང་འགྱོ་ནི་མས། ལ་ལུ་ཏེ་མར་འབབ་འགྱོ་ནི་མས། ལ་ལུ་དེ་སྦེ་ར་སྡོད་ནི་མས་ལགས། དེ་འབདཝ་ད་ལུ་གནས་སྟངས་ནང་ལུ་བལྟ་བ་ཅིན་གོང་ཚད་འདི་ག་ར་ཡར་སེང་ཡར་སེང་ཨིན་ཟེར། ད་ཨ་ནི་འབདཝ་ད་ལུ་འདི་ཚུ་ཚད་འཛིན་ཅིག་འབད་ཚུགས་ག་ཟེར་མི་ཅིག་ལགས། འདི་ལྟ་རྟོག་འབད་མི་ཅིག་ཡོད་ག་ཟེར་མི་ཅིག་ལགས། གོང་ཚད་ཡར་འཕར་གྱི་ཐད་ཁར་ལྷོདཔ་ད་ལུ་ང་བཅས་མི་སེར་གྱིས་ག་ཅི་མཁྱེན་དགོ་ཟེར་བ་ཅིན་ཏེ་གོང་ཚད་ཡར་འཕར་འགྱོ་ནི་འདི་ང་བཅས་ཀྱི་དཔལ་འབྱོར་གྱི་ཏེ་ཨ་ནི་ཅིག་མས་ལགས། ད་མ་པ་ལས་ར་ང་བཅས་ཀྱི་དཔལ་འབྱོར་གྱི་ལས་རིམ་ནང་ལུ་ང་བཅས་མི་གི་རང་དབང་ཡོད་པའི་གི་ལཱ་ཅིག་མེན་པས་ལགས། ལགས། ཏེ་ད་གོང་ཚད་འདི་ཡར་འཕར་ང་བཅས་ཀྱི་མི་འདི་ཚུ་གིས་ད་རེས་ཁྲལ་གསརཔ་འོངམ་ད་ལུ་ཏེ་གནམ་མེད་ས་མེད་ཡར་འཕར་འགྱོ་དོ་བཟུམ་གྱི་ཚོར་སྣང་ཅིག་སྐྱེཝ་མས། ལགས། ཏེ་ང་བཅས་དཔེ་ཅིག་ཞུ་དེ་བ་ཅིན་མདང་ཞག་ང་བཅས་ཀྱིས་དབྱིན་ཟླ་11 12ནང་ལུ་ཕར་10པ་དང་11 12ནང་གཟིགས་པ་ཅིན་སྒོང་རྡོག་གི་གོང་ཚད་འདི་320ལས་500 600གུ་ལྷོད་ཅི། ལགས། འདི་ཅ་ཆས་ཞབས་ཏོག་མེད་པའི་སྐབས་ནང་ཨིན། ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་ཅ་ནམ་གྱི་ཁ་ཐུག་ལས་གོང་ཚད་འདི་ཚུ་ཏེ་ཁྲལ་གྱིས་རྐྱངམ་ཅིག་མེན་པར་འབད་ཞིནམ་ལས་ང་བཅས་ཀྱི་ཅ་ལ་འདི་ཐོན་སའི་གི་ས་གོ་ནང་ལུ། ལགས། ད་ཨ་ནི་གི་ཏེ་ད་སཔ་ལའི་དང་ཌི་མཱནཌ་ཟེར་སླབ་མི་སྨོ་ལགས། ད་ཨ་ནི་འདི་ཚུ་ལུ་ཏེ་རག་ལས་ཟེར་ཞུ་ནི། ཏེ་རྒྱལ་ཁབ་ང་བཅས་ད་དཔྱེ་མ་ཤེས་འདྲཝ་ཅིག་འབད་བ་ཅིན་ང་བཅས་ད་ད་རེས་ང་བཅས་རྒྱ་གར་གཞུང་ནང་ལས་ང་བཅས་ཆུམ་འདི་ཚུ་གནམ་མེད་ས་མེད་རོགས་ཁོང་ར་གི་ཁ་ཐུག་ལས་ང་བཅས་ག་དེམ་ཅིག་ནང་འདྲེན་འབད་ནི་ཟེར་རུང་ཏེ་ང་བཅས་ནང་འདྲེན་འབད་ཆོགཔ་སྦེ་འདུག་སྨོ་ལགས། ཏེ་གཏན་འཁེལ་འདུག་པ་ལགས། ལགས། ད་ཨ་ནི་འབད་ནི་འདི་གིས་ཏེ་གནམ་མེད་ས་མེད་ཚོགས། ད་དཔྱེ་ཅིག་ཆ་འདྲཝ་ཅིག་འབད་བ་ཅིན་ནངས་པ་རྒྱ་གར་གཞུང་གི་ཁ་ཐུག་ལས་ང་བཅས་ལུ་ཆུམ་ད་ཕྱིར་ཚོང་འབད་མི་ཚུགས་ནི་མས་ཟེར་ཨ་ནི་བཟུམ་གྱི་འོང་པ་ཅིན་གོང་ཚད་ཡར་གནམ་མེད་ས་མེད་ཡར་འཕར་ཟེར་འགྱོ་འོང་ལགས། ཏེ་ཨ་ནི་བཟུམ་གྱི་གནས་སྟངས་འདི་ཚུ་ང་བཅས་གོང་ཚད་ཡར་འཕར་འགྱོ་ནི་ལུ་འདི་ཁྲལ་གྱིས་རྐྱངམ་ཅིག་མེན་ཟེར་ཞུ་ནི་ལགས། གནས་སྟངས་ལེ་ཤ་ཨ་ནཱ་ལས་ཐོནམ་ཟེར་ཞུ་ནི། ཨིན་རུང་ད་རེས་ཐད་ཀར་དུ་ང་བཅས་ཅ་ཆས་དང་ཞབས་ཏོག་གསརཔ་འོངམ་ད་ལུ་ཏེ་ང་བཅས་ཀྱི་ཁ་ཐུག་ལས་མི་ལ་ལུ་གིས་སླབ་མས་ང་བཅས་ངོས་མི་ལེན་མས་ཟེར། ལགས། ང་བཅས་ཀྱིས་ངོས་ལེན་ཡོད་ལགས། ཨ་ནི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ད་སིསི་ཊེམ་ད་ང་བཅས་ཀྱི་རིང་ལུགས་རྙིངམ་ནང་ལས་གསརཔ་ནང་སྤོཝ་ཅིག་ཨིན་པས་ལགས། ལགས། ཏེ་ཨ་ནི་འབདཝ་ད་ལུ་དབྱིན་ཟླ་12པའི་གི་དབྱིན་ཚེས་31གི་ཚེ་ཁྱོད་ཀྱི་ཚོང་ཁང་ནང་ཡོད་མི་ཅ་ལ་ག་ར་སྟོངམ་སྟོན་དགོ་སྨ་རེ་ཟེར། འདི་ང་བཅས་ཀྱིས་ཏེ་སླབ་ནི་འོས་འབབ་མིན་འདུག། ལགས། ང་བཅས་ཚོང་རྐྱབ་མི་འདི་ཚུ་ལུ་རོགས་ཚོང་རྐྱབ་མི་མི་ཨིན་པས། རྐྱབ་རྐྱབ་ས་ར་སྡོད་དགོ་པས། ཨིན་རུང་ང་བཅས་ཀྱིས་ཏེ་ད་ག་ཅི་ཞུ་ཡི་ཟེར་བ་ཅིན་ཏེ་ཨ་ཙི་ཚད་འཛིན་ཅིག་འབད་འབད་བ་ཅིན་མི་དྲག་ག་ཟེར་ང་བཅས་ཞུ་ཡི། ལགས། ཏེ་ཨ་ནི་བཟུམ་འབདཝ་ད་ལ་ལུ་གིས་འབད་ནུག་ལ་ལུ་མ་འབད་མས། ཏེ་མ་འབད་མི་འདི་ཚུ་ལུ་ད་ལྟོ་ཨ་ཙི་རེ་འདི་ད་དག་པ་ཅིག་འདི་དེ་སྦེ་ར་འདི་འོང་། ཏེ་ཨིན་རུང་ང་བཅས་ཀྱི་ཁ་ཐུག་ལས་འབད་བ་ཅིན་འདི་ཁྲལ་གུ་རྐྱངམ་ཅིག་ཁ་ཐང་འདི་ཞུ་ནི་མེན་པར་འབད་ཞིནམ་ལས་ཁྱོད་ར་གི་ཁེབ་ས་ག་དེམ་ཅིག་འདུག། ཁེབ་ས་གི་20% 30% ལགས། ལགས། 20 30ཡོད་པ་ཅིན་ཨ་ནི་ནང་ལས་ཨ་ཙི་ཙི་མར་ཕབ་ཅིག་རྐྱབ་སྦེ་ཅ་ལ་འདི་ཚུ་མགྱོགས་པ་མགྱོགས་པ་བཙོང་ཐབས་ཅིག་སྒྲིག་སྟེ་གིས་སྦེ་འབད་ད་པ་ཅིན་ཏེ་དཀའ་ངལ་འདི་ནང་སེལ་ཡར་ནི་འོང་ཟེར་ཞུ་ནི་ལགས། ལགས། གཞུང་གིས་ཡར་མི་འབད་ལོ་མར་མ་འབད་ལོ་ཟེར་ཏེ་གནམ་མེད་ས་མེད་ཁ་བཏང་སྟེ་སྡོད་པ་འདི་ཐབས་ལམ་རང་གིས་སྟོན་པ་ཅིན་ཏེ་ངེའི་ཁ་ཐུག་ལས་འབད་བ་ཅིན་འདི་ཨ་ནི་གནམ་མེད་ས་མེད་ཨ་ནི་ལེགས་ཤོམ་འགྱོ་ནི་མས་ཟེར་ཨ་ནི་བཟུམ་ཅིག་ཏེ་ངེའི་སེམས་ཁ་ལུ་ཨ་ནི་སྦེ་ཡོད་ཟེར་ཞུ་ནི། ཅིག་ཨ་ནི་ཞུ་དགོ་པས་ལགས། ད་སྔོན་མ་ང་བཅས་ར་གི་བཙོང་ཁྲལ་གྱི་སྐབས་ལུ་བཟུམ་ཅིག་འབད་བ་ཅིན་ད་སེལསི་ཊེགསི་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་ཁྲལ་གྱི་དབྱེ་རིགས་ད་འདི་ནང་ལུ་16དེ་ཅིག་འདུག་ཟེར་ཞུ་ནི་ལགས། ད་རིས་ང་བཅས་ར་ཏེ་ཇི་ཨེསི་ཊི་འདི་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ཏེ་གཞི་བཙུགས་འབད་བའི་གི་ནམ་དུས་ལུ་འདི་ཅ་ཆས་ག་ར་ལུ་ང་བཅས་ཀྱིས་བརྒྱ་ཆ་5འབདཝ་ད་ལུ་ཨ་ནི་གིས་སྦེ་ཏེ་ང་བཅས་ར་མ་འོངས་པ་ནང་ལུ་ཏེ་ད་ལྟོ་གི་འབད་ས་འདི་ཏེ་ང་བཅས་ར་འདི་ནང་ལུ་གོང་ཚད་འདི་ཚུ་ཡར་སེང་འགྱོ་སྟབས་མ་བདེཝ་ཨ་ཙི་ཅིག་ཐོནམ་ཨིན་མས་ལགས། ཏེ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ད་དུས་ཡུན་ཐུང་ཀུ་ཅིག་གི་ནང་འཁོད་ནང་ལུ་ཟླཝ་གསུམ་བཞི་དེ་ཅིག་གི་བར་ན་ལུ་འདི་ཚུ་ཏེ་ག་ར་ལེགས་ཤོམ་འགྱོ་འོང་ཟེར། ད་ཨ་ནི་འབདཝ་ད་ལུ་མ་འོངས་པ་ནང་ལུ་འབད་བ་ཅིན་ཏེ་ད་རིས་ཏེ་ཅ་ཆས་དང་ཞབས་ཏོག་གི་ཁྲལ་ལས་བརྟེན་ཏེ་གིས་སྦེ་སྤྱིར་བཏང་མི་སེར་དང་ཏེ་རྒྱལ་ཁབ་ལུ་ཏེ་ཕན་ཐོགས་པའི་གི་འདི་ནང་ལུ་ཏེ་ག་ཅི་བཟུམ་ཅིག་ར་བྱུང་འོང་ག་ཟེར་མི་ཅིག་ལགས། གཟིགས་མི་ཡོངས་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ལགས། ད་འཛམ་བུ་གླིང་ནང་ལུ་ང་བཅས་དཔེ་བཞག་སྟེ་སྦེ་ཞུ་དོ་ཅིག་འབད་བ་ཅིན་ལགས། ད་ཁྲལ་གྱི་རིང་ལུགས་འདི་ད་ཅ་ཆས་དང་ཞབས་ཏོག་གི་ཁྲལ་འདི་འཛམ་བུ་གླིང་སྤྱིར་བཏང་གི་ཁྲལ་གྱི་རིང་ལུགས་ཅིག་སྦེ་འགྱོ་དོ་ཟེར། ལགས། ག་ཏེ་ཡང་རོགས་དེ་སྦེ་ར་འབད་དོ་ཟེར། ཏེ་ང་བཅས་འདི་ཐབས་ལམ་བསྟེན་ཏེ་གིས་སྦེ་ལཱ་མ་འབད་རང་འབད་སྦེ་ང་བཅས་ཀྱིས་འགོ་བཙུགས་ཚར་ཡི། ཏེ་ང་བཅས་ཀྱིས་འདི་ད་གནམ་མེད་ས་མེད་ལམ་མ་འཛོལ་ཟེར་ཞུ་ནི་ལགས། ང་བཅས་ལམ་ལེགས་ཤོམ་ཅིག་ནང་ཚུད་ཚར་ཡི་ཟེར། མཇུག་ལས་མཇུག་སུ་འདི་ལེགས་ཤོམ་སྦེ་ར་འགྱོ་འོང་ཟེར་ཞུ་ནི། ཏེ་གཅིག་འདི་ང་བཅས་མི་མང་ལུ་ད་རུང་ལོག་སྟེ་ར་ཞུ་བ་ཅིན་ཅ་ཆས་དང་ཞབས་ཏོག་གི་ཁྲལ་འོངམ་ད་ལུ་གཅིག་འདི་ཧིང་སངས་ས་ག་ཅི་འགྱོ་འོང་ཟེར་བ་ཅིན་མི་སེར་སྤྱིར་བཏང་གི་ཁ་ཐུག་ལས་རང་རྐྱང་གི་ཁ་ཐུག་ལས་གཞུང་ལུ་ཟླ་རིམ་བཞིན་དུ་ཁྲལ་ག་དེམ་ཅིག་ཕུལ་ག་ཨ་ནི་ཚུད་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ག་ར་འབྱོར་བདག་དང་འཁྲིལ་ཏེ་འགྱོ་འོང་པ་ལགས། ཏེ་ད་ལྟོ་ང་བཅས་ས་སྤོ་སོར་སྦེ་ཚ་བོ་ཅིག་འབད་ནི་འདི་ཨ་ཙི་དཀའ་ངལ་ལགས། ཐོན་སྲིད་ཟེར་ང་དང་ཞ་ཡི་ཞུ་ཡི། ཨ་ནི་ལུ་མི་སེར་འདི་ཚུ་གིས་ཏེ་རྣམ་རྟོག་ལངས་ཏེ་གིས་ཞུ་མ་ད། ཏེ་ང་བཅས་ག་ར་སྤྱི་རུབ་སྦེ་འབད་བ་ཅིན་ལཱ་ག་ཅི་འབད་མ་ཚུགས་པའི་གི་དཔེ་མི་སྲིད་ལགས། ང་བཅས་འབད་བ་འབད་ར་འབད་ཚུགས། ཏེ་ང་བཅས་རྒྱལ་ཁམས་ལུ་ཕན་པའི་གི་ལཱ་ཨིན། ག་ར་རྒྱབ་སྐྱོར་གྱི་ཐོག་ལས་སྦེ་འབད་གེ། ཏེ་ཉེ་བ་ལྷག་པའི་གི་ཁྱོན་ལུ་ད་གནས་སྐབས་གསརཔ་རེ་ཡོད་པ་ཅིན་ད་ང་བཅས་མི་སྡེ་བརྡ་བརྒྱུད་ནང་ལུ་ཕར་གནམ་མེད་ས་མེད་སྣང་བ་གང་ཤར་གྱི་ཐོག་ལས་སྦེ་འདི་སྡོད་ནི་མེན་པར་འབད་ཞིནམ་ལས་ད་ང་བཅས་དངུལ་རྩིས་ལྷན་ཁག་ནང་ལུ་འབད་རུང་བཏུབ། ད་འོང་འབབ་དང་ཅ་དམ་གྱི་ལས་ཁུངས་ནང་འབད་རུང་བཏུབ། དེ་མ་ཚད་ད་ལྟོ་ང་བཅས་ལས་འགུལ་དང་ལས་འགུལ་གྱི་འཛིན་སྐྱོང་པ་ང་ར་འབད་ནི་འདི་གིས་ང་ལུ་གསུངས་ཏེ་འབད་དེ་འབད་རུང་བཏུབ། ཏེ་ཨ་ནི་སྦེ་ང་བཅས་སྤྱི་རུབ་སྦེ་འབད་གེ་ཟེར་ཏེ་ཨ་ནེམ་ཅིག་ཞུ་ནི་ཨིན་ལགས། ད་རིས་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ཚུ་ཏེ་ད་ལྟོ་གཞི་བཙུགས་འབད་བའི་གི་ནམ་དུས་ལུ་གནས་སྟངས་བལྟ་སྟེ་གིས་འབད་དེ་འབད་ཞུ་ད་ལྟོ་ཨིན་མས་ཟེར་ཞུ་ནི་ལགས། གོང་ཚད་འདི་ཚུ་ཏེ་ཡར་སེང་འགྱོ་སྟེ་གིས་སྦེ་འདུག། ཨིན་རུང་ད་རིས་ཏེ་ང་ནཱ་ཏེ་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་ཁོང་གི་ཁ་ཐུག་ལས་ག་ཅི་གསུངམ་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་དུས་ཡུན་ཆུང་ཀུ་ཅིག་གི་ཏེ་གནས་སྟངས་ཨིན་ཟེར། ཏེ་ག་ཅི་སྨོ་ཟེར་བ་ཅིན་ཚོང་དཔོན་ཆ་ཁྱབ་ཀྱི་ཁ་ཐུག་ལས་འབད་རུང་སྔོན་མ་ཁོང་བཙོང་ཁྲལ་འདི་ཚུ་སྤྲོད་དེ་གིས་སྦེ་ཏེ་ཁོང་ཅ་ཆས་འདི་ཚུ་འབག་འོང་སྦེ་ཅ་ཆས་འདི་ད་རིས་ཏེ་འདི་ནང་ལུ་བཙོང་པའི་གི་སྐབས་ལུ་བཙོང་ཁྲལ་དང་དེ་ལས་ལ་ལུ་གིས་འདི་ནང་ལུ་ཏེ་ང་བཅས་ར་གི་ ཏེ་ཅ་ཆས་དང་ཞབས་ཏོག་གི་ཁྲལ་ཡང་བཀལ་དགོ་པའི་གི་གནས་སྟངས་ཤར་དོ་ཨིན་མས་ཟེར། ཨ་ནི་འབདཝ་ད་ལུ་འདི་དུས་ཡུན་ཐུང་ཀུ་ཅིག་གི་དོན་ལས་ཐུང་ཀུ་ཅིག་གི་དོན་ལས་ཨིན་ཟེར། འདི་ཚུ་དེ་སྦེ་ར་འདི་ཨ་རྟག་དེ་སྦེ་མི་སྡོད་ཟེར་ཏེ་ཁོང་གི་ཁ་ཐུག་ལས་དེ་སྦེ་ར་སླབ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ཏེ་ང་བཅས་ར་ཁྲོམ་ཁ་ལུ་གནས་སྟངས་ཀྱི་ཏེ་དྲི་བ་ཚུ་ཏེ་ནཱ་ལས་མར་ཕུལ་ཏེ་གིས་སྦེ་ཏེ་ལས་རིམ་འདི་དེ་ཅིག་སྦེ་ཏེ་ཞུ་ཚར་ཡི་ཟེར་ཞུ་ནི། ལས་རིམ་གཟིགས་མི་ག་ར་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་གི་བཙག་འཐུ་ལྷན་ཚོགས་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577དང་579ཅན་མ་དང་འཁྲིལ་གཤམ་འཁོད་ཀྱི་འདེམས་ཁོངས་ནང་ལུ་དུས་མིན་བཙག་འཐུ་འགོ་འདྲེན་འཐབ་ནི་ཟེར་མས། དེ་ཡང་དབང་འདུས་ཕོ་བྲང་རྫོང་ཁག་རྗེ་ན་རྒེད་འོག་སྒར་གཞིས་ཁ་ཨོམ་ཆེ་སྒང་སྤྱི་འོག་གི་ཚོགས་པ་དང་དེ་བཟུམ་སྦེ་རུ་སྦིས་ས་རྒེད་འོག་འཛམ་ཐིང་སྤྱི་འོག་ཚོགས་པ་གཉིས་རང་སོའི་ཁས་བླངས་ཀྱི་ཐོག་ལས་དགོངས་ཞུ་འབད་དེ་ཡོདཔ་ལས་བརྟེན་ཨིན་མས། ཚོགས་རྒྱན་གྱི་ཉིནམ་འདི་སྤྱི་ཟླ་3པའི་སྤྱི་ཚེས་2ལུ་ཨིནམ་ད་ཁ་གསལ་གྱི་དོན་ལུ་དུས་མིན་བཙག་འཐུ་འགོ་འདྲེན་འཐབ་མི་ངོས་ལེན་འགོ་དཔོན་སྦེ་བསྐོ་བཞག་འབད་དེ་ཡོད་པའི་རྫོང་ཁག་བཙག་འཐུ་འགོ་དཔོན་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་གོང་ཞུའི་གཟུགས་པོ་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བརྡ་དོན་དང་འཕྲུལ་རིག་ལས་སྡེ་ཚུ་གིས་ERPརིམ་ལུགས་བཟོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་གི་སྤྱི་ཚེས་26དྲོ་པ་ཆུ་ཚོད་10གྱི་ནང་འཁོད་བཙུགས་ཞིནམ་ལས་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.nppf.org.bt ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་བཀྲ་ཤིས་སྒང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་ཌི་ནི་པོན་ཀོན་སི་ཊ੍རག་ཤཱན་གྱིས་ཁེ་རི་ཡ་དེ་གི་འཁོར་ལམ་མོང་སྒར་པ་ཁ་གྲངས་ཀྱི་ཉེ་འདབས་ལུ་ཡོད་པའི་དུར་ད་རི་ཟམ་བཟོ་སྐྲུན་གྱི་ལཱ་འགོ་བཙུགས་ཅི་ཟེར་མས། ཟམ་བཟོ་སྐྲུན་གྱི་ལཱ་ཚུ་ལེགས་ཤོམ་སྦེ་འབད་ནི་དེ་ལུ་སྤྱི་ཟླ་2པའི་གི་སྤྱི་ཚེས་9ལས་ལམ་འགྲུལ་པ་ཚུ་གིས་གཤམ་འཁོད་ཀྱི་དུས་ཚོད་དང་བསྟུན་འགྲོ་འགྲུལ་མཛད་གནང་ཟེར་ཨིནམ་ད་དེ་སྦེ་བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་ག་ར་གིས་བཟོད་པ་བཞེས་གནང་ཟེར་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་གི་སྤྱི་ཚེས་23ལུ་གཞིས་ཆགས་ལས་ཁུངས་དང་རྫོང་ཁག་བདག་སྐྱོང་གཉིས་ཀྱི་བར་ན་ཆིངས་ཡིག་ཅིག་བཟོ་ཡོདཔ་བཞིན་དུ་ལས་ཁུངས་ཀྱི་ཁ་ཐུག་ལས་དུས་ཅི་གི་རྩིས་ལོའི་ནང་ལུ་ཤར་པ་དང་ལུགས་གཉིས་རྒེད་འོག་འབྲུག་རྒྱལ་སྡིངས་ཁ་ལུ་ཁྲོམ་གྱི་འཆར་གཞི་གསརཔ་བཟོ་ནི་གཏན་འཁེལ་འགྱོ་སྟེ་ལཱ་ཚུ་སྒེར་གྱི་གྲོས་བསྟུན་ཡིག་ཚང་ལུ་སྤྲོད་དེ་ཡོད་ཟེར་ཨིན་མས། དེ་འབདཝ་ལས་ཁྲོམ་གྱི་ས་ཁོངས་ནང་ལུ་བརྩིས་པའི་ས་ཆ་ཚུ་ནང་བཟོ་སྐྲུན་དང་ཁྲམ་སྤོ་སོར་གྱི་རིགས་ཚུ་ཁྲོམ་གྱི་འཆར་གཞི་བཟོ་སྟེ་ཆ་འཇོག་མ་གྲུབ་ཚུན་བཀག་ཆ་འབད་དེ་བཞག་དགོ་པའི་གྲོས་ཐག་བཅད་དེ་ཡོད་ཟེར་ཨིནམ་ད་ཡང་ཅིན་དུ་ཁྲོམ་གྱི་ས་ཁོངས་ནང་ལུ་བརྩིས་པའི་ས་ཆ་ནང་ལུ་སྤྱི་ཟླ་2པའི་སྤྱི་ཚེས་1ལས་བཟོ་སྐྲུན་དང་ཁྲམ་སྤོ་སོར་གྱི་ལས་སྣ་ཚུ་ཁྲོམ་འཆར་གཞི་གི་ལཱ་གཞུང་གིས་ཆ་འཇོག་མ་གྲུབ་ཚུན་ངོས་ལེན་མི་འབད་ཟེར་ཨིན་མས། དཔལ་ལྡན་འབྲུག་པའི་ཆོས་སྡེ་ལྟེ་བ་གཞུང་གྲྭ་ཚང་དགེ་འདུན་གཙུག་ལག་འདུས་ཚོགས་ཀྱིས་དཔལ་མི་དབང་མངའ་བདག་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ནི་དང་མི་དབང་མཆོག་གི་ཐུགས་ཀྱི་དགོངས་བཞེད་འབད་མེད་ལྷུན་གྱིས་གྲུབ་ནིའི་དོན་ལུ་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་དཔལ་ཆེན་རྡོ་རྗེ་གཞོན་ནུའི་སྒྲུབ་ཆེན་འདི་གཞུང་གྲྭ་ཚང་གི་གཙུག་ལག་སློབ་དཔོན་གྱིས་དབུ་གཙོས་པའི་རྟ་མགོ་དང་མདོ་སྡེ་ནང་ལས་འཛིན་གྲྭ་དགུ་པ་ཚང་མི་དགེ་སློང་ཞལ་གྲངས་300ལྷག་ཙམ་གྱིས་རང་ཟླ་12པའི་28ལུ་ས་ཆོག་29ལུ་དཀྱིལ་འཁོར་རྒྱན་བཀོད་གནམ་གང་ལས་རང་ཟླ་དང་པའི་ཚེས་3ཚུན་སྒྲུབ་ཆེན་དངོས་གཞི་ཚེས་4ལུ་མི་དབང་མངའ་བདག་རིན་པོ་ཆེ་འཁྲུངས་སྐར་དང་བསྟུན་ཏེ་དངོས་གྲུབ་བླང་བ་གནང་ཞིནམ་ལས་གཟིམ་རིམ་དགུ་པ་མཐར་འཁྱོལ་བའི་དུས་སྟོན་བརྩི་སྲུང་དང་འབྲེལ་ལག་ཁྱེར་གནང་སྟེ་གྲོལ་གནང་ནི་ཨིནམ་ལས་གོང་གི་ཚེས་གྲངས་འདི་ཚུ་ནང་ལུ་རྒྱལ་ཁབ་མཐའ་ཡས་མེད་པའི་འབྲུག་མི་དད་པ་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་ནེ་པཱལ་ལུ་གནམ་གྲུའི་ཐོག་ལས་ཉིནམ་11དང་བཱསི་གི་ཐོག་ལས་ཉིནམ་13གྱི་རིང་གནས་སྐོར་འཁྱིད་ནིའི་ལས་རིམ་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་མ་ཚད་ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་ད་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་བཟའ་ཆས་བཅའ་ཁྲིམས་2005ཅན་མ་དང་འཁྲིལ་ཏེ་གསོ་བའི་ལྷན་ཁག་འོག་གི་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་རྒྱལ་ཡོངས་བཟའ་ཆས་ཉེན་སྲུང་གི་ལམ་ལུགས་སྒྲིང་སྒྲིང་བཟོ་ཐབས་ལུ་བཟའ་ཆས་ནང་འདྲེན་ཚད་འཛིན་ལམ་ལུགས་ཅིག་ལག་ལེན་འཐབ་ནི་ཟེར་ཨིན་མས། དེ་ཡང་ད་ལྟོ་འགོ་བཙུགས་པའི་སྐབས་ལམ་ལུགས་དེ་ཉེན་ཁ་ཆེ་བའི་ཟས་བཅུད་ཀྱི་ཐད་ཁར་ཁག་ཆེ་བའི་བཟའ་འཐུང་གི་རིགས་ཅིག་སྦེ་ཆ་བཞག་མི་ཆུམ་དང་ཨ་ཡོ་ཌའིཛ་ཚྭ་ཚུ་ལུ་ལག་ལེན་འཐབ་ནི་ཟེར་ཨིན་མས། ཏེ་སྤྱི་ཟླ་དྲུག་པའི་སྤྱི་ཚེས་1ལས་འབད་བ་ཅིན་ནང་འདྲེན་འབད་མི་དང་བཟའ་འཐུང་ཚོང་འབྲེལ་འཐབ་མི་ཚུ་གིས་བཟའ་འཐུང་གི་ཉེན་སྲུང་དང་སྤུས་ཚད་ཀྱི་དགོས་མཁོ་ཚུ་ངེས་པར་དུ་ལག་ལེན་འཐབ་དགོ་ཟེར་ཨིནམ་ད་ག་དེ་ཅིག་སྦེ་དེ་ལུ་མ་གནས་པ་ཅིན་འབྲུག་གི་བཟའ་ཆས་བཅའ་ཁྲིམས་དང་དེ་གི་བཅའ་ཡིག་དང་སྒྲིག་གཞི་ཚུ་དང་འཁྲིལ་ཁྲིམས་མཐུན་དང་ལེན་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bfda.gov.bt ནང་ལུ་གཟིགས་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་12ལས་13ཚུན་དངུལ་ཁང་གི་ཀོར་བེང་ཀིང་སིས་ཊམ་ཡར་དྲག་བཟོ་ནི་གི་ལཱ་ཚུ་འབད་ནི་ཨིནམ་ལས་གཤམ་འཁོད་ཚེས་གྲངས་དང་འཁྲིལ་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་མི་དེ་ལས་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་མི་ཚུགས་ནི་དང་ཡན་ལག་ཡིག་ཚང་ཚུ་ཡང་སྒོ་བསྡམ་བཞག་ནི་ཟེར་མས། ཏེ་སྤྱི་ཟླ་2པའི་སྤྱི་ཚེས་8ལས་11ཚུན་འབད་བ་ཅིན་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་ཚུགས་ནི་ཨིན་རུང་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་ནིའི་ཞབས་ཏོག་ལག་ལེན་འཐབ་མི་ཚུགས་ནི་མས། དེ་བཟུམ་སྦེ་ར་སྤྱི་ཟླ་2པའི་སྤྱི་ཚེས་14ལས་འབད་བ་ཅིན་ཡོངས་འབྲེལ་ཐོག་གི་དངུལ་འབྲེལ་ཞབས་ཏོག་ཚུ་ལོག་སྟེ་ར་སྤྱོད་ཚུགས་ནི་ཨིན་རུང་ཡན་ལག་ཡིག་ཚང་ཚུ་འབད་བ་ཅིན་སྤྱི་ཚེས་16ལས་རྐྱངམ་ཅིག་ཨ་རྟག་ཧ་ལུགས་སྦེ་སྒོ་ཕྱེ་ནི་ཟེར་མས། དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་གནང་ཟེར་མས། ཕུན་ཚོགས་གླིང་རྩེད་རིགས་ཚོགས་པ་དང་བཀྲ་ཤིས་ཚོང་ལས་སྡེ་ཚན་གཉིས་མཉམ་འབྲེལ་གྱི་ཐོག་རང་ལུགས་མདའ་གཞུའི་ཐོག་སྤྱི་ཟླ་2པའི་སྤྱི་ཚེས་23ལས་དྲག་ཤོས་ཨོ་རྒྱན་རྡོ་རྗེ་རྗེས་དྲན་གྱི་མདའ་རྩེད་འགྲན་བསྡུར་ཐེངས་16པ་དེ་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཐུས་དངུལ་ཀྲམ་20000བཙུགས་ཏེ་སྤྱི་ཟླ་2པའི་སྤྱི་ཚེས་16ཉིནམ་ཆུ་ཚོད་2ཀྱི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་གྱིས་གསལ་བསྒྲགས་འབད་མི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་ཨེ་ཌུ་ཀེར་སི་ཀིལ་རིན་མེད་སྟོང་པ་སྦེ་ལག་ལེན་འཐབ་སྟེ་ཡོད་མི་དེ་སྤྱི་ཟླ་2པའི་སྤྱི་ཚེས་17ལས་ལོག་ཤུལ་ལས་ཁྱབ་བསྒྲགས་མ་འབད་ཚུན་ལག་ལེན་འཐབ་མི་ཚུགས་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཨ་ལོ་གཅེས་སྐྱོང་དང་གོང་འཕེལ་ལྟེ་བའི་གི་སློབ་སྟོན་པ་འདི་ཚུ་ཟུར་ཐེབས་ཀྱི་མཐོ་རིམ་ཤེས་ཚད་བྱིན་ནི་གི་འཆར་གཞི་འདུག། འབྲུག་རྒྱལ་ཁབ་ཀྱིས་རྒྱལ་སྤྱིའི་དཔེ་སྟོན་ནགས་ཚལ་གྱི་སྡེ་ཚན་ནང་འཛུལ་ནི་གི་དོན་ལས་གྲ་སྒྲིག་འབད་དོ་ཡོད་མི་དང་བསྟུན་ཤུལ་མའི་གི་ལོ་གསུམ་གྱི་ནང་འཁོད་ལུ་དཔེ་སྟོན་ནགས་ཚལ་སྦོམ་ཅིག་གཞི་བཙུགས་འབད་ནི་ཨིན་མས། བཀྲ་ཤིས་སྒང་བཀང་ལུང་ལུ་ཡོད་མི་གྲྭ་ཚོགས་རིག་རྩལ་སྦྱོང་བརྡར་ལྟེ་བའི་གི་སློབ་ཕྲུག་འདི་ཚུ་གིས་རྒྱ་གར་ལུ་སྦེ་འགོ་འདྲེན་འཐབ་མི་གི་རྩེད་རིགས་འགྲན་བསྡུར་ཅིག་ནང་ལས་རྟགས་མ་བརྒྱད་ཐོབ་ནུག། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཨ་ལོ་གཅེས་སྐྱོང་དང་གོང་འཕེལ་ལྟེ་བའི་གི་སློབ་སྟོན་པ་འདི་ཚུ་ལུ་ཟུར་ཐེབས་ཀྱི་མཐོ་རིམ་ཤེས་ཡོན་སྤྲོད་ནི་ཨིན་མས། ཏེ་དེ་གིས་སྦེ་སང་ཕོད་སྤྱི་ཟླ་དང་པའི་གི་ནང་ལས་འགོ་བཙུགས་ཏེ་སྦེ་གཙུག་ལག་འོག་མའི་གི་ཤེས་ཚད་ཡོད་མི་གི་ཨ་ལོ་གཅེས་སྐྱོང་དང་གོང་འཕེལ་ལྟེ་བའི་གི་སློབ་སྟོན་པ་90་དེ་ཅིག་ལོ་གསུམ་གྱི་ཤེས་ཡོན་བྱིན་ནི་ཨིན་པས། ཏེ་ཤེས་རིག་བློན་པོ་གིས་གསུངས་མི་ནང་ལུ་ལྕོགས་གྲུབ་གོང་འཕེལ་བཏང་ནི་དང་འགོ་ཁྲིདཔ་གི་འགན་ཁུར་འདི་ཚུ་གྲ་སྒྲིག་འབད་ནི་གི་དོན་ལས་ཨ་ལོ་གཅེས་སྐྱོང་དང་གོང་འཕེལ་ལྟེ་བའི་གི་སློབ་སྟོན་པ་འདི་ཚུ་གི་ཤེས་ཡོན་ཡར་དྲག་གཏང་དགོཔ་འདི་ཁག་ཆེཝ་སྦེ་ར་ཡོད་ཟེར་ཨིན་པས། བློན་པོ་གིས་གསུངས་མི་ནང་རྒྱལ་སྤྱིའི་གནས་ཚད་དང་འཁྲིལ་བ་ཅིན་ཨ་ལོ་གཅེས་སྐྱོང་དང་གོང་འཕེལ་ལྟེ་བའི་སློབ་སྟོན་པ་ཚུ་ལུ་ཤེས་ཚད་ཉུང་ཤོས་ར་གཙུག་ལག་འོག་མའི་ཤེས་ཚད་འདི་དགོཔ་སྦེ་ཡོདཔ་ད་འགན་ཁུར་ཡར་དྲག་གི་དོན་ལས་མཐོ་རིམ་ཤེས་ཚད་འདི་ངེས་པར་དུ་དགོཔ་སྦེ་འདུག་ཟེར་ཨིན་མས། ཏེ་འབྲུག་ལུ་འབད་བ་ཅིན་གཞུང་གི་ཨ་ལོ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ནང་སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་ལས་གཙུག་ལག་འོག་མའི་ཤེས་ཚད་མཐར་འཁྱོལ་མི་ཚུ་བཙུགས་དོ་ཡོདཔ་ཨིན་མས། ཨིན་རུང་སྒེར་གྱི་ཨ་ལོ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ནང་ཨིན་པ་ཅིན་སྒེར་གྱི་སྤེལ་ཁང་ཚུ་ནང་ཟླཝ་དྲུག་གི་རིང་སྦྱོང་བརྡར་འབད་མི་སློབ་སྟོན་པ་ཚུ་བཙུགས་དོ་ཡོདཔ་ཨིན་མས། ཏེ་ཤེས་རིག་ལྷན་ཁག་གིས་དུས་ཅི་ལས་འགོ་བཙུགས་ཏེ་ཨ་ལོ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ནང་རྒྱལ་ཡོངས་ལག་ཁྱེར་གསུམ་པ་གི་ཆོས་རྒྱུགས་མཐར་འཁྱོལ་མི་སྦྱོང་བརྡར་འབད་ཡོད་པའི་སློབ་སྟོན་པ་ཚུ་བཙུགས་དགོ་པའི་ཁྱབ་བསྒྲགས་འབད་དེ་འདུག། ད་ལྟོ་རྒྱལ་སྤྱི་གི་གནས་ཚད་དང་འཁྲིལ་འབད་བ་ཅིན་འདི་Diploma in ECCD འདི་ཉུང་ཤོས་ར་རི་ཀོ་ཡར་མེནཊ་ཨ་ནེམ་ཅིག་ཨིན་མས། ཏེ་ཁོང་གི་ཐད་ཁར་ལྷོདཔ་ད་ད་ལྟོ་མཐོ་ཤོས་སྦེ་ཨེཌ་ཝཱནསཌ་རོལསི་འདི་ཚུ་ནང་འདི་ཁོང་གི་ཡང་བེཅ་ལརསི་ཙམ་ཅིག་འདུག་ཟེར་ཞུ་ནི། སོ་འདི་བཟུམ་སྦེ་ར་ང་བཅས་ལྷན་ཁག་གིས་ཡང་ད་འགོ་བཙུགསཔ་ད་འདི་མི་ནི་མམ་རི་ཀོ་ཡར་མེནཊ་འདི་ཌིཔ་ལོ་མ། ཏེ་over the past 3 years ད་coming 3 years ནང་ང་བཅས་ཀྱིས་ཡང་Bachelors in ECCD འདི་འོང་ནི་མས་ཟེར་ཞུ་ནི། ཏེ་བློན་པོ་གིས་གསུངས་མི་ནང་ད་རེས་ཕྱག་ཞུ་བའི་བསྒང་ཡོད་མི་སློབ་སྟོན་པ་220་གིས་ཨ་ལོ་གཅེས་སྐྱོང་དང་གོང་འཕེལ་ལྟེ་བ་ནང་གཙུག་ལག་འོག་མའི་ཤེས་ཚད་ཡོདཔ་ལས་S2་གི་གནས་རིམ་ནང་ཡར་སེང་འབད་འོང་ཟེར་ཨིན་མས། ད་རུང་བློན་པོ་གིས་འབད་བ་ཅིན་སྤྱི་ལོ་2028་ལུ་ཁྱད་རིག་དང་ལྡན་པའི་ཨ་ལོ་གཅེས་སྐྱོང་དང་གོང་འཕེལ་ལྟེ་བའི་སློབ་སྟོན་པ་ཚུ་མེད་པའི་སྐབས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁོངས་ལས་གནས་རིམ་S5་ནང་བཙུགས་ནི་སྦེ་ཡོད་ཟེར་ཨིན་མས། ཨིན་རུང་ཨ་ལོ་གཅེས་སྐྱོང་དང་གོང་འཕེལ་ལྟེ་བའི་ལས་སྡེ་འདི་ཡར་རྒྱས་འགྱོ་སྟེ་ཡོད་མི་དང་བསྟུན་ཁྱད་རིག་དང་ལྡན་པའི་སློབ་སྟོན་པ་ལེ་ཤ་ཡོདཔ་ལས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་S2་གི་གནས་རིམ་ནང་བཙུགས་ནི་སྦེ་ཆ་འཇོག་འབད་དེ་འདུག། ད་རུང་བློན་པོ་གིས་གསུངས་མི་ནང་སློབ་སྟོན་པ་བཙུགས་ནི་དང་གཏན་འཇགས་ཀྱི་ལཱ་གཡོག་ནང་བཙུགས་ནི་ཚུ་ཨ་ལོ་གཅེས་སྐྱོང་དང་གོང་འཕེལ་ལྟེ་བའི་སློབ་སྟོན་པ་ཚུ་དགོཔ་ཐོན་མི་དང་འཁྲིལ་ཏེ་གོ་རིམ་སྦེ་འགོ་འདྲེན་འཐབ་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གཞུང་གིས་རྒྱལ་ཁབ་ནང་ལུ་སྒོང་རྡོག་གི་གོང་ཚད་ཡར་སེང་དང་སྒོང་རྡོག་མ་ལང་པའི་དཀའ་ངལ་འདི་སེལ་ནི་གི་དོན་ལས་སྒོང་རྡོག་ཤོག་སྒྲོམ་3000་ནང་འདྲེན་འབད་ནི་སྦེ་ཆ་འཇོག་འབད་ནུག། ཏེ་ད་རེས་སྒོང་རྡོག་ཊེ་རེ་ལུ་དངུལ་ཀྲམ་500་དེ་རེ་སླབ་དོ་ཡོདཔ་ད་དེ་སྦེ་ནང་འདྲེན་འབད་མི་འདི་གིས་སྒོང་རྡོག་འདི་ཚུ་གོང་ཚད་རིན་ཏོག་ཏོ་སྦེ་བཀྲམ་སྤེལ་འབད་ཚུགས་ནི་ཨིན་པས། ཏེ་ན་ཧིང་སྤྱི་ཟླ་8་པའི་གི་ནང་ལུ་རྒྱལ་ཁབ་ནང་འཁོད་ལུ་ཨ་ལོ་རེ་ལུ་སྒོང་རྡོག་རེ་ཟེར་མི་གི་ལས་རིམ་འདི་འགོ་བཙུགས་པའི་གི་ཤུལ་ལུ་སྒོང་རྡོག་གི་གོང་ཚད་འདི་ཡར་སེང་སོང་ཡོདཔ་ཨིན་པས། ཏེ་སོ་ནམ་དང་སྒོ་ནོར་དྲུང་ཆེན་གྱིས་འབད་བ་ཅིན་རྒྱལ་ཁབ་ནང་ལུ་སྒོང་རྡོག་གི་ཐོན་ཤུགས་འདི་ཡར་སེང་འབད་ནི་གི་དོན་ལས་སྒོ་ནོར་ལས་ཁུངས་ཀྱི་འོག་ལུ་ཡོད་མི་གི་གཞུང་གི་བྱ་གསོ་སྐྱོང་ཁང་གསུམ་ནང་ལུ་བྱི་ཅུང་བཏོན་ནི་གི་ལཱ་འདི་ཚུ་འབད་དོ་ཟེར་ཨིན་པས། ཏེ་ད་ལྟོ་ཚུན་ཚོད་ལུ་བྱི་ཅུང་འབུམ་གཉིས་དང་སྟོང་ཕྲག་30་དེ་ཅིག་རྫོང་ཁག་16་ནང་ལུ་བཀྲམ་ཚར་ཏེ་འབད་དོ། ལྷོད་མི་གི་ལོ་གཉིས་ཀྱི་ནང་འཁོད་ལུ་ཁྲིམས་རྩིས་ཀྱི་ཚད་གཞི་དེ་བརྒྱ་ཆ་23་ལྷགཔ་ཅིག་གིས་མར་ཕབ་སོང་ཡོདཔ་ཨིན་པས། ཏེ་དེ་སྤྱི་ལོ་2024་ལུ་ཉེས་སྐྱོན་གྱི་གནད་དོན་2000་མ་ལངམ་ཅིག་འབད་ས་ལས་ན་ཧིང་སྟོང་ཕྲག་ཕྱེད་དང་གཉིས་ལྷགཔ་ཅིག་ལུ་མར་ཕབ་སོང་སྟེ་འབད་དོ། ཏེ་གནད་དོན་དེ་ད་རེས་གནས་ཚུལ་ཞལ་འཛོམས་ཚོགས་པའི་གི་སྐབས་ལུ་ནང་སྲིད་བློན་པོ་གིས་གསུངས་ནུག། དེ་དང་གཅིག་ཁར་ལུ་སྤྱི་ལོ་2022་ལུ་ཁྲིམས་རྩིས་གནད་དོན་2000་ལྷགཔ་ཅིག་དང་སྤྱི་ལོ་2023་ལུ་སྟོང་ཕྲག་ཕྱེད་དང་གསུམ་དེ་ཅིག་ལུ་ཡར་སེང་སོང་ཡོདཔ་ཨིན་པས། ཏེ་ནང་སྲིད་བློན་པོ་གིས་གསུངས་མི་ནང་ལུ་ཁྲིམས་ཀྱི་འདུན་ས་ལས་རྩོད་བཤེར་ཉེས་རྩོད་ཀྱི་གནས་སྟངས་དང་འཁྲིལ་ཏེ་འགྱོ་ནི་ཨིནམ་ལས་ཏེ་ཁྲིམས་རྩིས་ཀྱི་ཚད་གཞི་དེ་མར་ཕབ་འགྱོ་ནི་ཨིན་ན་དང་ ཡར་སེང་འགྱོ་དོ་ཡོདཔ་ཨིན་ན་གི་ཐད་ཁར་ལུ་སླབ་མི་ཤེས་པས་ཟེར་ཨིན་པས། རྒྱལ་ཁབ་རང་རང་སོ་སོ་གིས་སྦེ་ཏེ་ཁོང་གི་ཚད་གཞི་འདི་ཚུ་དེ་སྦེ་བཀལ་བཏང་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་རོགས་འདི་ནང་ལུ་ང་བཅས་ཀྱིས་བྱ་ངན་འབད་མི་ཚུ་ཡང་ཏེ་ད་བྱ་ངན་གྱི་ནང་ལུ་དབྱེ་བ་ལེ་ཤ་སྦེ་འདུག། དེ་ལས་ཀྱི་ཚད་གཞི་འདི་ཚུ་ཡང་བཀལ་ཐངས་སོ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 ་སྦེ་རང་རང་སོ་གི་རྒྱལ་ཁབ་ཀྱི་དེ་སྦེ་འདུག། ཏེ་ཨ་ནི་འབདཝ་ད་ལུ་ད་ང་བཅས་ཀྱིས་འདི་མཐོ་བས་ཟེར་ཞུ་མི་ཤེས་པས། དམའ་བས་ཟེར་ཞུ་མི་ཚུགས་པས་ཟེར་ཞུ་ནི་ལགས། གཙོ་བོ་ར་ད་ང་བཅས་ར་གི་སེམས་ཁར་བཞག་དགོ་མི་འདི་ད་ང་བཅས་ར་གིས་དང་པ་ར་བྱ་ངན་འདི་ག་དེ་དྲག་དྲག་མར་ཕབ་ནི། དེ་ལས་ད་ལྟོ་ཡར་གྱི་ཏེ་ད་ང་བཅས་ར་གི་བཙོན་ཁང་ནང་ལུ་ཡོད་མི་ཚུ་ཏེ་ང་བཅས་ཀྱིས་སྟབས་བདེ་ཏོག་ཏོ་སྦེ་ཏེ་ག་དེ་སྦེ་བཟོ་ནི་ཨིན་ན་ཏེ་ང་བཅས་ཀྱིས་ཨ་ནི་ཚུ་ལུ་ཏེ་དམིགས་པ་དེ་སྦེ་བསྐྱེད་དེ་སྦེ་ཡོད་ཟེར་ཞུ་ནི་ཨིན་ལགས། འབྲུག་རྒྱལ་ཁབ་ཀྱིས་རྒྱལ་སྤྱིའི་དཔེ་སྟོན་ནགས་ཚལ་གྱི་སྡེ་ཚན་ནང་འཛུལ་ནི་གི་དོན་ལས་གྲ་སྒྲིག་འབད་དོ་ཡོདཔ་ཨིན་མས། ཏེ་སྡེ་ཚན་འདི་གིས་རྒྱལ་ཁབ་འདི་ཚུ་ལུ་ནགས་ཚལ་སྲུང་སྐྱོབ་འབད་ནི་དང་འཚོ་བའི་གི་གནས་སྟངས་ཡར་དྲག་བཏང་ནི་དེ་ལས་གོང་འཕེལ་འདི་ཚུ་འདྲ་མཉམ་སྦེ་བཟོ་ནི་ནང་ལུ་ཕན་ཐོགས་དོ་ཡོདཔ་ཨིན་པས། ཏེ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་ཤུལ་མའི་ལོ་གསུམ་གྱི་ནང་འཁོད་ལུ་མཉམ་འབྲེལ་གྱི་ཐོག་ལས་འཛིན་སྐྱོང་འཐབ་མི་གི་དཔེ་སྟོན་ནགས་ཚལ་སྦོམ་ཅིག་གཞི་བཙུགས་འབད་ནི་གི་འཆར་གཞི་འདུག། ཨེ་ཤི་ཡན་ལུང་ཕྱོགས་དཔེ་སྟོན་ནགས་ཚལ་གྱི་མཐུན་འབྲེལ་ཡང་ན་RMFN-Asia ནང་ལུ་ད་རེས་ཐའི་ལེནཌ་དང་རྒྱ་ནག་རྒྱ་གར་ཇ་པཱན་དང་ཨིན་ཌོ་ནེ་ཤི་ཡ་དེ་ལས་ཕི་ལི་པིནསི་བརྩིས་ཏེ་རྒྱལ་ཁབ་དྲུག་གི་དཔེ་སྟོན་ནགས་ཚལ་ཚུ་ཚུདཔ་ཨིན། ཏེ་ད་ལྟོ་འབད་བ་ཅིན་འབྲུག་དང་ཝེཊ་ནམ་རྒྱལ་ཁབ་གཉིས་ཀྱིས་ཡང་འཐུས་མི་སྦེ་འཛུལ་ཞུགས་འབད་ནིའི་དོན་ལུ་ཤུགས་བཏོན་པའི་བསྒང་ར་ཡོདཔ་ཨིན་པས། For the model forest, it not just manage only one topic, but several དཔེ་སྟོན་ནགས་ཚལ་ཟེར་མི་འདི་ལམ་སྲོལ་དང་གཞུང་སྐྱོང་དེ་ལས་སྒྲིག་ཁྲིམས་ཚུ་བརྩིས་ཏེ་གནད་དོན་ལེ་ཤ་ཅིག་ར་ཁྱབ་ཚུགསཔ་ཨིན་མས། ཏེ་འབྲུག་ལུ་ལམ་སྲོལ་དང་རང་བཞིན་གནས་སྟངས་ཀྱི་གཞི་འགྱམ་ལེགས་ཤོམ་ཡོདཔ་ལས་འབྲུག་ཡང་སྡེ་ཚན་དེ་གི་འཐུས་མི་སྦེ་འཛུལ་ཞུགས་འབད་ཚུགས་པའི་རེ་བ་ཡོད། Bhutan has the rich of cultural and also the environment. ཞལ་འཛོམས་སྐབས་འབྲུག་གིས་སྤུ་ན་ཁ་དབང་འདུས་ཀྱི་ས་ཆའི་གནས་སྟངས་འདི་དཔེ་སྟོན་ནགས་ཚལ་ཅིག་སྦེ་གྲོས་འཆར་བཀོད་ཡོདཔ་ད་ནགས་ཚལ་ཁྱབ་ཚད་འདི་ཡང་རྫོང་ཁག་གཉིས་ཀྱི་ནང་ཧེག་ཊར་500000ལྷགཔ་ཅིག་ཡོདཔ་ད་འདི་ནང་མི་72000་དེ་ཅིག་སྡོད་དོ་ཡོདཔ་ཨིན་མས། དེ་མ་ཚད་ས་ཁོངས་68%་དེ་ཅིག་ཚལ་མ་གིས་གང་ཡོདཔ་ད་འདི་ནང་སྐྱེ་ལྡན་རིམ་ལུགས་མ་འདྲཝ་དང་གཙང་ཆུ་ཉམས་སྲུང་ས་ཁོངས་དེ་ལས་ཁྱིམ་གུང་པ་4000ལྷགཔ་ཅིག་འདྲེས་དོ་ཡོད་པའི་གྲོང་སྡེ་ནགས་ཚལ་135་དེ་ཅིག་ཡོདཔ་ཨིན་མས། ད་ལྟོ་ད་གོ་སྐབས་སྦོམ་ཐོབ་ལས་རོགས་ཕྱི་ཁ་གི་ད་གཙུག་སྡེ་སྦོམ་འདི་ཚུ་གཅིག་ཁར་ལུ་ད་འདི་ནང་ལུ་མ་དངུལ་གྱི་རྒྱབ་སྐྱོར་འབད་དེ་འབད་རུང་ད་འཚོ་བའི་གནས་མི་སེར་ཚུ་གི་འཚོ་བའི་གནས་སྟངས་ཡར་རྒྱས་བཏང་ནི་གི་ཏེ་གོ་སྐབས་ཏེ་ལས་སྣ་འདྲེན་ནི་འདི་ཚུ་ག་ར་རོགས་ཕྱི་རྒྱལ་གཙུག་སྡེ་འདི་ཚུ་དང་གཅིག་ཁར་ལུ་ད་འབྲེལ་བ་འཐབ་སྟེ་གི་སྦེ་ད་གནམ་མེད་ས་མེད་ལེགས་ཤོམ་འབད་ཚུགས་པའི་གི་འོས་འབབ་ཅིག་ཡོད་ནི་འདི་གིས་ཏེ་ང་བཅས་ཀྱིས་ད་ལྟོ་ད་མགྱོགས་སུ་ཅིག་སྦེ་ར་ད་འགོ་བཙུགས་ནི་གི་ད་ལས་རིམ་སྒྲིག་དོ་ཟེར་ཞུ་ནི། ནགས་ཚལ་དང་གླིང་གར་ཞབས་ཏོག་ལས་ཁུངས་ཀྱིས་སླབ་མི་ནང་དཔེ་སྟོན་ནགས་ཚལ་འདི་གིས་དམིགས་བསལ་གྱི་གནམ་གཤིས་ཀྱི་ཉེན་ཁ་དང་གོང་འཕེལ་གྱི་ནུས་ཤུགས་ཡར་སེང་འགྱོ་མི་དང་བསྟུན་ལས་ཁུངས་ཁག་དང་བདག་སྐྱོང་ཚུ་གི་བར་ན་མཉམ་འབྲེལ་སྒྲིང་སྒྲི་བཟོ་ནི་གི་ཐབས་ལམ་ཚུ་བྱིན་ཚུགས་དོ་ཡོདཔ་ཨིན་མས། ཨིན་རུང་རྒྱལ་སྤྱིའི་མཁས་མཆོག་ཚུ་གིས་སླབ་མི་ནང་ལས་འགུལ་འདི་མཐར་འཁྱོལ་ཅན་ཅིག་སྦེ་འགྱོ་དགོ་པ་ཅིན་མཉམ་འབྲེལ་ལུ་རག་ལས་ནི་ཨིནམ་སྦེ་བཤད་ཅི། The challenge is really getting everyone to the same table and understanding. གདོང་ལེན་སྦོམ་ཤོས་ཅིག་འདི་ག་ར་མཉམ་གཅིག་སྡོད་ཞིནམ་ལས་མི་སྡེ་དང་ས་གནས་གཞུང་སྒེར་སྡེ་དང་མཁས་མཆོག་ཚུ་དགོ་མི་གི་ཐད་ཁར་ཧ་གོ་ཚུགས་ནི་འདི་ཨིན། ཨ་ནི་མི་ག་ར་གིས་ལས་འགུལ་གྱི་གཞི་བཀོད་དང་བཟོ་བཀོད་འདི་ནང་གྲལ་གཏོགས་འབད་དགོཔ་ཨིནམ་ད་ཡར་རྒྱས་ཀྱི་དོན་ལུ་མཉམ་འབྲེལ་འབད་ནི་འདི་གདོང་ལེན་ཅིག་ཨིན། A unified approach, a bottom-up approach. ཏེ་འགོ་དཔོན་ཚུ་གིས་འབད་བ་ཅིན་གནམ་གཤིས་གནས་སྟངས་ཀྱི་ནུས་ཤུགས་དང་ནགས་ཚལ་མེད་རྐྱེན་གོང་འཕེལ་གྱི་ལཱ་དང་མི་སྡེའི་ལམ་ལུགས་ཚུ་ཉམས་འགྱོ་མི་ལུ་བརྟེན་མཉམ་འབྲེལ་གྱི་ཐོག་ལས་ལཱ་འབད་དགོཔ་འདི་གལ་ཅན་ཅིག་སྦེ་ཐོན་ཏེ་ཡོདཔ་སྦེ་བཤད་ཅི། གལ་སྲིད་མཐར་འཁྱོལ་བྱུང་པ་ཅིན་འབྲུག་གིས་དཔེ་སྟོན་ནགས་ཚལ་60ལྷགཔ་ཅིག་ཡོད་མི་འཛམ་གླིང་ཡོངས་ཁྱབ་ཀྱི་སྡེ་ཚན་ནང་འཛུལ་ཞུགས་འབད་དེ་ནགས་ཚལ་དང་སྐྱེ་ལྡན་རིགས་སྣ་ཚུ་འཛམ་གླིང་གི་གནས་ཚད་ཁར་གསལ་སྟོན་འབད་ཚུགས་ནི་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འབྲུག་དང་ཇ་པཱན་གྱི་བར་ན་ལུ་མཐུན་ལམ་གཞི་བཙུགས་འབད་དེ་མི་ལོ་40འཁོར་བའི་གི་དུས་སྟོན་དང་འབྲེལ་ཏེ་སྦེ་ད་རེས་ཐིམ་ཕུག་ལུ་སྦེ་ས་རུད་ཀྱི་ཉེན་ཁ་མར་ཕབ་འབད་ནི་གི་དོན་ལས་གནང་སྦྱིན་གྱི་གན་ཡིག་གུ་ལུ་མཚན་རྟགས་བཀོད་ནུག། ཏེ་དངུལ་ཀྲམ་ས་ཡ་156་དེ་ཅིག་གནས་པའི་གི་གནང་སྦྱིན་དེ་གིས་རྒྱལ་ཁབ་ནང་ལུ་ས་རུད་ཀྱི་ཉེན་ཁ་དེ་ཚུ་དབྱེ་ཞིབ་འབད་ནི་དང་བཀག་ཐབས་འབད་ནི་གི་དོན་ལས་གནས་ཚད་དང་ལྡན་པའི་གི་ས་ཆ་བརྟག་དཔྱད་ཀྱི་འཕྲུལ་ཆས་དེ་ཚུ་མཁོ་སྒྲུབ་འབད་ནི་ཨིན་པས། ད་རེས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ལྕོགས་གྲུབ་གོང་འཕེལ་བཏང་ནི་གི་དོན་ལས་ལོ་གསུམ་གྱི་ཁྱད་རིག་མཉམ་འབྲེལ་གྱི་ལས་འགུལ་ཅིག་སྒོ་འབྱེད་འབད་ནུག། ཏེ་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གི་གནས་སྡུད་སྐུ་ཚབ་གཙོ་འཛིན་གྱིས་སླབ་མི་ནང་ལུ་ལས་འགུལ་དེ་གིས་གཞི་རྟེན་མཐུན་རྐྱེན་གྱི་ཉེན་སྲུང་ཡར་དྲག་བཏང་ནི་དང་འབྲུག་དང་ཇ་པཱན་རྒྱལ་ཁབ་ཀྱི་བར་ན་གི་མཐུན་ལམ་དེ་ཧེང་སྐལ་ར་སྒྲིང་སྒྲི་བཟོ་ནི་ནང་ལུ་ཕན་ཐོགས་འོང་ཟེར་ཨིན་པས། གསོ་བའི་ལྷན་ཁག་གིས་རྒྱལ་ཁབ་ནང་སློབ་ཕྲུག་བརྒྱ་ཆ་70ལྷགཔ་ཅིག་ལུ་རྣམ་ཅོ་མ་གོ་མི་གི་བརྟག་དཔྱད་དེ་ཚུ་འབད་ནུག། ཏེ་གནད་དོན་དེ་ཐིམ་ཕུག་ལུ་གོ་ནི་དང་ཉན་ནི་དེ་ལས་སླབ་ནི་ཟེར་བའི་གི་ལས་རིམ་ཅིག་འགོ་འདྲེན་འཐབ་ས་ལུ་བཤད་ཡོདཔ་ད་ལས་རིམ་དེ་ད་རིས་མཇུག་བསྡུ་ཡོདཔ་ཨིན་པས། ཏེ་ལས་རིམ་དེ་རྣམ་ཅོ་དང་རྣམ་ཅོ་མ་གོ་མི་གི་ནད་དེ་ཚུ་ཧ་སུ་ཅིག་སྦེ་བརྟག་དཔྱད་འབད་དེ་བ་ཟུ་གི་ཐབས་ལམ་དེ་ཚུ་སྟོན་ནི་ནང་ལུ་ལྷན་ཐབས་འབད་ནི་གི་དོན་ལས་འགོ་འདྲེན་འཐབ་ནུག། རྒྱལ་ཁབ་ནང་སློབ་ཕྲུག་འབུམ་གཅིག་དང་སྟོང་ཕྲག་15ལྷགཔ་ཅིག་ལུ་བརྟག་དཔྱད་འབད་མི་དང་བསྟུན་སློབ་ཕྲུག་4050ལྷགཔ་ཅིག་ལུ་སྨན་བཅོས་འབད་དགོཔ་ཐོན་ནུག། ད་རུང་ལྷན་ཁག་དང་འཁྲིལཝ་ད་སློབ་ཕྲུག་ཚུ་ལུ་རྣམ་ཅོ་གོ་ནི་གི་ཅ་ཆས་600ཡང་བྱིན་ཡི་ཟེར་བཤད་ཅི། ཏེ་སློབ་གྲྭ་ཚུ་ནང་བརྟག་དཔྱད་ཚུ་འབད་ནི་གི་དོན་ལས་གསོ་བའི་ལྷན་ཁག་གིས་སློབ་གྲྭ་ནང་གི་གསོ་བའི་འགོ་འདྲེན་པ་500མ་ལངམ་ཅིག་ལུ་སྦྱོང་བརྡར་ཚུ་བྱིན་ཡོདཔ་ཨིན་མས། བཀྲ་ཤིས་སྒང་བཀྲ་ཤིས་གཡང་རྩེ་པདྨ་དགའ་ཚལ་དང་བསམ་གྲུབ་ལྗོངས་མཁར་གྱི་TOTའབད་སྦེ་ཕར་གྱི་ཧེལཐ་ཀོ་ཨོར་ཌི་ནེ་ཊར་ཚུ་ཊེན་འབད་སྦེ་དེ་ལས་ཁོང་གིས་ག་ར་ཨ་ལུ་འདི་ཚུ་འབད་ཚར་ཡི་ཟེར་ཕར་ལས་ཨ་ནི་གནང་བ་ཅིག་བསྐྱལ་སྦེ་ཏེ་ཨ་ནི་འདི་གནམ་མེད་ས་མེད་སེམས་དགའ་མི་གི་ལོ་རྒྱུས་ཨིན། ག་ཅི་སྦེ་ཟེར་བ་ཅིན་ང་བཅས་ཨ་ལུ་འདི་ཚུ་གི་རྣམ་ཅོ་ཆུང་ཀུ་ནང་ལས་ར་བཅོ་ཐབས་ཅིག་ཡོད་པ་ཅིན་ང་བཅས་ཤུལ་ལས་འབྲུག་པའི་གི་མི་འདི་བདེ་ཏོག་ཏོ་ལེགས་ཤོམ་དང་རྒྱལ་ཁབ་ལུ་ཕན་ཐོགས་མི་ཅིག་བཟོ་འགྱོ་ནི་མས་ཟེར། བྱིན་མ་བཏུབ་པར་དེ་ལས་སི་ཀི་རིན་འབདཝ་ད་ལུ་དཀའ་ངལ་ཨ་ཙི་རེ་བྱུང་ཡི་ལགས། དེ་འབདཝ་ད་ལུ་ང་བཅས་ཀྱིས་ད་ཀོན་སེནཊ་མ་བྱིན་མི་ཨ་ལུ་འདི་ཚུ་ལུ་འདི་ང་བཅས་ཀྱིས་ཨ་ནི་སི་ཀི་རི་ནིང་ད་ཕོརསི་འབད་སྦེ་གནང་བ་མེད་པར་སྦེ་འདི་མ་འབད་ཟེར་ཞུ་ནི་སྦེ་ཨིན་ལགས། ད་རུང་གསོ་བའི་ལྷན་ཁག་གིས་ཨ་ལུ་མས་སྐྱེས་6860ལྷགཔ་ཅིག་ལུ་ཡང་རྣམ་ཅོ་མ་གོ་མི་བརྟག་དཔྱད་ཚུ་འབད་ཡོདཔ་ད་དེ་ཡང་ལུང་ཕྱོགས་གཙོ་བསྟེན་སྨན་ཁང་གཉིས་དང་རྒྱལ་ཡོངས་གཙོ་བསྟེན་སྨན་ཁང་ཚུ་ནང་འགོ་འདྲེན་འཐབ་ནུག། སོ་ནིའུ་བོརན་ཧི་ཡ་རིང་སི་ཀི་རི་ནིང་འདི་ང་བཅས་ཀྱི་MCHལ་སྨོ་ལགས། Mother and Child གི་ཧེལཐ་གི་ཀོན་ཊི་ནིའུ་ཨེ་ཤཱན་སྦེ་ནི་ནང་ལུ་བཙུགས་ཏེ་ཨིན་སི་ཊི་ཊིའུཊ་འབད་འབདཝ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ལས་ད་སི་ཀུལ་གོ་ཡིང་ཅིལ་ཌེན་གྱི་ཧི་ཡ་རིང་སི་ཀི་རི་ནིང་བཟུམ་ཅིག་འབད་བ་ཅིན་འདི་ང་བཅས་སློབ་གྲྭ་ནང་ལུ་ད་ཧེལཐ་སི་ཀི་རི་ནིང་ཟེར་ཟེར་ཡོད་སྨོ་ལགས། ཨ་ནཱ་ལུ་ཨིན་སི་ཊི་ཊིའུཊ་འབད་འབདཝ་ཨིན་ཟེར་ཞུ་ནི་སྦེ་ཨིན་ལགས། མ་གཞི་དངུལ་ཀྲམ་ས་ཡ་4550000གནས་པའི་ལས་རིམ་འདི་སྤྱི་ལོ་2021ལུ་ལོ་གསུམ་གྱི་ལས་རིམ་ཅིག་སྦེ་འགོ་བཙུགས་ཡོད་རུང་ནད་ཡམས་ཀྱི་གནས་སྟངས་ལས་བརྟེན་ན་ཧིང་ཚུན་ཚོད་ཕར་འགྱངས་འབད་དགོཔ་ཐོན་ཏེ་འདུག། ད་རུང་ལས་རིམ་འདི་ནང་རྣམ་ཅོ་དང་འབྲེལ་བའི་ཚན་རིག་བརྟག་དཔྱད་ཁང་དང་པ་འདི་གཞི་བཙུགས་འབད་ཡོདཔ་མ་ཚད་ལུང་ཕྱོགས་གཙོ་བསྟེན་སྨན་ཁང་ནང་ཐོས་སྒྲ་རིག་པའི་ཞབས་ཏོག་ཚུ་ཡང་ཡར་དྲག་བཏང་ནུག། དེ་མ་ཚད་འབྲུག་ལུ་རྣམ་ཅོ་དང་འབྲེལ་བའི་གཤག་བཅོས་ཁག་15ཡང་འགོ་འདྲེན་འཐབ་ཡོདཔ་ཨིན་མས། ཏེ་ད་རེས་མེཌ་ཊོ་ནིཀ་ལེབ་ཟེར་མི་ལས་རིམ་གྱིས་གསོ་བའི་ལྷན་ཁག་ལུ་རྣམ་ཅོ་གོ་ནི་གི་མཐུན་རྐྱེན་700ཞལ་འདེབས་སྦེ་བྱིན་ཡོདཔ་ད་མཐུན་རྐྱེན་ཚུ་ཡང་མི་རྒན་རྒས་ཚུ་ལུ་བྱིན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མའི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སོ་ནམ་པ་འདི་ཚུ་གིས་སོ་ནམ་གྱི་ཐོན་སྐྱེད་འདི་ཚུ་ཕྱི་རྒྱལ་ལུ་ཚོང་འབྲེལ་འཐབ་ནི་གི་གོ་སྐབས་བཟོ་ནི་གི་དོན་ལས་ད་རེས་ཐིམ་ཕུག་ལུ་སྦེ་ཡོངས་འབྲེལ་རིམ་ལུགས་ཅིག་སྒོ་འབྱེད་འབད་ནུག། ཏེ་ཕྱི་དངུལ་མ་རྩ་གཞི་བཙུགས་ཀྱི་འཕྲུལ་རིག་ལས་སྡེ་ཅིག་སྦེ་ཐོ་བཀོད་འབད་ཡོད་མི་གི་ཡོངས་འབྲེལ་རིམ་ལུགས་འདི་ཚོང་ཉོ་མི་འདི་ཚུ་གི་དོན་ལུ་རིན་མེད་སྟོང་པ་སྦེ་ཨིན་རུང་སོ་ནམ་པ་འདི་ཚུ་གིས་ཐོན་དངུལ་ཀྲམ་500དང་ཞབས་ཏོག་བྱིན་མི་འདི་ཚུ་གིས་སྟོང་ཕྲག་རེ་སྤྲོད་དགོ་ནི་ཨིན་མས། ཏེ་རིམ་ལུགས་འདི་གིས་སྦེ་སོ་ནམ་པ་འདི་ཚུ་ཚོང་ལཱ་འབད་ནི་དང་འོས་འབབ་དང་ལྡན་པའི་གི་གོང་ཚད་མཐོ་ཤོས་ཐོབ་ནི་དེ་ལས་རྒྱལ་སྤྱི་གི་གནས་ཚད་ཁར་མཐུན་ཤོས་འདི་ཚུ་གསལ་སྟོན་འབད་དེ་སྦེ་ཡར་དྲག་བཏང་ནི་ནང་ལུ་ལྷན་ཐབས་འབད་ནི་ཨིན་མས། On these platforms, the farmers have the option to upload the photo of the རིམ་ལུགས་འདི་ནང་སོ་ནམ་པ་ཚུ་གིས་ཁོང་རའི་ཐོན་སྐྱེད་འདི་ཚུ་གི་པར་ཚུ་བཏབ་ཞིནམ་ལས་བརྡ་དོན་ཁ་གསལ་ཚུ་བཙུགས་ཚུགས། དེ་ཚུ་བཙུགས་ཚར་ཞིནམ་ལས་བརྡ་དོན་དེ་ཚུ་ཁོང་མཁོ་འདོད་བསྐྱེད་མི་ཚུ་གིས་ཡང་ཤེས་ཚུགསཔ་གིས་མ་ཚད་སོ་ནམ་པ་ཚུ་ལས་གོང་ཚད་རིན་བསྡུར་ཚུ་ཡང་འབད་ཚུགས། And the interested buyers can request for the quotations from the farmers. རྒྱལ་ཁབ་ནང་སོ་ནམ་འཕྲུལ་ཆས་འདི་གོང་འཕེལ་འགྱོ་དོ་ཡོད་མི་འདི་གིས་གོང་འཕེལ་འགྱོ་མི་འདི་གིས་ཏེ་ཞིང་འདི་ཚུ་ཡང་དེང་སང་གི་སོ་ནམ་གྱི་ལཱ་འབད་ཐངས་དང་མཐུནམ་སྦེ་བཟོ་ནི་འདི་ཁག་ཆེཝ་སྦེ་ར་ཐོན་ཏེ་ཡོདཔ་ཨིན་མས། ཏེ་དེའི་ཚེ་རང་ལུ་ས་གཞི་ཨེ་ཀར་ལས་བཅད་དེ་སྦེ་སོ་ནམ་གྱི་ལཱ་འདི་ཚུ་འབད་བཏུབ་སྦེ་བཟོ་ནི་གི་དོན་ལས་ས་གཞི་གོང་འཕེལ་གྱི་ལཱ་འདི་ཚུ་འབད་བའི་བསྒང་ར་འདུག། ཏེ་ལས་འགུལ་འདི་གིས་སོ་ནམ་གྱི་ཐོན་ཤུགས་ཡར་སེང་དང་ས་གཞི་འདི་ཚུ་ཟ་སྤྱོད་འབད་བཏུབ་སྦེ་བཟོ་ཚུགས་པའི་གི་ཁེ་ཕན་སྦོམ་སྦེ་ར་བྱུང་ནི་ཨིན་མས། དཀྱིལ་འཁོར་ཐང་དང་དཔའ་རྩལ་གླིང་རྒེད་འོག་ནང་ས་གནས་གྱེན་ཟ་དྲ་དང་གཞན་མི་ས་གནས་ཁག་ཚུ་ནང་ས་ཞིང་ཨེ་ཀར་ལས་བཅད་དེ་སོ་ནམ་ཞིང་ལཱ་ཚུ་འབད་བཏུབ་སྦེ་བཟོ་དོ་ཡོདཔ་ཨིན་མས། ཏེ་དཀྱིལ་འཁོར་ཐང་རྒེད་འོག་གི་མེན་ཆ་ན་སྤྱི་འོག་ནང་ས་ཞིང་ཨེ་ཀར་60དེ་ཅིག་དང་དཔའ་རྩལ་གླིང་རྒེད་འོག་ཆུ་འཛོམས་ས་སྤྱི་འོག་གི་ཁྱིམ་གུང་པ་55དེ་ཅིག་གིས་སྐམ་ཞིང་ཨེ་ཀར་50དེ་ཅིག་སོ་ནམ་ཞིང་ལཱ་ཚུ་འབད་བཏུབ་སྦེ་བཟོ་བཀོད་འབད་དོ་ཡོདཔ་ཨིན་མས། ཏེ་དེ་སྦེ་ས་ཞིང་གོང་འཕེལ་གྱི་ལཱ་ཚུ་འབད་མི་དེ་གིས་སོ་ནམ་གྱི་ཐོན་ཤུགས་ཡར་དྲག་བཏང་ཚུགས་ནི་ཨིན་མས། དེ་བཟུམ་སྦེ་ར་མེན་ཆ་ནང་གི་སོ་ནམ་པ་ཚུ་གིས་གནམ་བྱཱར་ལཱ་རྒྱ་ཆེཝ་སྦེ་འབད་དོ་ཡོདཔ་ད་ཆུ་འཛོམས་ས་སྤྱི་འོག་གི་མི་སེར་སོ་ནམ་པ་ཚུ་གིས་འབད་བ་ཅིན་དགུན་བཀོག་པའི་དང་བྱཱར་ལུ་སོན་བཅུམ་དང་ཨེ་མ་གི་ལཱ་ཚུ་འབད་དོ་ཡོདཔ་སྦེ་ཨིན་མས། ཨིན་རུང་ས་ཞིང་ལ་ལུ་ཅིག་སའི་ཆགས་ཐངས་ལས་བརྟེན་འཕྲུལ་ཆས་ལག་ལེན་འཐབ་ནི་ནང་ཡང་གདོང་ལེན་བྱུང་དོ་ཡོདཔ་ལས་བཟའ་སྤྱོད་འབད་མ་ཚུགས་པར་ལུས་སོཔ་ཨིན་མས། ཏེ་རྒེད་འོག་དེ་གཉིས་ཀྱི་མི་སེར་སོ་ནམ་པ་ཚུ་གིས་འབད་བ་ཅིན་ད་རེས་ཀྱི་ས་ཞིང་གོང་འཕེལ་གྱི་ལས་འགུལ་དེ་ལས་བརྟེན་ལཱ་འབད་ངོ་བདེ་བའི་ཁར་སོ་ནམ་ཐོན་ཤུགས་ཡར་དྲག་བཏང་སྟེ་འཚོ་བའི་གནས་སྟངས་ལུ་ཡང་ལྷན་ཐབས་འབད་ནི་མས་ཟེར་བཤད་ཅི། ད་ལྟོ་གི་ང་བཅས་ཀྱི་ནད་གཞི་འདི་ཚུ་འདི་འབད་མི་ཚུགས་ལགས། དེ་སྦེ་ཁོ་འདི་ཚུ་གིས་ག་དེ་སྦེ་འགྱོ་ནི་ཨ་ནི་ལཱ་གི་ལཱ་འབད་མི་ག་ཅི་སྨོ་ཨ་ནི་པ་ལོ་ཟེར་སླབ་དེ་སྦེ་ཨ་ནི་ག་དེ་སྦེ་འབད་ནི་འདི་ཡང་མི་ཤེས། འདི་འབད་ནི་འདི་གིས་ད་ལས་ཕར་འདི་ཨ་ནི་བཟུམ་གྱི་ལེནཌ་ཌིཝེ་ལོབ་མེནཊ་འབདཝ་ད་འདི་ཁོ་འདི་ཚུ་གིས་པ་ཝར་ཊི་ལར་གྱིས་སྦེ་ལཱ་འབདཝ་ད་འདི་ཁོ་འབད་ཚུགས། ག་ར་གིས་བཙུགས་ནི་ཟེར་ར་ཡོད་ལགས། ཏེ་སྟབས་མ་བདེཝ་འདི་ད་ལཱ་འབདཝ་ད་འདི་ཨ་ཙི་འཇམ་ཏོང་ཏོ་མི་འགྱོ་ག་ཟེར་མནོ། ཨ་རེ་སྐམ་ཞིང་འབད་བ་ཅིན་ཏེ་ད་ག་ར་ཆུ་འདི་ཚུ་ཡང་བདེ་ཏོག་ཏོ་ཅིག་འགྱོཝ་མས་པ། རྒྱས་པ་འབད་ནི་འདི་གིས་ཆུ་ཆབ་རྐྱབ་རུང་ད་ཆུ་སྤར་རུང་བདེ་མི་བཏུབ་པས་ས། ཏེ་སྐམ་ཨ་ནི་མི་ལེགས་ཅིག་འབད་ཞིནམ་ལས་འདི་ཆུ་འདི་ཚུ་ཡང་སྟབས་བདེ་ཏོག་ཏོ་འགྱོ་ནི་མས་ཟེར་མནོ། अब जमिन सानो छ, जमिन सानो। སའི་ཆགས་ཐངས་ལས་བརྟེན་སོ་ནམ་གྱི་ལཱ་ཚུ་དེ་ཅིག་ར་འབད་མི་ཚུགས་པས། ཨིན་རུང་ད་རེས་ས་གཞི་གོང་འཕེལ་གྱི་ལཱ་ཚུ་འབད་དོ་ཡོད་མི་དེ་གིས་ལཱ་ཚུ་མང་སུ་སྦེ་འབད་ཚུགས་པའི་མནོ་བསམ་བཏང་དོ། अब निकै सुबिस्ता आउँछ होला भनेर। ཏེ་ས་ཞིང་གོང་འཕེལ་གྱི་ལས་འགུལ་དེ་ཡང་འགྲོ་སོང་དངུལ་ཀྲམ་ས་ཡ་ཕྱེད་དང་དྲུག་མ་ལངམ་ཅིག་བཏང་སྟེ་འགོ་འདྲེན་འཐབ་དོ་ཡོདཔ་ད་ད་ལས་ཕར་སོ་ནམ་པ་ཚུ་གིས་འབད་རུང་ཞིང་འདི་ཚུ་ག་དེ་དྲག་དྲག་ལག་ལེན་འཐབ་སྟེ་རྒྱལ་ཁབ་ཀྱི་བཟའ་འཐུང་རང་མགོ་རང་འདྲོངས་ཀྱི་དམིགས་ཡུལ་སྒྲུབ་ནི་ནང་ལྷན་ཐབས་འབད་ཚུགས་ནི་ནང་རྩ་འགེངས་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། བཀྲ་ཤིས་གཡང་རྩེ་རྫོང་ཁག་བུམ་སྡེ་གླིང་རྒེད་འོག་ནང་ལུ་ཉིནམ་གཉིས་ཀྱི་རིང་ལུ་ཁྲུང་ཁྲུང་སྐམ་གྱི་དུས་སྟོན་འགོ་འདྲེན་འཐབ་ས་ལུ་མི་སྟོང་ཕྲག་ལས་བཅད་དེ་སྦེ་འཛོམས་ནུག། ཏེ་རྒྱལ་ཁབ་ནང་ལུ་ཁྲུང་ཁྲུང་སྐམ་གྱི་གྱངས་ཁ་མཐོ་ཤོས་གཉིས་པ་དེ་རྒེད་འོག་འདི་ནང་ལུ་ཆགས་ཏེ་ཡོདཔ་ད་དུས་སྟོན་དེ་ད་རེས་མཇུག་བསྡུ་ཡོདཔ་ཨིན་པས། ཁྲུང་ཁྲུང་སྐམ་ཚུ་ལོ་ཨ་རྟག་ར་སྤྱི་ཟླ་གཉིས་པའི་ཟླ་མཇུག་དང་ཡང་ཅིན་སྤྱི་ཟླ་གསུམ་པ་འགོ་བཙུགས་ཁམས་ཅིག་ཁར་ལོག་སྦེ་ལུ་འཕུར་འགྱོ་དོ་ཡོདཔ་ཨིན་མས། ཏེ་དུས་ཅི་བུམ་སྡེ་གླིང་ལུ་ཁྲུང་ཁྲུང་སྐམ་50་དེ་ཅིག་ཆགས་ནུག། མ་གཞི་དུས་སྟོན་འགོ་འདྲེན་འཐབ་སའི་ས་གོ་དེ་ཁྲུང་ཁྲུང་སྐམ་ཚུ་ཆགས་ས་ལས་མི་ཊར་དག་པ་ཅིག་གི་ས་ཁར་ཨིན་རུང་མི་ཚུ་གིས་སྦོ་ལོགས་ཁར་འགྱོ་སྟེ་བྱ་ཚུ་བལྟཝ་ཨིན་མས། ང་མ་པ་ཨིན་འདི་ནཱ་ལས་ར་འབད་རུང་ང་ནཱ་ཨ་ནི་བཟུམ་ཁྲུང་ཁྲུང་དཀརམོ་འདི་ཚུ་བལྟ་ནི་གི་གོ་སྐབས་མ་ཐོབ་པས་ལགས། ཏེ་ད་རེས་བཟུམ་སྦེ་ཨ་ནི་བཟུམ་ཕེསི་ཊི་ཝལ་འདི་འགོ་འདྲེན་འཐབ་སྦེ་འབདཝ་ད་ལུ་ཏེ་ཨ་ནི་བཟུམ་བལྟ་ཡང་ཚུགས་ཅི། དེ་ལས་ཡོན་ཏན་གསརཔ་ལེ་ཤ་ར་ཐོབ་ཚུགས་ཅི་ལགས། དེ་འབད་ནི་འདི་གིས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན། ད་རིས་ང་ཁྲུང་ཁྲུང་མཐོངམ་ད་གནམ་མེད་ས་མེད་ཧེ་པི་འགྱོ་ཡི། དེ་ལས་ང་བཅས་པེ་རེནཊསི་འདི་ཚུ་ནཱ་འབག་ཡི་ལགས་ང། དེ་ལས་ངེའི་ཀ་ཟིན་དེ་ལས་ངེའི་ཨ་པ་དེ་ལས་ངེའི་ཨ་པ་གི་ཆ་རོགས་འདི་ཚུ་ནཱ་འོང་ཡི་ལགས། ཁྲུང་ཁྲུང་བལྟ་བར། ཏེ་དུས་སྟོན་འདི་ཁྲུང་ཁྲུང་སྐམ་ཉམས་སྲུང་འབད་དགོ་པའི་སྐོར་ལས་གོ་བརྡ་ཚུ་སྤེལ་མི་གིས་མ་དོ་བར་ས་གནས་ཀྱི་མི་ཚུ་ལུ་ཚོང་ལཱ་གི་གོ་སྐབས་ཅིག་སྦེ་ཐོན་ཏེ་འདུག། དེ་མ་ཚད་དུས་སྟོན་འདི་ནང་རང་ལུགས་ཀྱི་ལས་རིམ་ཚུ་ཡང་སྤྱན་འབུལ་ཞུ་ཡོདཔ་ཨིན་མས། ས་གནས་ཐེམ་ཐེ་ཁ་ལས་ཨ་ནི་ཅ་ཆས་འདི་ཚུ་བཙོང་འོང་། དེ་ལས་ང་བཅས་ནཱ་གི་མི་འདི་ཚུ་གིས་མཁྱེན་མས་པ་ལགས། ཨ་ནི་བཟུམ་གྱི་ང་བཅས་ལོ་ཀཱལ་གྱི་པོརོ་ཌཀ་འདི་ཚུ་ཡོད་ཟེར། ཏེ་ཨ་ནི་འབདཝ་ད་ལུ་ང་བཅས་ག་ར་ལུ་ཁེ་ཕན་འདི་སྦོམ་སྦེ་ར་འདུག་ཟེར་ཞུ་ནི། ཏེ་དངུལ་ཀྲམ་ས་ཡ་བདུན་དེ་ཅིག་གནས་པའི་དུས་སྟོན་འདི་ཡང་བཀྲ་ཤིས་གཡང་རྩེ་རྫོང་ཁག་བདག་སྐྱོང་གིས་བུམ་སྡེ་གླིང་རི་དྭགས་སྲུང་སྐྱོབ་ས་ཁོངས་དང་ལྟ་བཤལ་ལས་ཁུངས་དེ་ལས་བརྡ་བརྒྱུད་གསར་བཟོ་ལས་འབྲེལ་དང་བློ་རིག་རྒྱུ་དངོས་ལས་ཁུངས་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱ་གར་ཅེན་ནའི་ལུ་སྦེ་འགོ་འདྲེན་འཐབ་མི་Asia Pacific Down Syndrome Federation ཟེར་མི་ལུང་ཕྱོགས་ཀྱི་རྩེད་རིགས་འགྲན་བསྡུར་ནང་ལས་བཀྲ་ཤིས་སྒང་བཀང་ལུང་ལུ་ཡོད་མི་དྲག་ཤོས་རིག་རྩལ་སྦྱོང་བརྡར་ལྟེ་བའི་གི་སློབ་ཕྲུག་བཞི་གིས་རྟགས་མ་བརྒྱད་ཐོབ་ནུག། ཏེ་དེ་སྐྱེས་ལོ་21ལང་མི་ཀུན་དགའ་རབ་གསལ་གྱིས་རྩེད་རིགས་ཀྱི་དབྱེ་ཁག་གཉིས་ནང་ལུ་གསེར་གྱི་རྟགས་མ་གཉིས་ཐོབ་ནུག། དེ་བཟུམ་སྦེ་སྐྱེས་ལོ་23ལང་མི་རྣམ་རྒྱལ་དབང་མོ་གིས་རྩེད་རིགས་ཀྱི་དབྱེ་ཁག་གཉིས་ནང་ལས་གསེར་གྱི་རྟགས་མ་གཅིག་དང་དངུལ་གྱི་རྟགས་མ་གཉིས་ཐོབ་ནུག། དེ་ལས་སྐྱེས་ལོ་23ལང་མི་གྲུབ་བསྟན་དཔལ་མོ་དབང་མོ་གིས་ཏེ་རྩེད་རིགས་ཀྱི་དབྱེ་ཁག་གཅིག་ནང་ལུ་དངུལ་གྱི་རྟགས་མ་གཅིག་དང་ཏེ་སོ་སོ་གཅིག་ནང་ལུ་ལི་གི་རྟགས་མ་གཅིག་ཐོབ་ནུག། ཏེ་ད་རུང་སྐྱེས་ལོ་21ལང་མི་འཇམ་དབྱངས་རྡོ་རྗེ་གིས་མི་ཊར་25གི་བང་རྒྱུག་དང་སྤུ་མདོག་གཡུག་ནི་གི་དབྱེ་ཁག་དེ་ཚུ་ནང་ལུ་དངུལ་གྱི་རྟགས་མ་རེ་ཐོབ་ཡོདཔ་ཨིན་པས། ཏེ་འགོ་དཔོན་དེ་ཚུ་དང་འཁྲིལཝ་ད་ལུ་འགྲན་བསྡུར་དེ་ནང་ལུ་འབྲུག་རྒྱལ་ཁབ་ཀྱིས་ད་རེས་འགོ་དང་པ་གྲལ་ཁར་གཏོགས་དོ་ཡོདཔ་ཨིན་རུང་རྟགས་མ་དེ་སྦེ་བཏོན་ཚུགས་མི་དེ་གྲུབ་འབྲས་སྦོམ་ཤོས་ཅིག་ཨིནམ་སྦེ་བཤད་ཅི། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་དེ་ཚུ་ད་རུང་ཚར་གཅིག་ལོག་སྟེ་སྦེ་ཞུ་གེ། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཨ་ལོ་གཅེས་སྐྱོང་དང་གོང་འཕེལ་ལྟེ་བའི་གི་སློབ་སྟོན་པ་དེ་ཚུ་ལུ་ཟུར་ཐེབས་ཀྱི་མཐོ་རིམ་ཤེས་ཚད་བྱིན་ནི་གི་འཆར་གཞི་འདུག། འབྲུག་རྒྱལ་ཁབ་ཀྱིས་རྒྱལ་སྤྱིའི་དཔེ་སྟོན་ནགས་ཚལ་གྱི་སྡེ་ཚན་ནང་འཛུལ་ནི་གི་དོན་ལས་གྲ་སྒྲིག་འབད་དོ་ཡོད་མི་དང་བསྟུན་ཏེ་སྦེ་ཤུལ་མའི་ལོ་གསུམ་གྱི་ནང་འཁོད་ལུ་དཔེ་སྟོན་ནགས་ཚལ་སྦོམ་ཅིག་གཞི་བཙུགས་འབད་ནི་ཨིན་མས། བཀྲ་ཤིས་སྒང་བཀང་ལུང་ལུ་ཡོད་མི་གི་དྲག་ཚོགས་རིག་རྩལ་སྦྱོང་བརྡར་ལྟེ་བའི་གི་སློབ་ཕྲུག་གིས་ཏེ་རྒྱ་གར་ལུ་སྦེ་འགོ་འདྲེན་འཐབ་ཡོད་མི་གི་རྩེད་རིགས་འགྲན་བསྡུར་ཅིག་ནང་ལས་རྟགས་མ་བརྒྱད་ཐོབ་ནུག། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་བྱང་ཁ་ཐུག་གི་ས་གནས་ཁག་དེ་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་དེ་ཞུ་གེ། ནངས་པ་རང་ཟླ་12པའི་21གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་དེ་ཚུ་བཟང་རུང་དབུལ་པོ་ལ་གདོང་ཕོག་མི་ལུ་བསྟུན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་དེ་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ས་ཐག་རིང་སར་འགྲོ་འགྲུལ་འབད་ནི་ཚོང་ལཱ་གསརཔ་འགོ་བཙུགས་ནི་མགྱོནམ་སྐྱེལ་ལེན་འབད་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་དེ་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་12པའི་22གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་དེ་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་དེ་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཞི་རྒྱས་དབང་དྲག་གི་སྦྱིན་སྲེག་འབད་ནི་དང་ཀླུ་མཆོད་ནི་དེ་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་སྙན་གསན་གནང་མི་དང་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལས་རིམ་དེ་ཚུ་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་གི་བཙག་འཐུ་ལྷན་ཚོགས་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577དང་579ཅན་མ་དང་འཁྲིལ་གཤམ་འཁོད་ཀྱི་འདེམས་ཁོངས་ནང་ལུ་དུས་མིན་བཙག་འཐུ་འགོ་འདྲེན་འཐབ་ནི་ཟེར་མས། དེ་ཡང་དབང་འདུས་ཕོ་བྲང་རྫོང་ཁག་རྗེ་ན་རྒེད་འོག་སྒར་གཞིས་ཁ་ཨོམ་ཆེ་སྒང་སྤྱི་འོག་གི་ཚོགས་པ་དང་དེ་བཟུམ་སྦེ་རུ་སྦིས་ས་རྒེད་འོག་འཛམ་ཐིང་སྤྱི་འོག་ཚོགས་པ་གཉིས་རང་སོའི་ཁས་བླངས་ཀྱི་ཐོག་ལས་དགོངས་ཞུ་འབད་དེ་ཡོདཔ་ལས་བརྟེན་ཨིན་མས། ཚོགས་རྒྱན་གྱི་ཉིནམ་འདི་སྤྱི་ཟླ་གསུམ་པའི་སྤྱི་ཚེས་2ལུ་ཨིནམ་ད་ཁ་གསལ་གྱི་དོན་ལུ་དུས་མིན་བཙག་འཐུ་འགོ་འདྲེན་འཐབ་མི་ངོས་ལེན་འགོ་དཔོན་སྦེ་བསྐོ་བཞག་འབད་དེ་ཡོད་པའི་རྫོང་ཁག་བཙག་འཐུ་འགོ་དཔོན་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་གོང་ཞུའི་གཟུགས་ཕོགས་དང་འཚོ་ཐེབས་མ་དངུལ་གྱི་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བརྡ་དོན་དང་འཕྲུལ་རིག་ལས་སྡེ་ཚུ་གིས་ERPརིམ་ལུགས་བཟོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་26དྲོ་པ་ཆུ་ཚོད་10གྱི་ནང་འཁོད་བཙུགས་ཞིནམ་ལས་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.nppf.org.bt ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་བཀྲ་ཤིས་སྒང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་ཌི་ནི་པོན་ཀོན་སི་ཊརཀ་ཤཱན་གྱིས་ཁེ་རི་ཡར་སྡེ་གི་འཁོར་ལམ་མོང་སྒར་པ་ཁ་གྲངས་ཀྱི་ཉེ་འདབས་ལུ་ཡོད་པའི་དུར་ད་རི་ཟམ་བཟོ་སྐྲུན་གྱི་ལཱ་འགོ་བཙུགས་ཅི་ཟེར་མས། ཟམ་བཟོ་སྐྲུན་གྱི་ལཱ་ཚུ་ལེགས་ཤོམ་སྦེ་འབད་ནི་དེ་ལུ་སྤྱི་ཟླ་2པའི་གི་སྤྱི་ཚེས་9ལས་ལམ་འགྲུལ་པ་ཚུ་གིས་གཤམ་འཁོད་ཀྱི་དུས་ཚོད་དང་བསྟུན་འགྲོ་འགྲུལ་མཛད་གནང་ཟེར་ཨིནམ་ད་དེ་སྦེ་བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་ག་ར་གིས་བཟོད་པ་བཞེས་གནང་ཟེར་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་གི་སྤྱི་ཚེས་23ལུ་གཞིས་ཆགས་ལས་ཁུངས་དང་རྫོང་ཁག་བདག་སྐྱོང་གཉིས་ཀྱི་བར་ན་ཆིངས་ཡིག་ཅིག་བཟོ་ཡོདཔ་བཞིན་དུ་ལས་ཁུངས་ཀྱི་ཁ་ཐུག་ལས་དུས་ཅི་གི་རྩིས་ལོའི་ནང་ལུ་ཤར་པ་དང་ལུགས་གཉིས་རྒེད་འོག་འབྲུག་རྒྱལ་སྡིངས་ཁ་ལུ་ཁྲོམ་གྱི་འཆར་གཞི་གསརཔ་བཟོ་ནི་གཏན་འཁེལ་འགྱོ་སྟེ་ལཱ་ཚུ་སྒེར་གྱི་གྲོས་བསྟུན་ཡིག་ཚང་ལུ་སྤྲོད་དེ་ཡོད་ཟེར་ཨིན་མས། དེ་འབདཝ་ལས་ཁྲོམ་གྱི་ས་ཁོངས་ནང་ལུ་བརྩིས་པའི་ས་ཆ་ཚུ་ནང་བཟོ་སྐྲུན་དང་ཁྲམ་སྤོ་སོར་གྱི་རིགས་ཚུ་ཁྲོམ་གྱི་འཆར་གཞི་བཟོ་སྟེ་ཆ་འཇོག་མ་གྲུབ་ཚུན་བཀག་ཆ་འབད་དེ་བཞག་དགོ་པའི་གྲོས་ཐག་བཅད་དེ་ཡོད་ཟེར་ཨིནམ་ད་ཡང་ཅིན་ཁྲོམ་གྱི་ས་ཁོངས་ནང་ལུ་བརྩིས་པའི་ས་ཆ་ནང་ལུ་སྤྱི་ཟླ་2པའི་སྤྱི་ཚེས་1ལས་བཟོ་སྐྲུན་དང་ཁྲམ་སྤོ་སོར་གྱི་ལས་སྣ་ཚུ་ཁྲོམ་འཆར་གཞི་གི་ལཱ་གཞུང་གིས་ཆ་འཇོག་མ་གྲུབ་ཚུན་ངོས་ལེན་མི་འབད་ཟེར་ཨིན་མས། དཔལ་ལྡན་འབྲུག་པའི་ཆོས་སྡེ་ལྟེ་བ་གཞུང་གྲྭ་ཚང་དགེ་འདུན་གཙུག་ལག་འདུས་ཚོགས་ཀྱིས་དཔལ་མི་དབང་མངའ་བདག་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ནི་དང་མི་དབང་མཆོག་གི་ཐུགས་ཀྱི་དགོངས་བཞེད་འབད་མེད་ལྷུན་གྱིས་གྲུབ་ནི་དེ་ལུ་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་དཔལ་ཆེན་རྡོ་རྗེ་གཞོན་ནུའི་སྒྲུབ་ཆེན་འདི་གཞུང་གྲྭ་ཚང་གི་གཙུག་ལག་སློབ་དཔོན་གྱིས་དབུ་གཙོས་པའི་རྟ་མགོ་དང་མདོ་སྡེ་ནང་ལས་འཛིན་གྲྭ་དགུ་པ་ཚང་མི་དགེ་སློང་ཞལ་གྲངས་300ལྷག་ཙམ་གྱིས་རང་ཟླ་12པའི་28ལུ་ས་ཆོག་29ལུ་དཀྱིལ་འཁོར་རྒྱན་བཀོད་གནམ་གང་ལས་རང་ཟླ་དང་པའི་ཚེས་3ཚུན་སྒྲུབ་ཆེན་དངོས་གཞི་ཚེས་4ལུ་མི་དབང་མངའ་བདག་རིན་པོ་ཆེ་འཁྲུངས་སྐར་དང་བསྟུན་ཏེ་དངོས་གྲུབ་བླང་དབང་གནང་ཞིནམ་ལས་གཟིམ་རིམ་དགུ་པ་མཐར་འཁྱོལ་བའི་དུས་སྟོན་བརྩི་སྲུང་དང་འབྲེལ་ལག་ཁྱེར་གནང་སྟེ་གྲོལ་གནང་ནི་ཨིནམ་ལས་གོང་གི་ཚེས་གྲངས་འདི་ཚུ་ནང་ལུ་རྒྱལ་ཁབ་མཐའ་ཡས་མེད་པའི་འབྲུག་མི་དད་པ་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་ནེ་པཱལ་ལུ་གནམ་གྲུའི་ཐོག་ལས་ཉིནམ་11དང་བཱསི་གི་ཐོག་ལས་ཉིནམ་13གྱི་རིང་གནས་སྐོར་འཁྱིད་ནིའི་ལས་རིམ་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་མ་ཚད་ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་ད་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་བཟའ་ཆས་བཅའ་ཁྲིམས་2005ཅན་མ་དང་འབྲེལ་ཏེ་གསོ་བའི་ལྷན་ཁག་འོག་གི་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་རྒྱལ་ཡོངས་བཟའ་ཆས་ཉེན་སྲུང་གི་ལམ་ལུགས་སྒྲིང་སྒྲིང་བཟོ་ཐབས་ལུ་བཟའ་ཆས་ནང་འདྲེན་ཚད་འཛིན་ལམ་ལུགས་ཅིག་ལག་ལེན་འཐབ་ནི་ཟེར་ཨིན་མས། དེ་ཡང་ད་ལྟོ་འགོ་བཙུགས་པའི་སྐབས་ལམ་ལུགས་དེ་ཉེན་ཁ་ཆེ་བའི་ཟས་བཅུད་ཀྱི་ཐད་ཁར་ཁག་ཆེ་བའི་བཟའ་འཐུང་གི་རིགས་ཅིག་སྦེ་ཆ་བཞག་མི་ཆུམ་དང་ཨ་ཡོ་ཌའིཛ་ཚྭ་ཚུ་ལུ་ལག་ལེན་འཐབ་ནི་ཟེར་ཨིན་མས། ཏེ་སྤྱི་ཟླ་དྲུག་པའི་སྤྱི་ཚེས་1ལས་འབད་བ་ཅིན་ནང་འདྲེན་འབད་མི་དང་བཟའ་འཐུང་ཚོང་འབྲེལ་འཐབ་མི་ཚུ་གིས་བཟའ་འཐུང་གི་ཉེན་སྲུང་དང་སྤུས་ཚད་ཀྱི་དགོས་མཁོ་ཚུ་ངེས་པར་དུ་ལག་ལེན་འཐབ་དགོ་ཟེར་ཨིནམ་ད་ག་དེམ་ཅིག་སྦེ་དེ་ལུ་མ་གནས་པ་ཅིན་འབྲུག་གི་བཟའ་ཆས་བཅའ་ཁྲིམས་དང་དེ་གི་བཅའ་ཡིག་དང་སྒྲིག་གཞི་ཚུ་དང་འཁྲིལ་ཁྲིམས་མཐུན་དང་ལེན་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bfda.gov.bt ནང་ལུ་གཟིགས་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་12ལས་13ཚུན་དངུལ་ཁང་གི་ཀོར་བེང་ཀིང་སིས་ཊམ་ཡར་དྲག་བཟོ་ནི་གི་ལཱ་ཚུ་འབད་ནི་ཨིནམ་ལས་གཤམ་འཁོད་ཚེས་གྲངས་དང་འཁྲིལ་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་མི་དེ་ལས་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་མི་ཚུགས་ནི་དང་ཡན་ལག་ཡིག་ཚང་ཚུ་ཡང་སྒོ་བསྡམས་བཞག་ནི་ཟེར་མས། ཏེ་སྤྱི་ཟླ་གཉིས་པའི་སྤྱི་ཚེས་8ལས་11ཚུན་འབད་བ་ཅིན་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་ཚུགས་ནི་ཨིན་རུང་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་ནིའི་ཞབས་ཏོག་ལག་ལེན་འཐབ་མི་ཚུགས་ནི་མས། དེ་བཟུམ་སྦེ་ར་སྤྱི་ཟླ་གཉིས་པའི་སྤྱི་ཚེས་14ལས་འབད་བ་ཅིན་ཡོངས་འབྲེལ་ཐོག་གི་དངུལ་འབྲེལ་ཞབས་ཏོག་ཚུ་ལོག་སྟེ་ར་སྤྱོད་ཚུགས་ནི་ཨིན་རུང་ཡན་ལག་ཡིག་ཚང་ཚུ་འབད་བ་ཅིན་སྤྱི་ཚེས་16ལས་རྐྱངམ་ཅིག་ཨ་རྟག་ཧ་ལུགས་སྦེ་སྒོ་ཕྱེ་ནི་ཟེར་མས། དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་གནང་ཟེར་མས། ཕུན་ཚོགས་གླིང་རྩེད་རིགས་ཚོགས་པ་དང་བཀྲ་ཤིས་ཚོང་ལས་སྡེ་ཚན་གཉིས་མཉམ་འབྲེལ་གྱི་ཐོག་རང་ལུགས་ཟླ་ཞུའི་ཐོག་སྤྱི་ཟླ་གཉིས་པའི་སྤྱི་ཚེས་23ལས་དྲག་ཤོས་ཨོ་རྒྱན་རྡོ་རྗེ་རྗེས་དྲན་གྱི་མདའ་རྩེད་འགྲན་བསྡུར་ཐེངས་16པ་དེ་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཐུས་དངུལ་ཀྲམ་20000བཙུགས་ཏེ་སྤྱི་ཟླ་གཉིས་པའི་སྤྱི་ཚེས་16ཉིནམ་ཆུ་ཚོད་2ཀྱི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་གྱིས་གསལ་བསྒྲགས་འབད་མི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་ཨེ་ཌུ་ཀེར་སི་ཀིལ་རིན་མེད་སྟོང་པ་སྦེ་ལག་ལེན་འཐབ་སྟེ་ཡོད་མི་དེ་སྤྱི་ཟླ་གཉིས་པའི་སྤྱི་ཚེས་17ལས་ལོག་ཤུལ་ལས་ཁྱབ་བསྒྲགས་མ་འབད་ཚུན་ལག་ལེན་འཐབ་མི་ཚུགས་ཟེར་ཨིན་མས། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་གསོ་བའི་ལྷན་ཁག་གི་ཁ་ཐུག་ལས་སྦེ་ཏེ་ཨམ་སྲུ་དང་ཨ་ལུའི་འཕྲོད་བསྟེན་ལས་རིམ་ཟེར་ཏེ་ཁོང་གི་ཁ་ཐུག་ལས་ལས་འགུལ་ཅིག་ཏེ་འགོ་བཙུགས་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ལས་འགུལ་འདི་ལས་བརྟེན་ཏེ་གི་སྦེ་སྤྱིར་བཏང་ད་རིས་ང་བཅས་ར་ཏེ་ཨམ་སྲུ་དང་ཨ་ལུ་འདི་ཚུ་ལུ་ཏེ་ཁོ་ར་གི་གསོ་བའི་འཕྲོད་བསྟེན་གུ་ཏེ་གཞི་བཞག་སྟེ་གི་སྦེ་འདི་ཚུ་ཕན་འདི་ཚུ་ག་དེ་སྦེ་ར་ཐོགས་ནི་ཨིན་ན་ཏེ་ང་བཅས་ཀྱིས་ནཱ་ལས་མར་དྲི་ལན་ཅིག་འབད་དེ་གི་སྦེ་ཕུལ་འོང་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་གསོ་བའི་ལྷན་ཁག་ནང་ལས་ཏེ་ལས་འགུལ་མདོ་ཆེན་ཏེ་ལེགས་ལྡན་འཛིན་ཨིན་ཟེར་ཞུ་ནི་ལགས། དེ་ལས་ལས་འགུལ་འཛིན་སྐྱོང་པ་ཏེ་སངས་རྒྱས་བསྟན་འཛིན་ཏེ་ཁོ་ར་གཉིས་ད་རིས་ནཱ་ལུ་བྱོན་ཏེ་གི་སྦེ་ཡོད་ཟེར་ཞུ་ནི་ལགས། ལས་རིམ་ནང་ལུ་བཅའ་མར་གཏོགས་པ་བྱོན་གནང་མི་འདི་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་གེ་ལགས། ད་དང་པ་ར་དྲི་བ་འདི་ནཱ་ལུ་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་ལས་འགུལ་ད་ཨམ་སྲུ་དང་ཨ་ལུའི་འཕྲོད་བསྟེན་ད་ལས་རིམ་འདི་ཏེ་ག་ཅི་ལས་བརྟེན་ཏེ་གི་སྦེ་དམིགས་ཡུལ་ག་ཅི་ལས་བརྟེན་ཏེ་གི་སྦེ་ཏེ་འགོ་བཙུགས་གནང་ཡི་ག། དང་པ་ར་ཨ་ནི་ཅིག་གསུང་གནང་ཞུ་གེ། ང་བཅས་ཨ་ལུ་དང་ཨའི་གི་འཕྲོད་བསྟེན་གྱི་ལས་རིམ་འདི་ང་བཅས་གསོ་བའི་ལྷན་ཁག་གིས་གནམ་མེད་ས་མེད་གལ་ཆེ་ཟེར་སྔོན་མ་ལས་ར་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། དེ་འབདཝ་ད་ད་རིས་ཀྱི་ཨ་ནི་ལས་རིམ་གྱི་འདི་ཨ་ཙི་ཙི་མ་འདྲཝ་ཅིག་ཨིན་མི་གི་འདི་ད་ཨ་ཙི་ཙི་མི་འདྲ་ཟེར་ཞུ་ནི་ལགས། ད་ང་བཅས་ཀྱི་སྔོན་མ་གི་ལས་རིམ་དང་འཁྲིལཝ་ད་གྲུབ་འབྲས་ཡང་ལེ་ཤ་ཐོན། ཏེ་ང་བཅས་ར་གི་ཨ་ལུ་རིགས་ཨའི་འདི་ཚུ་འཕྲོད་བསྟེན་འདི་ཚུ་ལེགས་ཤོམ་ཤེས་མཁན་འདི་ཚུ་ག་ར་མ་བྱུང་། དེ་འབདཝ་ད་ད་ལྟོ་གི་འདི་ལས་རིམ་ཨ་ཙི་ཙི་མ་འདྲཝ་ཅིག་ཨིན་ཟེར་ཞུ་ནི་ལགས། ད་ང་བཅས་དམིགས་གཏད་དང་དམིགས་ཡུལ་འདི་ག་ཅི་སྨོ་ཟེར་བ་ཅིན་ད་གཅིག་འབད་བ་ཅིན་ད་ཨ་ལུ་དང་ཨའི་གི་ཤི་རྐྱེན་མར་ཕབ་རྐྱབ་ནི་གི་འདི་ཅིག་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ཨ་ནི་ལུ་དམིགས་ཏེ་ཨིན་ཤག། ང་བཅས་ར་གི་2023གི 2023གི་ང་བཅས་ཀྱི་གསོ་བ་གི་ནེ་ཤ་ནཱལ་ཧེལཐ་སར་ཝིསི་གསོ་བ་གི་ནང་ག་ཅི་ཐོནམ་སྨོ་ཟེར་བ་ཅིན་གསོ་བ་གི་ཞིབ་དཔྱད་ནང་ག་དེ་སྦེ་ཐོནམ་སྨོ་ཟེར་བ་ཅིན་རྒྱལ་ཡོངས་ཀྱི་ཞིབ་དཔྱད་ནང་ག་དེ་སྦེ་ཐོནམ་སྨོ་ཟེར་བ་ཅིན་ཨའི་100000ཡོད་པ་ཅིན་ད་ཨ་ལུ་53དེ་ཅིག་གི་ཨ་ནི་ཤི་རྐྱེན་འདི་བྱུངམ་མས་ཟེར་མས་ལགས། དེ་དང་འདྲཝ་སྦེ་ད་ཨ་ལུ་1000སྐྱེ་བ་ཅིན་ཏེ་19.5དེ་ཅིག 19.5 19 དང་19.5དེ་ཅིག་ཨ་ནི་ཨ་ལུ་ཤི་རྐྱེན་བྱུངམ་མས་ཟེར། ཨ་ནི་བཟུམ་གྱི་དཀའ་ངལ་འདུག་ལགས། ཨ་ནི་བཟུམ་སྦེ་ད་གཅིག་འདི་ཨ་ནི་མར་ཕབ་རྐྱབ་ནི་འདི་ད་ཨ་ནི་གི་ཤི་རྐྱེན་དང་ཨ་ནི་ཚུ་ག་ར་མར་ཕབ་འབད་ནི་གི་དམིགས་ཡུལ་འདུག། ཨ་ནི་ལུ་དམིགས་གཏད་བསྐྱེད་དེ་ཨིན་ཟེར་ཞུ་ནི་ལགས། གཉིས་པ་ཟེརཝ་ད་ལུ་ད་ཤི་རྐྱེན་རྐྱངམ་ཅིག་མེན་པས་ལགས། ད་ཨ་ལུ་འདི་ཚུ་ག་ར་ཡར་རྒྱས་བཏང་ནི་གོང་འཕེལ་བཏང་ནི་འབད་བ་ཅིན་ང་བཅས་ར་མི་ལྕོགས་གྲུབ་བཟོ་དགོ་པ་ཅིན་ད་ག་ར་ཁོང་ར་གི་གཟུགས་ལུ་ན་ཚ་མེད་པར་དེ་ལས་ག་ར་ཌི་ཝེ་ལོབ་མེནཊ་འདི་ཚུ་ག་ར་ལེགས་ཤོམ་སྦེ་བཟོ་ནི་གི་ད་ཨ་ནི་ཡང་ད་གསོ་བ་ནང་གསོ་བ་ལྷན་ཁག་ནང་བྱོན་པ་ཅིན་ད་སྨན་ཁང་ནང་སྨན་བཅོས་འདི་ཚུ་ལེགས་ཤོམ་འབད་བ་ཅིན་ཁོང་འདི་ཚུ་ལུ་ག་ར་སྨན་བཅོས་འདི་ཚུ་ལེགས་ཤོམ་སྦེ་ཞབས་ཏོག་ཕུལ་ཚུགསཔ། ད་ཁོང་ར་སྨན་བཅོས་འདི་ཚུ་ག་ར་ཞབས་ཏོག་ལེན། དེ་ལས་ཁོང་ར་གི་ཨ་ནི་ང་བཅས་གཟུགས་འབད་རུང་སྒྲིང་སྒྲི་སྦེ་བཞག། དེ་ལས་ང་བཅས་ཧིའུ་མེན་ཀེ་པི་ཊལ་ཨིན་ཌེགསི་ཟེར་རུང་ཧིའུ་མེན་ཀེ་པི་ཊལ་ཨིན་ཌེགསི་འདི་ཚུ་ཨ་ནི་ཚུ་ག་ར་ལེགས་ཤོམ་སྦེ་བཟོ་ཚུགསཔ། དེ་ལས་ང་བཅས་ར་ཁོང་ཡར་ཤུལ་མ་མ་འོངས་པ་ལུ་ད་ཁོང་འདི་ཚུ་ག་ར་ལྕོགས་གྲུབ་ཅན་ཅིག་བཟོ་ནི་གི་ཨ་ནི་ལུ་དམིགས་གཏད་བསྐྱེད་དེ་ཨིན་ཟེར་ཞུ་ནི་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ལྟ་མ་ཞུ་གེ་ལགས། ད་ནཱ་ལས་འགུལ་འཛིན་སྐྱོང་ལུ་ཅིག་ཞུ་དགོ་པས་ལགས། ཏེ་ད་རིས་ཏེ་ང་བཅས་ར་ཨ་ནི་བཟུམ་མའི་གི་ཏེ་ལས་འགུལ་ལགས་ད་ཨམ་སྲུ་དང་ཨ་ལུའི་འཕྲོད་བསྟེན་གྱི་ད་ལས་འགུལ་གྱི་ད་མ་དངུལ་གྱི་འབད་བ་ཅིན་མ་དངུལ་གྱི་ཐད་ལས་འབད་བ་ཅིན་མ་དངུལ་ག་དེམ་ཅིག་ཏེ་ཅིག་ཐོབ་སྟེ་ཡོད་ག། དེ་ཚུ་མ་དངུལ་གྱི་ད་དུས་ཚོད་འབད་བ་ཅིན་ག་དེམ་ཅིག་གི་ད་ལོ་ཚད་འབད་བ་ཅིན་ག་དེམ་ཅིག་གི་ནང་འཁོད་ནང་ལུ་དེ་ཚུ་ལས་འགུལ་འདི་གྲུབ་ཚརཝ་སྦེ་འབད་ནི་ཨིན་ན་དེ་ཚུ་གི་སྐོར་ལས་ཅིག་ལགས། ད་རེས་ལས་འགུལ་གསརཔ་བཟུམ་ཅིག་སྦེ་ཨིན་མས། ཨ་ནི་སྐོར་ལས་ང་བཅས་ར་མི་མང་ལུ་ཏེ་གོ་བ་བརྡ་སྤྲོད་སྤྲོད་ནི་གི་གོ་སྐབས་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར། ད་རེས་ཀྱི་ང་བཅས་ར་གི་མ་དངུལ་རྒྱབ་སྐྱོར་འདི་ཏེ་ཇ་པཱན་མི་སྡེ་གོང་འཕེལ་ཁ་ཐུག་ལས་ཏེ་གནང་སྟེ་སྦེ་ཡོད་ཟེར་ཞུ་ནི་ལགས། ད་མ་དངུལ་གྱི་ཡོངས་བསྡོམས་འབད་བ་ཅིན་ད་ཡར་ས་ཡ་གསུམ་དེ་ཅིག་ཏེ་ཁོང་ར་ཁ་ཐུག་ལས་ཏེ་ང་བཅས་ར་གི་ཨའི་དང་ཨ་ལོ་གི་ལས་འགུལ་ནང་ལུ་ཏེ་རྒྱབ་སྐྱོར་མཛད་དེ་གི་སྦེ་ཡོད་ཟེར་ཞུ་ནི་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ། ད་འཕྲོ་མཐུད་དེ་ནཱ་ལུ་ཞུ་དགོ་པས། ཏེ་ད་རེས་ནཱ་ལུ་ཅིག་ག་ཅི་འདུག་ཟེར་བ་ཅིན་ད་ལས་འགུལ་འདི་ནང་ལུ་ད་ང་བཅས་ར་གི་ད་ཀེཤ་ད་ཀོན་ཌི་ཤ་ནཱལ་ཀེཤ་ཊཱནསི་ཕར་ཟེར་མི་ཅིག་འདུག་ལགས། འདི་ང་བཅས་ར་དངུལ་གཏོང་ལེན་འབད་ནི་འདི་ད་ཨིནམ་བཟུམ་ང་བཅས་ཀྱིས་དེ་སྦེ་ཧ་གོ་ཡི་མས་ལགས། ད་འབདཝ་ད་འདི་ག་ཅི་ཟེར་མི་འདི་ཨིན་ན་ཟེར་མི་ཅིག་ལགས། ལགས་བཀའ་དྲིན་ཆེ་ལགས། མ་པ་ནི་ཀོན་ཌི་ཤ་ནཱལ་ཀེཤ་ཊཱནསི་ཕར་ཟེར་མི་འདི་ད་ལྟོ་གི་ད་ཅི་ཞུ་དོ་གོང་ལས་ཞུ་དོ་བཟུམ་ཨིན་ལགས། ཨ་ལུ་དང་ཨའི་གི་ལས་རིམ་འདི་སྔོན་མ་ལས་འདི་ད་ལྟོ་གི་མ་འདྲཝ་ཅིག་འདི་ག་ཅི་སྨོ་ཟེར་བ་ཅིན་ཀོན་ཌི་ཤ་ནཱལ་ཀེཤ་ཊཱནསི་ཕར་འདི་ཨིན་ཟེར་ཞུ་ནི་ལགས། ད་ཀོན་ཌི་ཤ་ནཱལ་ཀེཤ་ཊཱནསི་ཕར་འདི་ཡང་ག་དེ་སྨོ་ཟེར་བ་ཅིན་ད་ང་བཅས་ར་གི་ད་ཨ་ལུ་དང་ད་ང་བཅས་ཁྱིམ་ཚང་བཟའ་ཚང་འདི་ཚུ་ནང་ལུ་ཏེ་ཁོང་ར་གི་མ་དངུལ་གྱི་དཀའ་ངལ་ཡོད་མི་འདི་ཚུ་ལུ་འཐུས་བཟུམ་ཅིག་ད་དཔྱེ་འབད་བ་ཅིན་ད་ཅི་འདི་ག་ཅི་སྨོ་ཟེར་བ་ཅིན་ག་ར་ལུ་འདི་མེན་ཟེར་ཞུ་ནི་ལགས། ད་རུང་ཨ་ནི་མཁྱེན་ནི་འདི་གནམ་མེད་ས་མེད་གལ་ཆེ། ག་ར་ལུ་འདི་མེན། དེ་འབདཝ་ད་བཟའ་ཚང་ནང་ལུ་ད་ཁོང་ར་ཨ་ཙི་ཙི་མ་དངུལ་གྱི་དཀའ་ངལ་ཡོད། དེ་ལས་རེ་ཅིག་སྐབས་ད་ང་བཅས་རའི་གོ་དོ་བཟུམ་འབད་བ་ཅིན་ལ་ལུ་ཨ་ནི་ལཱ་འབད་མི་འདི་ཚུ་ཁོང་ལཱ་ཡང་ལེགས་ཤོམ་ཅིག་མེད། ཏེ་རེ་ཅིག་སྐབས་ཏེ་ཁོང་ཨ་རྟག་ར་ཌེ་ལི་ཌེ་ཝར་ཀར་འདི་ཚུ་ཡང་འདུག། ཏེ་ལ་ལུ་ཏེ་ཨ་ནི་ སྨན་ཁང་ནང་བྱོནམ་ད་ལུ་ཏེ་སྣུམ་འཁོར་ལུ་ཨ་ནི་དུས་ཏེ་སྦེ་འོང་དགོ་པས་ལགས། ད་ཨ་ནི་ཚུ་གི་ད་རྒྱབ་སྐྱོར་བཟུམ་ཅིག་སྦེ་ཕུལ་ནི་རྐྱངམ་ཅིག་མི་ཉམ་ཆུང་དང་ཨ་ལུ་ཉམ་ཆུང་འདི་ཚུ་ལུ་ད་ཕུལ་ནི་ཟེར། དེ་ཡང་ད་དམིགས་གཏད་འདི་ག་དེ་སྨོ་ཟེར་བ་ཅིན་ད་ང་བཅས་ཀྱི་གསོ་བ་གི་ལྷན་ཁག་ལས་འབད་བ་ཅིན་གཙོ་བོ་གཙོ་བོ་ར་ད་ཁོང་ང་བཅས་གསོ་བ་གི་ཞབས་ཏོག་ཕུལ་ནི་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། གསོ་བ་གི་ཞབས་ཏོག་ལེན་སྦེ་འབད་ནི་གི་འདི་ད་ཁོང་སྨན་ཁང་ནང་བྱོན་པ་ཅིན་རྐྱངམ་ཅིག་ང་བཅས་ཕུལ་ཚུགས་པས་ཟེར་ཞུ་ནི་ལགས། ད་ཨ་ནི་འབད་ནི་གིས་ད་ང་བཅས་སྨན་ཁང་ནང་འོང་ནི་གི་རྒྱབ་སྐྱོར་བཟུམ་ཅིག་སྦེ་ཨ་ནི་ཕུལ་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་ཀྱི་ད་འདི་ལས་རིམ་གྱི་ད་གཙོ་བོ་འདི་ད་ལས་རིམ་གྱི་ད་ཁག་འདི་ད་ཅི་ཁག་གསུམ་སྦེ་ལགས། གཅིག་འདི་ང་བཅས་ར་གི་གོ་བརྡ་སྤེལ་ནི་གི་ད་ཨིན་ཅི་མིན་ཅི་ང་བཅས་ག་ར་ལུ་ད་གོ་བརྡ་ལེགས་ཤོམ་སྦེ་ཕུལ་ནི། ད་ཨ་ལུ་དང་ཨའི་གི་འཕྲོད་བསྟེན་གྱི་སྐོར་ལས་གོ་བརྡ་ལེགས་ཤོམ་སྦེ་ཕུལ་ནི། གཉིས་པ་ཟེརཝ་ད་ལུ་ཏེ་ང་བཅས་གསོ་བ་གི་ལྷན་ཁག་གི་ད་སྨན་ཁང་གི་ད་ཞབས་ཏོག་འདི་ཚུ་སྤུས་ཚད་དང་ལྡནམ་སྦེ་ཨ་ནི་ཕུལ་ནི་གི་འདི་ང་བཅས་ཡོད་ཟེར་ཞུ་ནི། དཔྱེ་འབད་བ་ཅིན་ད་ང་བཅས་མདང་ཞག་ཁམས་ཅིག་ལུ་ང་བཅས་ཨའི་ལུ་ད་ཟས་བཅུད་དང་ལྡན་པའི་གི་MMS ཟེར་མི་ཅིག་འགོ་བཙུགས་ཡི་ཟེར་ཞུ་ནི་ལགས། ད་Multiple Micronutrient Supplement ཟེར་འགོ་བཙུགས་ཡི་ཟེར། ད་གཉིས་པ་ཟེརཝ་ད་ལུ་ད་ད་རེས་ནངས་པ་ག་ར་གིས་མཁྱེན་གསལ་ཨིན་ལགས། NCD ད་མ་བུ་བའི་གི་ནད་གཞི་འདི་ཚུ་འདི་ད་གནམ་མེད་ས་མེད་ཡར་ཡར་སོང་ནུག་ལགས། གནམ་མེད་ས་མེད་དར་ཁྱབ་ཡར་སོང་ནུག་ལགས། ཏེ་ཨ་ནི་འདི་ཚུ་ཡང་ད་སི་ཀི་རིན་ནིང་འདི་ཚུ་འབད་ད་ཨ་ནི་ནང་འཁྲིལ་བའི་གི་སྨན་བཅོས་འདི་ཚུ་ག་ར་ཕུལ་ནི། གསུམ་པ་ཟེརཝ་ད་ལུ་དེ་ལས་ཨ་ནི་mental health screening ད་སེམས་ཁམས་ཀྱི་ནད་གཞི་གི་ཨའི་ལུ་ཏེ་ག་ར་ལེགས་ཤོམ་སྦེ་ཁོང་ལུ་ད་བརྟག་དཔྱད་འབད་དབྱེ་ཞིབ་འབད་ཨ་ནི་དང་འཁྲིལ་བའི་ང་བཅས་ཀྱི་ཨ་ནི་ཨའི་འདི་ཚུ་ལུ་ཨ་ནི་གི་ཞབས་ཏོག་ཕུལ་ནི་གི་ཨ་ནི་དམིགས་གཏད་བསྐྱེད་དེ་ཏེ་ང་བཅས་ཀྱིས་ཏེ་ལས་རིམ་འདི་འགོ་བཙུགས་བཙུགསཔ་ཨིན། ཏེ་ད་conditional cash transfer འདི་ག་ར་ལུ་འདུག་མེན། ད་གཞན་མི་ད་གོ་བརྡ་སྤེལ་ནི་དང་དེ་ལས་སྤུས་ཚད་དང་ལྡན་པའི་ཞབས་ཏོག་ཕུལ་ནི་དང་དེ་ལས་གཞན་མི་ང་བཅས་ར་གིས་མ་བཏུབ་བཏུབ་སྦེ་ཨ་ནི་འབད་ནི་འདི་ག་ར་དེ་ལས་ཨིན། ད་ནཱ་གིས་ཨ་ནི་ཅིག་གསུངས་མི་མས། ད་ང་བཅས་ར་ད་རེས་ད་conditional cash transfer སྨོ་ལགས། དངུལ་གཏོང་ལེན་འབད་ནི་འདི་ད་འདི་མ་པ་ཨིན་ནི་འདི་ང་བཅས་ར་ཏེ་ད་ཨམ་སྲུ་དང་དེ་ལས་ཨ་ལུ་འདི་ཚུ་ར་བྱིན་ནི་མས་པ་ལགས། ཨིནམ་ད་ལུ་འདི་ག་ར་གིས་ང་བཅས་ར་འབྲུག་པའི་མི་ག་ར་གི་ཐོབ་ཐང་ཨིན་ན་ཟེར་བ་ཅིན་འདི་མེན་ཟེར་དེ་སྦེ་གསུངས་མི་མས་ལགས། ད་ཨ་ནི་འབདཝ་ད་འདི་ཚུ་ག་དེ་སྦེ་དབྱེ་རིམ་བཟོ་སྟེ་གིས་སྦེ་ཁྱད་ཚད་འབད་བ་ཅིན་ག་ཅི་བཟུམ་ཅིག་ཡོདཔ་ཨིན་ན། འདི་ཚུ་ག་དེ་སྦེ་ཤེས་ནི་ལགས། ད་ཁོང་ཨམ་སྲུ་སོ་སོ་ཅིག་འབད་བ་ཅིན་ད་འདི་ཁོ་ལུ་ཏེ་མ་དངུལ་གྱི་རྒྱབ་སྐྱོར་འདི་ཚུ་ཁོ་ལུ་དགོ་པས་ཟེར། ཨ་ལུ་ཨ་ནི་འབད་བ་ཅིན་ཨ་ལུ་ཨ་ནི་ལུ་རྒྱབ་སྐྱོར་དགོ་པས། ཨ་ཕི་གི་ནང་འབད་བ་ཅིན་མི་དགོ་པས་ཟེར་ཁྱད་ཚད་ག་དེ་སྦེ་འདི་ཚུ་ག་དེ་སྦེ་བཟོ་ནི་སྨོ་ལགས། ལགས། འདི་ཡང་ང་བཅས་ཁྱད་ཆོས་འདི་ཚུ་ཕར་World Bank གི་རོགས་World Bank གི་ནང་ལས་ལེན་ཟེར་ཞུ་ནི་ལགས། ཨ་ནི་གི་སིསི་ཊེམ་ཅིག་བཟོ་ནི་གི་དོན་ལས་ལགས། ད་ཁོང་གིས་ཡང་ཏེ་ཉམས་མྱོང་ལེ་ཤ་འདུག་ཟེར་ཞུ་ནི་ལགས། རོགས་རྒྱལ་ཁབ་གཞན་མི་ནང་དཔྱེ་འབད་བ་ཅིན་བྲ་ཟིལ་ལོ། དེ་ལས་ཨར་ཇེན་ཊི་ན་ལོ། དེ་ལས་ཨིན་ཌི་ཡ་དང་ནེ་པཱལ་འདི་ཚུ་ནང་ལུ་ཁོང་གིས་ག་ར་གིས་ཏེ་དེ་བཟུམ་མའི་ལས་རིམ་འགོ་བཙུགས་བཙུགསཔ་གི་ཁོང་ཉམས་མྱོང་ཅིག་འདུག་ཟེར་ཞུ་ནི་ལགས། ད་ཨ་ནི་ཉམས་མྱོང་འདི་ང་བཅས་ལེནམ་ད་ལུ་ད་technical consultant རོགས་ཁྱད་ཆོས་འདི་ཚུ་World Bank གི་ནང་འགྲོ་ལུགས་འཁྱིད་འོང་། ཏེ་ཁོང་གིས་སྦེ་ང་བཅས་ར་རྒྱབ་སྐྱོར་གནམ་མེད་ས་མེད་འབད་ཟེར། ད་ཨ་ནི་གི་སིསི་ཊེམ་ད་ང་བཅས་ཨ་ནི་རྩིས་ཐབས་རྩིས་ཐབས་ཕམ་འདི་ག་དེ་སྦེ་བཟོཝ་སྨོ་ཟེར་བ་ཅིན་ད་proxy means test ཟེར་ཅིག་ཡོད་ལགས། Proxy means test, proxy means test ཟེར་ལགས། ད་ཨ་ནི་proxy means test འདི་ཡང་ད་ག་དེ་སྨོ་ཟེར་བ་ཅིན་ད་དྲི་བ་ཧམ་པ་ཁལ་གཅིག་དེ་ཅིག་ཡོད་ཟེར་ཞུ་ནི་ལགས། ད་དཔྱེ་འབད་བ་ཅིན་ལགས། ད་ང་བཅས་ར་གི་ད་ང་བཅས་གསོ་བའི་ལས་རོགསཔ་འདི་ཚུ་གིས་ད་ཕྲང་སྟེ་ར་ད་ཨའི་དང་ཨ་ལུ་འདི་ཚུ་ལུ་ཁྱེད་ར་གིས་ཨ་ནི་ཟླཝ་གཅིག་ནང་ལུ་ཏེ་ཏི་རུ་ད་ཏོ་ལོབ་ག་དེམ་ཅིག་ཐོབ་ཟེར་བ་ཅིན་ཏེ་གནམ་མེད་ས་མེད་ཨ་ནི་བཟུམ་སྦེ་ལན་ཚྭ་ངེས་ཏིག་སྦེ་ཐོབ་ནི་འདི་ཨ་ཙི་ཙི་ལཱ་ཁག་བཏང་ནི་མས་ཟེར། ད་ཨ་ལུ་ཨའི་འདི་ལུ་འབབ་ཁུངས་ག་དེམ་ཅིག་ཡོདཔ་ཨིན་ན། ལོ་ལྟར་བཞིན་དུ་ཟླ་རིམ་བཞིན་དུ་འདི་ཚུ་བལྟ་ནི་མས་སྨོ། ཨ་ནི་འདི་ཚུ་ཐོནམ་ད་འདི་ཨ་ནི་འདི་ལཱ་ཁག་བཏང་ནི་མས་ཟེར། ད་དེ་འབདཝ་ད་ལུ་ཨ་ནི་proxy means test གི་འདི་ཕྲང་སྟེ་ར་མི་འགྲིག་པས། ཨ་ནི་ཨ་ཙི་ཙི་ཁོ་ཊིཀ་ཁོང་ར་གི་ཨ་ནི་འདུག་པ་ལགས། དཔྱེ་འབད་བ་ཅིན་Bhutan Living Standard ནང་ག་ར་མཁྱེན་ས་ཨིན་ལགས། ད་wealth quintile test ཅིག་ལགས། Wealth quintile གི་questionnaire ཟེར། ཨ་ནཱ་ལས་ག་དེ་འདུག་ཟེར་བ་ཅིན་ད་ཁོང་གི་ཁྱིམ་ནང་ལུ་ཊི་བི་ཡོད་ག་མེད་ག་སྲི་ཞུ་གུ་ཡོད་ག་མེད་ག་ཟེར་དྲི་ནི་ཨིན་ལགས། དེ་དང་འདྲཝ་སྦེ་ཁྱིམ་ནང་ལུ་ཨ་ནི་ཏེ་ཁྱིམ་ནང་གི་ཨ་ནི་གཙོ་བོ་འདི་རྨགཔ་ཨིན་ན་ཨམ་ཨིན་ན་ཨམ་སྲུ་ཨིན་ན་ཨ་ནི་བཟུམ་སྦེ་ཨ་ནི་བཟུམ་སྦེ་ཡོདཔ་ལགས། ཨ་ནི་Bhutan Living Standards Survey ནང་ལས་ཀོ་ཤཱན་ང་བཅས་དྲི་བ་ཁལ་གཅིག་དེ་ཅིག་གདམ་ཁ་རྐྱབ། ཏེ་ཨ་ནི་ནང་ལས་ཏེ་ང་བཅས་ར་ག་ར་ཁོང་ཀོ་ཤཱན་ག་ར་དྲིཝ་ད་ལུ་ཁོང་རྩིས་proxy means test ཟེར་ཨ་ནི་རྩིས་ཁྲ་འདི་ཚུ་ག་ར་ཕབ་སྦེ་དེ་ལས་ཨ་ནི་བཟོཝ་ད་ལུ་ཏེ་ང་བཅས་ཁོ་ཀལ་ཀུ་ལེ་ཤཱན་ཅིག་ང་བཅས་སིསི་ཊེམ་ཅིག་བཟོ་སྟེ་ཨ་ནི་tracking information system ཟེར་ཨ་ནི་སིསི་ཊེམ་གྱི་ཐོག་ལས་སྦེ་ག་ར་ཁོང་གི་རྩིས་ཁྲ་འདི་ཚུ་ག་ར་ཕབ་ཁོང་བཟོ་བཏངམ་ཨིན་ཟེར་ཞུ་ནི་ལགས། ཨ་ནི་བཟོཝ་ད་ལུ་ད་ང་བཅས་ཀྱིས་ད་ཚད་འབད་བ་ཅིན་ཧ་ལམ་ཅིག་སྟོང་ཕྲག་བདུན་དང་ཟླཝ་རེ་གི་7300གི་དེ་ཅིག་ཡོད་ལགས། ཨེམ་ཅིག་དེ་ཅིག་ ད་ཨེ་སེསི་མེནཊ་ཅིག་ལེགས་ཤོམ་སྦེ་བརྟག་དཔྱད་འབད་དེ་ཁོང་ར་ཐོབ་ནི་འབད་བ་ཅིན་ག་ར་ཞུ་མཉམ། ད་ཟླཝ་རེ་ནང་ང་བཅས་ཀྱིས་ག་དེམ་ཅིག་ཐོབ་སྨོ་ཟེར་བ་ཅིན་དངུལ་ཀྲམ་1500་རེ་ཐོབ། དེ་ལས་ད་ཨ་ལུ་ལོ་2་མ་འགྱོ་ཚུན་ཚོད་2 years ཚུན་ཚོད་ཨ་ནི་ཐོབ་ཟེར་ཞུ་ནི་ལགས། ཏེ་ཨ་ནི་ཨ་ལུ་སྐྱེས་ཞིནམ་ལས་དེ་ལས་ཟླཝ་ཨ་ལུ་ཆགས་ཞིནམ་ལས་ཕོ་ནང་ཆགས་ཞིནམ་ལས་ཏེ་ཨ་རྟག་ར་ཟླཝ་རེ་ནང་ལུ་1500་རེ། དེ་ལས་ལོ་2་ཚུན་ཚོད་ཐོབ་ཟེར། ཏེ་ཡོངས་བསྡོམས་ང་བཅས་ར་ག་ར་རྩིས་རྐྱབ་ད་ལུ་ཧ་ལམ་སྟོང་ཕྲག་49 སྟོང་ཕྲག་50་དེ་ཅིག་ཐོབ་པས་ཟེར་ཞུ་ནི་ལགས། ག་ར་དེ་འབདཝ་ད་ཨ་ནི་ལུ་ཀོན་ཌི་ཤཱན་ཨིན་ཟེར་ཞུ་ནི་ལགས། ད་རུང་ད་ཨ་རྟག་ར་ད་ག་ཅི་ར་འབད་རུང་ཨ་ནི་ཐོབ་ནི་ཟེར་ཨ་ནི་སྒྲིག་གཞི་བཟུམ་ཅིག་སྦེ་དགོ་པས་ལགས། ད་ལས་རིམ་ཅིག་ག་དེ་སྦེ་ཨིན་ན་ཨ་ནི་ ཨ་ནི་སྒྲིག་གཞི་འདི་ག་དེ་སྨོ་ཟེར་བ་ཅིན་ད་ང་བཅས་ཀྱི་དམིགས་ཡུལ་འདི་ད་ཅི་གོང་ལས་ཞུ་དོ་བཟུམ་ཨིན་ལགས། གཙོ་གཙོ་ར་ཁོང་སྨན་ཁང་ནང་མཇལ་ནི་གི་སྨན་ཁང་ནང་འོང་དགོཔ་གི་སྒྲིག་གཞི་འདི་ཨིན་ཟེར། ད་ANC་འབད་བ་ཅིན་ང་བཅས་ANC་སྨན་ཁང་ནང་ཨ་ལུ་སྐྱེས་ཞིནམ་ལས་ANC 8 visit་འབད་དགོཔ་ཨིན་ལགས། འདི་དང་འདྲཝ་སྦེ་ད་ཨ་ལུ་འདི་སྨན་ཁང་ནང་ར་སྐྱེ་དགོཔ་སྦེ། དེ་ལས་ཨ་ནི་PNC 4 visit ཨ་ལུ་སྐྱེས་ཞིནམ་ལས་ད་PNC postnatal care four ད་ཚར་བཞི་འདི་ཨིན་ཅི་མིན་ཅི་ཚར་བཞི་འདི་སྨན་ཁང་ནང་འགྱོ། དེ་འཕྲོ་འཕྲོ་དེ་ར་དེ་ལས་growth monitoring དང་ཨ་ནི་ལོ་2་ཀྱི་བར་ན་ལུ་ཏེ་ཟླཝ་རེ་ཨ་རྟག་ར་འོང་དགོཔ་སྦེ། ཏེ་ང་བཅས་ཀྱི་ཨ་ནི་སྒྲིག་གཞི་འདི་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ད་ཨ་ནི་བཟུམ་སྦེ་ANC ཏེ་ཁོང་ཨེན་ཊི་ནེ་ཊལ་ཀེར་གྱི་འདི་ཏེ་ཨ་ནི་ཨ་རྟག་ར་འོང་དགོ་པས་ལགས། ཚར་གསུམ་ཨ་ནི་འཕྲོ་མཐུད་དེ་ར་ཨ་ནི་ཁོང་གིས་ཨ་ནི་མིསི་འབད་ད་པ་ཅིན་མ་འོང་པ་ཅིན་ཏེ་ཨ་ནི་གི་མ་དངུལ་ཨ་ནི་གི་ཐོབ་ནི་གི་ཐེབས་འདི་མི་ཐོབ་ནི་མེད། ཐེབས་འདི་མི་ཐོབ་ཟེར། ང་བཅས་ཀྱི་དམིགས་ཡུལ་འདི་ངོ་མ་འདི་ག་ཅི་སྨོ་ཟེར་བ་ཅིན་གཙོ་གཙོ་ར་ཁོང་ར་སྨན་ཁང་ནང་འོང་བཅུག་ནི་གི་སྨན་ཁང་ནང་འོང་དེ་ལས་སྨན་བཅོས་ཀྱི་ཨ་ནི་ཞབས་ཏོག་འདི་ལེགས་ཤོམ་སྦེ་ཨ་ནི་ཐོབ་བཅུག་ནི་གི་ཨ་ནི་ཨིན་འདི་གིས་ད་ཁོང་སྨན་ཁང་ནང་ཨ་ནི་ང་བཅས་ཁོང་མ་འོང་མ་ཚུགས་པ་ཅིན་ད་ཨ་ནི་གི་འདི་ད་ང་བཅས་ ལགས། དེ་འདི་ཨ་ནི་སྦེ་ཨིན་མས་སྨོ་ལགས། ད་ནཱ་ལུ་འདི་ཞུ་དགོ་པས་ལགས། འཕྲོ་མཐུད་དེ་ད་ང་བཅས་ར་ད་རིས་ད་ཨམ་སྲུ་ཨ་ལུ་སྐྱེ་ནི་ཨིན་མི་འདི་ཚུ་དེ་ལས་ཨ་ལུ་སྐྱེ་ཞིནམ་ལས་དེ་ལས་ཨ་ལུ་ལུ་ཨོམ་བྱིན་དགོ་པས། ད་འདི་ཚུ་ག་ར་ཏེ་ད་རིས་ཁྲོམ་ཁ་ནང་ཨིན་མི་འདི་ཚུ་གི་ཁ་ཐུག་ལས་འབད་བ་ཅིན་གནམ་མེད་ས་མེད་ཅིག་དཀའ་ངལ་མི་འོང་ཟེར་མནོཝ་མས་ཟེར་ཞུ་ནི་ལགས། ད་ག་ཅི་སྦེ་ཟེར་བ་ཅིན་ད་རིས་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་འབད་བའི་སྐབས་ལུ་ཁོང་གིས་ད་ང་བཅས་ར་རྒྱང་མཐོང་ཊེ་ལི་བི་ཤཱན་ནང་ལས་ཕར་ནཱ་བུ་གི་ཁ་ཐུག་ལས་བྱོན་ད་རིས་ཨ་ནི་བཟུམ་མའི་གི་ལས་རིམ་འགོ་འདྲེན་འཐབ་ད་ལུ་ཧ་གོ་ཚུགས་ནི་མས་པ་ལགས། ད་ང་བཅས་ར་གྲོང་གསེབ་གཡུས་ཚན་ནང་ལས་ཕར་སྡོད་མི་འདི་ཚུ་ཏེ་ང་བཅས་ར་གི་མི་སྡེ་བརྡ་བརྒྱུད་ཡང་གནམ་མེད་ས་མེད་ཅིག་ཁོང་གིས་སྤྲོད་མ་ཤེས། ཨ་ནི་འབདཝ་ད་ལུ་ལཱ་ཁག་བཏང་ནི་བཟུམ་ཅིག་ཚོརཝ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཁོང་ལུ་མ་པ་ད་རིས་སྦྱོང་བརྡར་འདི་ཚུ་ཏེ་བྱིན་པའི་གི་ལོ་རྒྱུས་ཨིན་མས་ལགས། ད་ནཱ་བུ་གི་ཁ་ཐུག་ལས་གསོ་བའི་ལྷན་ཁག་ནང་ལུ་ཕྱག་ལཱ་མཛད་མི་འདི་ཚུ་གི་ཁ་ཐུག་ལས་ཨིན་རུང་ད་རིས་ནཱ་ལས་འགུལ་འདི་ལས་བརྟེན་ཏེ་གིས་སྦེ་ད་ཨམ་སྲུ་དང་ཨ་ལུ་འདི་ཚུ་ག་ར་གིས་འདི་ནང་ལུ་ཐོ་བཀོད་མཛད་ཚུགས་ཟེར་ནཱ་བུ་གི་ཁ་ཐུག་ལས་ག་དེ་སྦེ་ཅིག་མཛད་དོ་ཟེར་མཛད་དོ་ལགས། ལགས་ལགས། ད་ང་བཅས་ར་གི་ལོ་ལྟར་གསོ་བའི་སྙན་ཞུ་གི་འབད་བ་ཅིན་ད་ཨ་ལོ་སྐྱེ་མི་གི་ཡོངས་བསྡོམས་འབད་བ་ཅིན་ཧ་ལམ་9200་དེ་ཅིག་མས་ལགས། ཨ་ནི་འབདཝ་ད་ལུ་ད་རེས་ང་བཅས་ར་གི་ཐོ་བཀོད་འདི་འབད་ཐངས་ག་དེ་སྨོ་ཟེར་བ་ཅིན་དཔེ་སྦེ་ཞུ་བ་ཅིན་སྨན་ཁང་ཅིག་ནང་ལུ་ཏེ་ཨའི་10་ཐམ་ཡོད་པ་ཅིན་ད་ཕོ་ནང་ཨ་ལོ་ཆ་ཡང་ན་ཨ་ལོ་ལོ་2་མ་ལངམ་ཡོད་པ་ཅིན་ག་ར་གིས་དེ་ནང་ལུ་ཐོ་བཀོད་འབད་དགོ་ཟེར་མེན་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་དང་པ་དང་པ་ར་ང་བཅས་ག་ཅི་འབད་དགོཔ་སྨོ་ཟེར་བ་ཅིན་གསོ་བའི་གི་ལས་རོགསཔ་ཁ་ཐུག་ལས་མི་མང་ལུ་གོ་བ་འདི་ཚུ་མ་བཏུབ་བཏུབ་སྦེ་སྤྲོད་དགོ་ཟེར་ཞུ་ནི་ལགས། ཨ་ནེ་སྦེ་འདུག་ཟེར་ཨ་ནེ་སྦེ་འདུག་ཟེར། ཨ་ནེ་སྦེ་འབད་ཞིནམ་ལས་ཏེ་ཁོང་ར་ཁ་ཐུག་ལས་དེ་ནང་ལུ་ཐོ་བཀོད་འབད་ནི་གི་སྤྲོ་བ་ཡོད་ག་མེད་ག། ཏེ་སྤྲོ་བ་ཡོད་པ་ཅིན་སྤྲོ་བ་དང་ལྡན་ཏེ་ཡོད་པ་ཅིན་ཐོ་བཀོད་འབད་དེ་གིས་སྦེ་ཐོ་བཀོད་འབད་མི་ག་ར་གིས་ཐོབ་ཟེར་མེན་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ཅི་ནཱ་རྡོ་རྗེ་བཟུམ་སྦེ་ང་བཅས་ར་གི་ད་PMTS གིས་སྦེ་སི་ཀི་རིན་འབད་བཏང་འོང་ཟེར་ཞུ་ནི་ལགས། ཨ་ནེ་འབདཝ་ད་ལུ་ཨ་ལོ་ལོ་2་མ་ལངམ་ཡོད་དེ་འབད་ས་ཅི་རུང་ཨའི་ཕོ་ནང་ཨ་ལོ་ཡོད་དེ་འབད་ས་ཅི་རུང་ཨ་ནི་གི་དྲི་བ་གི་དྲིས་ལན་གྱིས་འབད་ཞིནམ་ལས་ལ་ལུ་མ་ཐོབ་སྦེ་བཟོ་བཏང་འོང་ཟེར། ཨ་ནེ་འབདཝ་ད་ལུ་ག་ར་ཐོབ་ནི་གི་ཡོདཔ་མེད། དེ་འབདཝ་ད་ལུ་ང་ར་ཁ་ཐུག་ལས་ད་མི་མང་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ད་ང་བཅས་ར་གི་གཙོ་བོ་གཙོ་རང་ད་རེས་ཀྱི་དམིགས་ཡུལ་འདི་ཏེ་ང་བཅས་མི་སྡེ་དང་གསོ་བའི་གི་ནང་ལུ་ད་མི་སྡེ་དང་གོང་འཕེལ་གྱི་ནང་ལུ་ཨ་ཙི་ཅིག་དཀའ་ངལ་ཡོད་མི་འདི་ཚུ་ང་བཅས་ཀྱིས་དེ་སྦེ་དམིགས་ཏེ་བསྐྱེད་དོ་ཟེར། ལགས། ད་ཨ་ཙི་ཅིག་རང་དྲག་མི་འདི་ཚུ་ལུ་ཝའི་རོགས་ཉམ་ཆུང་འདི་ལུ་ཨིན་མས་ཟེར། ད་ཉམ་ཆུང་ལུ་གོ་སྐབས་བྱིན་དགོ་པས་ཟེར་ནཱ་བུ་གིས་དེ་སྦེ་མཛད་གནང་ཟེར། ག་ཅི་སྨོ་ཟེར་བ་ཅིན་ད་སྐབས་ཐོ་བཀོད་འབད་ནི་འདི་དཀའ་ངལ་ག་ནི་མེད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་སྦྱོང་བརྡར་གྱི་སྐབས་སུ་ལུ་ཐོ་བཀོད་ག་དེ་འབད་ནི་ན་ཨ་ནི་རིམ་ལུགས་ནང་ལུ་ཐོ་བཀོད་འབད་དེ་གིས་སྦེ་ག་དེ་སྦེ་ང་བཅས་ཀྱིས་དྲི་བ་དྲིས་ལན་བཀོད་ནི་ན་ད་འདི་ནང་ལུ་རྩིས་ཁྲ་མེད་པ་ཅིན་ག་དེ་སྦེ་བགོ་བཤའ་ནི་ག་ར་མ་བཏུབ་བཏུབ་སྦེ་རྩིས་ཁྲ་འདི་རིམ་ལུགས་ནང་ལུ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་སྦྱོང་བརྡར་འདི་ཚུ་མ་བཏུབ་བཏུབ་སྦེ་བྱིན། ང་བཅས་ར་གི་གསོ་སློབ་ཁ་ཐུག་ལས་འབད་དེ་འབད་ཟེར་རུང་དཀའ་ངལ་མེད་ལགས། ད་ཨ་ནི་འབདཝ་ད་ཐོ་བཀོད་འབད་ནི་འདི་ལུ་གནམ་མེད་ས་མེད་དཀའ་ངལ་མེད་ཟེར་ཞུ་ནི་ལགས། ལགས་ལགས་སོ། བཀའ་དྲིན་ཆེ། ད་དྲི་བ་མཇུག་ཅིག་ནང་ལུ་རེ་རེ་རེ་ཞུ་གེ་ལགས། ད་ད་རིས་ནཱ་བཟོ་བཅོས་ཀྱི་ནང་ལུ་ཡང་ཏེ་ཕྱག་ལཱ་མཛད་མི་ཅིག་འབད་འབདཝ་ད་ལུ་ཏེ་ད་རིས་ལས་འགུལ་འདི་དང་བསྟུན་ཏེ་གིས་སྦེ་ད་ང་བཅས་ར་གི་ཏེ་ཨམ་སྲུ་འདི་ཚུ་ཨ་ལུ་དང་པ་ཕོ་ནང་ཆགས་པས་མས་ལགས། ཨ་ལུ་ཕོ་ནང་ཡོད་པའི་གི་སྐབས་དེ་ལས་ཨ་ལུ་འདི་སྐྱེས་ཞིནམ་ལས་ཚུར་ཏེ་ང་བཅས་ར་གི་ལོ་2་མ་འགྱོ་ཚུན་ཚོད་ཀྱི་བར་ན་ལུ་ཏེ་ནཱ་བུ་གི་ཁ་ཐུག་ལས་འདི་ཚུ་ཡང་གསུངམ་ཨིན་མས་ལགས། ད་ང་བཅས་ར 1000 golden days པི་ཨ་ནི་ ཊའིམ་དུས་ཚོད་ཅིག་འདུག་པ་ལགས། ཨ་ནེམ་ཅིག་གི་ནང་འཁོད་ནང་ལུ་ང་བཅས་ཀྱིས་ག་དེམ་ཅིག་ཟས་བཅུད་ལེགས་ཤོམ་བྱིན་ཚུགས་ཚུགས་ཨ་ནེམ་ཅིག་ང་བཅས་ར་གི་ཏེ་ཨ་ལུ་ཚུ་གི་ཏེ་གཟུགས་ཀྱི་འཕྲོད་བསྟེན་འབད་རུང་ཏེ་ཀླདཔ་གི་དེ་ནང་ལུ་གོང་འཕེལ་འགྱོ་ནི་གི་འཕྲོད་བསྟེན་འབད་རུང་དེ་ཚུ་ཏེ་ཟས་བཅུད་ལུ་བརྟེན་ཏེ་གིས་སྦེ་དེ་ཚུ་ཁྱད་པར་སྦོམ་བཟོཝ་ཨིན་ཟེར་དེ་སྦེ་སླབ་མི་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དེ་ཚུ་ག་དེ་སྦེ་ཨིན་ན་ཅིག་གསུང་གནང་བ་ཅིན་ལགས། ལགས་མ་པ་ནཱ་གིས་གསུང་མི་འདི་བདེན་ཟེར་ཞུ་ནི་ལགས། མ་པ་ཨ་ནི་ཟས་བཅུད་ལེགས་ཤོམ་སྦེ་ཨ་ནི་ཕུལ་བ་ཅིན་ཏེ་ཁོང་གནམ་མེད་ས་མེད་ལེགས་ཤོམ་འབྱུང་ཟེར། ཏེ་ག་ཅི་སྨོ་ཟེར་བ་ཅིན་ད་ཨ་ལུ་ཕོ་ནང་མ་ཆགས་ལས་སྔོན་མ་ལས་ཨ་ནི་བཞེས་སྒོ་ཨའི་ལུ་བཞེས་སྒོ་ལེགས་ཤོམ་སྦེ་ཨ་ནི་ལེགས་ཤོམ་སྦེ་བྱིན་དགོ་པས་ལགས། ལགས། ཏེ་ཨ་ལུ་ཏེ་བཞེས་སྒོ་ཡང་ཏེ་ཨ་ནི་ང་བཅས་ཧམ་པ་མ་འདྲཝ་རིགས་རྣམ་འདི་ཚུ་མ་འདྲཝ་མ་འདྲཝ་བྱིན་པ་ཅིན་ཁོང་གནམ་མེད་ས་མེད་ཡར་རྒྱས་ཨ་ནི་ཁོང་གནམ་མེད་ས་མེད་འཕྲོད་བསྟེན་འདི་ཚུ་ལེགས་ཤོམ་འབྱུང་ཟེར། དེ་ལས་ཨ་ལུ་སྐྱེས་ཞིནམ་དེ་ལས་ཨ་ནི་ཟླཝ་དྲུག་འདི་ཨིན་ཅི་མིན་ཅི་ཨ་ནི་ཨོམ་ཏེ་ཨོམ་འདི་བྱིན་དགོ་པས་ལགས། ཨོམ་བྱིན། དེ་ལས་ཨོམ་ལས་འགོ་བཙུགས་ཨོམ་ར་བྱིན། དེ་ལས་ཟླཝ་དྲུག་ལང་ཞིནམ་ལས་ཀོམ་པི་ལི་མེན་ཊ་རི་ཕིཌ་ཟེར། ཏེ་ཨ་ནི་ཡང་ཏེ་ཨ་ལུ་ལུ་ཏེ་ག་ར་ཟས་བཅུད་རིགས་རྣམ་འདི་ཚུ་མ་འདྲཝ་མ་འདྲཝ་འདི་ཚུ་ག་ར་ཅིག་ཨ་ནི་ཁོང་བྱིན་པ་ཅིན་ཏེ་ལེགས་ཤོམ་སྦེ་ད་གཟུགས་ཀྱི་འཕྲོད་བསྟེན་འདི་ཚུ་ལེགས་ཤོམ་འགྱོ། ཏེ་གོང་འཕེལ་ནཱ་གིས་གསུང་དོ་བཟུམ་སྦེ་ཀླདཔ་གི་གོང་འཕེལ་འགྱོ། ཏེ་ཨ་ལུ་འདི་ཚུ་ཡང་ཨིན་ཊེ་ལི་ཇེནཊ་ཨ་ལུ་འདི་ཚུ་ཡང་ཏེ་གཟུགས་འབད་རུང་གནམ་མེད་ས་མེད་ཧེལ་ཐི་སྦེ་ཨ་ནི་སྡོད་འོང་ཟེར་ཨ་ནི་བཟུམ་གྱི་ཡོད་ཟེར་ཞུ་ནི་ལགས། ད་ང་བཅས་ཀྱི་ད་ལྟོ་གི་ལས་རིམ་གྱི་ཐོག་ལས་འབད་བ་ཅིན་ད་ཨ་ནི་འདི་ཚུ་ག་ར་ཨ་རེ་ཕུལ་ནི་གི་ད་ག་ཅི་སྨོ་ཟེར་བ་ཅིན་ཁོང་སྨན་ཁང་ནང་མཇལ་བ་ཅིན་རྐྱངམ་ཅིག་ཏེ་ག་དེ་སྦེ་བྱིན་ན་ག་དེ་སྦེ་ཕུལ་ན་ཞབས་ཏོག་འདི་ཚུ་ཨ་ནི་ཤེས་ནི་མེད་པས་ལགས། ལགས། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ཁོང་སྨན་ཁང་ནང་ཨིན་ཅི་མིན་ཅི་བྱོན། ཏེ་གྲོང་གསེབ་སྨན་ཁང་འབད་རུང་ང་བཅས་ཅིག་ཏེ་ཨ་ནི་རྫོང་ཁག་གི་སྨན་ཁང་ནང་འབད་རུང་ཏེ་ང་བཅས་ནཱ་རེ་ཕར་ལ་སྨན་ཁང་ནང་འབད་རུང་རྒྱལ་ཡོངས་ཀྱི་སྨན་ཁང་འབད་རུང་ཁོང་བྱོན་པ་ཅིན་རྐྱངམ་ཅིག་ད་ང་བཅས་གསོ་བ་གི་ཞབས་ཏོག་འདི་ཚུ་ཐོབ་ཚུགས་པས་ལགས། ཨ་ནི་མི་འདི་ང་བཅས་དམིགས་ཡུལ་གྱི་དམིགས་གཏད་བསྐྱེད་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ནཱ་གི་ཁ་ཐུག་ལས་འབད་རུང་ད་རིས་མཇུག་ཅིག་ལགས། ད་ད་རིས་ལས་འགུལ་དང་འབྲེལ་བའི་གི་ད་ལས་རིམ་ནང་ལུ་ངེའི་དྲི་བ་ནང་ལས་མ་ཚུདཔ་རེ་ཡོད་པ་ཅིན་དེ་ལས་ད་རིས་ལས་འགུལ་འདི་ལས་བརྟེན་ཏེ་གིས་སྦེ་ད་ང་བཅས་ར་གི་ཁྱད་པར་ཅིག་ག་དེ་སྦེ་བཟོ་ཚུགས་ག་ཟེར་མི་ཅིག་ལགས། ད་རེས་ཀྱི་ལས་འགུལ་གྱི་དོན་ལས་ང་བཅས་ར་གི་དམིགས་གཏད་འདི་ཚུ་ཡང་མར་ང་བཅས་ར་གི་ས་ཟུར་ཁར་ཨིན་ཟེར་ཏེ་ལོག་ཅི་ར་ཞུ་ཡི་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ད་རེས་ཀྱི་མ་དངུལ་སྤྲོད་དེ་གིས་སྦེ་སྨན་ཁང་ནང་ལུ་འོང་དགོ་ཟེར་མེན་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་རེས་ཀྱི་མ་དངུལ་སྤྲོད་དགོ་མི་གི་དོན་དག་འདི་དེ་ཡང་ང་བཅས་ཉམ་ཆུང་ལུ་ཨིན། ད་དཔེ་སྦེ་ཞུ་བ་ཅིན་ད་ཨའི་ཅིག་སྨན་ཁང་ནང་འོང་ནི་གི་ད་དུས་ཚོད་ད་རེས་མས། དེ་འབདཝ་ད་ལུ་སྣུམ་འཁོར་ད་ང་བཅས་སྨན་ཁང་འདི་ཐག་རིང་ས་ཏེ་ག་རི་ནང་འགྱོ་དགོ་པས། དེ་འབདཝ་ད་ལུ་སྣུམ་འཁོར་གྱི་གླ་སྤྲོད་ནི་མེད་པར་ད་ཨ་ནི་བཟུམ་མའི་གི་ནང་ལུ་ཨ་ཙི་རེ་ང་བཅས་ཀྱིས་ཏེ་བཟུམ་ཅིག་སྦེ་དེ་སྦེ་སྤྲོད་དོ་ཟེར། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རེས་ལས་འགུལ་འདི་གསརཔ་འགོ་བཙུགས་འབདཝ་ད་ལུ་ག་ར་གིས་ད་ཐོབ་ནི་ཨིན་མས་ཟེར་ཐུགས་བསམ་བཞེས་མ་ད་ཟེར། ད་གཙོ་གཙོ་ར་ང་བཅས་ཀྱིས་ཕྱི་གསལ་ནང་གསལ་འབད་དེ་གིས་སྦེ་ང་བཅས་རའི་དམིགས་གཏད་ཉམ་ཆུང་ལུ་ཨིན། ཨ་ནི་འབདཝ་ད་ང་བཅས་ར་གི་ལས་རིམ་འདི་འགོ་བཙུགས་པའི་ནམ་དུས་ནང་ལུ་མི་མང་ཡོངས་ཀྱི་ཁ་ཐུག་ལས་ཏེ་རྒྱབ་སྐྱོར་ཚུ་ག་དེ་དྲག་ཟེར་བཀའ་དྲིན་བསྐྱང་གནང་ཟེར་ཏེ་ཕུལ་དོ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་དོན་ཚན་འདི་གཙོ་བོ་ར་ཏེ་ད་རིས་ཏེ་ང་བཅས་ར་གསོ་བའི་ལྷན་ཁག་གི་ཁ་ཐུག་ལས་སྦེ་ད་ང་བཅས་ར་ཨམ་སྲུ་དང་ཨ་ལུ་གི་ད་འཕྲོད་བསྟེན་གྱི་ལས་རིམ་འདི་ད་གནམ་མེད་ས་མེད་ཁོང་གི་ཁ་ཐུག་ལས་བསྒྱུར་བཅོས་འབད་དེ་གིས་སྦེ་ད་རིས་རྒྱབ་སྐྱོར་ཚུ་མཛད་དེ་གིས་སྦེ་སྤུས་ཚད་དང་ལྡནམ་སྦེ་བཟོ་ནི་ཨིན་ཟེར་ད་རིས་ལས་འགུལ་ཅིག་འགོ་བཙུགས་ཏེ་གིས་སྦེ་འདུག་ཟེར་ཞུ་ནི་ལགས། ད་འདི་ད་ལས་འགུལ་ནང་ལུ་ར་ཁོང་གི་ཁ་ཐུག་ལས་འཐུས་འདི་ཚུ་ཡང་བྱིན་ནི་གི་ལས་རིམ་འདི་ཚུ་འདུག་ཟེར་ཞུ་ནི་ལགས། ཞུ་ནི་ཨིན་ལགས། ད་ཨིནམ་ད་ལུ་ད་རིས་འཐུས་འདི་ག་ར་གིས་ཐོབ་ཨིན་ན་ཟེར་བ་ཅིན་འདི་མེན་པས་ཟེར་ཞུ་ནི་ལགས། འདི་ཚུ་ཁོང་གིས་ཁ་གསལ་འདི་ཚུ་བཟོ་སྟེ་གིས་སྦེ་འདུག། འདི་ཚུ་ལེགས་ཤོམ་སྦེ་དབྱེ་ཞིབ་རྐྱབ་སྟེ་གིས་སྦེ་ཏེ་དེ་སྦེ་ཁོང་གི་ཁ་ཐུག་ལས་ཏེ་ང་བཅས་ར་ཏེ་འོང་འབབ་དང་འཁྲིལ་ཏེ་གིས་སྦེ་འདི་ཚུ་བྱིན་ནི་གི་ལས་རིམ་ཨིན་མས་ཟེར་ཞུ་ནི་ལགས། ད་འཐུས་འདི་ཚུ་ཐོབ་དགོ་པ་ཅིན་ཅིག་ག་ཅི་མཛད་དགོཔ་སྨོ་ཟེར་བ་ཅིན་ད་ང་བཅས་ར་ཨམ་སྲུ་ཕོ་ནང་ཆགས་མི་ཨམ་སྲུ་དང་ཨ་ལུ་སྐྱེ་མི་འདི་ཚུ་ག་ར་སྨན་ཁང་ནང་ལུ་ཞབས་ཏོག་འདི་ལེན་པར་བྱོན་དགོ་པས་ཟེར་ཞུ་ནི་ལགས། སྨན་ཁང་ནང་ལུ་ལྷོད་ཐོ་བཀོད་འདི་ཚུ་མཛད་ཞིནམ་ལས་རྐྱངམ་ཅིག་དེ་ལས་ཁོང་གི་ཁ་གསལ་འདི་ཚུ་བལྟ་སྟེ་གིས་སྦེ་དེ་ལས་ཁོང་གི་ཁ་ཐུག་ལས་རྒྱབ་སྐྱོར་འདི་ཚུ་ཕུལ་ནི་ཨིན་མས་ཟེར་ཞུ་ནི་ལགས། འདི་ཚུ་ད་རིས་གོ་བ་བརྡ་སྤྲོད་ཀྱི་ལས་རིམ་ཅིག་འབདཝ་ལས་བརྟེན་ཏེ་གིས་སྦེ་ག་ར་གིས་འདི་ཐུགས་ཁར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་གེ་ལགས། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། དཔལ་ལྡན་འབྲུག་པའི་ཆོས་སྡེ་ལྟེ་བ་གཞུང་གྲྭ་ཚང་དགེ་འདུན་གཙུག་ལག་འདུས་ཚོགས་ཀྱིས་དཔལ་མི་དབང་མངའ་བདག་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ནི་དང་མི་དབང་མཆོག་གི་ཐུགས་ཀྱི་དགོངས་བཞེད་འབད་མེད་ལྷུན་གྱིས་གྲུབ་ནིའི་དོན་ལུ་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་དཔལ་ཆེན་རྡོ་རྗེ་གཞོན་ནུའི་སྒྲུབ་ཆེན་འདི་གཞུང་གྲྭ་ཚང་གི་གཙུག་ལག་སློབ་དཔོན་གྱིས་དབུ་གཙོས་པའི་རྟ་མགོ་དང་མདོ་སྡེ་ནང་ལས་འཛིན་གྲྭ་དགུ་པ་ཚང་མི་དགེ་སློང་ཞལ་གྲངས་300ལྷག་ཙམ་གྱིས་རང་ཟླ་12པའི་28ལུ་ས་ཆོག་29ལུ་དཀྱིལ་འཁོར་རྒྱན་བཀོད་གནམ་གང་ལས་རང་ཟླ་དང་པའི་ཚེས་3ཚུན་སྒྲུབ་ཆེན་དངོས་གཞི་ཚེས་4ལུ་མི་དབང་མངའ་བདག་རིན་པོ་ཆེ་འཁྲུངས་སྐར་དང་བསྟུན་ཏེ་དངོས་གྲུབ་བླང་བ་གནང་ཞིནམ་ལས་གཟིམ་རིམ་དགུ་པ་མཐའ་འཁྱོལ་དུས་སྟོན་བརྩི་སྲུང་དང་འབྲེལ་ལག་ཁྱེར་གནང་སྟེ་གྲོལ་གནང་ནི་ཨིནམ་ལས་གོང་གི་ཚེས་གྲངས་འདི་ཚུ་ནང་ལུ་རྒྱལ་ཁབ་མཐའ་ཡས་མེད་པའི་འབྲུག་མི་དད་པ་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། བསམ་གྲུབ་ལྗོངས་མཁར་རྫོང་ཁག་ཕུན་ཚོགས་ཐང་རྒེད་འོག་ཁ་སྨད་ཐང་རིག་འཛིན་གླིང་བཤད་གྲྭ་གིས་གསལ་བསྒྲགས་འབད་མི་ནང་འཛམ་གླིང་ཞི་བདེ་དང་མི་དབང་ཡབ་སྲས་སྐུ་ཚེ་ཞབས་པད་བརྟན་ཅིང་མཛད་འཕྲིན་རྒྱས། དེ་ལས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་སྣ་ཐུགས་འདུན་ཡིད་བཞིན་དུ་འགྲུབ་པའི་སྨོན་ལམ་ལུ་དམིགས་ཏེ་ལོ་ལྟར་ཚེས་10་དེ་སྤྱི་ཟླ་2་པའི་སྤྱི་ཚེས་10་ལས་12་རང་ཟླ་12་པའི་ཚེས་24་ལས་25་ཚུན་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་1746251་8་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་སྒང་རྫོང་ཁག་རྐང་པར་རྒེད་འོག་བླ་མའི་དགོན་པ་སྒྲུབ་དབང་སྨོན་ལམ་རབ་བཟང་གི་གདན་ས་ལུ་རང་ཟླ་དང་པའི་ཚེས་5་ལུ་ལོ་ལྟར་གནང་སྲོལ་ཡོད་པའི་བླ་མའི་སྐུ་མཆོད་གནང་ནི་དང་ཚེས་6་ལས་ཉིན་གྲངས་བཞི་གི་རིང་མ་ཎི་གསེར་ཕྲེང་བགྱང་ནི་མཇུག་ལུ་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ལྡན་སྦྱིན་བདག་ཡོངས་དང་མ་ཎི་བགྱང་མི་ཕོ་མོ་ག་ར་ཚེས་4་ལུ་འཛོམས་གནང་ཟེར་ཚོགས་པའི་འཐུས་མི་ཚུ་གིས་ཞུ་བ་འབདཝ་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་ནེ་པཱལ་ལུ་གནམ་གྲུའི་ཐོག་ལས་ཉིནམ་11་དང་བཱསི་གི་ཐོག་ལས་ཉིནམ་13་གྱི་རིང་གནས་སྐོར་འཁྱིད་ནིའི་ལས་རིམ་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་མ་ཚད་ལས་སྡེ་དེ་ལོ་ངོ་16་གི་ཉམས་མྱོང་ཡོདཔ་ད་བྱོན་འདོད་ཡོད་མི་ཚུ་གིས་17334744་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀོཊ་དང་སེཕ་ཊི་བུཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་2་པའི་སྤྱི་ཚེས་25་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226་00་དང་ཡང་ན་www.bbs.bt་ནང་ལུ་འབྲེལ་བ་འཐབ་གནང་། ཨེ་ཌུ་ཀེར་སི་ཀིལ་གྱིས་གསལ་བསྒྲགས་འབད་མི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་ཨེ་ཌུ་ཀེར་སི་ཀིལ་རིན་མེད་སྟོང་པ་སྦེ་ལག་ལེན་འཐབ་སྟེ་ཡོད་མི་དེ་སྤྱི་ཟླ་2་པའི་སྤྱི་ཚེས་17་ལས་ལོག་ཤུལ་ལས་ཁྱབ་བསྒྲགས་མ་འབད་ཚུན་ལག་ལེན་འཐབ་མི་ཚུགས་ཟེར་ཨིན་མས། འབྲུག་གི་བཟའ་ཆས་བཅའ་ཁྲིམས་2005་ཅན་མ་དང་འབྲེལ་ཏེ་གསོ་བའི་ལྷན་ཁག་འོག་གི་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་རྒྱལ་ཡོངས་བཟའ་ཆས་ཉེན་སྲུང་གི་ལམ་ལུགས་སྒྲིང་སྒྲིང་བཟོ་ཐབས་ལུ་བཟའ་ཆས་ནང་འདྲེན་ཚད་འཛིན་ལམ་ལུགས་ཅིག་ལག་ལེན་འཐབ་ནི་ཟེར་ཨིན་མས། དེ་ཡང་ད་ལྟོ་འགོ་བཙུགས་པའི་སྐབས་ལམ་ལུགས་དེ་ཉེན་ཁ་ཆེ་བའི་ཟས་བཅུད་ཀྱི་ཐད་ཁར་ཁག་ཆེ་བའི་བཟའ་འཐུང་གི་རིགས་ཅིག་སྦེ་ཆ་བཞག་མི་ཆུམ་དང་ཨ་ཡོ་ཌའིཛ་ཚྭ་ཚུ་ལུ་ལག་ལེན་འཐབ་ནི་ཟེར་ཨིན་མས། ཏེ་སྤྱི་ཟླ་6་པའི་སྤྱི་ཚེས་1་ལས་འབད་བ་ཅིན་ནང་འདྲེན་འབད་མི་དང་བཟའ་འཐུང་ཚོང་འབྲེལ་འཐབ་མི་ཚུ་གིས་བཟའ་འཐུང་གི་ཉེན་སྲུང་དང་སྤུས་ཚད་ཀྱི་དགོས་མཁོ་ཚུ་ངེས་པར་དུ་ལག་ལེན་འཐབ་དགོ་ཟེར་ཨིནམ་ད་ག་དེམ་ཅིག་སྦེ་དེ་ལུ་མ་གནས་པ་ཅིན་འབྲུག་གི་བཟའ་ཆས་བཅའ་ཁྲིམས་དང་དེ་གི་བཅའ་ཡིག་དང་སྒྲིག་གཞི་ཚུ་དང་འཁྲིལ་ཁྲིམས་མཐུན་དང་ལེན་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bfda.gov.bt་ནང་ལུ་གཟིགས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་དག་པ་ཅིག་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུ་https://erecruit.bt/་གི་ཐོག་ལུ་སྤྱི་ཟླ་2་པའི་སྤྱི་ཚེས་27་ཕྱི་རུ་ཆུ་ཚོད་4་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt་ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2343434་དང་ཐད་ཀར་ཨང་4་ཀླད་ཀོར་33་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕུན་ཚོགས་གླིང་རྩེད་རིགས་ཚོགས་པ་དང་བཀྲ་ཤིས་ཚོང་ལས་སྡེ་ཚན་གཉིས་མཉམ་འབྲེལ་གྱི་ཐོག་རང་ལུགས་མདའ་གཞུའི་ཐོག་སྤྱི་ཟླ་2་པའི་སྤྱི་ཚེས་23་ལས་དྲག་ཤོས་ཨོ་རྒྱན་རྡོ་རྗེ་རྗེས་དྲན་གྱི་མདའ་རྩེད་འགྲན་བསྡུར་ཐེངས་16་པ་དེ་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཐུས་དངུལ་ཀྲམ་20000་བཙུགས་ཏེ་སྤྱི་ཟླ་2་པའི་སྤྱི་ཚེས་16་ཉིནམ་ཆུ་ཚོད་2་ཀྱི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་GSM་དང་RCP་ལས་འགུལ་ཞབས་ཏོག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་2་པའི་སྤྱི་ཚེས་26་དྲོ་པ་ཆུ་ཚོད་11་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt་ནང་ལུ་གཟིགས་ནི་དང་ཡང་ཅིན་procurement@bt.bt་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་2་པའི་སྤྱི་ཚེས་12་ལས་13་ཚུན་དངུལ་ཁང་གི་ཀོར་བེང་ཀིང་སིས་ཊམ་ཡར་དྲག་བཟོ་ནི་གི་ལཱ་ཚུ་འབད་ནི་ཨིནམ་ལས་གཤམ་འཁོད་ཚེས་གྲངས་དང་འཁྲིལ་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་མི་དེ་ལས་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་མི་ཚུགས་ནི་དང་ཡན་ལག་ཡིག་ཚང་ཚུ་ཡང་སྒོ་བསྡམས་བཞག་ནི་ཟེར་མས། ཏེ་སྤྱི་ཟླ་2་པའི་སྤྱི་ཚེས་8་ལས་11་ཚུན་འབད་བ་ཅིན་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་ཚུགས་ནི་ཨིན་རུང་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་ནིའི་ཞབས་ཏོག་ལག་ལེན་འཐབ་མི་ཚུགས་ནི་མས། དེ་བཟུམ་སྦེ་ར་སྤྱི་ཟླ་2་པའི་སྤྱི་ཚེས་14་ལས་འབད་བ་ཅིན་ཡོངས་འབྲེལ་ཐོག་གི་དངུལ་འབྲེལ་ཞབས་ཏོག་ཚུ་ལོག་སྟེ་ར་སྤྱོད་ཚུགས་ནི་ཨིན་རུང་ཡན་ལག་ཡིག་ཚང་ཚུ་འབད་བ་ཅིན་སྤྱི་ཚེས་16་ལས་རྐྱངམ་ཅིག་ཨ་རྟག་ཧ་ལུགས་སྦེ་སྒོ་ཕྱེ་ནི་ཟེར་མས། དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཟོ་སྐྲུན་ཁང་ཚུ་གིས་དངུལ་ཐུང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གད་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་རེ་ལུ་སྤྱི་ལོ་2026དང་སྤྱི་ལོ་2027ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནིའི་གོ་སྐབས་བྱིན་ནི་ཟེར་ཞུ་ནི། Kuzuzangpo, welcome to the English service of BBS News. I'm Sonam Pem. Let's begin with the headlines. Education Ministry to introduce part-time ECCD degree and raise minimum qualification standards. Bhutan prepares to join International Model Forest Network, targets first model forest within 3 years. And Bhutan makes strong debut at Asia Pacific Down Syndrome Federation Regional Games with eight medals. And now the details. The Education Ministry plans to offer a part-time degree course to ECCD facilitators. It will enroll 90 early childhood care and development center diploma holders into a part-time Bachelor of ECCD program over the next 3 years, starting January next year. During the Meet the Press session today, Education Minister Yizang D Thapa said upgrading the qualifications of ECCD facilitators is important for building capacity and preparing them for leadership roles. The minister said that internationally, a diploma in ECCD is the minimum qualification required for ECCD facilitators, while a bachelor's degree is considered necessary for advanced roles. In Bhutan, government-owned ECCD facilities enroll facilitators with diploma from the Paro College of Education. Meanwhile, private ECCD center accept facilitators trained for 6 months in private institutions. From this year, the ministry has notified ECCD centers to employ trained facilitators who have cleared the National Certificate Level 3 examination. ད་ལྟོ་རྒྱལ་སྤྱི་གི་གནས་ཚད་དང་འཁྲིལ་འབད་བ་ཅིན་འདི་ At present, a diploma in ECCD is the minimum qualification required for ECCD facilitators internationally. A bachelor's degree is required only for advanced roles. In line with this, the ministry will set diploma as the minimum requirement in ECCD and introduce a bachelor's degree in ECCD over the next 3 years. Bachelor's in ECCD འདི་འོང་ནི་མས་ཟེར་ཞུ་ནི། According to the minister, 220 in-service facilitators who have already completed their ECCD diploma will be upgraded to S2 level. She highlighted that the Royal Civil Service Commission approved the ECCD facilitator position at S5 level on a contractual basis in 2018 when facilitators did not have professional ECCD qualifications. The minister added that as the ECCD sector has progressed and more qualified facilitators have become available, the RCAC has approved a higher S2 level position. Furthermore, she added that recruitment and regularization of ECCD facilitators will be carried out in phases depending on the demand of ECCD facilitators. This is Sangay Chozom, BBS News. The government has approved the import of 3,000 cartons of white eggs to stabilize rising egg prices and address the ongoing egg shortage in the country. The import aims to ensure continued public access to affordable eggs. Currently, a tray of eggs is sold for over 500 ngultrum. Egg prices skyrocketed since August last year after the rollout of the One Child, One Egg initiative, where students across the country receive an egg each day to enhance child health and nutrition. During the Meet the Press session today, the Agriculture and Livestock Secretary said to further strengthen domestic egg production, three government farms under the Livestock Department are accelerating the production of day-old chicks, with over 230,000 chicks already supplied to 16 districts. FCBL will be importing 3,000 carton of white eggs, okay, white eggs from from Andhra Pradesh la, and will be distributed through FCBL warehouses in Phuentsholing, Gelephu and some Dzongkhag la, to ensure access to affordable eggs by the public la. The eggs are expected to reach the country by end of February 2026, in a couple of weeks' time. Bhutan's conviction rate has fallen by more than 23% over the past 2 years, with the number of people found guilty in court dropping from nearly 2,000 in 2024 to a little over 1,500 last year. The Home Minister shared the data during the Meet the Press session today. In comparison, convictions exceeded 2,000 in 2022 and rose to almost 2,500 in 2023 before declining in subsequent years. The minister said the conviction rate cannot be classified as high or low in isolation, as it depends on the nature and volume of criminal cases handled by the courts. རྒྱལ་ཁབ་རང་རང་སོ་སོ་གིས་སྦེ་ཏེ་ཁོང་གི་ཚད་གཞི་འདི་ཚུ་དེ་སྦེ་བཀལ་ཐངས་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་རོགས་འདི་ནང་ལུ་ང་བཅས་ Every country has its own method of determining conviction rates based on its own crime classifications. As such, Bhutan's conviction rate cannot be described as high or low in an international context. Our main aim is to reduce the crime rate and enhance the well-being of inmates. ང་བཅས་ར་གི་སེམས་ཁར་བཞག་དགོ་མི་འདི་ད་ང་བཅས་ར་གིས་དང་པ་ར་བྱ་ངན་འདི་ག་དེ་དྲག་དྲག་མར་ཕབ་ནི། Bhutan is preparing to join the International Model Forest Network. The global network helps countries balance forest conservation, livelihoods and development. The country presented its first model forest concept at a regional meeting in Paro on Wednesday. The Department of Forests and Park Services plans to establish a model forest, which is a large forest landscape managed through partnerships, within the next 3 years. The Regional Model Forest Network Asia, or RMFN Asia, currently includes model forests in six countries: Thailand, China, India, Japan, Indonesia, and the Philippines. Now Bhutan and Vietnam are actively working toward membership. For the model forest, it not just manage only one topic, but several topic across cultural and also across the something like a discipline. Bhutan is one of our targeting that to be invited to be the member, because Bhutan has a rich of cultural and also the environment. During the meeting, Bhutan presented the Punakha Wangdue landscape as its proposed model forest, which spans more than 500,000 hectares across the two districts and home to nearly 72,000 people. About 68% of the area is forested, encompassing diverse forest ecosystems, major river systems, protected areas, and 135 community forests, involving more than 4,000 households. ད་ལྟོ་ད་གོ་སྐབས་སྦོམ་ཐོབ་ལས་རོགས་ཕྱི་ཁ་གི་ད་ We see great potential, and not just financially. We believe we can gain valuable insights from other countries on how to improve development planning and policy making, and we are therefore planning to adopt a model forest of our own soon. ད་གནམ་མེད་ས་མེད་ལེགས་ཤོམ་འབད་ཚུགས་པའི་གི་འོས་འབབ་ཅིག་ཡོད་ནི་དེ་གིས། The Department of Forests and Park Services said the model forest approach offers a way to strengthen coordination across sectors and administrative boundaries, particularly as climate risks and development pressures increase. However, international experts say effective coordination will determine whether the model forest succeeds. The challenge is really getting everyone to the same table and understanding the needs of local people, local government, private sector, academics, all of which need to be included in the model forest design and framework. And I would say that's the biggest challenge, is to have a unified approach, a bottom-up approach. With climate pressure, forest fires, development and weakening community systems mounting, officials say coordinated action is now urgent. If successful, Bhutan will join a global network of over 60 model forests, taking its forests and biodiversity onto the world stage. For Karma Samten Wangda in Paro, Sonam Pem for BBS News. Bhutan and Japan marked the 40th anniversary of diplomatic relations with the signing of this year's first grant agreement on landslide risk reduction in Thimphu today. The grant, worth about 280 million Japanese yen, or roughly 156 million ngultrum, will support the procurement of advanced soil testing equipment to strengthen landslide risk analysis and prevention across the country. A 3-year technical cooperation project was also launched to build the capacity of the Department of Surface Transport. JICA's chief representative said the initiative will improve infrastructure safety, strengthen preparedness, and further reinforce Bhutan-Japan cooperation. The Health Ministry screened over 70% of students across the country in ear and hearing impairment. This was shared at the Hear, Listen and Speak, or HLS, program closing in the capital today. The program was for the improvement in early detections and interventions of ear and hearing disorder. More than 115,000 students were screened across the country, from which over 4,450 students were treated of any complications detected. The ministry said 600 hearing aids were provided to students in need. Nearly 500 school health coordinators, which included 85% of the coordinators in the country, were trained by the Health Ministry to conduct the screening in schools. First, I started screening and I completed screening in my school. With that, the Ministry of Health picked me as a TOT, and with that, I went to the four dzongkhags in the east and trained my colleagues. And then with that, I hope I touch the life of my kids and the colleagues who would be doing the same like me. Some parents, they did not want to give consent to screen their children. So we did not force those children to be screened la. We got their consent and we only screened the children that we received the consent for la. And our school health coordinators, they were trained, and the training was rigorous la. We made them sit through multiple exams. The ministry also screened over 6,860 newborns in hearing. The initiative were conducted by audiologists in the two regional referral hospitals as well as the National Referral Hospital. The ministry also integrated some of the initiatives in ongoing programs to make it sustainable. So now the newborn universal hearing screening is part of the newborn screening at the reproductive health program la. And the school screening la, school hearing screening is a part of the entire school screening program at the school health program, which is also being done in collaboration with the Ministry of Education and Schools Development la, Skills Development, sorry. And we also have involved Dratshang for the expansion in the monastic. The program started as a 3-year program in 2021, but it got extended till last year due to the pandemic. It was worth 45.5 million ngultrum. Besides screening, it introduced the first ear mold lab, improved audiology services in regional hospital, and conducted 15 cochlear implant surgeries in Bhutan. At the event today, Medtronic Labs donated 700 additional hearing aids to the Health Ministry. Medtronic Labs is an independent, non-profit health systems innovator funded by Medtronic. This hearing aid will be for the elderly population with an aim to cover all ages. Singye Dema, BBS News. The Himalayan Commodity Exchange Platform, a web-based application to connect local producers directly with global buyers, was launched in Thimphu today. Registered as a foreign direct investment tech firm of the parent company, Krishi Bridge Agrifin Technologies, based in Assam, India, the platform will be free for the buyers, but a nominal fee of 500 and 1,000 ngultrum will be charged for the growers and the aggregators, respectively. The platform aims to enable local producers to become entrepreneurs, achieve maximum price realization, and reach a global audience to showcase and promote their produce as a brand. On these platforms, the farmers have the option to upload the photo of their product and provide the information related to their produce quality and the size and the moisture and everything. And after, once they upload their details, all the relevant information is then being shared with the buyers, and the interested buyers can request for the quotations from the farmers. As farm mechanization gains momentum across the country, Developing agricultural land to suit modern farming practices has become increasingly important. In Tsirang, acres of farmland are being developed to make the best use of limited land resources. The project is expected to boost agricultural productivity and ensure that no cultivable land remains fallow. Farmlands on slopy terrains spanning over 100 acres are being developed in Kikothang and Patsaling Gewogs. In Kikothang Gewog's Menchuna Chiwog, over 60 acres of wetland and dry land are being transformed into improved agricultural landscapes. Similarly, more than 50 acres of dry land belonging to over 55 households in Chuzomsa Chiwog of Patsaling Gewog have also been developed. Land development is expected to boost agricultural yield in these slope areas where crop productivity remained affected due to soil nutrient loss and where the use of modern farming technologies such as power tillers is limited. Farmers in Menchuna Chiwog grow paddy on a large scale, while farmers of Chuzomsa Chiwog grow mass cabbage and cauliflower in winter and beans and chilies in summer. However, some portions of farmland were previously left fallow due to steep slopes which hindered mechanized farming. Farmers in the two gewogs say such land development project will not only make farming easier but also encourage more youth to take up farming for their livelihoods. Everyone is cultivating through mechanizing farming la, using power tiller, this and that, and our child, you know, our child are also not knowing and also not agreeing to use bullocks. They cannot how to make that wooden plough. ག་ར་གིས་བཙུགས་ནི་ཟེར་ར་ཡོད་ལགས། ཏེ་སྟབས་མ་བདེཝ་འདི་ད་ལཱ་འབདཝ་ད། We are committed to cultivating crops hereafter. The developed land will make farming easier. Earlier, it was difficult to retain water in dry land due to steep slope, but now water retention will improve. ཞིནམ་ལས་འདི་ཆུ་འདི་ཚུ་ཡང་སྟབས་བདེ་ཏོག་ཏོ་འགྱོ་ནི་མས་ཟེར་མནོ། अब जमिन सानो छ। We have limited land holdings. Due to steep slopes, we could not grow more crops and vegetables as power tiller could not access those areas. With the land developed, we are now hopeful of growing more. अब निकै सुबिस्ता आउँछ होला भनेर। The land development project is supported by the Project for Advancing Climate Resilience of Water Sector, spending over 5.4 million ngultrum. With significant investment made, the responsibility now lies with beneficiary farmers to make optimal use of the developed land in pursuit of the country's food self-sufficiency goal. For Pema Tshewang in Tsirang, Tashi Dekar, BBS News. Thousands of people gathered at Bumdeling Gewog in Trashiyangtse to bid farewell to the black-necked cranes. The Gewog, home to the country's second largest winter roosting site for the birds, hosted a two-day black-necked crane farewell festival, which ended today. About 50 black-necked cranes are preparing to leave Bumdeling for Tibet, as they do every year by late February or early March. To mark their seasonal migration, the community organized the festival close to the roosting grounds. Although the cranes rested only a few meters from the festival site, visitors walked towards the fields to watch and bid them farewell. The celebration not only honored the birds' departure but also attracted many people who might otherwise never have come to see the cranes. I am from Trashiyangtse, but I have never had the chance to see the cranes before. Because of this festival, I could finally see them and learn more, and I am very happy today. I am very happy to see black-necked cranes today. My cousin accompanied me and my parents and their friends also came to witness the festival and see the cranes. Beyond raising awareness about crane conservation, the festival also created business opportunities for local residents who sold their products to visitors. For many, the cultural performances offered warmth and celebration during the cold winter days. People from different places have come here to sell locally produced goods. As more visitors learn that local products are available, festivals like this benefit our community. སྦོམ་སྦེ་ར་འདུག་ཟེར་ཞུ་ནི། As evening approached, artists entertained the crowds with traditional performances. Trashiyangtse District Administration, in collaboration with the Bumdeling Wildlife Sanctuary, the Department of Tourism, and the Department of Media, Creative Industry and Intellectual Property, organized the event with an investment of around 7 million ngultrum. And until the cranes return next winter, the people here hold on to the promise that this ancient bond between nature and community will continue to endure. For Sonam Dargay in Trashiyangtse, this is Kinzang Lhaden, BBS News. Four students from Trashigang won eight medals at the Asia Pacific Down Syndrome Regional Games in Chennai, India. Bhutan's debut performance included gold, silver, and bronze medals across several fields and track events. Officials called it a remarkable achievement despite limited preparation time. A reminder of the headlines. Education Ministry to introduce part-time ECCD degree and raise minimum qualification standards. Bhutan prepares to join International Model Forest Network, targets first model forest within 3 years. And Bhutan makes strong debut at Asia Pacific Down Syndrome Federation Regional Games with eight medals. In the weather forecast from the NCHM, mostly cloudy weather is expected over the country with light snowfall over northern and high altitude areas or passes towards night hours during the next 3 days. Wind gusts are likely over isolated places over northern and western parts of the country during the same period. That's all from the newsroom. For news and updates, visit bbs.bt or follow us on social media. Thank you for joining us. Pursuant to Sections 577 and 579 of the Election Act of the Kingdom of Bhutan 2008, the Election Commission of Bhutan thereby calls by-election to fill up the vacant post in the following demkhongs: Tshogpa of Garshikha, Umchegang Chiwog of Jina Gewog under Wangdue Phodrang Dzongkhag due to voluntary resignation, and Tshogpa of Samding Chiwog of Ribisa Gewog under Wangdue Phodrang Dzongkhag due to voluntary resignation. Poll day for these by-election is scheduled on 2nd March 2026. For further details, contact Dzongkhag Electoral Officer, who has been appointed as the returning officer to facilitate the conduct of the by-election, or visit ECB's official Facebook page. The Department of Surface Transport Regional Office in Trashigang informs the general public that D Nippon Construction has commenced the construction of new Durdari Bridge adjacent to Pakhadrang Bridge, Mongar, along the Kheri Yadi PNH. The construction works involve slope cutting on both the sides of the approach road. To ensure safety and smooth progress of the works, the road will be closed at specific times starting from 9th of February 2026 until further notice as the schedule below. All the travelers are kindly requested to strictly adhere to their timings to avoid inconvenience and ensure safety during the construction period. They regret for the inconvenience caused and appreciates the cooperation of the public in facilitating this important infrastructure development. The Dzongkhag Administration Paro informs the general public that in accordance with the Memorandum of Understanding signed between the Department of Human Settlement and the Dzongkhag Administration, the department has decided to engage a private consultancy to develop a new town planning for Drugyel Dengkha under Shaba and Luni Gewogs. In this regard, all construction activities and transfer of land within the designated township area are thereby suspended until the township plan is prepared and formally approved. The National Pension and Provident Fund invites bids from qualified IT firms for the implementation of ERP system. Bidding documents can be downloaded from their website and it must be submitted within 26th of February 2026 before 10 a.m. and it will be open on the same day at 11 a.m. For further information, please log on to www.nppf.org.bt. The Educare Skill informs all eligible beneficiaries who have been accessing Educare Skill for free through the subsidized support of the Department of Culture and Dzongkha Development that from 17th of February 2026 onwards, free access will be unavailable until further notice. The Bank of Bhutan Limited notifies that they will be carrying out an upgrade of its core banking systems from 12th to 13th of February 2026. During this period, following banking services will be temporarily unavailable. From 8th to 11th of February 2026, other banking services will be available except for account opening and customers' information update and change. All digital banking services will resume fully from 14th of February 2026. All branch office will resume its operation from 16th of February 2026. The Bank of Bhutan Limited sincerely apologizes for any inconvenience caused and appreciate your patience and cooperation during this system migration period. The Bhutan Telecom Limited announces vacancies for various posts. Interested and eligible applicants are encouraged to apply online through their e-recruitment system at https://erecruit.bt.bt/ within 17th of February 2026 before 4 p.m. For detailed eligibility criteria, job descriptions and other relevant information, please log on to www.bt.bt or contact the Human Resource and Administration Section, Corporate Services Division at 02343434 or extension number 4033 during office hours. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. BBS shall select and award contracts to four successful organizers, and each organizer shall be provided the opportunity to conduct two seasons of a weekdays show for the 2026 to 2027 period. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of February 2026 during office hours. In accordance with the Food Act of Bhutan 2005, the Bhutan Food and Drug Authority under the Ministry of Health informs the public and all food business operators that a phased risk-based import control system will be implemented to strengthen the national food safety system. As an initial phase, this system will apply to rice, fortified rice and iodized salt, which are considered high risk and nutritionally important food commodities. With effect from 1st June 2026, all importers and food business operators dealing in these products must comply with food safety and quality requirements, including mandatory importer registration, compliance with food standards, labeling and fortification requirements, product approval where applicable, and inspection and testing under the National Food Control System. Non-compliance will result in regulatory action under the Food Act of Bhutan and its rules and regulations. For more information, please visit www.bfda.gov.bt. The Bhutan Broadcasting Service would like to invite sealed quotations from eligible firms for the supply of coat and safety boots. Tender documents must be submitted within 25th of February 2026 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Bhutan Telecom Limited invites interested and eligible parties to submit e-tenders for GSM and RCP project services. E-tender must be submitted online on 26th of February 2026 before 11 a.m. and it will be open on the same day at 2 p.m. For details, please log on to www.tender.bt or email at procurement@bt.bt. Kuzuzangpo and a warm welcome to everyone. Today we bring you an important discussion on maternal and child health, a topic that lies at the heart of a nation's well-being. Celebrating His Majesty the King's birthday, Ministry of Health launch Accelerating Maternal and Child Health Program. To gain a deeper understanding on this program, today we bring you the Program Director of the Ministry of Health, Sir Ligden Zet, and Karma Tenzin, the Program Officer. Thank you for joining us today. Let us delve into this program now. First question is, what is Accelerating Maternal and Child Health Program, and what is the main goal of this program? Thank you for this wonderful opportunity to advocate on the maternal and child health, Accelerating Mother and Child Health Program that the Ministry of Health has been working for a long time. In essence, maternal and child health program is not new in the Ministry of Health. We have been conducting, we have been implementing this program for a very long time, for years, in fact, right? And we also have a lot of achievements associated with that. For instance, we have reduced a lot maternal mortality rate, under 5 mortality rate, institutional delivery. These are some of the indicators that measures the success of this, and we have been able to achieve a lot of these successes, a lot of these outcomes. Having said that, the Accelerating Maternal and Child Health Program is a relatively, it's a new concept. It's something that we have been working on for a long time. And this project aims to basically, as the name suggests, accelerate the progress that we have achieved and also sustain some of the progress that we have achieved. For instance, right now, if you look at our national health statistics, we did a national health survey in 2023. So our maternal mortality rate was 53 per 100,000 live births, right? Maternal mortality rate. So we want to ensure that we bring it down, way down, right? Similarly, under 5 mortality rate was around 19.5 per 1,000 live birth. We want to ensure that these are brought down, right? So there's so many ways that we can do this, and in essence, we have designed a program around this, and this program has essentially two components, two broad components. One is demand side programming and one is the supply side programming. And the demand side is essentially trying to create demand among our general population. So how do we create this demand? We do a lot of advocacy, right? Advocacy on the importance of trying to availing the services. The second one is essentially ensuring that the quality of the services that we provide are very good, right? So, for instance, in the Ministry of Health, we have also incorporated a lot of initiatives, a lot of new interventions, a lot of new health services. Case in point, we have recently introduced the multiple micronutrient supplements for pregnant and lactating women. Similarly, we have a screening for NCDs, so that when they are screened and if we do detect that they are, like, if they have some kind of disease, NCD, then I think we can give appropriate treatments, appropriate management, and similarly screening for gender-based violence as well as mental health for pregnant women and as well as lactating mothers, right? So these things are introduced, and then we also want to ensure that these services are provided with quality. Now, the interesting thing about this Accelerating Mother and Child is that we have a new component called conditional cash transfer, right? These are meant for vulnerable pregnant women, lactating mothers, right? Pregnant and lactating mothers. So this is basically to encourage the mothers to visit the hospitals and avail the services that is there, right? So this is a new component that we have. So our hope is with this introduction of the program, they are going to essentially accelerate the progress that we have, the progress that we have made as a public health, but at the individual level, every mother, every children, every newborn receive the kind of health services that they deserve. In line with this, when you talk about conditional cash transfer, who will be eligible for that exactly? And I believe you receive certain kind of amount regarding that. How much amount will they receive, la? Okay. So conditional cash transfer is basically to encourage the mothers to come to the health facilities and avail the services that we provide, right? So again, one important message that I want to provide is that conditional cash transfer is not for everybody. It is meant for vulnerable women, vulnerable households, right? So we do have a eligibility criteria. So that eligibility criteria is, again, is quite complicated in how it is calculated, because we got expertise from World Bank who visited us and then helped us devise this, facilitated us in basically formulating this technique, this system, right? So this conditional cash transfer is not meant for it. So how do we do that? We have a system to calculate whether they are eligible or not. And to go directly to your question, so the amount that they are eligible is around 1,500 per month. Every time they visit the hospital, they'll be given 1,500, Ngultrum 1,500, and it starts from as soon as they conceive and until the child becomes 2 years of age. And in total, we estimate that they're going to get around Ngultrum 49,500 is something that they'll get all in total. So the condition here is, again, the important thing is there's two aspects to this. One is the eligibility criteria. Only vulnerable women and mother and will get, pregnant and lactating mothers will get. The other one is the eligibility, other one is the condition, sorry. The condition is essentially they have to continue to visit the hospital or health facility to avail the services. So if they, suppose, Ministry of Health, we say that we advocate, we encourage the women. Our standard is as soon as they are pregnant, they have to come to the hospital, right, and then get registered. So our statistics is around 50% of women do not register in the first trimester, right, in the first 3 months. So we have to ensure that they come as early as possible to the facility so that they get, so we want to really reduce this, and so we want them, so the point is, we estimate that around when they're pregnant, at least eight time they have to visit. So we call it the antenatal care. They have to have eight antenatal visits. They have to have an institutional delivery, then four postnatal care, and following that, monthly visit for immunization and growth monitoring, right? So condition is they have to visit, they shouldn't miss any of these visits. So if they miss this visit consequently for three times, then I think then we will stop the funding or we'll stop paying the conditional cash transfer. Apart from this condition that you just mentioned, are there any other condition where a person who is getting those beneficiaries might lose their payment? Yeah, so there are a couple of conditions. Suppose death of a child, if the mother, death of a child is one, but then, and if they have a stillbirth and all this, there are some specific conditions. So, for instance, if they have stillbirth, then the mother will basically, they will not get the full amount, but at least for the next 3 months, because we want to support this vulnerable women, they will still get this, but after 3 months of subsequent payment, then their payment will be stopped. Similarly, if the child sort of like essentially, for some unfortunate reason, have a unfortunate, succumbs to a disease or something, so at least for 3 months they will get, following that they will not get the funding. So regarding this program, AMCHP, I believe that's how you call it in short form. Regarding this program, how long will this run for, Sir Karma? And then, would you be able to tell us who is funding this program? So in regard to the funding, we've actually received a grant from Japan Social Development Fund la, JSDF. So they've allocated $2.87 million, and this is actually being channeled through World Bank la. So World Bank is actually helping us in devising this program and strategy la. And then in regard to how long the program will run, it'll be, I think as mentioned by Lekden sir earlier, so this program is actually to encourage and increase the utilization of mother and child health services. The advocacy will always be there, but however, in regards to the conditional cash transfer, that is the financial disbursement, will happen till, as long as we have the, you know, budget to pay those eligible women la. You said that you will have advocacy program regarding that. Are there any plans regarding how to do and spread awareness among the communities about this new program that the ministry is starting? So I think before the launch of this program, the ministry, in particular the project management unit, has actually been working together closely with our district public health officers from all the 20 districts, and they've actually sensitized them, and they've also came up with a communication guide where our DPHOs, the district public health officers, are actually liaising with the local government to see how they can, you know, to further advocate, and they've been advocating this program before the launch, going to the villages and gewogs, and basically explaining them on the, you know, eligibility criteria, what the program entails, what is the objective of the program, and so that we garner support from the local government as well as the general public la. Under this program, I believe you also have something called Tracking Information System, TIS. Would you be able to elaborate us what exactly this system is? It's a new system, essentially. We got the support from, again, expertise from World Bank, and we developed this together with the GovTech. So this system is essentially, like the name mentions, is to track and ensure that the pregnant women, pregnant and lactating women are tracked and ensure that they receive the funds, right? So for instance, it will track how many times they're visiting for ANCs, how many times they're visiting for PNCs, if they're doing institutional delivery, et cetera, right? The other component of this tracking information system is that this system also calculates, estimates and estimates the eligibility criteria of individual pregnant and lactating women. So we have a built-in module inside the tracking information system with certain questions inside. So basically, once the health worker interviews the pregnant and lactating women who are coming to their respective health facilities, this will automatically estimate, or this will automatically calculate whether they are eligible for this conditional cash transfer or not. So, and based on this, this is how the system is going to be used. For that, if Sir Karma could answer that, do you think that the health workers are trained enough for the tracking information system? How are they trained, and then do you think that they can facilitate it? So I think in regard to the training of our health workers, so before the launch, we've actually, you know, we've trained all our health workers from all level of health facilities. In Bhutan, we have around 185 primary health centers, 54 hospitals, and 54 sub-posts. So basically, we've trained each health worker from each health facilities. Around 294 health workers have been trained on using the tracking information system. So this tracking information system was also developed with the help of World Bank and supported by GovTech as well. So they've been actually trained on how to register, enroll, and all the components la on the tracking information system. And also, during the training, our health workers have also been trained on how to communicate with the eligible pregnant and lactating women la, regarding the program, how they can, you know, inform them and create awareness to those women coming to the health facilities la, whether they would like to participate in the program or not. So basically explaining them regarding the program la. So that's the preparation that we have done before the launch of the program. This system, does it run on an online system, or is it like an offline app? So currently, right now, it's an online system, but however, we're also working on to create an offline so that our health workers can also do it if there's any disruption in the internet connectivity la. Regarding the conditional cash transfer, I believe it's a new concept, right? So since it's a new concept, many people might be applying, but even those pregnant and lactating women, some of them are not eligible for it. Would you tell us who all will not be eligible for it? I think broadly it's the vulnerable women who will be eligible. So when I say vulnerable, it's economically vulnerable. Conditional cash transfer per se is not new in other parts of the world, because I think there are examples in Brazil, examples in mostly developing countries who have used this intervention to ensure that the services, particularly trying to reduce maternal mortality, for instance, getting them to the hospital and come to the, so similar programs are there in India. Similar programs have been implemented in Nepal, Afghanistan, and all these developing countries. In Bhutan, it is relatively new, but maybe it's not even new per se, because in the years past, I think there were examples of support from, let's say, development partners providing certain, let's say, certain food items so that they can come and get their immunization, right? So Ministry of Health had employed that in the past. So when the support, I was told that it's supported by, let's say, WFP, where they will provide certain food items and then they will come to the hospital to get their immunization. So this, essentially, this is food items replacing with cash incentive, right? And in terms of the eligibility, right? So this is a tricky part because when you talk about eligibility, I cannot go as a health worker, cannot go directly and ask how much do you earn in a month, right? So this is something that is very tricky, and honestly, we will not get a right answer or correct answer, and there is no ways to verify this. So there is a technique that is employed in other countries, and World Bank brought in experts to help us develop this. So we ask them indirectly, and then what are these indirect questions? There's, I think, if you're familiar with the National Bhutan Living Standards Survey, so they also use certain questions to ask certain questions to determine the wealth of the individual households, wealth quintile questions. So we picked up, based on all these different techniques, we picked up certain questions around, approximately around 20 questions. And these 20 questions computes, right? It essentially computes when we do ask them. So, for instance, some of the questions are very basic, like, who is the head of the household, right? And how many children are there in your household? So when you answer all these 20 questions, it basically computes automatically through the TI system. And then approximately it gives us how much of a, what do you call, what is the approximate amount of household income that the household might be earning. So if you're earning around, let's say, around approximately around 7,300 ngultrum per month and below, then I think you're eligible. Then you're eligible for this conditional cash transfer initiatives. So this technique is called as proxy means test. It's an advanced statistical method that is being used, right? So we got help from World Bank in trying to develop this system. Sir Karma, since this conditional cash transfer is targeted towards socially and economically vulnerable women, right? So for that, how do you plan to overcome the illiteracy that you have among those communities? How do you plan to overcome that, regarding for them to understand this program that you're bringing to them, and then how do you plan to make sure that they really understand what they are applying for? So I think in regard to how do we advocate and really make our, you know, socially, economically vulnerable women, I think we're basically partnering with local government as well. And also during the training, as I mentioned earlier, our health workers have actually been trained on, also trained on how to communicate with those pregnant and lactating women within their community. And basically also whenever they come and visit the health facility, they'll use this as an opportunity to advocate and create an awareness about this program la. So basically once they visit the health facility, so that's an opportunity where they'll use to advocate, as well as also because our health workers also make regular outreach visits to the communities. That's also an opportunity where they will try to advocate on the program la. And also, as I mentioned earlier, we've also sensitized our district public health officers. So they have actually been working together with the local government within their districts on advocating regarding this program la. So I think in that sense, we've actually been able to really, you know, make them, give them the required information on how to reach those information to the beneficiaries la. Sir Karma, to you again. Since there are lots of programs and lot of advocacy program in this project, right? So for that, you have a funding as well. Yeah. How is this funding allocated for its implementation? So I think, as I mentioned earlier, we have $2.87 million as a grant for this implementation of this program. So there's also certain funding allocated for advocacy la. Through this budget that's been allocated for advocacy, we also are coming up with a robust communication strategy in collaboration with the Health Promotion and Risk Communication Division within our ministry la. And that's how we are trying to see how we can target. So we also want to advocate not just the eligible beneficiaries, but also the local government leaders, the policy makers, you know, at each level. So basically, so that they help us and reach out the program to the general public la. So that's a strategy that we're actually working on, and we've also came up with a strategy, but we'll also use, I think, social media as well, because our ministry has quite a reach now. So I think that's also a platform where we're trying to see how we can reach this information about this program la. So last question to Sir Lekden. This program is targeted for the 1,000 golden days, right? Would you explain to the public how important this 1,000 day is, and then why was this program specifically made for this? 1,000 golden days is a concept, I mean, generally in the health fraternity, we call it the critical window of opportunity, right? So it's in this 1,000 golden days that if there are some issues, if there are some children, that you can basically go and intervene. If you pass above this 1,000 golden days, and 1,000 golden days start from your conception until the child becomes 2 years of age. So if you get something wrong in this 1,000 golden days, then, for instance, one, you can have a huge stunting in children, which is a sign of chronic malnutrition. Secondly, you will not develop well, children, right? So cognitive development mostly happens. It can go up a little bit, most, up to 5 years, but essentially within 2 years, this is where most of your synapse in the child's brain sort of like essentially develops. So if you go beyond this 2 years, then your development, cognitive development, and then you will not reach the full potential of what you're supposed to. So essentially, in order to take advantage of this, what are some of the interventions in this 1,000 golden days, right? So you have to basically ensure that mother is fully nourished, right? There is no disease, right? And once the baby is conceived, then 6 months exclusive breastfeeding, and then starting with that, then together with that, fully vaccinated, and then we also have to ensure that they have a proper complementary feed after 6 months, et cetera. So if you get all this right, then I think we will be building a future where all our children are healthy, they are very intelligent, and they can contribute meaningfully to nation building. To Sir Karma, is there anything in this program that we have not covered so far regarding this program? I think it's mostly well covered, but I think one thing that I would to add on is this program, AMCHP, is basically envisioned to be an investment in human capital, because there's been a bundle of evidences from researchers in nutrition, neuroscience, and early childhood development that indicates that nation that invests in the early years of life will have a significant rate of returns la. So there's also been, you know, evidences from economics as well, which indicates that if we invest in the early years of life, there's a significant rate of returns la. So basically, as we aspire, as our country is aspiring to become a high-level income country, so this program will also, in a way, help in realizing this aspiration la. So basically, we are building a healthy future generations la. With that, we come to the end of this program on accelerating maternal and child health program. Ensuring the health of a mother and child is vital for a healthier and stronger future, and this program is a step in the right direction. Once again, I would like to thank our guests for joining us today and also to our viewers. This is Sangay Dema. Until next time. Hello and Kuzuzangpo la. My name is Tshering Yangzom. I am deaf and I work at Wangtsel Institute for the Deaf. Communication is a fundamental human right. However, millions of deaf and hard of hearing individuals around the world face daily challenges in expressing themselves and understanding others due to language barriers. While sign language plays a vital role in bridging this gap, there remains a significant lack of accessible resources and tools for both deaf individuals and hearing people to effectively learn and use sign language. Bhutan is no exception. Many deaf and hard of hearing individuals still face difficulties in accessing information, and only a small number of hearing people are able to communicate using sign language. To help address this communication gap, We are proud to introduce the Bhutanese Sign Language app, also known as BHSL app, a mobile application designed to make Bhutanese Sign Language learning and communication accessible to everyone. The app was first developed in 2023 with funding support from the Bhutan Foundation. This year, the app has been upgraded with new and enhanced features. With continued support from the Bhutan Foundation, key features of the BHSL app include: number one, daily vocabulary learning with categorized words and quizzes to test comprehension. Number two, sentences and phrases to support basic communication skills. Number three, a discourse section featuring stories to deepen understanding of Bhutanese Sign Language. And lastly, informative signing videos that share facts about sign language and deaf people. Whether you are deaf, hard of hearing, a teacher, a parent, or simply someone interested in learning Bhutanese Sign Language, the BHSL app is here to promote inclusive communication. Download the BHSL app today and begin your journey in learning Bhutanese Sign Language. We believe that communication should never be a barrier. Through the BHSL app, we are not only teaching signs, we are fostering understanding, empathy, and connection. Thank you. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though this may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers? Number 6, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, welcome to the English service of BBS News. I'm Sonam Pem. Let's begin with the headlines. Education Ministry to introduce part-time ECCD degree and raise minimum qualification standards. Bhutan prepares to join International Model Forest Network, targets first model forest within 3 years. And Bhutan makes strong debut at Asia Pacific Down Syndrome Federation Regional Games with eight medals. And now the details. The Education Ministry plans to offer a part-time degree course to ECCD facilitators. It will enroll 90 early childhood care and development center diploma holders into a part-time Bachelor of ECCD program over the next 3 years, starting January next year. During the Meet the Press session today, Education Minister Yizang D Thapa said upgrading the qualifications of ECCD facilitators is important for building capacity and preparing them for leadership roles. The minister said that internationally, a diploma in ECCD is the minimum qualification required for ECCD facilitators, while a bachelor's degree is considered necessary for advanced roles. In Bhutan, government-owned ECCD facilities enroll facilitators with diploma from the Paro College of Education. Meanwhile, private ECCD center accept facilitators trained for 6 months in private institutions. From this year, the ministry has notified ECCD centers to employ trained facilitators who have cleared the National Certificate Level 3 examination. ད་ལྟོ་རྒྱལ་སྤྱི་གི་གནས་ཚད་དང་འཁྲིལ་འབད་བ་ཅིན་འདི་ At present, a diploma in ECCD is the minimum qualification required for ECCD facilitators internationally. A bachelor's degree is required only for advanced roles. In line with this, the ministry will set diploma as the minimum requirement in ECCD and introduce a bachelor's degree in ECCD over the next 3 years. Bachelor's in ECCD འདི་འོང་ནི་མས་ཟེར་ཞུ་ནི། According to the minister, 220 in-service facilitators who have already completed their ECCD diploma will be upgraded to S2 level. She highlighted that the Royal Civil Service Commission approved the ECCD facilitator position at S5 level on a contractual basis in 2018, when facilitators did not have professional ECCD qualifications. The minister added that as the ECCD sector has progressed and more qualified facilitators have become available, the RCAC has approved a higher S2 level position. Furthermore, she added that recruitment and regularization of ECCD facilitators will be carried out in phases depending on the demand of ECCD facilitators. This is Sangay Chozom, BBS News. The government has approved the import of 3,000 cartons of white eggs to stabilize rising egg prices and address the ongoing egg shortage in the country. The import aims to ensure continued public access to affordable eggs. Currently, a tray of eggs is sold for over 500 ngultrum. Egg prices skyrocketed since August last year after the rollout of the One Child, One Egg initiative, where students across the country receive an egg each day to enhance child health and nutrition. During the Meet the Press session today, the Agriculture and Livestock Secretary said to further strengthen domestic egg production, three government farms under the Livestock Department are accelerating the production of day-old chicks, with over 230,000 chicks already supplied to 16 districts. FCBL will be importing 3,000 carton of white eggs, okay, white eggs from Andhra Pradesh la, and will be distributed through FCBL warehouses in Phuentsholing, Gelephu and some dzongkhag la, to ensure access to affordable eggs by the public la. The eggs are expected to reach the country by end of February 2026, in a couple of weeks' time. Bhutan's conviction rate has fallen by more than 23% over the past 2 years, with the number of people found guilty in court dropping from nearly 2,000 in 2024 to a little over 1,500 last year. The Home Minister shared the data during the Meet the Press session today. In comparison, convictions exceeded 2,000 in 2022 and rose to almost 2,500 in 2023 before declining in subsequent years. The minister said the conviction rate cannot be classified as high or low in isolation, as it depends on the nature and volume of criminal cases handled by the courts. རྒྱལ་ཁབ་རང་རང་སོ་སོ་གིས་སྦེ་ཏེ་ཁོང་གི་ཚད་གཞི་འདི་ཚུ་དེ་སྦེ་བཀལ་བཏང་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་རུང་འདི་ནང་ལུ་ང་བཅས་ Every country has its own method of determining conviction rates based on its own crime classifications. As such, Bhutan's conviction rate cannot be described as high or low in an international context. Our main aim is to reduce the crime rate and enhance the well-being of inmates. ང་བཅས་ར་གི་སེམས་ཁར་བཞག་དགོ་མི་འདི་ད་ང་བཅས་ར་གིས་དང་པ་ར་བྱ་ངན་འདི་ག་དེ་དྲག་དྲག་མར་ཕབ་ནི། Bhutan is preparing to join the International Model Forest Network. The global network helps countries balance forest conservation, livelihoods and development. The country presented its first model forest concept at a regional meeting in Paro on Wednesday. The Department of Forests and Park Services plans to establish a model forest, which is a large forest landscape managed through partnerships, within the next 3 years. The Regional Model Forest Network Asia, or RMFN Asia, currently includes model forests in six countries: Thailand, China, India, Japan, Indonesia, and the Philippines. Now Bhutan and Vietnam are actively working toward membership. For the model forest, it not just manage only one topic, but several topic across cultural and also across the something like a discipline. Bhutan is one of the our targeting that to be invited to be the member, because Bhutan has a rich of cultural and also the environment. During the meeting, Bhutan presented the Punakha Wangdue landscape as its proposed model forest, which spans more than 500,000 hectares across the two districts and home to nearly 72,000 people. About 68% of the area is forested, encompassing diverse forest ecosystems, major river systems, protected areas, and 135 community forests, involving more than 4,000 households. ད་ལྟོ་ད་གོ་སྐབས་སྦོམ་ཐོབ་ལས་རོགས་ཕྱི་ཁ་གི་ད་ We see great potential, and not just financially. We believe we can gain valuable insights from other countries on how to improve development planning and policy making, and we are therefore planning to adopt a model forest of our own soon. ད་གནམ་མེད་ས་མེད་ལེགས་ཤོམ་འབད་ཚུགས་པའི་གི་འོས་འབབ་ཅིག་ཡོད་ནི་དེ་གིས། The Department of Forests and Park Services said the model forest approach offers a way to strengthen coordination across sectors and administrative boundaries, particularly as climate risks and development pressures increase. However, international experts say effective coordination will determine whether the model forest succeeds. The challenge is really getting everyone to the same table and understanding the needs of local people, local government, private sector, academics, all of which need to be included in the model forest design and framework. And I would say that's the biggest challenge, is to have a unified approach a bottom-up approach. With climate pressure, forest fires, development and weakening community systems mounting, officials say coordinated action is now urgent. If successful, Bhutan will join a global network of over 60 model forests, taking its forests and biodiversity onto the world stage. For Karma Samten Wangda in Paro, Sonam Pem for BBS News. Bhutan and Japan marked the 40th anniversary of diplomatic relations with the signing of this year's first grant agreement on landslide risk reduction in Thimphu today. The grant, worth about 280 million Japanese yen or roughly 156 million ngultrum, will support the procurement of advanced soil testing equipment to strengthen landslide risk analysis and prevention across the country. A 3-year technical cooperation project was also launched to build the capacity of the Department of Surface Transport. JICA's chief representative said the initiative will improve infrastructure safety, strengthen preparedness, and further reinforce Bhutan-Japan cooperation. The Health Ministry screened over 70% of students across the country in ear and hearing impairment. This was shared at the Hear, Listen and Speak, or HLS, program closing in the capital today. The program was for the improvement in early detections and interventions of ear and hearing disorder. More than 115,000 students were screened across the country, from which over 4,450 students were treated of any complications detected. The ministry said 600 hearing aids were provided to students in need. Nearly 500 school health coordinators, which included 85% of the coordinators in the country, were trained by the health ministry to conduct the screening in schools. First, I started screening and I completed screening in my school. With that, the Ministry of Health picked me as a TOT, and with that, I went to the four dzongkhags in the east and trained my colleagues. And then with that, I hope I touch the life of my kids and the colleagues who would be doing the same like me. Some parents, they did not want to give consent to screen their children. So ང་བཅས, we did not force those children to be screened ལགས. We got their consent and we only screened the children that we received the consent for ལགས. And our school health coordinators, they were trained, and the training was rigorous ལགས. We made them sit through multiple exams. The ministry also screened over 6,860 newborns in hearing. The initiative were conducted by audiologists in the two regional referral hospitals as well as the National Referral Hospital. The ministry also integrated some of the initiatives in ongoing programs to make it sustainable. So now the newborn universal hearing screening is part of the newborn screening at the reproductive health program ལགས. And the school screening ལགས, school hearing screening is a part of the entire school screening program at the school health program, which is also being done in collaboration with the Ministry of Education and Schools Development ལགས, Skills Development, sorry. And we also have involved Dratshang for the expansion in the monastic. The program started as a 3-year program in 2021, but it got extended till last year due to the pandemic. It was worth 45.5 million ngultrum. Besides screening, it introduced the first ear mold lab, improved audiology services in regional hospital, and conducted 15 cochlear implant surgeries in Bhutan. At the event today, Medtronic Labs donated 700 additional hearing aids to the Health Ministry. Medtronic Labs is an independent, non-profit health systems innovator funded by Medtronic. This hearing aid will be for the elderly population with an aim to cover all ages. Singye Dema, BBS News. The Himalayan Commodity Exchange Platform, a web-based application to connect local producers directly with global buyers, was launched in Thimphu today. Registered as a foreign direct investment tech firm of the parent company, Krishi Bridge Agrifin Technologies, based in Assam, India, the platform will be free for the buyers, but a nominal fee of 500 and 1,000 ngultrum will be charged for the growers and the aggregators, respectively. The platform aims to enable local producers to become entrepreneurs, achieve maximum price realization, and reach a global audience to showcase and promote their produce as a brand. On these platforms, the farmers have the option to upload the photo of their product and provide the information related to their produce quality and the size and the moisture and everything. And after, once they upload their details, all the relevant information is then being shared with the buyers, and the interested buyers can request for the quotations from the farmers. As farm mechanization gains momentum across the country, developing agricultural land to suit modern farming practices has become increasingly important. In Tsirang, acres of farmland are being developed to make the best use of limited land resources. The project is expected to boost agricultural productivity and ensure that no cultivable land remains fallow. Farmlands on slopy terrain spanning over 100 acres are being developed in Kikothang and Patsaling Gewogs. In Kikothang Gewog's Menchuna Chiwog, over 60 acres of wetland and dry land are being transformed into improved agricultural landscapes. Similarly, more than 50 acres of dry land belonging to over 55 households in Chuzomsa Chiwog of Patsaling Gewog have also been developed. Land development is expected to boost agricultural yield in these slope areas where crop productivity remained affected due to soil nutrient loss and where the use of modern farming technologies such as power tillers is limited. Farmers in Menchuna Chiwog grow paddy on a large scale, while farmers of Chuzomsa Chiwog grow mass cabbage and cauliflower in winter and beans and chilies in summer. However, some portions of farmland were previously left fallow due to steep slopes which hindered mechanized farming. Farmers in the two gewogs say such land development project will not only make farming easier but also encourage more youth to take up farming for their livelihoods. Everyone is cultivating through mechanizing farming la, using power tiller, this and that, and our child, you know, our child are also not knowing and also not agreeing to use bullocks. They cannot how to make that wooden plough. ག་ར་གིས་བཙུགས་ནི་ཟེར་ར་ཡོད་ལགས། ཏེ་སྟབས་མ་བདེཝ་འདི་ད་ལཱ་འབདཝ་ད། We are committed to cultivating crops hereafter. The developed land will make farming easier. Earlier, it was difficult to retain water in dry land due to steep slope. But now, water retention will improve. ཞིནམ་ལས་འདི་ཆུ་འདི་ཚུ་ཡང་སྟབས་བདེ་ཏོག་ཏོ་འགྱོ་ནི་མས་ཟེར་མནོ། अब जमिन सानो छ। We have limited land holdings. Due to steep slopes, we could not grow more crops and vegetables as power tiller could not access those areas. With the land developed, we are now hopeful of growing more. अब निकै सुविस्ता आउँछ होला भनेर। The land development project is supported by the Project for Advancing Climate Resilience of Water Sector, spending over 5.4 million ngultrum. With significant investment made, the responsibility now lies with beneficiary farmers to make optimal use of the developed land in pursuit of the country's food self-sufficiency goal. For Pema Tshewang in Tsirang, Tashi Dekar, BBS News. Thousands of people gathered at Bumdeling Gewog in Trashiyangtse to bid farewell to the black-necked cranes. The Gewog, home to the country's second largest winter roosting site for the birds, hosted a two-day black-necked crane farewell festival, which ended today. About 50 black-necked cranes are preparing to leave Bumdeling for Tibet, as they do every year by late February or early March. To mark their seasonal migration, the community organized the festival close to the roosting grounds. Although the cranes rested only a few meters from the festival site, visitors walked towards the fields to watch and bid them farewell. The celebration not only honored the birds' departure, but also attracted many people who might otherwise never have come to see the cranes. I am from Trashiyangtse, but I have never had the chance to see the cranes before. Because of this festival, I could finally see them and learn more, and I am very happy today. དེ་འབདཝ་ད་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། ད་རིས་ང་ཁྲུང་ཁྲུང་མཐོངམ་ད་གནམ་མེད་ས་མེད་ཧེ་པི། I am very happy to see black-necked cranes today. My cousin accompanied me and my parents and their friends also came to witness the festival and see the cranes. ཨ་པ་གི་ཆ་རོགས་འདི་ཚུ་ནཱ་འོང་ཡི་ལགས། ཁྲུང་ཁྲུང་བལྟ་བར། Beyond raising awareness about crane conservation, the festival also created business opportunities for local residents who sold their products to visitors. For many, the cultural performances offered warmth and celebration during the cold winter days. People from different places have come here to sell locally produced goods. As more visitors learn that local products are available, festivals like this benefit our community. སྦོམ་སྦེ་ར་འདུག་ཟེར་ཞུ་ནི། As evening approached, artists entertained the crowds with traditional performances. Trashiyangtse District Administration, in collaboration with the Bumdeling Wildlife Sanctuary, the Department of Tourism, and the Department of Media, Creative Industry and Intellectual Property, organized the event with an investment of around 7 million ngultrum. And until the cranes return next winter, the people here hold on to the promise that this ancient bond between nature and community will continue to endure. For Sonam Dargay in Trashiyangtse, this is Kinzang Lhaden, BBS News. Four students from Trashigang won eight medals at the Asia Pacific Down Syndrome Regional Games in Chennai, India. Bhutan's debut performance included gold, silver, and bronze medals across several fields and track events. Officials called it a remarkable achievement despite limited preparation time. A reminder of the headlines. Education Ministry to introduce part-time ECCD degree and raise minimum qualification standards. Bhutan prepares to join International Model Forest Network, targets first model forest within 3 years. And Bhutan makes strong debut at Asia Pacific Down Syndrome Federation Regional Games with eight medals. In the weather forecast from the NCHM, mostly cloudy weather is expected over the country with light snowfall over northern and high altitude areas or passes towards night hours during the next 3 days. Wind gusts are likely over isolated places over northern and western parts of the country during the same period. That's all from the newsroom. For news and updates, visit bbs.bt or follow us on social media. Thank you for joining us. Hello and Kuzuzangpo la. My name is Tshering Yangzom. I am deaf and I work at Wangsel Institute for the Deaf. Communication is a fundamental human right. However, millions of deaf and hard of hearing individuals around the world face daily challenges in expressing themselves and understanding others due to language barriers. While sign language plays a vital role in bridging this gap, there remains a significant lack of accessible resources and tools for both deaf individuals and hearing people to effectively learn and use sign language. Bhutan is no exception. Many deaf and hard of hearing individuals still face difficulties in accessing information, and only a small number of hearing people are able to communicate using sign language. To help address this communication gap, we are proud to introduce the Bhutanese Sign Language app, also known as BHSL app, a mobile application designed to make Bhutanese Sign Language learning and communication accessible to everyone. The app was first developed in 2023 with funding support from the Bhutan Foundation. This year, the app has been upgraded with new and enhanced features. With continued support from the Bhutan Foundation, key features of the BHSL app include: number one, daily vocabulary learning with categorized words and quizzes to test comprehension. Number two, sentences and phrases to support basic communication skills. Number three, a discourse section featuring stories to deepen understanding of Bhutanese Sign Language. And lastly, informative signing videos that share facts about sign language and deaf people. Whether you are deaf, hard of hearing, a teacher, a parent, or simply someone interested in learning Bhutanese Sign Language, the BHSL app is here to promote inclusive communication. Download the BHSL app today and begin your journey in learning Bhutanese Sign Language. We believe that communication should never be a barrier. Through the BHSL app, we are not only teaching signs, we are fostering understanding, empathy, and connection. Thank you. Kuzuzangpo and a warm welcome to everyone. Today we bring you an important discussion on maternal and child health, a topic that lies at the heart of a nation's well-being. Celebrating His Majesty the King's birthday, Ministry of Health launch Accelerating Maternal and Child Health Program. To gain a deeper understanding on this program, today we bring you the Program Director of the Ministry of Health, Sir Ligden Zet, and Karma Tenzin, the Program Officer. Thank you for joining us today. Let us delve into this program now. First question is, what is Accelerating Maternal and Child Health Program, and what is the main goal of this program? Thank you for this wonderful opportunity to advocate on the maternal and child health, accelerating mother and child health program that the Ministry of Health has been working for a long time. In essence, maternal and child health program is not new in the Ministry of Health. We have been conducting, we have been implementing this program for a very long time, for years, in fact, right? And we also have a lot of achievements associated with that. For instance, we have reduced a lot maternal mortality rate, under 5 mortality rate, institutional delivery. These are some of the indicators that measures the success of this, and we have been able to achieve a lot of these successes, a lot of these outcomes. Having said that, the Accelerating Maternal and Child Health Program is a new concept, is something that we have been working on for a long time. And this project aims to basically, as the name suggests, accelerate the progress that we have achieved and also sustain some of the progress that we have achieved. For instance, right now, if you look at our national health statistics, we did a national health survey in 2023. So our maternal mortality rate was 53 per 100,000 live births, right? Maternal mortality rate. So we want to ensure that we bring it down, way down, right? Similarly, under 5 mortality rate was around 19.5 per 1,000 live birth. We want to ensure that these are brought down, right? So there's so many ways that we can do this, and in essence, we have designed a program around this, and this program has essentially two components, two broad components. One is demand side programming and one is the supply side programming. And the demand side is essentially trying to create demand among our general population. So how do we create this demand? We do a lot of advocacy, right? Advocacy on the importance of trying to availing the services. The second one is essentially ensuring that the quality of the services that we provide are very good, right? So, for instance, in the Ministry of Health, we have also incorporated a lot of initiatives, a lot of new interventions, a lot of new health services. Case in point, we have recently introduced the multiple micronutrient supplements for pregnant and lactating women. Similarly, we have a screening for NCDs, so that when they are screened and if we do detect that they are, like, if they have some kind of disease, NCD, then I think we can give appropriate treatments, appropriate management, and similarly screening for gender-based violence as well as mental health for pregnant women and as well as lactating mothers, right? So these things are introduced, and then we also want to ensure that these services are provided with quality. Now, the interesting thing about this Accelerating Mother and Child is that we have a new component called conditional cash transfer, right? These are meant for vulnerable pregnant women, lactating mothers, right? Pregnant and lactating mothers. So this is basically to encourage the mothers to visit the hospitals and avail the services that is there, right? So this is a new component that we have. So our hope is with this introduction of the program, they are going to essentially accelerate the progress that we have, the progress that we have made as a public health, but at the individual level, every mother, every children, every newborn receive the kind of health services that they deserve. In line with this, when you talk about conditional cash transfer, who will be eligible for that exactly? And I believe you receive certain kind of amount regarding that. How much amount will they receive, la? Okay. So conditional cash transfer is basically to encourage the mothers to come to the health facilities and avail the services that we provide, right? So again, one important message that I want to provide is that conditional cash transfer is not for everybody. It is meant for vulnerable women, vulnerable households, right? So we do have a eligibility criteria. So that eligibility criteria is, again, is quite complicated in how it is calculated, because we got expertise from World Bank who visited us and then helped us devise this, facilitated us in basically formulating this technique, this system, right? So this conditional cash transfer is not meant for it. So how do we do that? We have a system to calculate whether they're eligible or not. And to go directly to your question, so the amount that they are eligible is around 1,500 per month. Every time they visit the hospital, they'll be given 1,500, ngultrum 1,500, and it starts from as soon as they conceive and until the child becomes 2 years of age. And in total, we estimate that they're going to get around ngultrum 49,500 is something that they'll get all in total. So the condition here is, again, the important thing is there's two aspects to this. One is the eligibility criteria. Only vulnerable women and mother and will get pregnant and lactating mothers हो गया। The other one is the eligibility, other one is the condition, sorry. The condition is essentially they have to continue to visit the hospital or health facility to avail the services. So if they, suppose, Ministry of Health, we say that we advocate, we encourage the women. Our standard is as soon as they are pregnant, they have to come to the hospital, right, and then get registered. So our statistics says around 50% of women do not register in the first trimester, right, in the first 3 months. So we have to ensure that they come as early as possible to the facility so that they get. So we want to really reduce this, and so we want them. So the point is, we estimate that around when they are pregnant, at least eight time they have to visit. So we call it the antenatal care. They have to have eight antenatal visits. They have to have an institutional delivery, then four postnatal care, and following that, monthly visit for immunization and growth monitoring, right? So condition is they have to visit, they shouldn't miss any of these visits. So if they miss this visit consequently for three times, then I think then we will stop the funding or we'll stop paying the conditional cash transfer. Apart from this condition that you just mentioned, are there any other condition where a person who is getting those beneficiaries might lose their payment? Yeah, so there are a couple of conditions. Suppose death of a child, if the mother, death of a child is one, but then, and if they have a stillbirth and all this, there are some specific conditions. So, for instance, if they have stillbirth, then the mother will basically, they will not get the full amount, but at least for the next 3 months, because we want to support this vulnerable women, they will still get this, but after 3 months of subsequent payment, then their payment will be stopped. Similarly, if the child sort of like essentially, for some unfortunate reason, have a unfortunate, succumbs to a disease or something, so at least for 3 months they will get, following that they will not get the funding. So regarding this program, AMCHP, I believe that's how you call it in short form. Regarding this program, how long will this run for, Sir Karma? And then, would you be able to tell us who is funding this program? So in regard to the funding, we've actually received a grant from Japan Social Development Fund la, JSDF. So they've allocated $2.87 million, and this is actually being channeled through World Bank la. So World Bank is actually helping us in devising this program and strategy la. And then in regard to how long the program will run, it'll be, I think as mentioned by Lekden sir earlier, so this program is actually to encourage and increase the utilization of mother and child health services. The advocacy will always be there, but however, in regards to the conditional cash transfer, that is the financial disbursement, will happen till as long as we have the, you know, budget to pay those eligible women la. You said that you will have advocacy program regarding that. Are there any plans regarding how to do and spread awareness among the communities about this new program that the ministry is starting? So I think before the launch of this program, the ministry, in particular the project management unit, has actually been working together closely with our district public health officers from all the 20 districts, and they've actually sensitized them, and they've also came up with a communication guide where our DPHOs, the district public health officers, are actually liaising with the local government to see how they can, you know, to further advocate, and they've been advocating this program before the launch, going to the villages and gewogs and basically explaining them on the, you know, eligibility criteria, what the program entails, what is the objective of the program, and so that we garner support from the local government as well as the general public la. Under this program, I believe you also have something called Tracking Information System, TIS. Would you be able to elaborate us what exactly this system is? It's a new system, essentially. We got the support from, again, expertise from World Bank, and we developed this together with the GovTech. So this system is essentially, like the name mentions, is to track and ensure that the pregnant women, pregnant and lactating women are tracked and ensure that they receive the funds, right? So for instance, it will track how many times they're visiting for ANCs, how many times they're visiting for PNCs, if they're doing institutional delivery, et cetera, right? The other component of this tracking information system is that this system also The system also calculates, estimates the eligibility criteria of individual pregnant and lactating women. So we have a built-in module inside the tracking information system with certain questions inside. So basically, once the health worker interviews the pregnant and lactating women who are coming to their respective health facilities, this will automatically estimate, or this will automatically calculate whether they are eligible for this conditional cash transfer or not. So, and based on this, this is how the system is going to be used. For that, if Sir Karma could answer that, do you think that the health workers are trained enough for the tracking information system? How are they trained, and then do you think that they can facilitate it? So I think in regard to the training of our health workers, so before the launch, we've actually, you know, we've trained all our health workers from all level of health facilities. In Bhutan, we have around 185 primary health centers, 54 hospitals, and 54 sub-posts. So basically, we've trained each health worker from each health facilities. Around 294 health workers have been trained on using the tracking information system. So this tracking information system is also developed with the help of World Bank and supported by GovTech as well. So they've been actually trained on how to register, enroll, and all the components la on the tracking information system. And also, during the training, our health workers have also been trained on how to communicate with the eligible pregnant and lactating women la, regarding the program, how they can, you know, inform them and create awareness to those women coming to the health facilities la, whether they would like to participate in the program or not. So basically explaining them regarding the program. So that's the preparation that we have done before the launch of the program. This system, does it run on an online system, or is it like an offline app? So currently, right now, it's an online system, but however, we're also working on to create an offline so that health workers can also do it if there's any disruption in the internet connectivity la. Regarding the conditional cash transfer, I believe it's a new concept, right? So since it's a new concept, many people might be applying, but even those pregnant and lactating women, some of them are not eligible for it. Would you tell us who all will not be eligible for it? I think broadly it's the vulnerable women who will be eligible. So when I say vulnerable, it's economically vulnerable. Conditional cash transfer per se is not new in other parts of the world, because I think there are examples in Brazil, examples in mostly developing countries who have used this intervention to ensure that the services, particularly trying to reduce maternal mortality, for instance, getting them to the hospital and come to the, so similar programs are there in India. Similar programs have been implemented in Nepal, Afghanistan, and all these developing countries. In Bhutan, it is relatively new, but maybe it's not even new per se, because in the years past, I think there were examples of support from, let's say, development partners providing certain, let's say, certain food items so that they can come and get their immunization, right? So Ministry of Health had employed that in the past. So when the support, I was told that it's supported by, let's say, WFP, where they will provide certain food items and then they will come to the hospital to get their immunization. So essentially, this is food items replacing with cash incentive, right? And in terms of the eligibility, right? So this is a tricky part, because when you talk about eligibility, I cannot go as a health worker, cannot go directly and ask how much do you earn in a month, right? So this is something that is very tricky, and honestly, we will not get a right answer or correct answer, and there is no ways to verify this. So there is a technique that is employed in other countries, and World Bank brought in experts to help us develop this. So we ask them indirectly, and then what are these indirect questions? There's, I think, if you're familiar with the National Bhutan Living Standards Survey, so they also use certain questions to ask certain questions to determine the wealth of the individual households, wealth quintile questions. So we picked up, based on all these different techniques, we picked up certain questions around, approximately around 20 questions. And these 20 questions, competes, right? It essentially competes when we do ask them. So, for instance, some of the questions are very basic, like, who is the head of the household, right? And how many children are there in your household? So when you answer all these 20 questions, it basically computes automatically through the TIS system. And then approximately it gives us how much of a, what you call, what is the approximate amount of household income that the household might be earning. So if you're earning around, let's say, around approximately around 7,300 ngultrum per month and below, then I think you're eligible. Then you're eligible for this conditional cash transfer initiatives. So this technique is called as proxy means test. It's an advanced statistical method that is being used, right? So we got help from World Bank in trying to develop this system. Sir Karma, since this conditional cash transfer is targeted towards socially and economically vulnerable women, right? So for that, how do you plan to overcome the illiteracy that you have among those communities? How do you plan to overcome that regarding for them to understand this program that you're bringing to them, and then how do you plan to make sure that they really understand what they are applying for? So I think in regard to how do we advocate and really make our, you know, socially, economically vulnerable women, I think we're basically partnering with local government as well. And also during the training, as I mentioned earlier, our health workers have actually been trained on, also trained on how to communicate with those pregnant and lactating women within their community. And basically also whenever they come and visit the health facility, they'll use this as an opportunity to advocate and create an awareness about this program la. So basically once they visit the health facility, so that's an opportunity where they'll use to advocate, as well as also because our health workers also make regular outreach visits to the communities. That's also an opportunity where they will try to advocate on the program la. And also, as I mentioned earlier, we've also sensitized our district public health officers. So they have actually been working together with the local government within their districts on advocating regarding this program la. So I think in that sense, we've actually been able to really, you know, make them, give them the required information on how to reach those information to the beneficiaries la. Sir Karma, to you again. Since there are lots of programs and lot of advocacy program in this project, right? So for that, you have a funding as well. Yeah. How is this funding allocated for its implementation? So I think, as I mentioned earlier, we have $2.87 million as a grant for this implementation of this program. So there's also certain funding allocated for advocacy la. Through this budget that's been allocated for advocacy, we also are coming up with a robust communication strategy in collaboration with the Health Promotion and Risk Communication Division within our ministry la. And that's how we are trying to see how we can target. So we also want to advocate not just the eligible beneficiaries, but also the local government leaders, the policy makers, you know, at each level. So basically, so that they help us and reach out the program to the general public la. So that's a strategy that we're actually working on, and we've also came up with certain strategy, but we'll also use, I think, social media as well, because we have, our ministry has quite a reach now. So I think that's also a platform where we're trying to see how we can reach this information about this program la. So last question to Sir Legden. This program is targeted for the 1,000 golden days, right? Would you explain to the public how important this 1,000 day is, and then why was this program specifically made for this? 1,000 golden days is a concept, I mean, generally in the health fraternity, we call it the critical window of opportunity, right? So it's in this 1,000 golden days that if there are some issues, if there are some children, that you can basically go and intervene. If you pass above this 1,000 golden days, and 1,000 golden days start from your conception until the child becomes 2 years of age. So if there's something, if you get something wrong in this 1,000 golden days, then, for instance, one, you can have a huge stunting in children, which is a sign of chronic malnutrition. Secondly, you will not develop well, children, right? So cognitive development mostly happens. It can go up a little bit, most, up to 5 years, but essentially within 2 years, this is where most of your synapse in the child's brain sort of like essentially develops. So if you go beyond this 2 years, then your development, cognitive development, and then you will not reach the full potential of what you're supposed to. So essentially, in order to take advantage of this? What are some of the interventions in this 1,000 golden days, right? So we have to basically ensure that mother is fully nourished, right? There is no disease, right? And once the baby is conceived, then 6 months exclusive breastfeeding, and then starting with that, then together with that, fully vaccinated, and then we also have to ensure that they have a proper complementary feed after 6 months. So if you get all this right, then I think we will be building a future where all our children are healthy, they are very intelligent, and they can contribute meaningfully to nation building. To Sir Karma, is there anything in this program that we have not covered so far regarding this program? I think it's mostly well covered, but I think one thing that I would to add on is this program, AMCHP, is basically envisioned to be an investment in human capital, because there's been a bundle of evidences from researchers in nutrition, neuroscience, and early childhood development that indicates that nation that invests in the early years of life will have a significant rate of returns la. So there's also been an, you know, evidences from economics as well la, which indicates that if we invest in the early years of life, there's a significant rate of returns la. So basically, as we aspire, as our country is aspiring to become a high-level income country, so this program will also, in a way, help in realizing this aspiration la. So basically, we are building a healthy future generations la. With that, we come to the end of this program on accelerating maternal and child health program. Ensuring the health of a mother and child is vital for a healthier and stronger future, and this program is a step in the right direction. Once again, I would like to thank our guests for joining us today and also to our viewers. This is Sangay Dema. Until next time. Pursuant to Sections 577 and 579 of the Election Act of the Kingdom of Bhutan 2008, the Election Commission of Bhutan thereby calls by-election to fill up the vacant post in the following demkhongs: Tshogpa of Garshikha, Umchegang Chiwog of Drenag Gewog under Wangdue Phodrang Dzongkhag due to voluntary resignation, and Tshogpa of Samding Chiwog of Ribisa Gewog under Wangdue Phodrang Dzongkhag due to voluntary resignation. Poll day for these by-election is scheduled on 2nd March 2026. For further details, contact Dzongkhag Electoral Officer, who has been appointed as the returning officer to facilitate the conduct of the by-election, or visit ECB's official Facebook page. The Department of Surface Transport Regional Office in Trashigang informs the general public that D Nippon Construction has commenced the construction of new Durdari Bridge adjacent to Pakhadrang Bridge, Mongar, along the Kheri Yadi PNH. The construction works involve slope cutting on both the sides of the approach road. To ensure safety and smooth progress of the works, the road will be closed at specific times starting from 9th of February 2026 until further notice as the schedule below. All the travelers are kindly requested to strictly adhere to the timings to avoid inconvenience and ensure safety during the construction period. They regret for the inconvenience caused and appreciates the cooperation of the public in facilitating this important infrastructure development. The Dzongkhag Administration Paro informs the general public that in accordance with the Memorandum of Understanding signed between the Department of Human Settlement and the Dzongkhag Administration, the department has decided to engage a private consultancy to develop a new town planning for Drugyel Dengkha under Shaba and Luni Gewogs. In this regard, all construction activities and transfer of land within the designated township area are thereby suspended until the township plan is prepared and formally approved. The National Pension and Provident Fund invites bids from qualified IT firms for the implementation of ERP system. Bidding documents can be downloaded from their website and it must be submitted within 26th of February 2026 before 10 a.m. and it will be open on the same day at 11 a.m. For further information, please log on to www.nppf.org.bt. The Educare Skill informs all eligible beneficiaries who have been accessing Educare Skill for free through the subsidized support of the Department of Culture and Dzongkha Development that from 17th of February 2026 onwards, free access will be unavailable until further notice. The Bank of Bhutan Limited notifies that they will be carrying out an upgrade of its core banking systems from 12th to 13th of February 2026. During this period, following banking services will be temporarily unavailable. From 8th to 11th of February 2026, other banking services will be available except for account opening and customers' information update and change. All digital banking services will resume fully from 14th of February 2026. All branch office will resume its operation from 16th of February 2026. The Bank of Bhutan Limited sincerely apologizes for any inconvenience caused and appreciate your patience and cooperation during this system migration period. The Bhutan Telecom Limited announces vacancies for various posts. Interested and eligible applicants are encouraged to apply online through their e-recruitment system at https://erecruit.bt.bt/ within 17th of February 2026 before 4 p.m. For detailed eligibility criteria, job descriptions, and other relevant information, please log on to www.bt.bt or contact the Human Resource and Administration Section, Corporate Services Division at 02343434 or extension number 4033 during office hours. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. BBS shall select and award contracts to four successful organizers, and each organizer shall be provided the opportunity to conduct two seasons of a weekdays show for the 2026 to 2027 period. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of February 2026 during office hours. In accordance with the Food Act of Bhutan 2005, the Bhutan Food and Drug Authority under the Ministry of Health informs the public and all food business operators that a phased risk-based import control system will be implemented to strengthen the national food safety system. As an initial phase, this system will apply to rice, fortified rice, and iodized salt, which are considered high risk and nutritionally important food commodities. With effect from 1st June 2026, all importers and food business operators dealing in these products must comply with food safety and quality requirements, including mandatory importer registration, compliance with food standards, labeling and fortification requirements, product approval where applicable, and inspection and testing under the National Food Control System. Non-compliance will result in regulatory action under the Food Act of Bhutan and its rules and regulations. For more information, please visit www.bfda.gov.bt. The Bhutan Broadcasting Service would like to invite sealed quotations from eligible firms for the supply of coat and safety boots. Tender documents must be submitted within 25th of February 2026 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Bhutan Telecom Limited invites interested and eligible parties to submit e-tenders for GSM and RCP project services. E-tender must be submitted online on 26th of February 2026 before 11 a.m., and it will be open on the same day at 2 p.m. For details, please log on to www.tender.bt or email at procurement@bt.bt. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. ཤེས་ཤེས།